སྦེ་ཨིན། རྒྱལ་ཁ་ནང་བོད་ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་དང་གཅིག་ཁར་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་མི་མང་ཁྱབ་བསྒྲགས་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་གསན་ཚུགསཔ་ཟེར་ཞུ་ནི། དེ་ཚུ་གི་གྲས་ལས་དང་པ་ར་གནས་ཚུལ་ཚུ་ཞུ་གེ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། ས་གནས་གཞུང་གིས་བཙག་འཐུ་རེའུ་མིག་དང་བསྟུན་བསྐྱར་ཞིབ་འབད་དེ་ཡོད་པའི་བྲིས་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་གི་ཐད་ཁར་བསམ་འཆར་མ་འདྲཝ་ཚུ་བཀོད་དོ་ཡོདཔ་ཨིན་མས། དེ་ཡང་འཕྲལ་ཁམས་ཅིག་ཁར་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་དང་འདོད་ཅན་གྱི་མི་ངོམ་ཚུ་གི་དོན་ལུ་ཤེས་ཡོན་གྱི་ཚད་གཞི་ཅིག་དགོ་པའི་གི་ཞུ་བ་ཚུ་འབད་ནུག། དེ་གིས་མ་དོ་བར་ཁོང་ལ་ལུ་ཅིག་གིས་ཧེ་མ་ལས་བྲིས་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་མཐར་འཁྱོལ་མི་ཉམས་མྱོང་ཅན་གྱི་མི་ངོམ་ཚུ་ལོག་སྟེ་ར་ཆོས་རྒྱུགས་བཀོད་དགོ་མི་གི་ཐད་ཁར་ཡང་དྲི་བ་ཚུ་བཀོད་ནུག། ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ས་གནས་ཀྱི་འགོ་ཁྲིདཔ་ལ་ལུ་ཅིག་གིས་འབད་བ་ཅིན་དང་འདོད་ཅན་གྱི་མི་ངོམ་ཚུ་གི་དོན་ལས་ཤེས་ཡོན་གྱི་ཚད་གཞི་ཅིག་བཟོ་མི་འདི་སྟབས་བདེ་ཏོག་ཏོ་འོང་ནི་མས་ཟེར་བཤད་ཅི། དེ་འབད་ནི་འདི་གིས་ཁོང་གིས་སླབ་མིའི་ནང་ལོ་ལྔའི་ནང་འཁོད་བྲིས་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་ལོག་ཅི་ར་འགོ་འདྲེན་འཐབ་མི་དགོ་ནི་མས་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ཧེ་མ་ལས་མཐར་འཁྱོལ་མི་མི་ངོམ་ཚུ་ག་ཅི་སྦེ་ཆོས་རྒྱུགས་འདི་ལོག་སྟེ་ར་བཀོད་དགོཔ་ཨིན་ན་ཟེར་བའི་དྲི་བ་ཚུ་ཡང་ཞུ་ནུག། གཏན་འཁེལ་སློབ་གླིང་བརྒྱད་པ་འབད་རུང་བཅུ་ཐམ་འབད་རུང་ཅིག་གཏན་འཁེལ་བཟོ་ད་པ་ཅིན་ང་ལུ་ཨིན་ཅི་ཏེ་སློབ་གླིང་དང་པ་གཉིས་པ་ལ་ཕར་བཅའ་མར་གཏོགས་དོ་མིན་འདུག། ཨིན་ཅི་མིན་ཅི་དེ་ནང་འཛུལ་ཏེ་གི་སྦེ་སློབ་གླིང་བརྒྱད་པ་དང་བཅུ་ཐམ་ད་མེད་ད་ཅིག་ཁར་ལུ་ཨ་ནི་འགྲན་བསྡུར་འབད་དགོཔ་མིན་འདུག་པ་ལགས། ཅིག་ག་ཅི་སྨོ་ཟེར་བ་ཅིན་ལོ་རྒྱུས་ཅིག་ག་ཅི་ཡོད་ཟེར་བ་ཅིན་ལག་ཁྱེར་ཟེར་ག་ལ་ལག་ཁྱེར་འདི་ཅིག་ལུ་བཞག་དགོ་པ་ལགས། ཆོས་དང་མི་ལག་ཁྱེར་འབད་རུང་ཆོས་དད་ཚང་དང་ལག་ཁྱེར་ཅིག་བ་ལྷག་མི་ཚུགས། ཧེ་མ་ཚར་གཅིག་མི་ཚེ་གཅིག་ནང་ལུ་ལག་ཁྱེར་ཅིག་གནང་ཚརཝ་ད་ད་རིས་ལག་ཁྱེར་འདི་ཏེ་ཕྱིར་སྟོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་བྲིས་ལྷག་ཤེས་ཡོན་དང་ལག་ཁྱེར་ཡོད་མི་རིགས་ཀྱིས་འདི་ཕན་ཐོགས་ད་ལྟོ་ཚུན་ཚོད་ཏེ་དེ་སྦེ་ར་ཕན་ཐོགས་ཏེ་ཨིན་ཏེ་ར་མི་ཚེ་གཅིག་ཏེ་ང་བཅས་ར་ཤེས་ཡོན་ཅིག་བཟོ་དོ་འགྱོ་ཅིག་འབད་བ་ཅིན་མ་འོངས་པར་ཤེས་ཡོན་སློབ་གླིང་ལྔ་པ་ཡང་ན་དྲུག་པ་ཡང་ན་བརྒྱད་པ་ཟེར་བཟོ་དོ་འགྱོ་ཅིག་འབད་བ་ཅིན་བཅའ་མར་གཏོགས་མི་འདི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་མས། དེ་བཟུམ་སྦེ་ང་བཅས་ར་ལྷན་ཁག་ཡང་ལྷན་ཚོགས་འབད་དེ་ཚུ་གི་ནང་ལུ་ང་བཅས་ར་ཆོས་རྒྱུགས་ལེན་དགོཔ་མིན་ནུག། ལོ་ལྔ་ཁར་ར་ལོ་ལྔ་གི་རྒྱབ་ལས་ཆོས་རྒྱུགས་ལེན་དགོཔ་ཡང་མིན་ནུག། ཁོ་ར་གི་ཤེས་ཚད་ཡོད། ཤེས་ཚད་ཨ་ནེམ་ཅིག་ཡོད་མི་འདི་གིས་བཅའ་མར་གཏོགས་པར་བཏུབ་པས་ཟེར་བ་ཅིན་བཏུབ་པས་ཨིན། ད་རུང་ཁོང་གཞན་མི་ཚུ་གིས་སླབ་མིའི་ནང་ཤེས་ཚད་སྦོམ་ཡོད་མི་དང་ཆོས་རྒྱུགས་མཐར་འཁྱོལ་མི་འདི་གིས་འགོ་ཁྲིདཔ་འཇོན་ཐང་ཅན་ཅིག་ཨིན་པའི་གྲངས་སུ་མི་ཚུད་ཟེར་བཤད་ཅི། རྒཔོ་ལུ་12བཟོ་རུང་བཟོ། 15བཟོ་རུང་བཟོ། འདི་ང་བཅས་ར་གི་དུས་ཀྱི་འགྱུར་བ་ཅིག་འདི་དགོ་པས་ལགས། ཤེས་ཚད་འདི་དགོཔ་ཁག་ཆེ། ག་ར་ཨིན་ཊར་ནེཊ་ག་ར་ཆ་འཇོག་གནང་དགོ་པས། ཨོན་ལེབ་ཊོབ་ཅོག་ཅོག་དགོ་པས། ཨིན་པའི་གི་ནང་དེ་ཨིན་རུང་ཁལ་གཅིག་ཀི་ལཱསི་15དང་16ལྟ་བུ་རྐྱངམ་གཅིག་གིས་ས་གནས་གཞུང་གི་འགོ་ཁྲིད་བཅོ་ག་ཟེར་བ་ཅིན་འདི་ལཱ་ཁག་ཅིག་འོང་མས། མི་སྡེ་ནང་ལས་ཕར་ལུ་མི་ག་ར་ཡོན་ཏན་མེད་མི་ཙང་ཙང་འབྲེལ་བ་འཐབ་དགོ་པས། ཕུགས་རིང་དྲགས་དགོ་པས། འགོ་ཁྲིདཔ་འདི་གི་ཁ་ཐུག་ལས་གུས་ཞབས་དང་བརྩི་བཀུར་ལེན་ཐངས་དགོ་པས། གོ་བ་སྤྲོད་ཚུགས་པའི་དགོ་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་ལུ་དབང་ཚད་ཕྱིར་སྤེལ་དང་འགན་འཁྲི་རྒྱ་སྐྱེད་འབད་ནི་ལུ་དམིགས་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་བསྐྱར་ཞིབ་འབད་ནུག། ཏེ་ལྷན་ཚོགས་འདི་དང་འཁྲིལ་བ་ཅིན་བརྟག་དཔྱད་ལམ་ལུགས་བསྐྱར་ཞིབ་འབད་མི་འདི་གིས་དེང་སང་འཕྲུལ་རིག་འགྱུར་བའི་གནས་སྟངས་དང་བསྟུན་བདག་སྐྱོང་དང་འགོ་ཁྲིད་པའི་རིག་རྩལ་སྲིད་བྱུས་དང་འཆར་གཞི་བརྩམ་ནི་དེ་བཟུམ་སྦེ་ར་མི་མང་ཞབས་ཏོག་ཡར་དྲག་གཏང་ཐབས་ལུ་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་རྫོང་ཁག་བཙག་འཐུ་འགོ་དཔོན་གྱིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་ལམ་ལུགས་འདི་ནང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་དབྱེ་ཞིབ་དང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་འབྲེལ་གཏོགས་བརྟག་དཔྱད་ཟེར་ཆོས་རྒྱུགས་ཀྱི་དབྱེ་བ་གཉིས་ཡོདཔ་ཨིན་མས། དེ་གིས་མི་ངོམ་ཚུ་གིས་ལྷག་ནི་དང་འབྲེལ་བ་འཐབ་ཐངས་གློག་རིག་དང་ཡོངས་འབྲེལ་རིག་རྩལ་དེ་བཟུམ་སྦེ་ར་དབྱེ་དཔྱད་དང་འབྲེལ་ཐག་བཅད་ནིའི་རིག་རྩལ་དེ་ལས་མི་མང་མཐུན་རྐྱེན་ཚུ་འཛིན་སྐྱོང་འཐབ་ཐངས་དང་ཞབས་ཏོག་བྱིན་ནིའི་རིག་རྩལ་ཚུ་དབྱེ་ཞིབ་འབད་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་རྒཔོ་དང་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཚུ་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་དབྱེ་ཞིབ་གནས་རིམ་དང་པའི་ལག་ཁྱེར་འདི་ཐོབ་དགོཔ་དང་ཁྲོམ་སྡེ་ཚོགས་པ་དང་སྤྱི་འོག་ཚོགས་པ་གི་དོན་ལུ་འབད་བ་ཅིན་གནས་རིམ་གཉིས་པའི་ལག་ཁྱེར་འདི་ཐོབ་དགོ་ཟེར་བཤད་ཅི། ཏེ་ད་ལྟོ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚོགས་པ་གི་དོན་ལུ་བཅའ་མར་གཏོགས་མི་ལུ་རྐྱངམ་ཅིག་གནས་རིམ་གཉིས་པའི་ལག་ཁྱེར་འདི་ཆོས་རྒྱུགས་བཀོད་མ་དགོ་པར་ཐོབ་ཚུགས་ཟེར་ཨིན་མས། ཨིན་རུང་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚུ་བརྩིས་ཏེ་རྒཔོ་དང་དམངས་མི་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་གནས་རིམ་དང་པའི་ལག་ཁྱེར་གྱི་དོན་ལས་བསྐྱར་ཞིབ་འབད་དེ་ཡོད་པའི་ཆོས་རྒྱུགས་འདི་བཀོད་དགོཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་དང་འདོད་ཅན་གྱི་མི་ངོམ་130་དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་འཐུས་མི་ཚུ་གིས་ཞུ་བ་འབད་མི་ཆོས་རྒྱུགས་འདི་དང་འབྲེལ་བའི་གནད་དོན་ཚུ་གུ་ལུ་བསྐྱར་ཞིབ་དང་ཞིབ་དཔྱད་གནང་དགོ་པའི་ཐད་ཁར་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འབྲུག་ལས་ཐོན་མི་ཧི་ཟེར་དང་ཡོ་ང་གིས་ཕྱེ་སྟེ་ལས་སྔོ་སྨན་དང་རང་བཞིན་གྱི་ཐོན་སྐྱེད་ཚུ་བརྩིས་ཏེ་ཉིན་ལྟར་གྱི་དགོས་མཁོའི་ཅ་རྣམ་ཚུ་མགྱོགས་པ་ར་སིང་ག་པོར་ལུ་ཚོང་འབྲེལ་འཐབ་ནི་མས། དེ་ཡང་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཡོད་པའི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་ད་རིས་ཐིམ་ཕུག་ལུ་སྦེ་Taste Bhutan in Singapore ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། ཏེ་ཐོན་སྐྱེད་ཚུ་ཡང་སིང་ག་པོར་ལུ་ཡོད་པའི་DIA Naturals ཟེར་མི་ཚོང་ཁང་ནང་ལས་ཐོབ་ཚུགས་ནི་མས། ལས་ཁུངས་འདི་གིས་ལོ་ལྔ་འཆར་གཞི་13པའི་ནང་སོ་ནམ་གྱི་ཐོན་སྐྱེད་ཚུ་ཐའི་ལེནཌ་དང་སིང་ག་པོར་དེ་ལས་ཇ་པཱན་དང་མི་ཌལ་ཨིསཊ་རྒྱལ་ཁབ་ཚུ་ནང་ཚོང་འབྲེལ་འཐབ་ནི་དམིགས་གཏད་བསྐྱེདཔ་ཨིན་མས། ད་རེས་འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ད་ནཱ་ལས་ཕར་ལྟ་འབད་བ་ཅིན་ཏེ་Taste Bhutan ཟེར་མི་གི་ཏེ་བྲེནཌ་འདི་གི་ཐོག་ཁ་ལས་སྦེ་ཏེ་ང་བཅས་སིང་ག་པོར་ལུ་སོ་ནམ་གྱི་ཅ་རྣམ་འདི་ཚུ་ཚོང་འབྲེལ་འཐབ་ནི་ཨིན་ཟེར་ཞུ་ནི་ཨིན། སོ་ནམ་ཚོང་འབྲེལ་དང་མཉམ་ལས་ལས་སྡེ་ལས་ཁུངས་ཀྱིས་ཏེ་ངོ་མ་ར་ཏེ་ཕྱིར་ཚོང་འཐབ་ནི་ལུ་ཏེ་གཙོ་བོ་བཏོན་དོ་ཟེར་ཞུ་ནི་ཨིན། ཏེ་རྒྱལ་ཁབ་འབད་བ་ཅིན་ཏེ་དང་པ་འདི་ཏེ་སིང་ག་པོར་དང་ཏེ་ཐའི་ལེནཌ། དེ་ལས་ཏེ་ང་བཅས་ད་ཡར་ཇ་པཱན་ལས་ཕར་ཡང་ཏེ་ཐབས་ལམ་འདི་ཚུ་ཆ་རོགས་འདི་ཚུ་འཚོལ་ཏེ་ཡར་གྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་ནི་གི་ལས་རིམ་འདི་ཚུ་ག་ར་ད་རེས་འཆར་གཞི་13པ་ནང་ཡང་གནས་སྦེ་ཡོད་པས། སྤ་རོ་རྫོང་ཁག་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ལུ་ཨ་ལོ་གྲངས་ཡོད་པའི་ཉེས་འཛུགས་བཀལ་ཏེ་འདུག། དེ་ཡང་ཁྲིམས་སྲུང་འགག་སྡེ་དང་འཁྲིལཝ་ད་ལོ་ཕྱེད་ཆོས་རྒྱུགས་ཀྱི་སྐབས་ལུ་སློབ་དཔོན་དེ་གིས་སྟོན་མི་གི་ཆོས་ཚན་ནང་ལུ་སྐུགས་ཉུང་སུ་སྦེ་ཐོབ་པའི་ཤུལ་མ་སློབ་ཕྲུག་ལེ་ཤ་ཅིག་ཆུ་དུང་གིས་དྲངས་ནུག་ཟེར་ཨིན་མས། གནད་དོན་འདི་ཡང་དུས་ཅི་སྤྱི་ཟླ་7པའི་སྤྱི་ཚེས་26གི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། མ་གཞི་སློབ་དཔོན་འདི་ཁྲིམས་སྲུང་འགག་པ་གིས་བཟུང་ཡོད་རུང་ད་རེས་འཇམ་མེད་བཙུགས་བཏང་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་ཚར་མི་དང་བསྟུན་ཁྲིམས་ཀྱི་འདུན་སར་ཕུལ་ཏེ་འདུག། དེ་དང་གཅིག་ཁར་སློབ་ཕྲུག་ཅིག་སློབ་གྲྭ་སོ་སོ་ཅིག་ནང་འཛུལ་ཞུགས་འབད་དེ་ཡོདཔ་ཨིན་མས། གནས་ཚུལ་ཚུ་དེམ་ཅིག་སྦེ་མཇུག་བསྡུཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཆརཔ་ཟམ་ཟིམ་རེ་དང་ཡང་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་རུང་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ཁག་ཚུ་ནང་ལུ་གློག་སྐྱེམ་ནི་དང་རླུང་འཚུབ་ཕོག་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་6པའི་21གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་སྨན་སྦྱོར་ནི། ཁྲུས་གསོལ་རྐྱབ་ནི་དང་བྱབས་ཁྲུས་ཞུ་ནི། དེ་ལས་དགའ་སྟོན་རྟེན་འབྲེལ་རྩིས་ནི་དང་གོ་གནས་གསརཔ་བསྐོ་ནི། རིག་གནས་ཡིག་རྩིས་ལྷབ་ནི་དང་ཤིང་དང་མེ་ཏོག་བཙུགས་ནི། ཁྱིམ་གསར་པའི་ནང་འཛུལ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི། ཚོང་ལཱ་གསརཔ་འགོ་བཙུགས་ནི་དང་ཁྱིམ་ཐོག་བཀབ་ནི། རྩེད་རིགས་ཀྱི་སློབ་སྦྱོང་འགོ་བཙུགས་ནི་ཚུ་མི་བཏུབ་པས། ཨིན་རུང་ཏེ་ལེགས་པའི་བསྟུན་དགོངསམ་མ་ཁྲེལ། སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་6པའི་22གཟའ་ཕུརཔ་ལུ་ཡང་དྲོ་པ་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི། ས་ཐག་རིང་སར་ལམ་འགྲོ་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་སྡོད་གནས་སྤོ་ནི། དྲག་པོའི་གི་ལཱ་གི་རིགས་དང་ཁྱིམ་གསར་པའི་ནང་ལུ་འཛུལ་ནི། དེ་ལས་ཁྲལ་དང་དངུལ་བསྡུ་འབད་དགོ་པའི་ལཱ་ཚུ་ལེགས་ཤོམ་ཡོད། ཨིན་རུང་ཏེ་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས་ཟེར་ཞུ་ནི། ཏེ་གནངས་ཚེ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17123370ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་ཏེ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་འཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་གྲ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ལགས་སོ་ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་ནང་ལུ་དོན་ཚན་འདི་ཏེ་ལོ་ཨ་རྟག་ར་སྤྱི་ཟླ་དྲུག་པའི་གི་སྤྱི་ཚེས་2འདི་ང་བཅས་རའི་རྒྱལ་ཁབ་ནང་ལུ་ནགས་ཚལ་གྱི་ཉིནམ་སྦེ་བརྩི་སྲུང་ཞུ་དོ་ཡོད་པའི་གི་ནང་ལས་གཙོ་ཆེ་ཤོས་ཅིག་འདི་ང་བཅས་ར་འབྲུག་མི་ཡོངས་ཀྱི་དྲིན་ཆེ་བའི་གི་ཕམ་བཅུ་གཅིག་གི་ཉི་ཟླ་མི་དབང་འབྲུག་རྒྱལ་བཞི་པ་མཆོག་ཏེ་འབྲུག་མི་ཡོངས་ཀྱི་སྐྱབས་མགོན་སྦེ་ཁྲི་མངའ་གསོལ་ཞུ་བའི་གི་ཉིནམ་ག་ནི་བ་ཁྱད་པར་ཅིག་འབདཝ་ལས་བརྟེན་ཏེ་སྦེ་ད་རེས་ཉིནམ་འདི་གུ་ལུ་གཞི་བཞག་སྟེ་གི་སྦེ་ཏེ་མི་དབང་མངའ་བདག་རིམ་བྱོན་འདི་ཚུ་ལུ་ཏེ་ང་བཅས་ཀྱི་ཁ་ཐུག་ལས་གུས་བཏུད་ཟེར་བའི་འདྲ་དེ་བཟུམ་སྦེ་ཏེ་འབྲུག་མི་ཡོངས་ཀྱིས་མ་འོངས་ང་བཅས་རྒྱལ་ཁབ་ཀྱི་སྐོར་ལས་ཞིབ་འཚོལ་ཅིག་གནང་དགོ་དེ་འབད་ཟེར་ཞུ་རུང་མ་འོངས་ང་བཅས་རའི་བུ་གཞི་འདི་ཚུ་གི་རྒྱལ་བརྒྱུད་ཀྱི་སྐོར་ལས་ཞིབ་འཚོལ་ཅིག་གནང་དགོ་དེ་འབད་ཟེར་ཞུ་རུང་གཞི་བཟུང་ས་གི་དབྱུག་པ་བཟུམ་ཅིག་སྦེ་དྲག་ཤོས་བསོད་ནམས་ཀུན་དགའ་གིས་མཛད་དེ་ཡོད་པའི་གི་དཔེ་དེབ་འགན་འཛིན་གྱི་རྒྱལ་བརྒྱུད་ཟེར་མི་འདི་གུ་ལུ་དྲི་བ་དྲིས་ལན་འབད་དེ་སྦེ་ལས་རིམ་ཅིག་ཕུལ་གེ་ཟེར་ཞུ་ནི། ཏེ་ད་རེས་ལས་རིམ་ནང་ལུ་སྐུ་མགྲོན་འདི་དྲག་ཤོས་བསོད་ནམས་ཀུན་དགའ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་དྲག་ཤོས་ལུ་ལས་རིམ་ནང་བྱོན་པ་ལེགས་སོ་ཟེར་ཞུ་ནི་ལགས། བཀའ་དྲིན་ཆེ། ད་དང་པ་ར་དྲག་ཤོས་ཀྱིས་ཨ་ནི་ཅིག་ལགས། ང་བཅས་རའི་རྒྱལ་ཁབ་ནང་ལུ་ད་ན་གཞོན་འདི་ཚུ་རྩོམ་སྒྲིག་འབད་ནི་ནང་ལུ་སྤྲོ་བ་ཡོད་མེད་ཐང་མེདཔ་ཅིག་འདུག་ལགས། ད་ཨ་ནི་འབདཝ་ད་དྲག་ཤོས་ཁྱོད་ར་སྐུ་ན་ཆུང་ཀུ་སྒང་ལས་ར་རྩོམ་སྒྲིག་དང་ཞིབ་འཚོལ་མཛད་ནི་ནང་ལུ་གནམ་མེད་ས་མེད་ཐུགས་སྤྲོ་བ་ཡོད་མི་ཅིག་འབདཝ་ད་ལུ་ཨ་ནི་བཟུམ་གྱི་རྩོམ་སྒྲིག་འབདཝ་ད་ལུ་སྟབས་མ་བདེཝ་འདི་ཚུ་ག་དེ་སྦེ་ཐོནམ་མས་ཟེར། སྟབས་མ་བདེཝ་འདི་ཚུ་ཐོན་ཏེ་འབད་རུང་དྲག་ཤོས་ཀྱིས་ད་ལྟོ་ཚུན་གྱི་ས་གོ་ནང་ཕེབས་ནི་གི་དོན་ལས་ཏེ་འདི་ཚུ་ག་དེ་སྦེ་གདོང་ལེན་འབད་ནི་ག་མ་འོངས་བུ་གཞི་འདི་ཚུ་ལུ་ཁ་སྐད་བསླབ་བྱ་བཟུམ་ཅིག་སྦེ་དང་པ་ར་ཨ་ནི་ཅིག་ལགས། ལགས་སོ་ལགས་སྦེ་ཚེ་དབང་བཀའ་དྲིན་ཆེ། ཏེ་ད་རིས་ཨིན་ཡང་ཁྱད་དུ་འཕགས་པའི་གི་ཉིནམ་གི་ཏེ་རྟེན་འབྲེལ་བཟུམ་ཅིག་སྦེ་ང་བཅས་ར་འགན་འཛིན་རྒྱལ་བརྒྱུད་ཀྱི་ཏེ་གྲོས་བསྡུར་མས་ད་བསམ་འཆར་བརྗེ་སོར་གྱི་ཅིག་ནང་ལུ་བཅའ་མར་གཏོགས་ནི་གི་གོ་སྐབས་ཐོབ་སེམས་དགའ་ཡི་ཟེར་ཞུ་ནི་ཨིན་ལགས། ཏེ་ད་ང་ར་རྩོམ་སྒྲིག་དང་ཏེ་འབྲི་ལྷག་གི་ནང་ལུ་སྤྲོ་བ་དང་དང་འདོད་འདི་ཧེ་མ་ཆུང་ཀུ་སྒང་ལས་ར་འདུག་ཅི་ལགས། ཏེ་ད་ལྟོ་ཁྱོད་ཀྱིས་གསུངམ་ད་ལུ་ཏེ་ཨ་ནི་བཟུམ་ཡོདཔ་ད་ལུ་ཏེ་གདོང་ལེན་དང་དཀའ་ངལ་ཟེར་གསུངམ་མས། ཏེ་ང་གིས་ན་གཞོན་ཆ་ཁྱབ་ལུ་བསླབ་བྱ་བཟུམ་ཅིག་འབད་དེ་འབད་བ་ཅིན་གདོང་ལེན་དང་དཀའ་ངལ་གྱི་མནོ་བསམ་བཏང་ནི་མི་འོང་ཟེར་ཨིན་ལགས། གོ་སྐབས་སྤྲོ་བ་དང་འདོད་འདི་གིས་ར་མནོ་བསམ་བཏང་ད་པ་ཅིན་གདོང་ལེན་སྦོམ་ག་བཟུམ་ཐོན་རུང་ཡང་དཀའ་ངལ་ག་བཟུམ་ཐོན་རུང་ཡང་རང་གི་སེམས་ཤུགས་ཀྱིས་གཅིག་སྤྲོ་བ་གིས་གཉིས་དེ་ལས་དམིགས་པ་འདི་གོ་སྐབས་གུ་བསྐྱེད་དེ་འབད་བ་ཅིན་ཏེ་དཀའ་ངལ་ཚུ་ག་ར་གོ་སྐབས་གདོང་ལེན་ཚུ་ག་ར་གོ་སྐབས་ཨིན་ཟེར་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་དང་པ་ར་འབྲི་ལྷག་འདི་གཙོ་བོ་བསྟེན་དགོ་མས། ལྷག་སྦྱང་འདི་ལགས། དེ་ལས་ཞིབ་འཚོལ་དེ་ལས་ང་བཅས་ར་འབྲི་བའི་གི་ནང་ལུ་མ་པ་ལས་ར་ཏེ་ཤུམ་ཚུད་དེ་ལང་ཤོར་བཟུམ་ཅིག་འགྱོ་བའི་སྒང་ལས་ག་ཅི་ཡང་དཀའ་ངལ་དང་གདོང་ལེན་བཟུམ་ཅིག་མི་ཚོགས་ཟེར་ཞུ་ནི་ལགས། ལགས་སོ་དྲག་ཤོས་བཀའ་དྲིན་ཆེ་ལགས། ད་འདི་དང་གཅིག་ཁར་ལུ་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་དཔེ་དེབ་འབད་རུང་ཡང་འདྲ་མ་ལྷག་པའི་གི་སྔོན་མ་དཔེ་དེབ་འདི་གི་མཚན་འབད་རུང་ཡང་འདྲ་མིང་འབད་རུང་ཡང་འདྲ་འདི་གི་དོན་དག་འདི་ཏེ་མཁྱེན་དགོཔ་ཁག་ཆེ་བས་ལགས། ཏེ་ག་དེམ་ཅིག་སྦེ་དཔེ་དེབ་འདི་གི་མིང་གི་དོན་དག་ར་ཤེས་མ་ཚུགསཔ་འདྲཝ་ཅིག་འབད་བ་ཅིན་ནང་དོན་འདི་ང་བཅས་ཀྱིས་ག་དེ་སྦེ་ལྷག་རུང་བཅུད་མེདཔ་ཅིག་འགྱོ་ནི་མས་པ་ལགས། ད་ནཱ་གིས་རྩོམ་སྒྲིག་གནང་སྟེ་ཡོད་པའི་གི་དཔེ་དེབ་འདི་གི་མཚན་འབད་རུང་ཡང་འདྲ་མིང་འབད་རུང་ཡང་འདྲ་འགན་འཛིན་གྱི་རྒྱལ་བརྒྱུད་ཟེརཝ་ད་ང་རའི་གི་དོན་ལས་འདི་དོན་ཚན་གསརཔ་བཟུམ་ཅིག་སྦེ་མིང་གསརཔ་བཟུམ་ཅིག་སྦེ་དེ་སྦེ་གོ་ཡི་ལགས། ཏེ་ག་དེམ་ཅིག་སྦེ་འདི་གི་སྐོར་ལས་མ་མཁྱེན་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ནཱ་གི་ཁ་ཐུག་ལས་འགན་འཛིན་གྱི་རྒྱལ་བརྒྱུད་ཟེར་མི་འདི་ག་བཟུམ་ཅིག་ལུ་སླབ་ནི་ཨིན་ན་དང་འགན་འཛིན་གྱི་རྒྱལ་བརྒྱུད་ཟེར་ཏེ་ནཱ་གི་ཀི་དེབ་འདི་གི་མཚན་འབད་རུང་ཡང་འདྲ་མིང་འབད་རུང་ཡང་འདྲ་དེ་སྦེ་བཞག་གནང་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན་ཟེར་མི་ཅིག། ལགས་སོ། ད་འགན་འཛིན་གྱི་གན་རྒྱ་ཟེརཝ་ད་ལུ་ད་ཀི་དེབ་ཀྱི་མཚན་གནས་ད་འདི་ཚེ་ང་བཅས་ཞབས་དྲུང་སྐུ་ཆོས་ཀྱི་སྐབས་ལུ་གསལ་སྟོན་འབད་མི་ཀི་དེབ་ཀྱི་མཚན་གནས་འགན་འཛིན་གྱི་གན་རྒྱ་ཟེརཝ་ད་ལུ་དམིགས་གཏད་ཅིག་ཕྱི་གླིང་པའི་གི་ཞིབ་འཚོལ་པ་ཕྱི་གླིང་པའི་གི་མཁས་པ་དང་ཕུ་གི་བར་ན་ཁམས་ཅིག་ཁར་ད་ལྟོ་གི་ཆ་ཁྱབ་ཀྱིས་རྒྱལ་སྤྱི་གི་སྐོར་ལས་ཞིབ་འཚོལ་ལེ་ཤ་འབད་དེ་ཡོད་ལགས། ཀི་དེབ་ཡང་མངམ་བྲིས་ཏེ་ཡོད་ལགས། དེ་འབདཝ་ད་ལུ་རྒྱལ་བརྒྱུད་དང་ཕུ་རྒྱལ་རབས་ནང་བལྟ་སྟེ་འབད་རུང་ཡང་ དེང་སང་གི་སྲིད་ཀྱི་ནང་ལུ་བལྟ་སྟེ་འབད་རུང་ཡང་གན་རྒྱ་རྐྱབ་སྟེ་རྒྱལ་གཞིས་འདི་འོང་སྲིད་ར་མི་སྲིད། དེ་བཟུམ་འདི་འཛམ་བུ་གླིང་ནང་མི་འོང་ཟེར་བའི་གི་སྣང་བ་ཅིག་ཡོད་པ་ལགས། ཁོང་ཞིབ་འཚོལ་འབད་བའི་གི་ནམ་དུས་ལུ་ཁོང་ལྷག་སྦྱང་འབད་བའི་གི་ནམ་དུས་ལུ་ཏེ་ང་བཅས་ར་འབྲུག་རྒྱལ་ཁབ་དབང་ཕྱུག་བརྒྱུད་འཛིན་གྱི་རྒྱལ་གཞིས་ཀྱི་སྐོར་ལས་ཏེ་དང་པ་ལྟ་གེ་ལྷབ་གེ་ཟེརཝ་ད་ཞིབ་འཚོལ་འབད་གེ་ཟེརཝ་ད་ཏེ་དུས་ཚོད་དང་ས་གོ་ཅིག་ཡང་མེད་ལགས། གོ་སྐབས་ཅིག་མ་ཐོབ་འོང་། མ་ཤེས་པས་མ་མཐོང་པས། ཨ་ནི་འབད་ནི་དེ་གིས་ཁོང་གིས་ད་ལྟོ་ཚུན་ཚོད་འཛམ་གླིང་ནང་ལུ་ག་ཅི་བཟུམ་གྱི་རྒྱལ་གཞིས་ཨིན་རུང་ཁུངས་ཆོད་པ་ཅིན་ལྟ་བ་དང་གཞི་རྩ་ཨ་ནི་གུ་ལས་ཁུངས་ཆོད་ཚུགས་ཟེར་མི་ཡོད་པས་ལགས། དེ་འབདཝ་ད་ལུ་གན་རྒྱ་རྐྱབ་སྟེ་གི་སྦེ་ཏེ་རྒྱལ་གཞིས་འདི་འོང་སྲིད་ར་མི་སྲིད་ཟེར། ཏེ་ཨ་ནི་མཚན་གནས་འདི་གིས་ཏེ་དང་པ་ར་ག་ཅི་འབདཝ་སྨོ་ཟེར་བ་ཅིན་ཕྱི་གླིང་པའི་གི་མཁས་པ་དང་ཏེ་རྩོམ་སྒྲིག་པ་ཁྱད་ཡོན་པ་ཆ་ཁྱབ་ཀྱིས་རྒྱལ་གཞིས་ཀྱི་ཞིབ་འཚོལ་གྱི་ལྟ་བ་གཞི་རྩ་གུ་ལུ་དགག་པ་ངོ་མ་སྦེ་རྐྱབ་པས་ལགས། མེན། ཁྱོད་ཀྱིས་འབད་མི་འདི་མི་བདེན་ཟེར་མེན། ཁྱོད་ར་གི་གནས་སྟངས་ཀྱི་ནང་ལུ་བདེན་སྨོ། དེ་འབདཝ་ད་ཁྱོད་ཀྱི་ལྟ་བ་དང་གཞི་རྩ་གིས་ང་བཅས་ཀྱི་རྒྱལ་གཞིས་ཀྱི་ཁུངས་ཆོད་མི་ཚུགས། ང་བཅས་ཀྱི་རྒྱལ་གཞིས་ཁུངས་ཆོད་ཚུགས་དགོ་པ་ཅིན་ཧ་གོ་དགོཔ་འདི་ར་སྤྱིར་བཏང་མ་འདྲ་བའི་གི་འཛམ་གླིང་ནང་ལུ་གན་རྒྱ་རྐྱབ་སྟེ་གི་སྦེ་གཞུང་གྲྭ་ཚང་ལྷན་ཁག་མ་འདི་གང་གི་ལྷན་རྒྱས་གཞུང་གཡོག་མི་སེར་དམངས་ཀྱི་ངོ་ཚབ་ཚུ་དང་གན་རྒྱ་རྐྱབ་སྟེ་དབུ་བརྙེས་བྱས་པའི་གི་རྒྱལ་གཞིས་འདི་ཨིན་ཟེརཝ་ད་ལུ་ཨ་ནི་ཅིག་གཏམ་མ་འདྲཝ་སྦེ་འགྱོ་ཡི་ལགས། ད་ཁོང་ཨ་ནི་ཞིབ་འཚོལ་འབད་དེ་མི་ཆ་ཁྱབ་ཀྱིས་ཨ་ནི་ཧ་གོ་ནི་ཨ་ནི་འོང་ལགས། དེ་ལས་གཉིས་པ་འདི་ད་འགན་འཛིན་གྱི་གན་རྒྱ་ཟེརཝ་ད་ལུ་ནང་པའི་གི་རྒྱལ་བརྒྱུད་བུདྡྷིསཊ་ཀིང་ཤིབ་ཟེར་མས་པ་ལགས། ཨིང་སྐད་ནང་འབད་བ་ཅིན་ནང་པའི་གི་རྒྱལ་བརྒྱུད་ཀྱི་འབྱུང་ཁུངས་འདི་ཏེ་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་ཡོད་པས་ལགས། གསུངས་ཡོད་མི་གི་ནང་ལས་རྒྱལ་བརྒྱུད་ཟེར་བ་ཅིན་ནང་པའི་གི་རྒྱལ་བརྒྱུད་ཟེར་བ་ཅིན་དབྱེ་ཁག་གཉིས་སྦེ་གསུངས་ཏེ་ཡོད་ལགས། གཅིག་འདི་འཁོར་ལོ་བསྒྱུར་བའི་གི་རྒྱལ་པོ་ཟེར། གཅིག་འདི་མང་བཀུར་བའི་གི་རྒྱལ་པོ་ཟེར། ཏེ་ད་འཁོར་ལོ་བསྒྱུར་བའི་རྒྱལ་པོ་ཟུར་ཁར་བཞག། མང་བཀུར་བའི་རྒྱལ་པོ་གི་སྐོར་ལས་ཞུ་གེ་ལགས། ད་སངས་རྒྱས་ཀྱིས་ཁོ་ར་གི་མདོ་གི་ནང་ལས་གསུངས་ཏེ་ཡོད་མས་ལགས། ཏེ་ཨ་ནི་གི་གསུངས་མི་གི་ནང་ལུ་ད་མང་བཀུར་བའི་གི་རྒྱལ་པོ་ཟེར་མི་འདི་ད་དཔྱེ་དང་ལྡན་དྲགས་འདི་ང་བཅས་ར་ད་མི་སྡེ་གཅིག་གི་ནང་ལུ་འབད་རུང་འདྲ། རྒྱལ་ཁབ་གཅིག་གི་ནང་ལུ་འབད་དེ་འབད་རུང་ཡང་འདྲ། ཏེ་འཐབ་འཛིང་སྟབས་བདེཝ་མ་བདེཝ་ཉོག་བཤད་ལེ་ཤ་ཐོན། ག་དེ་སྦེ་གསན་ན་གུ་དེ་སྦེ་ཏེ་ག་གི་གི་ཉིནམ་འདི་སྐྱོང་ན་མ་ཤེས་པར་མགུ་རྨོངས་སྡོདཔ་ད་ལུ་མི་སྡེ་ཁོང་ར་གི་བར་ན་ལས་ཝའི་ང་བཅས་ཆ་ཁྱབ་འཐབ་འཛིང་རྐྱབ་འབད་བ་མི་བཏུབ་པས། ཏེ་ང་བཅས་ཆ་ཁྱབ་ཀྱི་བར་ན་ལུ་ཏེ་འཁོན་འདུམ་འགྲིག་མི་ཅིག་ཁ་སླབ་མི་ཅིག་འཆམ་ཁ་བཟོ་མི་ཅིག་དགོ་པས། ག་དྲག་ག་ཟེརཝ་ད་ལུ་ཏེ་མི་ངོམ་ཅིག་ངོས་འཛིན་འབད་ཡོད་ཟེར་ལགས། ཏེ་ཨ་ནི་མི་ངོམ་བཟུམ་འདི་གང་ཟག་ག་ཅི་ལས་བལྟ་སྟེ་འབད་རུང་ཡ་རབས་ཕོ་རབས་ཅིག་ཨིན་མི་གི་གང་ཟག་ཅིག་སྦེ་ད་ཁོ་འབདན་ང་བཅས་ཀྱི་ལྟག་ལས་རྒྱལཔོ་སྦེ་བཅོ་ནི་མེད། ང་བཅས་མི་མང་གིས་སྦེ་སྤྱི་འོག་ལུ་བཀུར་དོ་ཟེར། མི་མང་གིས་སྤྱི་འོག་ལུ་བཀུར་དོ་ཟེར་བའི་སྒང་ལས་མི་མང་གིས་ཐུ་དོ་ཟེར་དམངས་གཙོ་གི་རིང་ལུགས་དང་ལྟ་བ་རྟགས་མཐུན་པའི་གི་ལོ་རྒྱུས་ཨིན་ལགས། ད་ཁོ་གི་འགན་ཁུར་འདི་ང་བཅས་ཀྱི་རྒྱལཔོ་སྦེ་ངོས་འཛིན་འབད་ཞིན་ན་ང་བཅས་ཀྱི་སྟབས་མ་བདེཝ་ཚུ་སེལ་དགོ། ང་བཅས་ཀྱི་བར་ན་ལུ་སྟབས་བདེ་ཏོག་ཏོ་བཟོ་དགོ། དེ་འབདཝ་ད་ཁོ་ལུ་ཐོབ་ཐང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ལཱ་འབད་མི་ལོ་ཐོག་ཏེ་ང་བཅས་ར་སྒོ་ནོར་གསོ་སྐྱོང་འབད་མི་གི་ཐོན་ཁུངས་ཨ་ནི་འདི་ཚུ་བཅའ་སྒོ་རྐྱབ་སྟེ་གི་སྦེ་ཁྲལ་ཡོན་བཟུམ་ཅིག་སྦེ་ཕུལ་ནི་ཟེར་ཞིན་ན་ལས་ཨ་ནི་འདི་རྒྱལ་བརྒྱུད་ནང་པའི་གི་ཆོས་ཀྱི་ནང་ལས་སངས་རྒྱས་ཀྱིས་གསུངས་པའི་གི་ནང་ལས་མང་བཀུར་བའི་རྒྱལ་པོ་འདི་ཨ་ནི་སྦེ་བྱུང་ཡི་ཟེར་གཏམ་སྦེ་ཨིན་ལགས། འདི་དཔྱེ་གཏམ་སྦེ་ལོ་རྒྱུས་སྦེ། ད་ཨ་ནི་འབད་ནི་འདི་གིས་མཁསཔ་ཆ་ཁྱབ་ཀྱིས་ནང་པའི་གི་རྒྱལ་བརྒྱུད་ཟེར་མི་འདི་ཏེ་རོགས་ཡ་ལྷ་གི་ལུང་བསྟན་ཡོད་ལོ་པ་ཏེ་ཨ་ནི་གི་སྐུ་སྐྱེ་ཨིན་ལོ་ཟེར་ཨ་ནི་སྦེ་མེན་པར་ཞིན་ན་མི་མང་གིས་སྦེ་གདམ་འཐུ་གྲུབ་གྲུབ་པའི་གི་རྒྱལ་བརྒྱུད་ཟེར་མི་འདི་ནང་པའི་གི་ནང་ལུ་གཏམ་ལོ་རྒྱུས་སྦེ་ཡོད་ཟེར་མི་འདི་མང་ཤོས་ཀྱིས་ཤེས་ལགས་མཁྱེན། དེ་འབདཝ་ད་ལུ་རྡོག་རྡོག་རིལ་རིལ་སྦེ་ངོ་མ་སྦེ་འབྲུག་རྒྱལ་ཁབ་ནང་ལུ་འབྲུག་འོངམ་འབྲུག་རྒྱལ་ཁབ་ནང་ལུ་རྒྱལ་བརྒྱུད་ཡོད་ཟེར་མི་འདི་མཁྱེན་པ་ག་ར་གིས་མ་འདྲཝ་ཅིག་ཨིན་ཟེར་མི་ཡང་མཁྱེན། དེ་འབདཝ་ད་ལུ་གཞི་འདི་ཏེ་གོང་ས་ཨོ་རྒྱན་དབང་ཕྱུག་ལུ་ལུང་བསྟན་མེད་པས་མེན་ས། གཏེར་སྟོན་པདྨ་གླིང་པའི་གི་གདུང་བརྒྱུད་མེད་པས་མེན་ས། ཨིན་རུང་ཡང་མཐར་ཐུག་ས་ལུ་ཏེ་ལྷ་གི་ལུང་བསྟན་ཡོདཔ་ད་ཏེ་པདྨ་གླིང་པའི་གི་གདུང་བརྒྱུད་ཨིནམ་འདི་བར་ན་ར་མ་ཚུགས་པར་ཞིན་ན་མི་མང་གི་ངོས་ལེན་ཏེ་ང་བཅས་ར་ཐིའུ་རྐྱབ་སྦེ་ད་ཨ་ནཱ་ལ་ལུ་ཐིའུ་རྐྱབ་མི་48ཡོད་པ་ལགས། ཏེ་ཨ་ནི་མི་མང་གི་ངོས་ལེན་ཕྱི་ཁ་ལས་བང་བཙོང་མི་ཡང་མེད། མོས་མཐུན་གྱིས་སྦེ་ཏེ་འབྲུག་འོངམ་ད་ལུ་གན་རྒྱ་ངོ་མ་སྦེ་རྐྱབ་མི་འདི་སངས་རྒྱས་བཅོམ་ལྡན་འདས་ཀྱིས་གསུངས་པའི་གི་ནམ་དུས་ལུ་གཏམ་ལོ་རྒྱུས་སྦེ་གསུངས། ལོ་2000ལྷགཔ་ཅིག་གི་ཤུལ་ལས་ངོ་མ་འདི་འབྲུག་རྒྱལ་ཁབ་ནང་ལུ་འབྲུག་འོངམ་ད་ལུ་འགན་འཛིན་གྱི་རྒྱལ་བརྒྱུད་ཟེར་མི་ཏེ་ཁྱོད་ར་གིས་གསུངམ་བཞིན་དུ་མ་པ་ང་བཅས་ཨིང་སྐད་ནང་ཡོད་པ་ད་རེས་སྨོ་ལགས། ནཱ་ཀི་དེབ་འདི་ཨིང་སྐད་ནང་འབད་དོ་བ་ལགས། ཏེ་ཀོན་ཊེག་ཅུ་ཨལ་མོ་ནར་ཀི་ཟེར་ཏེ་འགན་འཛིན་གྱི་རྒྱལ་བརྒྱུད་ཟེར་གན་རྒྱ་རྐྱབ་འགན་ཁག་རྣམས་ཏེ་ཨ་ནི་སྦེ་འཛིན་འོང་མི་གི་རྒྱལ་བརྒྱུད་འདི་འབྲུག་རྒྱལ་ཁབ་ཅིག་ནང་ལུ་མེད་པ་ལས་བརྟེན་མཚན་གནས་འདི་འདི་ལས་བརྟེན་བཞག་བཞགཔ་ཨིན་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། དྲག་ཤོས་ཀྱི་ད་ལྟོ་ཧིང་སངས་ས་སྦེ་ཏེ་ནཱ་གིས་རྩོམ་སྒྲིག་གནང་མི་གི་ཀི་དེབ་ཀྱི་མཚན་འདི་དེ་སྦེ་གསོལ་དགོ་མི་འདི་གཙོ་བོ་ག་ཅི་ལས་བརྟེན་ཏེ་ཨིན་ན། ཏེ་ང་བཅས་ར་སྙན་གསན་ཞུ་མི་དང་གཟིགས་ཞུ་མི་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ནི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ད་ལྟོ་ཨ་ནི་ཀི་དེབ་འདི་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གི་སྐོར་ལས་ཨིན་པས་ལགས། ཏེ་ལོགས་ཅིག་ཁ་ཐུག་ལས་བལྟ་བ་ཅིན་མི་དབང་མངའ་བདག་རིམ་བྱོན་འདི་ཚུ་གི་སྐོར་ལས་ང་བཅས་རྒྱལ་ཁབ་ཀྱི་སྐོར་ལས་རྒྱལ་ཁབ་ནང་འཁོད་ཀྱི་རྩོམ་སྒྲིག་པ་དང་དེ་བཟུམ་སྦེ་ཕྱི་ཁ་གི་རྩོམ་སྒྲིག་པ་ལེ་ཤ་ཅིག་གིས་ཀི་དེབ་ལེ་ཤ་ཅིག་ར་རྩོམ་སྒྲིག་འབད་འབདཝ་འདུག་ལགས། ད་ད་རེས་ནཱ་གི་ཏེ་རྒྱུན་འཛིན་གྱི་རྒྱལ་བརྒྱུད་ཟེར་མི་གི་ཀི་དེབ་དེ་གསར་རྩོམ་འབད་འབདཝ་ད་ལུ་ཧེ་མ་གི་ནང་མ་ཚུད་པའི་གི་དོན་ཚན་གསརཔ་ཅིག་ང་བཅས་རྒྱལ་བརྒྱུད་ཀྱི་སྐོར་ལས་འབད་རུང་ཡང་འདྲ་རྒྱལ་ཁབ་ཀྱི་སྐོར་ལས་འབད་རུང་ཡང་འདྲ་ག་ཅི་ཚུད་དེ་ཡོད་ག་ཟེར། ག་དེམ་ཅིག་སྦེ་ད་རུང་མི་འདྲཝ་ཅིག་འབད་བ་ཅིན་སོ་སོ་དང་གཅིག་ཁར་ལུ་དབྱེ་བ་མིན་ནུག་ཟེར་མི་གི་ཐུགས་བཞེད་གནང་ནི་མས་པ་ལགས། ད་ཨ་ནི་ཅིག་ང་བཅས་རའི་རྒྱལ་ཁབ་དང་རྒྱལ་བརྒྱུད་ཀྱི་སྐོར་ལས་མི་མང་གིས་མཁྱེན་དགོ་པའི་གི་ཡོན་ཏན་གསརཔ་ག་ཅི་ཅིག་ཚུད་དེ་ཡོད་ག་ཟེར་མི་ཅིག་ལགས། ད་ཨ་ནི་དྲི་བ་གི་ལན་འདི་ཨ་ཙི་ཅིག་གོ་ནི་བཟུམ་ཅིག་འདུག། ཏེ་ཨ་ཙི་ཅིག་མདོར་བསྡུས་སུ་ཅིག་སྦེ་ཞུ་ནི་གི་དཔའ་བཅམ་གེ་མས་ལགས། ད་དང་པ་ར་ང་བཅས་ར་རྒྱལ་བརྒྱུད་ཀྱི་སྐོར་ལས་ཏེ་ཀི་དེབ་ཕྱི་གླིང་པའི་གི་མཁསཔ་གིས་བརྩམས་ཏེ་ཡོད། ང་བཅས་ར་རྒྱལ་ཁབ་ནང་འཁོད་ཀྱི་མཁསཔ་ཆ་ཁྱབ་ཀྱིས་རོགས་བརྩམས་ཏེ་ཡོད་ལགས། ཏེ་ང་བཅས་ཞིབ་འཚོལ་འབད་བའི་གི་སྐབས་ལུ་རོགས་ཀྱིས་མཛད་མི་འདི་མ་ཧ་བ་མ་བརྗེད་པར་ཞིབ་འཚོལ་འབད་ནི་མེད་པ་ལགས། ཏེ་ད་རེས་ལེའུ་དང་པ་གི་ནང་མཇལ་ཏེ་འབད་རུང་ཏེ་ག་བཟུམ་གྱི་ཀི་དེབ་ག་བཟུམ་བྲིས་ནུག། ག་ཅི་བྲིས་ནུག། ཁུངས་ག་ཅི་ཡོད་མེད་ག་ར་འདི་ལེའུ་དང་པ་གི་ནང་ལས་ར་ཐོན་འོང་ལགས། ཏེ་ད་རོགས་ཀྱིས་བྲིས་ཏེ་ཡོད་མི་རོགས་ཀྱིས་ཁུངས་བཀོད་དེ་ཡོད་མི་འདི་རང་གིས་ལོག་ཅི་ར་ཤེས་དུས་དོན་དག་མེད། འདི་ཞིབ་འཚོལ་གྱི་གྲངས་སུ་མི་ཚུད་ལགས། ད་ང་ར་གིས་འབདཝ་ད་ལུ་མནོ་བསམ་ཅིག་བཏང་སྦེ་ཡ་རོགས་ཀྱིས་མཛད་དེ་ཡོད། བྲིས་ཏེ་ཡང་ཡོད། དེ་འབདཝ་ད་མ་ཚང་བའི་གི་ལྟ་བ་འདུག་ག་ཟེར་བལྟཝ་ད་ལུ་རོགས་ལུ་ཁོང་གིས་མ་བྲི་བ་ཅིན་ང་བཅས་མི་ཤེས་ལགས། རོགས་བྲིས་གནང་མི་ང་བཅས་ར་ནང་པའི་གི་མཁསཔ་ཕྱི་ཡོན་ཏན་གྱི་མཁསཔ་ཆ་ཁྱབ་ཀྱིས་བྲིས་ཏེ་ཡོད་མི་ལུ་བཀའ་དྲིན་དགའ་ཚོར་དཔག་ཏུ་མེད་པ་བསམ་སྟེ་ཡོད། ཡོན་ཏན་གྱི་གཞི་འདི་ཁོང་གིས་རྨང་གཞི་འདི་བཏིང་ཞིནམ་ལས་དེ་ལས་ཨ་ནི་གུ་ཏེ་ང་བཅས་ར་གིས་དཀའཝ་ཧོང་རུང་ག་ཅི་འབད་རུང་འབད་ཚུགས་པས་པ་སྨོ་ཤིག་ལགས། ད་ཨ་ནི་ད་རིས་ང་གིས་རྒྱུན་འཛིན་གྱི་ནང་ལུ་ཧེ་མ་གི་ནང་ལུ་མེད་མི་གི་ཏེ་དབྱེ་ཁག་ལེ་ཤ་ཡོད་ལགས། དབྱེ་ཁག་ལེ་ཤ་ཡོད་ལགས། ད་གཉིས་གསུམ་ཅིག་ཞུ་གེ་ལགས། ཏེ་དང་པ་འདི་ག་དེ་སྦེ་སྨོ་ཟེར་བ་ཅིན་ང་བཅས་ར་གི་རྒྱལ་བརྒྱུད་ད་ད་ཚོ་ཚུན་ཚོད་ག་གིས་བྲི་རུང་གུ་གིས་བྲི་སྟེ་འབད་རུང་གཞན་མི་གི་རྒྱལ་བརྒྱུད་དང་གབ་བསྡུར་འབད་དེ་བལྟ་སྟེ་མེད་ལགས། རྒྱལ་བརྒྱུད་ཟེར་མི་འཛམ་གླིང་ནང་ལུ་ག་དེ་ཅིག་ཡོད་ག། ནང་པའི་གི་རྒྱལ་བརྒྱུད་ག་དེ་ཅིག་ཡོད་ག། ནཱ་གི་རྒྱལ་བརྒྱུད་དང་ཕར་གྱི་རྒྱལ་བརྒྱུད་ཀྱི་བར་ན་གཅིག་མཚུངས་ག་ཅི་ཡོད་ག། ད་མ་སོ་སོ་ག་ཅི་ཡོདཔ་ཨིན་ན་ཟེར། ཨ་ནི་ང་བཅས་ཨིང་སྐད་ནང་འབད་བ་ཅིན་ཀོམ་པེ་རེ་ཊིབ་ཨེ་པྲོཆ་ཟེར་གབ་བསྡུར་འབད་དེ་དབྱེ་ཁག་བལྟ་ནི་འདི་ཏེ་འགོ་དང་པ་ཨིན་ཟེར་ཞུ་ནི་ཨིན་ལགས། དཔྱེ་འབད་བ་ཅིན་ནང་པའི་གི་རྒྱལ་བརྒྱུད་གསུམ་ལས་མེད། ཀམ་བོ་ཌི་ཡ་དང་ཐའི་ལེནཌ་འབྲུག་བརྩིཝ་ད་ལུ། ཏེ་རྒྱལ་བརྒྱུད་མེན་པར་རྒྱལ་ཁབ་སྦེ་ཨིན་པ་བརྩི་བ་ཅིན་བདུན་ཡོད། མོང་གོ་ལི་ཡ་ལའོ་སི་རི་ལང་ཀ་མི་ཡན་མར་བསྡབ་བསྡབ་པ་ཅིན་ལགས། ཏེ་ད་རུང་ཕྱི་གླིང་པའི་གི་ནང་པའི་གི་མེན་པར་རོགས་ཡེ་ཤུ་གི་རྒྱལ་བརྒྱུད་ཁ་ཆེཔ་གི་རྒྱལ་བརྒྱུད་ལེ་ཤ་ཡོད་པ། ཏེ་ཨ་ནི་ཚུ་དང་གབ་བསྡུར་འབད་བལྟཝ་ད་ལུ་འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་འདི་མ་འདྲཝ་ག་དེ་སྦེ་ཐོན་འགྱོཝ་ཨིན་ན་ཁུངས་ཧ་གོ་བ་ཅིན་ཅིག་གབ་བསྡུར་འབད་དེ་ར་བལྟ་དགོ་པ་ལགས། ཏེ་ཨ་ནི་ཅིག་ཨ་ནི་ཐོན་འོང་ཟེར་ཞུ་ནི་ལགས་དང་པ། ཏེ་འདི་ནང་ལུ་མ་འདྲཝ་གཉིས་པ་འདི་ད་ང་བཅས་ར་གི་རྒྱལ་བརྒྱུད་ད་ལྟོ་ཚུན་ཚོད་རོགས་མཛད་དེ་ཡོད་མི་ཆ་ཁྱབ་ཀྱིས་ཏེ་བཀའ་དྲིན་ཆེ་ཁོང་ལུ་ཡང་། ད་རྒྱལཔོ་སྡེ་སྲིད་འཇིགས་མེད་རྣམ་རྒྱལ་ཏེ་འབྲུག་རྒྱལ་དང་པའི་གི་ཡབ། ཏེ་འབྲུག་རྒྱལ་དང་པ་ཁོ་ར་ལས་འགོ་བཙུགས་ད་ལྟོ་མི་དབང་མངའ་བདག་རིན་པོ་ཆེ་ཚུན་ཚོད་ཀྱི་བར་ཏེ་རྒྱལ་ཁབ་ཆབ་སྲིད་སྐྱོང་བའི་ནམ་དུས་ལུ་སངས་རྒྱས་བསྟན་པ་གི་སྦྱིན་བདག་འབད་རུང་ཡང་འདྲ། ཏེ་རྒྱལ་ཁབ་ཀྱི་འཆར་གཞི་གོང་འཕེལ་གྱི་ལས་སྣ་འབད་དེ་འབད་རུང་ཡང་འདྲ། ག་དེ་སྦེ་བཟོ་སྟེ་ཡོད་ག་དེ་ཐོན་ཏེ་གོ་རིམ་ཧིང་སངས་ས་ཡོད། འདི་ཚུ་ང་གིས་བྲིས་ཏེ་མེད་ལགས། ཏེ་ཧེ་མ་ངེ་གི་དེབ་ཅིག་འདི་ཚུ་ནང་ལུ་བྲིས་ཏེ་ཡོད། ད་ཧེ་མ་བྲིས་མི་དང་གཞན་མི་གིས་བྲིས་མི་འདི་ནང་ལུ་ཚུད་དེ་མེད། དེ་འབདཝ་ད་ལུ་ད་མ་འདྲཝ་འདི་ག་ཅི་སྨོ་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ལགས། ཕྱི་གླིང་པའི་གི་མཁས་མཆོག་ད་ང་བཅས་སི་ཀོ་ལརསི་ཨེ་ཀ་ཌེ་མིག་ཟེར་ཁྱོན་སློབ་ཡོན་པ་ཚུ་གིས་རྒྱལ་བརྒྱུད་ཟེར་བའི་གི་སྤྱིར་བཏང་གི་སྲིད་ཀྱི་ལམ་ལུགས་ཅིག་འབདཝ་ལས་བརྟེན་ཏེ་ཨ་ནི་དང་ཕུ་ལས་ག་དེ་སྦེ་བྱུང་ཡི་ག། འགྱུར་བ་ག་དེ་སྦེ་བྱུང་ཡི་ག། ལ་ལུ་ཅིག་ནང་ག་དེ་སྦེ་ཧྲམ་ཡར་སོཔ་ཨིན་ན། ལ་ལུ་ཅིག་ནང་ག་དེ་སྦེ་སླར་གཞི་བཙུགས་འབད་འབདཝ་ཨིན་ན་གི་ཞིབ་འཚོལ་འབད་འབད་འབདཝ་ད་ལུ་ག་དེ་སྦེ་མ་ཚད་གུ་དེ་སྦེ་འབད་རུང་ཡང་ར་རྒྱལ་བརྒྱུད་ཟེར་ཧ་གོ་དགོ་པ་ཅིན་ལྟ་བ་དེ་གཞི་རྩ་ཨ་ནི་གསུམ་བཞི་དེ་ཅིག་གུ་གནས་ད་པ་ཅིན་ནང་པ་གི་ཨིན་རུང་ཨིན། ཁ་ཆེཔ་གི་ཨིན་རུང་ཨིན། ཡེ་ཤུཔ་གི་ཨིན་རུང་ཨིན། རྒྱལ་བརྒྱུད་ཁུངས་སྐྱེལ་ཚུགས་ཟེར་མི་ལྟ་བ་ཅིག་ཡོད་པ་ལགས། ད་རིས་ཨ་ནི་ཀི་དེབ་ཀྱི་མ་འདྲཝ་ཅིག་ག་ཅི་འབག་འོངམ་སྨོ་ཟེར་བ་ཅིན་ཨ་ཙི་ཅིག་དགོངསམ་མ་ཁྲེལ་ཟེར། ཏེ་ད་ཁྱེད་ཀྱིས་གསུང་མི་འདི་གིས་ཕན་པ་དང་འོས་འབབ་མེདཔ་མེན། དེ་འབདཝ་ད་འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་འདི་ཏེ་ཁྱོད་ཀྱིས་བཟོ་མི་གི་ཏེ་བཟོ་བཀོད་གཞི་རྩ་ལྟ་བ་གིས་མ་པ་ར་ཁུངས་སྐྱེལ་མི་ཚུགས་པས། ཁྱེད་ཀྱི་ནང་ལུ་མི་ཚང་པས། ཁྱེད་ཀྱི་ནང་ལུ་ཨ་ཙི་ཅིག་ཁ་སྐོང་བཙུགས་དགོཔ་འདུག། ག་ཅི་སྦེ་ཟེར་ཁྱེད་ཞིབ་འཚོལ་འབདཝ་ད་ལུ་འབྲུག་རྒྱལ་ཁབ་ཀྱི་རྒྱལ་བརྒྱུད་ཀྱི་གནས་སྟངས་ལེགས་ཤོམ་སྦེ་ཏེ་དབྱེ་བ་དཔྱད་མ་བལྟ་བ་ལས་བརྟེན་ཁྱེད་ཀྱིས་ཨ་ཕ་ད་མ་དཔེ་དཔེ་འདི་འབད་བ་ཅིན་མ་དཔེ་བཟུམ་ཅིག་སྦེ་བཟོ་བཀོད་བཟུམ་ཅིག་སྦེ་ཏེ་མ་ཚང་པས། ཨ་ནི་འབདཝ་ལས་བརྟེན་ཏེ་ཅིག་མཚན་གནས་འདི་ལགས། མཚན་གནས་རྒྱུན་འཛིན་གྱི་རྒྱལ་བརྒྱུད་ཟེརཝ་ད་ར་ཨ་ནི་གི་བཟོ་བཀོད་དང་མ་དཔེ་ཆ་ཁྱབ་ལུ་ཏེ་ཨ་ཙི་ཅིག་ཐོ་ཕོག་པས་ལགས་ཁོང་། ད་མནོ་བསམ་ཐེབས་བཏང་དགོ་པས་ལགས། ཝའི་ཨིན་མས་མས། ད་ཟེར་དེ་འབདཝ་ད་རོགས་ཀྱིས་ངོས་ལེན་འབད་ད་མི་རང་གིས་བལྟ་དགོ་ལགས། ཏེ་ང་བཅས་ད་ལྟོ་ལོ་གཉིས་གསུམ་ཅིག་འགོར་འོང་པ་ལགས། ཨ་ནི་བཟུམ་གྱི་སྐབས་དུས་ཚོད་གཉིས་པ་འདི་མ་འདྲཝ་ཨ་ནི་འབག་འོང་པས་ཟེར་ཞུ་ནི་ལགས། གསུམ་པ་འདི་དེ་གིས་ག་ཅི་འབག་འོངམ་སྨོ་ཟེར་བ་ཅིན་ད་འབྲུག་རྒྱལ་དང་པ་གིས་ག་ཅི་མཛད་ཡི་ག། གཉིས་པ་གིས་ག་ཅི་མཛད་ཡི་ག། གསུམ་པ་གིས་ག་འདི་གི་སྐོར་ལས་འདི་ནང་ལུ་ང་བྲིས་ཏེ་དོན་དག་མེད་ལགས། འདི་ཧེ་མ་ལས་བྲིས་ཚར་ཏེ་ཡང་ཡོད། གཞན་མི་གིས་བྲིས་ཏེ་ཡོད། མ་འདྲཝ་ཅིག་འདི་ག་ཅི་སྦེ་འོང་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ནང་པའི་གི་རྒྱལ་བརྒྱུད་ཨིན་ཟེར་བ་ཅིན་མཐར་ཐུག་དགོ་པ་ཅིན་ཐེག་པ་ཆེན་པོ་གི་ལྟ་བ་ཅིག་དང་ཏེ་ཐེག་པ་དམན་པའི་གི་ལྟ་བ་གི་ནང་ལུ་འབདཝ་ད་ནཱ་གི་འདི་ད་རུང་ནང་པའི་གི་ནང་ལས་ཡང་འབྲུག་རྒྱལ་ཁབ་ཀྱི་འདི་མ་འདྲཝ་འདི་ག་དེ་སྦེ་ཐོན་འགྱོཝ་ཨིན་ན། ཨ་ནི་ནང་པའི་གི་རྒྱལ་བརྒྱུད་ནང་འཁོད་ཡང་གབ་བསྡུར་འབད་བལྟཝ་ཨིན་ལགས། ད་སྤྱིར་བཏང་གི་རྒྱལ་བརྒྱུད་དང་གབ་བསྡུར་འབད་ཕར་བཞག། ད་དཔྱེ་འབད་བ་ཅིན་ཀམ་བོ་ཌི་ཡ་རུང་ནང་པའི་གི་རྒྱལ་བརྒྱུད་ཨིན། ཐའི་ལེནཌ་ཡང་ནང་པའི་གི་རྒྱལ་བརྒྱུད་ཨིན། ཏེ་ཨ་ནི་གཉིས་ལས་མེད། ཧེ་མ་སི་རི་ལང་ཀ་ལུ་སྡོད་ཅི། དེ་ལས་ལའོས་ལུ་ཡང་ནང་པའི་གི་རྒྱལ་བརྒྱུད་སྡོད་ཅི། ད་ཨ་ནི་ཚུ་ཧྲམ་ཡར་སོ་ཡི། ད་ཨ་ནི་གསུམ་གྱི་ནང་ལུ་འབད་དེ་འབད་རུང་ཞིབ་འཚོལ་འབད་མི་གིས་འདི་མར་ཐའི་ལེནཌ་དང་ཀམ་བོ་ཌི་ཡ་གུ་བལྟ་ཞིནམ་ལས་མ་དཔེ་དང་བཟོ་བཀོད་བཟོ་སྟེ་ཡོད་པ། རྒྱལ་བརྒྱུད་ནང་པའི་གི་རྒྱལ་བརྒྱུད་ཟེར་བ་ཅིན་ཨ་ནི་བཟུམ་ཅིག་འོང་ནི་མས་པ། ཏེ་ནང་པའི་རྒྱལ་བརྒྱུད་ཟེར་བ་ཅིན་ཁུངས་ཨ་ནི་གིས་ར་ཧ་གོ་ཟེར། དེ་འབདཝ་ད་ལུ་འབྲུག་རྒྱལ་ཁབ་ཀྱི་ནང་ལུ་བལྟཝ་ད་ལུ་མ་འདྲཝ་ཅིག་ག་དེ་སྦེ་མཐོང་འོངམ་ཨིན་ན་ཨ་ནི་གི་སྟབས་ཀྱིས་ཁུངས་བཀལཝ་ཨིན་ཟེར་ཏེ་ད་ལྟོ་གསུམ་ཞུ་བཞག་དོ་ལགས། ལགས་སོ། བཀའ་དྲིན་ཆེ་ལགས་དྲག་ཤོས། ད་འདི་དང་གཅིག་ཁར་འཕྲོ་མཐུད་དེ་གིས་སྦེ་ཨ་ནི་ལགས། འཛམ་གླིང་རྒྱལ་ཁབ་གཞན་ཁ་ལས་ཕར་འབད་བ་ཅིན་ཏེ་རྒྱལ་བརྒྱུད་ཀྱི་རིམ་ལུགས་འདི་རིམ་ལུགས་འདི་ཚུ་གི་གྲས་ཁ་ལས་རྙིང་ཤོས་ཅིག་སྦེ་ཏེ་རྒྱལ་ཁབ་མང་ཤོས་ཅིག་ནང་ལུ་ལ་ལུ་ཅིག་ནུབ་ཚར་ལ་ལུ་ཅིག་ནུབ་ས་ས་གུ་ལྷོད་དེ་འདུག་ལགས། ཨིན་རུང་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་རྒྱལ་བརྒྱུད་ཀྱི་བསྟན་པ་འདི་དར་ཞིང་རྒྱས་འབད་ནི་གི་ཉི་མ་ཤར་སྦེ་ར་ཡོད་པ་ལགས། ཏེ་ནཱ་གིས་ཏེ་ད་ལྟོ་གི་ཀི་དེབ་ནང་བཀོད་དོ་བཟུམ་འབད་བ་ཅིན་ཏེ་ཨ་ནི་སྦེ་འགྱོ་དགོ་མི་འདི་གཙོ་བོ་ར་ང་བཅས་ར་གི་རྒྱལ་ཁབ་ཀྱི་རྒྱལ་བརྒྱུད་འདི་འབདཝ་འདྲཝ་ཅིག་འབད་བ་ཅིན་དེང་སང་གི་དུས་དང་མཐུན་ཏོག་ཏོ་སྦེ་ཡོདཔ་ཨིན་ཟེར། ཏེ་ཨ་ནི་འབདཝ་ད་ང་བཅས་ར་མི་མང་གིས་མཁྱེན་ནི་གི་དོན་ལས་ནཱ་གིས་དཔེ་དང་སྦྲགས་ཏེ་གིས་སྦེ་ཅིག་གསུང་ཚུགས་པ་ཅིན་ཟེར་མི་ཅིག། ལགས་སོ། ད་དྲི་བ་གི་བཅུད་འདི་ནང་པའི་གི་རྒྱལ་བརྒྱུད་འདི་དེང་སང་གི་ལྟ་བ་དང་དེང་སང་གི་དུས་དང་མཐུནམ་སྦེ་ག་དེ་སྦེ་ཨིན་ན་ཟེར་མི་འདི་ཨིན་མས་པ་ལགས། ཏེ་ཨ་ནི་ང་གི་ཀི་དེབ་ཀྱི་མཚན་གནས་ངོ་མ་ཅིག་དང་ཏེ་མཚན་གནས་སབ་ཊའི་ཊལ་ཟེར། ཏེ་ཨ་ནི་འདི་ཡང་ཏེ་ནང་པའི་གི་རྒྱལ་བརྒྱུད་འདི་དེང་སང་གི་རྒྱལ་བརྒྱུད་ཨིན་ཟེརཝ་ད་ལུ་སྤྱིར་བཏང་ཞིབ་འཚོལ་པ་ཆེད་ལས་པའི་གི་མཁས་མཆོག་ཚུ་ཨ་ཙི་ཅིག་ཧ་ལས་འོང་ལགས། ག་ཅི་སྦེ་ཟེར་བ་ཅིན་ཅིག་ད་ཅི་གོང་ལུ་ཞུ་དོ་བཟུམ་སྦེ་རྒྱལ་བརྒྱུད་ཨིན་ཟེར་བ་ཅིན་རྒྱན་ཆ་རྐྱབ་སྟེ་འདི་དབུ་བརྙེསཔ་ཟེར་ར་མི་སྲིད་ཟེར། ལྷ་གི་ལུང་བསྟན་ཡོད་ལོ་ཡར་ཨིན་ལོ་མར་ཨིན་ལོ་དམག་གི་རྒྱལ་ཁ་ཐོབ་སྟེ་བཙུགས་བཙུགསཔ་མ་གཏོགས་མི་མང་གིས་རྒྱན་ཆ་རྐྱབ་སྟེ་འོང་མི་སྲིད་ཟེར་མི་གི་སྣང་བ་འཛུལ་ཏེ་ཡོད་པ་ལགས། ཏེ་ཨ་ནི་གི་ཁུངས་འདི་ད་ཅི་ཞུ་ཚར་ཡི་སྨོ་ཤིག་མ་བདེན་པའི་སྐོར་ལས། གཉིས་པ་འདི་ད་རུང་སྤྱིར་བཏང་རྒྱལ་བརྒྱུད་ཀྱི་ཞིབ་འཚོལ་གྱི་ནང་ལུ་མ་དཔེ་དང་བཟོ་བཀོད་ལྟ་བ་ཅིག་ག་དེ་སྦེ་འགྱོ་སྟེ་ཡོདཔ་སྨོ་ཟེར་བ་ཅིན་ནང་པའི་གི་རྒྱལ་བརྒྱུད་ཨིན་ཟེར་བ་ཅིན་ད་རིས་ནངས་པ་གི་སྲིད་ཀྱི་ལུགས་དང་འདི་རྟགས་མི་མཐུན། ད་རིས་ནངས་པ་གི་དུས་ཚོད་དང་རྟགས་མི་མཐུན། ཨ་ནི་ནང་པའི་གི་རྒྱལ་བརྒྱུད་སྤྱིར་བཏང་དང་ནང་པའི་གི་རྒྱལ་བརྒྱུད་ཟེར་མི་ཚུ་ད་དང་ཕུ་དིང་ཕུ་གི་ལུགས་སྲོལ་ཨིན། དམངས་གཙོ་གི་རིང་ལུགས་དང་རྟགས་མི་མཐུན། རྩ་ཁྲིམས་ཆེན་མོ་དང་རྟགས་མི་མཐུན། ཏེ་ཨ་ཙི་ཅིག་མ་བདེ་ཁག་ཁ་སོ་ཅིག་ཨིན་ཟེར་ཁུངས་ཨ་ནེ་སྦེ་ར་བཀལ་ཏེ་འོང་ལགས། འདི་ཐད་རི་བ་རི་ཁུངས་བཀལ་ཏེ་འོང་ལགས། ད་ང་བཅས་ཀྱི་རྒྱལ་བརྒྱུད་འདི་ལེགས་ཤོམ་སྦེ་དབྱེ་བ་དཔྱད་ད་ནི་ཀི་དེབ་ཀྱི་ཁུངས་ད་བཞི་པ་ཟེར་ཞུ་དགོ་ནི་མས་པ། བཞི་པ་ཁུངས་མ་འདྲཝ་ཅིག་ག་ཅི་སྦེ་འབག་འོངམ་སྨོ་ཟེར་ད་ཅི་དྲི་བ་གནང་སྡོད་པ་ལས་སྦེ་ཚུར་འོང་གེ་སྨོ་ལགས། ཏེ་བཞི་པ་འདི་ཨ་ནི་ཨིན་ལགས། ང་བཅས་ཀྱི་ནང་པའི་གི་རྒྱལ་བརྒྱུད་འདི་གིས་འདི་ད་དེང་སང་གི་ལྟ་བ་འདི་དམངས་གཙོ་རིང་ལུགས་ཅིག་མས། དམངས་གཙོ་རིང་ལུགས་ཀྱི་གཞི་འདི་རྩ་ཁྲིམས་ཆེན་མོ་ལུ་འགྱོཝ་མས། ཏེ་རྩ་ཁྲིམས་ཅན་གྱི་དམངས་གཙོ་དང་ནང་པའི་གི་རྒྱལ་བརྒྱུད་འདི་ཆུ་དང་འོ་མ་བཟུམ་སྦེ་ག་དེ་སྦེ་རིགས་འགྲེ་ཡར་སོང་པས་ག་ན་ཁུངས་འདི་ཨ་ནི་བཀལཝ་ཨིན་ལགས། ཏེ་ཨ་ནི་ཁུངས་ལེ་ཤ་ཡོད་ཅེས་ཅིག་ཞུ་གེ་ལགས། དང་པ་ར་ད་ང་བཅས་ར་གི་དབང་ཕྱུག་བརྒྱུད་འཛིན་གྱི་རྒྱལ་བརྒྱུད་འདི་ད་འབྲུག་རྒྱལ་དང་པ་ལས་ཏེ་ད་ལྟོ་གི་བར་དུ་འབད་རུང་ཡང་ངོ་བོ་འདི་ག་ཅི་སྨོ་ཟེར་བ་ཅིན་ཆོས་དང་སྲིད་གཉིས་ཆ་ར་གི་ངོ་བོ་ཨིན་ལགས། ཆོས་སྲིད་ལུགས་གཉིས་ཀྱི་ངོ་བོ་ཟེར་ཐོན་པ་སྨོ་ལགས། ཏེ་ཆོས་ཀྱི་བདག་པོ་ཡང་ཁོ་ར་ཨིན། སྲིད་ཀྱི་བདག་པོ་ཡང་ཁོ་ར་ཨིན། དེ་འབདཝ་ད་ལུ་ད་དམངས་གཙོ་རིང་ལུགས་ཀྱི་ནང་ལུ་ལྷོདཔ་ད་ལུ་ག་དེ་སྦེ་འབདཝ་སྨོ་ཟེར་བ་ཅིན་ཏེ་ཡར་ཁྲི་ཐོག་ཁ་ལས་ཆོས་དང་སྲིད་ཀྱི་དབང་ཚད་གཉིས་ཆུ་དང་འོ་མ་བཟུམ་འདྲེས་ཏེ་ཡོད་མི་འདི་ཉིན་ལྟར་མར་ལག་ལེན་འཐབ་པའི་གི་སྐབས་ལུ་བསྟར་སྤྱོད་འབད་བའི་གི་སྐབས་ལུ་སྲིད་ཀྱི་ཁ་ཐུག་ལས་འདི་ཏེ་མི་སེར་གྱི་བཙག་འཐུ་གྲུབ་མི་སྤྱི་ཚོགས་གཞུང་ཨ་ནི་གིས་སྦེ་བསྟར་སྤྱོད་འབད། ཆོས་ཀྱི་ཁ་ཐུག་ལས་འདི་ཏེ་དཔལ་ལྡན་འབྲུག་པའི་ཆོས་ཀྱི་དབུ་ཁྲིདཔ་ཏེ་སྐྱབས་རྗེ་རྗེ་མཁན་རིན་པོ་ཆེ་དང་གཞུང་གྲྭ་ཚང་དེ་ལས་ང་བཅས་ར་སྒེར་གྱི་རིན་པོ་ཆེ་དང་གྲྭ་ཚང་ཚུ་གིས་སྤྱོད་སྦེ་འབདཝ་ད་ལུ་ཏེ་དམངས་གཙོ་གི་ལྟ་བ་དང་མཐུན་ག་དེ་སྦེ་ཡར་སོ་ཡི་ཟེར་བ་ཅིན་ད་ཐ་དད་རང་དབང་སྦེ་ཡར་སོ་ཡི་པ། ཏེ་རྟགས་མཐུན། ནང་པའི་གི་ད་འདི་ག་དེ་སྦེ་རྟགས་མཐུན་ཟེར་བ་ཅིན་ངོ་བོ་ཡང་ཆུ་དང་འོ་མ་བཟུམ་འདྲེས་ས་འདི་ཏེ་འབྲུག་མངའ་བདག་རྒྱལ་པོ་ལུ་སྦེ་འདུས་ཡར་སོ་ཡི་པ་ལགས། གཅིག་ཨ་ནི་ལགས། འབྱུང་ཁུངས་ད་ཨ་ནི་གཉིས་ཐ་དད་སྦེ་མེད་པ་ཅིན་ཏེ་དམངས་གཙོ་རིང་ལུགས་དང་རྟགས་མཐུན་ག་ཟེར་བའི་དྲི་བ་ཅིག་བཀོད་འོང་། ཏེ་ང་བཅས་ཀྱི་ནང་ལུ་དམངས་གཙོ་གི་རིང་ལུགས་ཀྱི་ལྟ་བ་འདི་ར་དབང་ཚད་དང་རྒྱལ་ཁམས་ཀྱི་ཡན་ལག་གསུམ་ཡོདཔ་སྨོ་ལགས། གཞུང་དྲང་ཁྲིམས་ཁྲིམས་བཟོ། ཏེ་དབང་ཚད་སོ་སོ་དགོ་ཟེར། ཏེ་ང་བཅས་འདི་ནང་པའི་ཆོས་ལྡན་གྱི་རྒྱལ་ཁབ་འབདཝ་ལས་བརྟེན་གཙུག་སྡེ་བཞི་པ་འདི་གཞུང་གྲྭ་ཚང་འདི་ཨིན་ལགས། ད་སྒེར་གྱི་གྲྭ་ཚང་མེན་པ་སྨོ་ལགས། གཞུང་གྲྭ་ཚང་ཟེརཝ་ད་ལུ། དེ་འབདཝ་ད་ཨ་ནི་ཡོདཔ་ལས་བརྟེན་སྤྱོདཔ་ད་ལུ་དབང་ཚད་སོ་སོ་དགོ་ཟེར། ཆོས་དང་སྲིད་ཀྱི་དབང་ཚད་འབྱུང་ས་མངའ་བདག་རིན་པོ་ཆེ་འབད་དེ་འབད་རུང་ཡང་མངའ་བདག་རིན་པོ་ཆེ་མི་སེར་དམངས་ཀྱི་ངོ་བོ་འདི་ཁོ་མས་ལགས། ག་ར་འདུསཔ་ད་ལུ་ཏེ་ཡར་ལས་མར་ མར་ད་ཆབ་དབང་ཕྱིར་སྤེལ་ཟེར་དོ་བཟུམ་སྦེ་བསྟར་སྤྱོད་འབད་བའི་སྒང་ལུ་སོ་སོ་སྦེ་འབདཝ་ད་ལུ་ཅིག་ཨ་ནི་དང་རྟགས་མཐུན་ཡར་སོ་མས། དང་པ་ར་དེང་སང་ད་རྩ་ཁྲིམས་ཆེན་མོ་དང་མཐུན་འགྱོ་བའི་ཁུངས་ལེ་ཤ་ཡོད་ཅིག་ཞུ་དོ། གཉིས་པ་འདི་ད་ཅི་ཞུ་དོ་བཟུམ་སྦེ་ཨིན་ལགས། ཡ་ཕྱི་གླིང་པའི་གི་རྒྱལ་ཁབ་ད་ལོ་ངོ་200 300་དེ་ཅིག་དུས་རབས་ད་17་པ་ལས་ཧ་ལམ་དུས་རབས་21་པ་ཚུན་ཚོད་ཀྱི་བར་ན་ལུ་དམག་འཛིང་དང་ངོ་ལོག་གི་བྱེལཝ་ག་ཅི་ལས་བརྟེན་ཏེ་ཐོན་ཡི་ཟེར་བ་ཅིན་ཁོང་གི་རྒྱལ་ཁབ་ཀྱི་ནང་ལུ་རྒྱལ་རྒྱུད་ཟེར་མི་འདི་མི་དགོ། ག་ཅི་སྦེ་ཟེར་བ་ཅིན་རྒྱལ་རྒྱུད་ཆ་ཁྱབ་ཀྱི་དབང་ཚད་འདི་མི་སེར་ལས་བརྟེན་ཏེ་མེན་པས། རྒྱལ་རྒྱུད་ཀྱི་དབང་ཚད་འདི་ཏེ་ལྷ་ཡི་ལུང་བསྟན་ཨིན་ལོ་ཟེར། ལ་ལུ་ཅིག་ཁོང་ར་རིགས་རྒྱུད་ལས་བརྟེན་ཏེ་ཨིན་ལོ་ཟེར། ལ་ལུ་ཅིག་གིས་དམག་གི་རྒྱལ་ཁམས་ཐོབ་སྟེ་ཨིནམ་ལས་བརྟེན་ཟེརཝ་ད་ཏེ་ཨ་ནི་ཅིག་ཏེ་མི་སེར་གྱིས་ངོས་མ་འབད་བ་ལས་བརྟེན་དེང་སང་གི་ལྟ་བ་དང་རྟགས་མི་མཐུན་པས། རྒྱལ་རྒྱུད་ཟེར་མི་འདི་དགོ་མ་ཆི་མི་ར་ཨ་ནི་ཨིན་ཟེར་ཁུངས་ཨ་ནི་སྦེ་བཀལ་ཏེ་ཁོང་ར་དམག་འཛིང་དམག་གྲལ་ལེ་ཤ་བྱུང་ཡོདཔ་ལགས། ད་ང་བཅས་འབྲུག་རྒྱལ་ཁབ་ནང་འབད་དེ་འབད་བ་ཅིན་མཇུག་མཐའ་ར་ལྷ་ཡི་ལུང་བསྟན་ཡོད་རུང་འདི་བར་ན་ལུ་མ་བཙུགས་ཟེར། གདུང་རྒྱུད་ཏེ་ལྷ་ཡི་རིགས་པདྨ་གླིང་པའི་གི་བརྒྱུད་པ་ལས་ཨིན་རུང་ཡང་འདི་བར་ན་ལུ་མ་བཙུགས། ཏེ་ཨ་ནི་ནང་ལུ་བལྟ་སྟེ་འབད་བ་ཅིན་ཚིག་བདུན་ར་ཨིན་ལགས་ལྟག་ལུ། ཨ་ནི་བདུན་གྱི་ནང་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ཏེ་ཀྲོང་གསར་དཔོན་སློབ་ཨོ་རྒྱན་དབང་ཕྱུག་འདི་ད་འབྲུག་རྒྱལ་དང་པ་སྦེ་ཁྲི་མངའ་གསོལཝ་ད་ལུ་ཏེ་ང་བཅས་ར་གཞུང་གྲྭ་ཚང་དེ་ལས་ལྷན་རྒྱས་ཏེ་འདི་སྒང་གི་ད་གཞུང་གཡོག་གི་འགོ་དཔོན་གཞུང་གཡོག་དཀྱུས་མ་མི་སེར་དམངས་ཀྱི་ངོ་ཚབ་ཀྱིས་སྦེ་ཏེ་རང་མོས་རྣམ་དག་གི་ཐོག་ལས་སྦེ་སྤུ་ན་ཁ་ལུ་འཛོམས་ཏེ་སྦེ་གན་རྒྱ་རྐྱབ་སྟེ་གིས་སྦེ་ད་རིས་ཉིནམ་ལས་ཁྱོད་ཁྲི་མངའ་གསོལ་ཡི། ཏེ་ཁྱོད་ཀྱིས་འབད་དེ་འབད་རུང་ང་བཅས་ཀྱི་རང་དབང་འདི་ཡུན་རིངམོ་སྦེ་མཛད་དེ་གནང་དགོ་ཟེར་གན་རྒྱ་རྐྱབ་འོངམ་ད་ལུ་ཁོང་ཕར་ལོ་ངོ་ཏེ་བཅུ་ཕྲག་བརྒྱ་ཕྲག་སྦེ་དམག་འཛིང་དང་དམག་གྲལ་སྦེ་ཨ་ནི་བཟུམ་དགོ། མི་སེར་གྱིས་ངོས་ལེན་དགོ་པས་པ་ལགས་རྒྱལ་རྒྱུད། ཏེ་ང་བཅས་ཀྱི་ནང་ལུ་འདི་དམངས་གཙོ་རིང་ལུགས་འདི་ཕར་བཞག་ད་རྒྱལ་རྒྱུད་ར་མི་སེར་གྱིས་ངོས་ལེན་སྦེ་གྲུབ་འོངམ་ལས་བརྟེན་དེང་སང་གི་ལྟ་བ་དང་མཐུན་མི་འདི་ཨ་ནི་གིས་སྦེ་གྲུབ་འགྱོ་ཡི་ཟེར་ཏེ་ཁུངས་ལེ་ཤ་ཡོད་མི་གི་ནང་ལས་གཉིས་ཞུ་ཡི་ལགས་ད་ལྟོ། ལགས་སོ་བཀའ་དྲིན་ཆེ་ལགས། ད་ད་ལྟོ་དྲག་ཤོས་ཀྱིས་གསུངས་མི་གུ་གཞི་བཞག་སྟེ་གིས་སྦེ་ད་རུང་ལགས་ང་བཅས་ར་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་དཔལ་ལྡན་འབྲུག་པའི་གི་ཏེ་ང་བཅས་ར་སྐྱབས་མགོན་སྦེ་གསེར་ཁྲི་མངའ་གསོལ་གནང་བའི་གི་སྐབས་ལུ་ཏེ་ང་བཅས་ར་འབྲུག་པའི་གི་དཔོན་ཁག་དང་དེ་བཟུམ་སྦེ་མི་སེར་གྱི་ངོ་ཚབ་ཟེར་རུང་ཡང་འདྲ་མགྲིན་ཚབ་ཟེར་རུང་ཡང་འདྲ་ག་ར་གིས་ཏེ་བར་ན་ལུ་གན་རྒྱ་ཕུལ་ཏེ་གིས་སྦེ་དེ་སྦེ་ཁྲི་མངའ་གསོལ་གནང་གནངམ་ཨིན་པས་པ་ལགས། ད་ཨ་ནི་འབདཝ་ད་ཨ་ནི་གན་རྒྱ་འདི་གི་སྐོར་ལས་ང་བཅས་འབྲུག་མི་རེ་རེ་བཞིན་གྱིས་མཁྱེན་དགོཔ་འདི་གནམ་མེད་ས་མེད་གལ་ཆེ་དྲགས་ཅིག་སྦེ་ང་ར་གིས་ཏེ་དེ་སྦེ་མཇལ་ཡི་ལགས། ག་དེམ་ཅིག་སྦེ་ཕྱིའི་མི་ལུ་བཤད་དགོ་དེ་སྦེ་ཟེར་ཅི་རུང་ཏེ་རང་གི་ཕམ་སྤུན་ཆ་འདི་ཚུ་ལུ་བཤད་དགོ་དེ་སྦེ་ཟེར་ཅི་རུང་ཏེ་འདི་གི་སྐོར་ལས་ལེགས་ཤོམ་སྦེ་མཁྱེན་དགོཔ་ཁག་ཆེ་དོ་བཟུམ་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། ད་ནཱ་གིས་ཏེ་འདི་ནང་ལུ་ཞིབ་འཚོལ་ལས་ལེ་ཤ་གནང་འབདཝ་ད་ལུ་ནཱ་གིས་ལེ་ཤ་ཅིག་ར་མཁྱེན་དོ་འོང་ལགས། ད་ཨ་ནི་འབདཝ་ད་ཨ་ནི་གན་རྒྱ་འདི་གི་ནང་དོན་ག་དེ་སྦེ་ཚུད་དེ་ཡོདཔ་ཨིན་ན་དང་མི་དབང་མངའ་བདག་རིམ་བྱོན་འདི་ཚུ་གིས་འདི་དང་འཁྲིལ་ཏེ་གིས་སྦེ་ཕྱག་ལཱ་ག་དེ་སྦེ་མཛད་གནང་ཡི་ཟེར་མི་ཅིག་ལགས། ལགས་སོ། ད་ཁྱོད་ར་གིས་གསུང་དོ་བཟུམ་སྦེ་ཨིན། ཏེ་ང་བཅས་རྒྱལ་རྒྱུད་འདི་ཧ་གོ་ཡང་གོ་དགོ་ཧ་གོ་ཡང་དགོ། ད་འབྲུག་པའི་མི་སེར་གྱིས་ད་རིས་ཡོད་མི་མི་སེར་འདི་ཕར་བཞག། ང་བཅས་ར་གི་ཕམ་དང་ཏེ་དང་ཕུ་གི་མི་སེར་ཚུ་གིས་འབད་དེ་འབད་རུང་ཡང་འབྲུག་རྒྱལ་ཁབ་ནང་ལུ་ཏེ་བསོད་ནམས་ཀྱིས་གྲུབ་སྟེ་འོང་མི་གི་རྒྱལ་རྒྱུད་འདི་མ་འདྲཝ་ཅིག་ཨིན་ཟེར་ཧ་གོ་ནི་གི་དོན་དག་ལུ་ཀི་དེབ་མི་དགོ། གློག་བརྙན་མི་དགོ། གནས་ཚུལ་གྱི་སྙན་ཞུ་མི་དགོ་ལགས། ཏེ་ཁོང་ར་གིས་ཆབ་སྲིད་སྐྱོང་བའི་གི་བྱིན་རླབས་འདི་མི་སེར་གྱིས་མྱོང་འབདཝ་ལས་བརྟེན་མ་འདྲཝ་ག་དེ་སྦེ་ཨིན་ན་མི་སེར་གྱིས་ཤེས་ར་ཤེས་མཁྱེན་ར་མཁྱེན་ལགས། ཏེ་ཨིན་རུང་ཡང་ཏེ་ད་ཞིབ་འཚོལ་གྱི་སྐབས་སུ་བབ་པ་འབད་དེ་འབདཝ་ད་ལུ་ཏེ་ཁྲེ་ཁྲེ་སྐབས་ཕྱིའི་མི་ཕྱིའི་ལྟ་བ་ཕྱིའི་གཙུག་སྡེ་དང་ཏེ་གབ་བསྡུར་འབདཝ་ད་ལུ་བློ་རྐྱབ་ད་ལུ་གཞི་ཀི་དེབ་ཅིག་དགོ་པས་ཟེར་འབྲི་མི་འདི་དེ་ལས་བརྟེན་ཏེ་མས་ལགས། ད་གན་རྒྱ་འདི་ཨ་ནི་གི་ཚིག་ནང་ལུ་གན་རྒྱ་ཟེར་མི་འཐོན་ལགས། ཨ་ནི་ལེགས་ཤོམ་སྦེ་བལྟ་སྟེ་འབད་བ་ཅིན་འདི་ཞུ་ཚིག་ཕུལ་ཕུལཝ་བཟུམ་ཅིག་སྦེ་ཐོན་འོང་ལགས། ལྟག་ལུ་སྦེ། ཏེ་ཞུ་ཚིག་ཕུལཝ་ད་ལུ་ཡང་ཏེ་ཨ་ནི་འདི་ཁག་ཆེ་ལགས། ཏེ་ལུགས་གཉིས་ཀྱི་གོང་མ་ཁྲིམས་བདག་རིན་པོ་ཆེའི་ཞབས་དྲུང་དུ་ཟེར། ལུགས་གཉིས་ཀྱི་གོང་མ། ལུགས་གཉིས་ཟེར་བ་ཅིན་ལུགས་སྲོལ་གཉིས་མེན་པ། ཆོས་ཀྱི་ལུགས་སྲོལ་དང་སྲིད་ཀྱི་ལུགས་སྲོལ་གཉིས་ཀྱི་ཏེ་ཁྲིམས་ཀྱི་གོང་མ་ལྟག་ལུ་འདི་ག་སྨོ་ཟེར་བ་ཅིན་ཏེ་ཞབས་དྲུང་རིན་པོ་ཆེ་མས། ཏེ་ཞབས་དྲུང་རིན་པོ་ཆེ་ཨ་ནཱ་ང་16་མི་གི་ཕྱག་ཐམ་ད་ཁོ་ར་སྐུ་མེདཔ་མ་ཚད་ཁོ་ར་གི་ཕྱག་ཐམ་འདི་ཨ་ནཱ་ཡོདཔ་ལགས། ད་ཞབས་དྲུང་རིན་པོ་ཆེ་ལུ་ཞུ་ཚིག་ཕུལཝ་མས། ད་ཞབས་དྲུང་རིན་པོ་ཆེ་འདི་རྒྱལ་ཁབ་དབུ་བརྙེས་མི་ཁོ་ར་མས། ཁོ་མེད་པ་ཅིན་དཔལ་ལྡན་འབྲུག་པའི་རྒྱལ་ཁབ་སྦེ་མིན་འདུག་སྨོ་ཤིག་ལགས། ད་ཨ་ནི་སྦེ་ཞུ་ཚིག་ཕུལ་སྦེ་ད་ག་དེ་སྦེ་ཕུལཝ་སྨོ་ཟེར་བ་ཅིན་ད་རིས་ཉིནམ་ད་གནམ་ལོ་འབད་བ་ཅིན་1907། ཏེ་དབྱིན་ཟླ་12་པའི་གི་ཏེ་སྤྱི་ཚེས་17་ལུ་ཏེ་ལྷ་མི་སྲིད་སྡེ་ཡོངས་ཟེར། ད་ཟོང་ཕག་སྤང་བཞག་འབདཝ་ད་ཅིག་ལྷ་མི་སྡེ་ཚན་ག་ར་ཡོད་ཟེར། ཏེ་ཨ་ནཱ་ལུ་ཧེ་མ་འབད་དེ་འབད་བ་ཅིན་འབྲུག་རྒྱལ་ཁབ་ནང་ལུ་རྒྱལཔོ་ཟེར་མེད། སྡེ་སྲིད་ཟེར་མི་ཡོད། སྡེ་སྲིད་ཟེར་མི་ག་ཏེ་ལས་ཐོན་དོ། གཞུང་གྲྭ་ཚང་ལས་ཐོན། ཏེ་ཆོས་ཀྱི་སྤྱི་བླ་ཟེར་དེ་སྒང་དཔོན་སློབ་ཨ་ནི་ཚུ་གིས་བཟོ་སྡོད་དེ་མ་གཏོགས་རྒྱལ་རྒྱུད་ཟེར་མི་འདི་མེད་ཟེར། དེ་སྒང་བློ་འདོན་གྱི་ངོ་མ་འདི་སྡེ་སྲིད་ཀྱི་ལུགས་སྲོལ་འདི་སྡོད་ཅི་མེདཔ་འདི་མེན། ཏེ་ཨིན་རུང་ཡང་ཨ་ནི་གིས་ཧེ་མ་འདི་ཕན་ཐོགས་ཡི། ཤུལ་ལས་ཤུལ་ལས་འབདཝ་ད་རྒྱལ་ཁབ་ཀྱི་རང་དབང་སྲུང་སྐྱོབ་དང་མི་སེར་གྱི་གོང་འཕེལ་ལུ་ཏེ་ཕན་ཐོགས་པར་ལཱ་ཁག་བཏང་ཡི་ཟེར། ཏེ་ཨ་ནི་གན་རྒྱ་བཞེངས་པའི་གི་ནམ་དུས་ལུ་སྡེ་སྲིད་མེད་པ་ལགས། ཁྲི་ལས་དགོངསམ་ཞུ་སྦེ་ལོ་གཅིག་ཡར་སོ་ཡི་པ་ལགས། ཏེ་འདི་ནང་ལུ་དེ་སྒང་སྡེ་སྲིད་ཀྱི་ལྟག་ལུ་ད་རིས་མངའ་བདག་རྒྱལ་པོ་བཟུམ་སྦེ་རྒྱལ་ཚབ་ཟེར་ཅིག་སྡོདཔ་ལགས། ཏེ་རྒྱལ་ཚབ་མཇུག་འདི་ཁོང་17བྱོན་མི་གི་ནང་ལས་ཞབས་དྲུང་འཇིགས་མེད་ཆོས་རྒྱལ་ལུ་ཁོ་དགོངས་པ་རྫོགས་ཏེ་གི་སྦེ་ལོ་གཉིས་ཡར་སོ་ཡི། སྡེ་སྲིད་ཡང་མེད་རྒྱལ་ཚབ་ཡང་མེད་པའི་གི་ནམ་དུས་ལུ་ད་འབདན་ཅིག་མེན་ཅིག་དགོ་པས་ཟེརཝ་ད་ཏེ་རྒྱལ་བརྒྱུད་འདི་དབུ་བརྙེས་བརྙེསཔ་མས་ལགས། ཨ་ནི་འབད་ནི་འདི་གིས་ཚིག་འདི་ར་ཧེ་མ་རྒྱལ་བརྒྱུད་ཟེར་མེད། ད་ད་རིས་ཀྲོང་གསར་དཔོན་སློབ་མི་རྗེ་ཨོ་རྒྱན་དབང་ཕྱུག་མཆོག་འདི་ཏེ་ང་བཅས་ར་ཏེ་འོག་ལུ་ཐིའུ་རྐྱབ་མི་ག་ར་གིས་ཏེ་བཀའ་མོལ་ཟེར་ཏེ་གཅིག་གིས་གཅིག་བློ་སླབ་མོས་མཐུན་འདི་གིས་སྦེ་ཟེར་ཏེ་ག་གིས་ཡང་བང་བཙོང་འདི་སྦེ་མེན་པར་ཞིན་ན་ཏེ་ང་བཅས་ཀྱིས་འབྲུག་རྒྱལ་དང་པ་སྦེ་ངོས་འཛིན་ཕུལཝ་མ་ཚད་ཁོ་ར་གི་བརྒྱུད་འཛིན་པ་ཆ་ཁྱབ་ཏེ་འབྲུག་གི་རྒྱལཔོ་རིམ་པ་བཞིན་དུ་སྦེ་ངོས་འཛིན་ཕུལཝ་ཨིན་ཟེར་དང་པ་ར་ཚིག་འདི་ཨ་ནི་སྨོ། ཏེ་ཨ་ནི་གན་རྒྱ་ད་རིས་རྐྱབ་ནངས་པ་བཟུམ་སྦེ་ཁ་གཅིག་ལྕེ་གཉིས་སྦེ་བློ་སླབ་པ་མི་བཏུབ་ཟེར་ཐོན་དོ་ལགས་ཚིག། ཁ་གཅིག་ལྕེ་གཉིས་ཟེར། དེ་སྒང་ལས་ད་རིས་བློ་གཅིག་སླབ་སྨོ་ཤ་ཁ་གཅིག། ནངས་པ་བཟུམ་སྦེ་བློ་སོ་སོ་སྦེ་མི་བཏུབ། དེ་སྒང་ལས་མི་ཏན་ཏན་འབད་དགོ་སྨ་རེ་ཟེར། ག་དེམ་ཅིག་སྦེ་ཁ་ཙ་སླབ་མི་འདི་མི་བདེན། ཏེ་ད་རིས་འདི་བློ་སོ་ཡི་ཟེར་བ་ཅིན་དམངས་ཀྱི་བར་ན་ལས་ཕྱི་བཏོན་ད་ནི་ཟེར། ཨ་ནི་གན་རྒྱ་རྐྱབ་མི་ཆ་ཁྱབ་དམངས་ཀྱི་ཕྱི་ནས་འབུལ་རྒྱུ་ཟེར་བ་ཅིན་ང་བཅས་མི་མང་གི་གྲངས་སུ་ཨ་ནི་བཟུམ་མི་མི་ཚུད། རྟག་པར་བློ་གཏད་མ་ཚུགས་པའི་མི་ཨིན་ཟེར། ད་རིས་བློ་གཅིག་སླབ་ནངས་པ་གཅིག་སླབ་ཏེ་བར་ན་ལས་བཏོན་བཏང་དོ་ཟེར། ཏེ་ད་ཨ་ནི་ད་ཁྱོད་ཀྱི་དྲི་བ་ཅིག་འདི་ཨ་ནི་ད་ཁོང་གི་ཕྱག་འགན་ག་ཅི་སྨོ་ཟེར་བ་ཅིན་ཨ་ནི་གི་ནང་ལུ་འདི་རུང་དོན་དག་ངོ་མ་འདི་རྒྱལཔོ་ཡབ་སྲས་ཆ་ཁྱབ་ཀྱིས་རྒྱལ་ཁབ་དང་མི་སེར་གྱི་དོན་དག་ལུ་མཛད་དགོ་པའི་གི་ཚིག་འདི་མཐའ་བཙན་དུ་འཇོག་དོན་ཟེར་ཐོན་ལགས། དོན་དག་འདི་ག་ཅི་སྨོ་ཟེར་བ་ཅིན་ཡུན་རིངམོ་སྦེ་ད་བསྐལ་པ་བསྐལ་བརྒྱར་གྱི་བར་དུ་རྒྱལ་ཁབ་ཀྱི་དོན་དག་ལུ་ཏེ་རང་བཙན་གྱི་ཏེ་བདེ་སྒྲིག་འདི་མཛད་དེ་གནང་དགོ་ཟེར་མས་པ་ལགས། ཏེ་ཞུ་བ་ཨ་ནི་སྦེ་ཕུལཝ་མས། ཏེ་འདི་སྒང་གི་མི་སེར་ཆ་ཁྱབ་ལུ་ཁག་ཆེཝ་འདི་གློག་མེ་འདི་མེན་པས་ལགས། སོ་ནམ་ཞིང་ལམ་དང་ཏེ་འཁོར་ལམ་ཚུ་མེན་པས། འགྲུལ་འཕྲིན་མེན་མས། འདི་སྒང་གི་མི་སེར་ལུ་ཁག་ཆེ་ཤོས་འདི་ར་སྲུང་སྐྱོབ་འདི་མས་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ནང་འཁྲུག་མ་འདྲཝ་ཐོན་ཏེ་ཕྱི་ལས་དམག་འཛིང་ཐོན་སྦེ་མི་སེར་ཚུ་ལུ་དགའཝ་སྐྱིདཔ་ར་མེད། ཁོང་ལུ་ཁག་ཆེ་ཤོས་གཙོ་རིམ་དང་པ་འབད་དེ་འབད་བ་ཅིན་གོང་འཕེལ་གྱི་ལོ་རྒྱུས་ར་མེད་ལགས། འདི་ནང་ལུ་ཏེ་ང་བཅས་ར་རྒྱལ་ཁབ་ཀྱི་རང་དབང་དང་སྲུང་སྐྱོབ་འདི་ཡུན་རིངམོ་སྦེ་གནང་དགོ། ད་རྒྱལཔོ་ཡབ་སྲས་ཚུ་གིས་ག་དེ་སྦེ་མཛད་ཅི་ག་ཟེར་བ་ཅིན་ཨ་ནི་གན་རྒྱ་གི་ནང་ལུ་ཚིག་ལས་ཡོད་མི་བ་ཧག་སྟེ་གི་སྦེ་ཏེ་མི་སེར་ལུ་གནང་ཡི། ཡར་རྒྱས་གོང་འཕེལ་གྱི་འདི་ནང་ལུ་ཚིག་ར་མེད་པ་ལགས། འདི་གི་ནང་ལུ་དབང་ཆ་ཕྱིར་སྤེལ་གྱི་ཚིག་མེད་པ་ལགས། སྲིད་ཀྱི་ལེགས་བྱས་དང་འགྱུར་བ་གི་མེད་པ་ལགས། ད་རྒྱལཔོ་རིམ་བྱོན་འབྲུག་རྒྱལ་དང་པ་ལས་ད་ལྟོ་མངའ་བདག་རིན་པོ་ཆེ་གི་ཚུན་ཚོད་ང་བཅས་མཇལ་ཏེ་འབད་བ་ཅིན་གན་རྒྱ་གི་ཚིག་དང་འཁྲིལ་ཏེ་གི་སྦེ་ར་རྒྱལ་ཁབ་ཀྱི་རང་དབང་སྲུང་སྐྱོབ་འདི་སྔར་བ་ལྷགཔ་སྒྲིང་སྒྲིང་བཟོ་གནང་སྟེ་ཕར་བཞག། གན་རྒྱ་གི་ནང་ལུ་མེད་པའི་གི་སྲིད་ཀྱི་ལེགས་བྱས་དང་འགྱུར་བ་མི་སྡེ་དཔལ་འབྱོར་གོང་འཕེལ་ཏེ་གཞན་དང་གཞན་ཡང་ལེ་ཤ་གནང་མཛདཔ་ད་ལུ་ཨ་ནི་བ་ཧག་སྟེ་གི་སྦེ་མཛད་དང་མཛད་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས་དྲག་ཤོས། ད་ད་ལྟོ་དྲག་ཤོས་ཀྱིས་ཏེ་མཛད་དེ་ཡོད་པའི་གི་དཔེ་དེབ་འདི་གི་སྐོར་ལས་ནང་དོན་འདི་ཚུ་ག་དེ་སྦེ་ཚུད་དེ་ཡོདཔ་ཨིན་ན་ཏེ་འདི་གི་ནང་ལས་ཏེ་འགྲེལ་བཤད་འདི་ཚུ་རྒྱས་ཤིང་རྒྱས་པ་སྦེ་གནངམ་ད་ལུ་ང་བཅས་ར་མི་སེར་འདི་ཚུ་གིས་ལེགས་ཤོམ་སྦེ་ར་མཁྱེན་མཁྱེནམ་འོང་ནི་རེ་བ་ཡོད་ཟེར་ཞུ་ནི། ད་འདི་དང་གཅིག་ཁར་ལུ་ནཱ་གིས་མཛད་མི་གི་དཔེ་དེབ་འདི་ཏེ་ནཱ་གི་ཞིབ་འཚོལ་ལས་ཧ་ལམ་ཅིག་ཏེ་ལོ་ངོ་ལེ་ཤ་ར་མཛད་དེ་གི་སྦེ་མཛད་མཛདཔ་ཅིག་སྦེ་འབདཝ་ད་ལུ་མ་འོངས་ནང་ལུ་ང་བཅས་རའི་རྒྱལ་ཁབ་ནང་ལུ་ན་གཞོན་འདི་ཚུ་གིས་རྒྱལ་ཁབ་ཀྱི་སྐོར་ལས་ཞིབ་འཚོལ་རེ་མཛད་དགོ་དེ་འབད་སོང་ཅི་རུང་ཡང་འདྲ། ང་བཅས་རའི་མི་དབང་མངའ་བདག་རིམ་བྱོན་འདི་ཚུ་གི་སྐོར་ལས་ཞིབ་འཚོལ་རེ་མཛད་དགོ་དེ་འབད་སོང་ཅི་རུང་ཡང་འདྲ། དབྱུག་པ་བཟུང་ས་གི་གཞི་སྒྲིང་སྒྲི་ཅིག་ལུ་འགྱོ་ནི་མས་ཟེར། ད་ག་དེམ་ཅིག་སྦེ་མ་འོངས་ནང་ལུ་ན་གཞོན་འདི་ཚུ་གིས་ཨ་ནི་ཞིབ་འཚོལ་འབད་ནི་གི་དོན་ལས་ཏེ་དབྱུག་པ་བཟུམ་ཅིག་སྦེ་བཟུང་དཔ་འདྲཝ་ཅིག་འབད་བ་ཅིན་འདི་ནང་ལས་ཡོན་ཏན་གསརཔ་ག་ཅི་ར་ཐོབ་ཟེར་མི་ཅིག། འདི་གིས་སོ་སོ་ནང་ལས་ཏེ་ཐོབ་མ་ཚུགས་པའི་གི་ཞིབ་འཚོལ་ནང་ལུ་ལྷན་ཐབས་ཅིག་ག་དེ་སྦེ་འབད་འོང་ཟེར་མི་ཅིག་ལགས། ལགས། ད་ཁྱོད་ར་གིས་ཐུགས་ཀྱི་བརྩེ་བ་གཟིགས་ཏེ་གིས་གསུངམ་མས། ད་ཞིབ་འཚོལ་འབད་དགོ་པ་ཅིན་ཏེ་ལགཔ་བཤེད་ས་གི་དབྱུག་པ་བཟུམ་ཅིག་སྦེ། ཏེ་ང་མ་པ་ང་ར་གི་རེ་བ་འདི་ཡང་ད་ང་གིས་འབྲི་མི་འདི་ར་དྲག་འདི་ར་མཆོག་ཏུ་གྱུར་པ་ཨིན་ཟེར་ང་ཞུ་ནི་མེད་ལགས། ཨིན་རུང་ཡང་ཏེ་ད་ཅི་ཞུ་དོ་བཟུམ་སྦེ་རོགས་ནང་པའི་གི་མཁས་པ་ཕྱིའི་མཁས་པ་ཏེ་ང་བཅས་ར་འབྲུག་ཕྱི་གླིངཔ་གིས་ལེ་ཤ་བཟོ་སྟེ་ཡོད། ཏེ་མ་འོངས་པ་ལུ་ག་གིས་ཞིབ་འཚོལ་འབད་དེ་འབད་རུང་གཞན་མི་ཚུ་ཡང་མཇལ་ར་མཇལ་དགོ་ལགས། ད་ཨ་ནི་རྐྱངམ་ཅིག་ཨིནམ་འདྲས་ཟེར་གཞན་མི་བཀོ་བཞག་ཨ་ནི་རྐྱངམ་ཅིག་ལྷག་པ་དང་ལྟ་བ་མི་བཏུབ་ལགས། ཏེ་གཞན་མི་འདི་ཡང་མཇལ་གཞན་མི་འདི་ཡང་གཟིགས། ཏེ་ཨ་ནི་འདི་བཀོ་བཞག་པ་ཅིན་མི་བཏུབ་འོང་ལགས། ག་ཅི་སྦེ་ཟེར་བ་ཅིན་ཏེ་གཞན་མི་གི་ནང་ལུ་ཁུངས་མ་ཚང་མི་མངམ་འདི་གི་ནང་ལུ་ཁུངས་ཆོད་དེ་ཡོད་ལགས། ཏེ་དེ་འབདཝ་ད་ལུ་ད་རིས་ཨ་ནི་ག་ར་གིས་རྒཔོ་ཚུགས་ག་ཟེར་བ་ཅིན་ཏེ་འདི་གི་ནང་ལུ་ཟག་ལྷོད་དང་ལྷག་ཆད་འོང་ར་འོང་སྲིད་ལགས། ཏེ་ང་ར་གིས་འབད་དེ་འབད་རུང་ཕོག་ཐོན་ལགས། ད་ཁ་སྐོང་འབད་བ་ཅིན་ཨ་ནི་ནང་ལུ་འབད་དགོ་པས་ཨ་ནི་ནང་ལུ་བཅའ་དགོ་པས་ཟེར། ཏེ་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ར་ན་གཞོན་ཆ་ཁྱབ་ཀྱིས་དང་པ་ར་ད་རེ་བ་ཅིག་ད་རིས་གཞུང་ཏེ་འདི་ནང་དེ་ཉིད་ལས་ང་བཅས་ར་ཤེས་རིག་དང་རིག་རྩལ་ལྷན་ཁག་གི་ཁ་ཐུག་ལས་ང་ལུ་ད་རིས་སློབ་རིམ་བདུན་པ་ལས་12བར་དུ་གི་ཏེ་རྒྱལ་རབས་ཀྱི་ཏེ་ཀི་དེབ་གསར་རྩོམ་གྱི་གོ་སྐབས་ཅིག་གནང་སྟེ་ཡོད། ཏེ་ད་འབྲི་དོ། ཏེ་ཨ་ནི་ཀི་དེབ་འདི་ད་རིས་ཨ་ཙི་ཅིག་མཁསཔ་དང་ཏེ་ཨ་ནི་ཚུ་ལུ་དམིགས་ཏེ་གིས་སྦེ་ཨིན་ལགས། ཏེ་ཨ་ཙི་ཅིག་ན་གཞོན་ཆ་ཁྱབ་ཀྱིས་ཧ་གོ་ནི་འདི་ཨ་ཙི་འཇམ་སང་མ་ཅིག་དགོ་ལགས། ཏེ་ཨ་ནི་འཇམ་སང་མ་བཟུམ་ཅིག་སྦེ་ཕབ་སྟེ་གིས་སྦེ་ད་རིས་སློབ་རིམ་10པ་གི་ནང་ལུ་འདི་ད་རྒྱལ་བརྒྱུད་ཀྱི་སྐོར་ལས་ཨིན། ནང་པའི་གི་རྒྱལ་བརྒྱུད། ཏེ་ཨ་ནི་བཙུགསཔ་ད་ལུ་ཨ་ནི་ཨ་ཙི་ཅིག་འཇམ་སང་མ་ཧ་གོ་འཇམ་ཏོང་ཏོ་སྦེ་ ཏེ་ཨ་ནི་ཚུ་འདི་མཁསཔ་དང་རིག་ཞིབ་འཚོལ་པ་ཨ་ནི་ཚུ་གིས་བལྟ་དགོཔ་གི་འབད་དོ་བ་ལགས། ན་གཞོན་ཆ་ཁྱབ་ཀྱིས་ཧ་མི་གོ་ཟེར་ཞུཝ་མེན། ཏེ་ཨིན་རུང་ཡང་ད་སློབ་རིམ་10པ་ལས་འགོ་བཙུགསཔ་ད་ལུ་གཞི་རྨང་གཞི་བཏིང་ནི་གི་དོན་དག་ལུ་ཨ་ཕི་ད་རེས་ཅིག་འབྲི་ནི་འབད་བའི་བསྒང་ཡོད་པས་ལགས། ལཱ་འབད་འཕྲོ་ཨིན། ཏེ་ཨ་ནི་གི་ཞོར་ཁ་ལས་སྦེ་སྤྲོ་བ་ཅིག་ཐེབས་ཧ་གོ་དགོ་པ་ཅིན་ཏེ་ཨ་ནི་རྒྱས་པ་ཨ་ཕི་འདི་བསྡུས་པ་ཟེར་བཞག་དགོ་ནི་མས་པ་ལགས། ཏེ་རྒྱས་པ་འདི་ཧབ་ཏ་སྦེ་འབད་ཞིནམ་ལས་ཏེ་འདི་གི་ནང་ལུ་གཙོ་བོ་ར་ཡོན་ཏན་འདི་ག་ཅི་ཐོབ་ཟེར་བ་ཅིན་ང་བཅས་ར་རྒྱལ་སྤྱི་གི་སྐོར་ལས་ཧ་གོ་བ་ཅིན་རང་རྐྱངམ་གཅིག་གིས་འདི་ལྷབ་ད་གཞན་མི་དང་གབ་བསྡུར་འབད་མ་ད། གཞན་མི་བཞག་པ་ཅིན་འདི་ཨ་ཙི་ཅིག་ཧ་གོ་མི་ཚུགས་ནི་མས། ང་བཅས་ར་རྒྱལ་སྤྱི་འདི་མ་འདྲཝ་ཅིག་ཧེང་སྐལ་གཞན་མི་དང་གབ་བསྡུར་འབད་བལྟཝ་ད་འདི་མ་འདྲཝ་ཅིག་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཕྱག་ལཱ་མཛད་ཐངས་ཀྱི་གཅིག་ལྟ་བ་དང་གཞི་རྩ་གི་ནང་ལས་གཉིས། དེ་ལས་གཅིག་འདི་ད་ཅི་སླབ་དོ་བཟུམ་སྦེ་མཁསཔ་ཆ་ཁྱབ་ཀྱིས་བཟོ་མི་གི་མ་དཔེ་དང་བཟོ་བཀོད་ཀྱི་ནང་ལུ་སྟབས་བདེཝ་མ་བདེཝ་ཚུ་ཧ་གོ་ཚུགས་པས་ལགས། དེ་ལས་ཁོང་གི་ཁ་སྐོང་འདི་གུ་བཀལ་ཏེ་གིས་སྦེ་ཏེ་ད་རུང་ང་བཅས་ཀྱིས་མནོ་བསམ་བཏང་མ་ཚུགས་མི་ཏེ་ཞིབ་འཚོལ་མངམ་ཐོན་ཏེ་འོང་པས་ལགས། ཨ་ནི་འབད་ནི་འདི་གིས་ཏེ་ཕན་འདི་མཐོང་ཟེར་ར་མནོ་སྟེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། དྲག་ཤོས་མ་པ་འགན་འཛིན་གྱི་རྒྱལ་ཇུ་ཟེར་ཏེ་དཔེ་དེབ་འདི་གི་སྐོར་ལས་ནཱ་ལུ་ཞུ་དགོ་མནོ་མི་གི་དྲི་བ་ཡང་ལེ་ཤ་ཡོད་ལགས། ཏེ་ནཱ་ལུ་ཞུ་འབདཝ་ད་ལུ་ཡོན་ཏན་ལེ་ཤ་ཐོབ་པས། དེ་བཟུམ་སྦེ་སྙན་གསན་མི་དང་གཟིགས་བཞུགས་མི་དེ་ཚུ་གིས་ལེ་ཤ་ར་ཐོབ་དོ་འོང་ནི་རེ་བ་ཡོད་ཟེར། ད་ད་རེས་མཇུག་གོ་སྐབས་ཅིག་ཕུལ་ཞིནམ་ལས་ག་དེམ་ཅིག་སྦེ་ཨ་ནི་དཔེ་དེབ་འདི་བཞེས་ནི་གི་དང་འདོད་ཡོདཔ་འདྲཝ་ཅིག་འབད་བ་ཅིན་ག་ཏེ་ལས་ཐོབ་ཚུགས་ཟེར། ཏེ་ད་རེས་དཔེ་དེབ་འདི་ནང་ལས་ཐོབ་པའི་གི་འོང་འབབ་འདི་ཏེ་ནཱ་དྲག་ཤོས་ཀྱིས་མི་བཞེས་མ་བཞེས་པའི་གི་ལོ་རྒྱུས་གོ་ཡི་ལགས། ད་ཨ་ནི་ཁ་གསལ་ཅིག་སྦེ་གསུང་གནང་དགོ་ནི་མས་ལགས། ལགས་སོ་ལགས། ད་ཨ་ནི་དང་པ་ར་དཔེ་དེབ་འདི་ག་གིས་པར་སྐྲུན་འབད་འབདཝ་སྨོ་ཟེར་བ་ཅིན་ཏེ་མངའ་བདག་རིན་པོ་ཆེ་གིས་བཙུགས་ཏེ་ང་བཅས་ཕུན་ཚོགས་ལུ་ཡོད་མི་ཏེ་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་ Royal Institute for Governance and Strategic Studies ཏེ་ཨ་ནི་གིས་སྦེ་པར་སྐྲུན་འབད་འབདཝ་ཨིན་ཟེར་ལགས། པབ་ལི་ཤར་ཟེར་སླབ་འོང་པ་ལགས། ང་བཅས་ཨིང་ལིཤ་ནང་འབད་དེ་འབད་བ་ཅིན་ལགས། ཏེ་ཨ་ནི་བཙུགས་ཏེ་འདི་རྒྱལ་འཛིན་གཞུང་སྐྱོང་དང་ཐབས་རིག་སྤེལ་ཁང་འདི་ཁེབ་ས་བཟོ་བའི་གི་བཙུགས་ཏེ་མེན་ལགས། འདི་ང་བཅས་ར་མི་མང་ལུ་དང་པ་ར་འགོ་ཁྲིད་པའི་གི་ཏེ་སྦྱོང་བརྡར་དང་ཡོན་ཏན་སྤེལ་མི་ཅིག་ཅིག་ང་བཅས་ར་ལུང་ཕྱོགས་དང་འཛམ་གླིང་གི་ད་འཐབ་ཇུས་ཟེར་སི་ཊེ་ཊི་ཇིག་སི་ཊ་ཌིས་ཀྱི་ཞིབ་འཚོལ་འབད་མི་ཅིག་ཨིན་ལགས། ཏེ་ཨ་ནི་ཁེབ་སང་བཟོ་མི་གི་བཙུགས་ཏེ་མེན་ཟེར། ཏེ་ཁེབ་སང་བཟོ་མི་བཙུགས་ཏེ་མེན་པ་ལས་བརྟེན་ཏེ་གིས་སྦེ་ཏེ་ཨ་ནི་ཀི་དེབ་ཚུ་པར་སྐྲུན་འབདཝ་ད་ལུ་ཏེ་འོང་འབབ་ལུ་བལྟ་སྟེ་མ་པ་ར་མི་བཙོང་ཟེར་བཙོང་ར་མི་བཙོང་ལགས། ཏེ་ད་ང་ར་འབད་དེ་འབད་རུང་ཡང་མི་དབང་མངའ་བདག་རིན་པོ་ཆེ་གིས་ན་ནིང་གཞེས་ནིང་ཏེ་སློབ་ཡོན་པ་ཟེར་ང་བཅས་ར་འབད་བ་ཅིན་ཁྱད་ཡོན་པ་ཟེར་རུང་བཏུབ་ལགས། ཕེ་ལོ་ཤིབ་ཟེར་འོང་ལགས། ཏེ་ཨ་ནི་ཅིག་གནང་སྟེ་མར་ལོ་གཅིག་སྡོད་པའི་གི་སྐབས་ལུ་ཏེ་ཧེ་མ་ལས་འབྲི་བའི་གུ་ལུ་ཁ་སྐོང་འབྲི་ཚུགས་སྦེ་འབད་ཞིན་ན་ང་ར་ལུ་ཏེ་མར་ལས་ཁྱད་ཡོན་གྱི་གསོལ་རས་འདི་གནང་ཚར་ཡི་ལགས། ཏེ་ད་རིས་ཨ་ནི་ཀི་དེབ་བཙོངམ་ད་ལུ་ང་ར་ལུ་ཤི་ཀི་ཅིག་གི་རེ་བ་ཡང་མེད། ཐོབ་དགོཔ་ཡང་མེད། ཏེ་ཡོད་ཡང་མེད་ཟེར་ཞུ་ནི་ཨིན་ལགས། ཏེ་རོགས་ནཱ་གོང་ཚད་དངུལ་ཀྲམ་700་སྦེ་བཏང་མི་འདི་ཡང་མར་ཐབས་རིག་སྤེལ་ཁང་འདི་ལུ་ཡང་འོང་འབབ་ག་ནི་ཡང་མེད་ལགས། ད་ཨ་ནི་པར་སྐྲུན་འབདཝ་ད་ལུ་ཟད་སོང་ཅིག་ཡོདཔ་སྨོ་ཤིག་ལགས། ཏེ་དང་པ་ར་པར་སྐྲུན་འབད་འབདཝ་གི་ཅིག་ཤོག་གུ་གི་ཅིག་མཁསཔ་ཆ་ཁྱབ་ཀྱིས་བསྐྱར་ཞིབ་འབདཝ་ད་ལུ་ཅིག་ཕར་དང་ཚུར་བཀྲམ་སྤེལ་འབདཝ་ད་ཏེ་ཨ་ནི་གོང་ཚད་ལོ་མ་ལོ་ཅིག་ར་ཨིན་ལགས། ཏེ་ཨ་ནི་ད་རིས་ཨ་ནེམ་ཅིག་ཏེ་མངམ་ར་སྟོང་པ་སྦེ་བཀྲམ་སྤེལ་འབད་དགོཔ་ཐོནམ་མས། དག་པའི་ཅིག་ནང་ལུ་ཏེ་ཨ་ནི་ནཱ་གོང་ཚད་བཀོད་མི་དངུལ་ཀྲམ་700་དེ་གི་འདི་ང་ར་ལུ་ཡང་མེད་པའི་གུ་ལུ་རོགས་ཐབས་རིག་སྤེལ་ཁང་ལུ་ཡང་མེད། ཏེ་ད་རིས་ཨ་ཙི་ཅིག་ལོ་མི་དེ་གིས་ད་རུང་མ་འོངས་པ་གི་པར་སྐྲུན་འབདཝ་ད་ལུ་ཟད་འགྲོ་ལངམ་སྦེ་དེ་སྦེ་འབདཝ་མ་གཏོགས་དེ་གི་ཁེབ་ས་དང་འདི་འོང་འབབ་ཚོང་གི་ལཱ་ཨིན་ར་མེན་ཟེར་ཞུ་ནི་ལགས། ཏེ་ཡོན་ཏན་སྤེལ་བའི་གི་ཐབས་ཇུས་ཅིག་ཨིན་ཟེར་ཞུ་ནི། ཏེ་ག་དེམ་ཅིག་སྦེ་བཞེས་ནི་གི་དང་འདོད་ཡོད་པ་ཅིན་ནཱ་ཐིམ་ཕུག་ལུ་འབད་དེ་འབད་བ་ཅིན་ཏེ་དཔེ་དེབ་ཀྱི་ཏེ་ཚོང་ཁང་གསུམ་གཉིས་གསུམ་ཅིག་ཡོད། དེ་ལས་མར་ཐབས་རིག་སྤེལ་ཁང་མར་ལས་ར་ཁོང་དང་འབྲེལ་བ་འཐབ་རུང་ཡང་མར་ལས་ཐོབ་ཚུགས་ཟེར་ཞུ་ནི་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་ད་རེས་ང་བཅས་ཀྱི་འཕྲལ་གྱི་ལས་རིམ་ནང་ལུ་འབདཝ་ཅིག་འབད་བ་ཅིན་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གི་སྐོར་ལས་ཏེ་འཁོད་དེ་ཡོད་པའི་གི་ཏེ་དཔེ་དེབ་དྲག་ཤོས་བསོད་ནམས་ཀུན་དགའ་གིས་སྦེ་པར་སྐྲུན་འབད་དེ་ཡོད་མི་ཏེ་འགན་འཛིན་གྱི་རྒྱལ་ཇུ་ཟེར་མི་གུ་གཞི་བཞག་སྟེ་གིས་སྦེ་ལས་རིམ་འདི་དེ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི། ཏེ་དྲག་ཤོས་ཀྱི་ཁ་ཐུག་ལས་མ་འོངས་ང་བཅས་རྒྱལ་ཁབ་ཀྱི་དོན་ལས་ཐུགས་བཞེད་གནང་། མ་འོངས་ང་བཅས་ལུ་བུ་གཞི་འདི་ཚུ་གི་དོན་ལས་ཐུགས་བཞེད་གནང་སྟེ་གིས་སྦེ་ཏེ་དེ་བཟུམ་གྱི་ཀི་དེབ་མཛད་གནང་མི་འདི་ལུ་ཏེ་ག་ར་གིས་ངོ་ཚབ་སྦེ་ང་ར་གིས་དགའ་ཚོར་ཡོད་ཟེར་ཞུ་ནི་དང་གཅིག་ཁར་ཏེ་དྲག་ཤོས་ཀྱི་ཐུགས་ཚོར་བ་ལུ་མ་གཟིགས་པར་ནཱ་ལས་རིམ་ནང་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད་ཟེར་ཞུ་ནི་ལགས། སྙན་གསན་མི་དང་གཟིགས་བཞུགས་མི་ག་ར་དང་གཅིག་ཁར་ད་རེས་ཤུལ་མའི་གི་བདུན་ཕྲག་ནང་ལས་རིམ་ཕུལཝ་དང་གཅིག་ཁར་ད་རེས་བཟུམ་སྦེ་ར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད་ཟེར་ཞུ་ནི། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་ 77860522 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་ 2026 དང་ 2027 ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་ 18 དྲོ་པ་ཆུ་ཚོད་ 10 དང་སྐར་མ་ 30 གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་ 11 ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་ 15 ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་ 17679254 དང་ 77765208 དེ་ལས་ 17961144 ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱུང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་ 13 ཉིནམ་ཆུ་ཚོད་ 12 ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་ 2 དང་སྐར་མ་ 30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་ 177280 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་ 2026 དང་ 2027 ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་ Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་ 70 དང་སྒེར་སྡེ་ཨིན་པ་ཅིན་བརྒྱ་ཆ་ 50 དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་ 40 དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་བརྒྱད་པའི་སྤྱི་ཚེས་ 10 གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ 1746872 དང་ཡང་ཅིན་ ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེ་མི་དང་དེ་བ་ལྷག་པའི་སྐྱེ་མི་ག་ར་ལུ་སེ་ར་ཏི་རུ་ 10000 རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་ 10000 རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་ར་དེའི་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་ 7 ཉིནམ་ཆུ་ཚོད་ 12 ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་ 2 དང་སྐར་མ་ 30 ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ 1712337 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བརྒྱད་པའི་སྤྱི་ཚེས་ 5 དྲོ་པ་ཆུ་ཚོད་ 10 ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ 023226000 གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱི་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25་ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་སྟག་རྫོང་ཨིན། སྟག་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649་ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968་ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000་ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་སིང་ག་པོར་ལུ་ཚོང་འབྲེལ་འཐབ་ནིའི་དོན་ལུ་Taste Bhutan in Singapore ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། World Archery Asia President's Challenge Cup ཟེར་མི་མདའ་རྩེད་འགྲན་བསྡུར་དང་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་ལས་ཐོན་མི་ཧི་ཟེ་དང་ཡོང་ང་གི་ཕྱེ་དེ་ལས་སྔོ་སྨན་དང་རང་བཞིན་གྱི་ཐོན་སྐྱེད་ཚུ་བརྩིས་ཏེ་སྦེ་ཉིན་ལྟར་གྱི་དགོས་མཁོ་ཡི་ཅ་ནམ་ཚུ་མགྱོགས་པ་ར་སིང་ག་པོར་ལུ་ཚོང་འབྲེལ་འཐབ་ནི་ཨིན་མས། དེ་ཡང་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཡོད་པའི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་སྦེ་Taste Bhutan in Singapore ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། ཏེ་ཐོན་སྐྱེད་ཚུ་ཡང་སིང་ག་པོར་ལུ་ཡོད་པའི་DIA Naturals ཟེར་མི་ཚོང་ཁང་ནང་ལས་ཐོབ་ཚུགས་ནི་ཨིན་མས། ལས་ཁུངས་དེ་གིས་ལོ་ལྔ་འཆར་གཞི་13པའི་ནང་སོ་ནམ་གྱི་ཐོན་སྐྱེད་ཚུ་ཐའི་ལེནཌ་དང་སིང་ག་པོར་དེ་ལས་ཇ་པཱན་དང་མི་ཌལ་ཨིསཊ་རྒྱལ་ཁབ་ཚུ་ནང་ཚོང་འབྲེལ་འཐབ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རེས་འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ད་ནཱ་ལས་ཕར་ད་འབད་བ་ཅིན་ཏེ་Taste Bhutan ཟེར་མི་གི་ཏེ་བྲེནཌ་འདི་གི་ཐོག་ཁ་ལས་སྦེ་ཏེ་ང་བཅས་སིང་ག་པོར་ལུ་སོ་ནམ་གྱི་ཅ་ནམ་འདི་ཚུ་ཚོང་འབྲེལ་འཐབ་ནི་ཨིན་ཟེར་ཞུ་ནི་ཨིན། སོ་ནམ་ཚོང་འབྲེལ་དང་མཉམ་ལས་ལས་སྡེ་ལས་ཁུངས་ཀྱིས་ཏེ་ངོ་མ་ར་ཏེ་ཕྱིར་ཚོང་འཐབ་ནི་ལུ་ཏེ་གཙོ་བོ་བཏོན་དོ་ཟེར་ཞུ་ནི་ཨིན། ཏེ་རྒྱལ་ཁབ་འབད་བ་ཅིན་ཏེ་དང་པ་འདི་ཏེ་སིང་ག་པོར་དང་ཏེ་ཐའི་ལེནཌ། དེ་ལས་ཏེ་ང་བཅས་ད་ཡང་ཇ་པཱན་ལས་ཕར་ཡང་ཏེ་ཐབས་ལམ་འདི་ཚུ་ཆ་རོགས་འདི་ཚུ་འཚོལ་ཏེ་ཡར་གྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་ནི་གི་ལས་རིམ་འདི་ཚུ་ག་ར་ད་རེས་འཆར་གཞི་13པ་ནང་ཨ་ནེ་སྦེ་ཡོད་པས། སྤ་རོ་རྫོང་ཁག་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ལུ་ཧ་ལུགས་དྲང་ཡོད་པའི་ཉེས་འཛུགས་བཀལ་ཏེ་འདུག། དེ་ཡང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སློབ་ཆེན་ཆོས་རྒྱུགས་ཀྱི་སྐབས་ལུ་སློབ་དཔོན་དེ་གིས་སྟོན་མི་ཆོས་ཚན་ནང་སྐུགས་ཉུང་སུ་ཐོབ་པའི་ཤུལ་མ་སློབ་ཕྲུག་ལེ་ཤ་ཅིག་ཆུ་དུང་གིས་དྲངས་ནུག་ཟེར་ཨིན་མས། ཏེ་གནད་དོན་དེ་ཡང་དུས་ཅི་སྤྱི་ཟླ་7པའི་སྤྱི་ཚེས་26གི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། མ་གཞི་སློབ་དཔོན་དེ་ཁྲིམས་སྲུང་འགག་པ་གིས་བཟུང་ཡོད་རུང་ད་རེས་རྒྱབ་མི་བཙུགས་བཏང་ཡོདཔ་ཨིན་མས། ཏེ་གནད་དོན་འདི་གི་ཐད་ཁར་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་ཚར་མི་དང་བསྟུན་ཁྲིམས་ཀྱི་འདུན་སར་ཕུལ་ཏེ་འདུག། དེ་དང་གཅིག་ཁར་སློབ་ཕྲུག་ཅིག་སློབ་གྲྭ་སོ་སོ་ཅིག་ནང་འཛུལ་ཞུགས་འབད་དེ་ཡོདཔ་ཨིན་མས། ས་གནས་གཞུང་གིས་བཙག་འཐུ་འདི་རན་མི་དང་བསྟུན་བསྐྱར་ཞིབ་འབད་དེ་ཡོད་པའི་དྲི་ལ་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་གི་ཐད་ཁར་བསམ་འཆར་མ་འདྲཝ་ཚུ་བཀོད་དེ་ཡོདཔ་ཨིན་མས། དེ་ཡང་འཕྲལ་ཁམས་སྤྱི་ཁང་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་དང་འདོད་ཅན་གྱི་མི་ངོམ་ཚུ་གི་དོན་ལུ་ཤེས་ཡོན་གྱི་ཚད་གཞི་ཅིག་དགོ་པའི་ཞུ་བ་ཚུ་འབད་ནུག། དེ་གིས་མ་དོ་བར་ཁོང་ལ་ལུ་ཅིག་གིས་ཧེ་མ་ལས་དྲི་ལ་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་མཐར་འཁྱོལ་མི་ཉམས་མྱོང་ཅན་གྱི་མི་ངོམ་ཚུ་ལོག་སྟེ་ར་ཆོས་རྒྱུགས་བཀོད་དགོ་མི་གི་ཐད་ཁར་ཡང་དྲི་བ་ཚུ་བཀོད་ནུག། ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ད། ས་གནས་ཀྱི་འགོ་ཁྲིདཔ་ལ་ལུ་ཅིག་གིས་འབད་བ་ཅིན་དང་འདོད་ཅན་གྱི་མི་ངོམ་ཚུ་གི་དོན་ལས་ཤེས་ཡོན་གྱི་ཚད་གཞི་ཅིག་བཟོ་མི་འདི་སྟབས་བདེ་ཏོག་ཏོ་འོང་ནི་མས་ཟེར་བཤད་ཅི། དེ་འབད་ནི་དེ་གིས་ཁོང་གིས་སླབ་མིའི་ནང་ལོ་ལྔའི་ནང་འཁོད་དྲི་ལ་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་ལོག་ཅི་ར་འགོ་འདྲེན་འཐབ་མི་དགོ་ནི་མས་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ཧེ་མ་ལས་མཐར་འཁྱོལ་མི་མི་ངོམ་ཚུ་ག་ཅི་སྦེ་ཆོས་རྒྱུགས་འདི་ལོག་སྟེ་ར་བཀོད་དགོཔ་ཨིན་ན་ཟེར་བའི་དྲི་བ་ཚུ་ཡང་ཞུ་ནུག། གཏན་འཁེལ་སློབ་གླིང་བརྒྱད་པ་འབད་རུང་10འབད་རུང་འབད་ཅི་གཏན་འཁེལ་བཟོ་ད་པ་ཅིན་ང་ལུ་ཨིན་ཅི་ཏེ་སློབ་གླིང་དང་པ་གཉིས་པ་ལ་ཕར་བཅའ་མར་གཏོགས་དོ་མིན་འདུག། ཨིན་ཅི་མིན་ཅི་ཏེ་ནཱ་འཛུལ་ཏེ་གི་སྦེ་སློབ་གླིང་བརྒྱད་པ་དང་10ད་མེད་ད་ཅིག་ཁར་རུང་ཨ་ནི་འགྲན་བསྡུར་འབད་དགོཔ་མིན་ནུག་པ་ལགས། ཅིག་ག་ཅི་སྨོ་ཟེར་བ་ཅིན་ལོ་རྒྱུས་ཅིག་ག་ཅི་ཡོད་ཟེར་བ་ཅིན་ལག་ཁྱེར་ཟེར་ག་ལ་ལག་ཁྱེར་འདི་ཅིག་ལུ་བཞག་དགོ་པ་ལགས། ཕྱོགས་མཐའ་མེད་ལག་ཁྱེར་འབད་རུང་ཕྱོགས་འདི་ཚང་ད་ལག་ཁྱེར་ཅིག་བ་ལྷག་མི་ཐོབ། ཉིན་མོ་ཚར་གཅིག་མི་ཚེ་གཅིག་ནང་ལུ་ལག་ཁྱེར་ཅིག་གནང་ཚརཝ་ད་ད་རེས་ལག་ཁྱེར་འདི་ཏེ་ཕྱིར་བཏོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་དྲི་ལ་ཤེས་ཡོན་དང་ལག་ཁྱེར་ཡོད་མི་རིགས་ཀྱིས་ཏེ་ཕན་ཐོགས་ད་ལྟོ་ཚུན་ཚོད་ཏེ་དེ་སྦེ་ར་ཕན་ཐོགས་ཏེ་ཨིན་ཏེ་ར་མི་ཚེ་ཏེ་ང་བཅས་ར་ཤེས་ཡོན་ཅིག་བཟོ་དོ་འགྱོ་ཅི་འབད་བ་ཅིན་མ་འོངས་པར་ཤེས་ཡོན་སློབ་གླིང་ལྔ་པ་ཡང་ན་དྲུག་པ་ཡང་ན་བརྒྱད་པ་ཟེར་བཟོ་དོ་འགྱོ་ཅི་འབད་བ་ཅིན་བཅའ་མར་གཏོགས་མི་འདི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་མས། དེ་བཟུམ་སྦེ་ང་བཅས་ར་ལྷན་ཁག་ཡང་ལྷན་ཚོགས་འབད་དེ་ཚུ་གི་ནང་ལུ་ང་བཅས་ར་ཆོས་རྒྱུགས་ལེན་དགོཔ་མིན་ནུག། ལོ་ལ་ཁ་ར་ལོ་ལྔ་གི་རྒྱབ་ལུ་ཆོས་རྒྱུགས་ལེན་དགོཔ་ཡང་མིན་ནུག། ཁོ་ར་གི་ཤེས་ཚད་ཡོད། ཤེས་ཚད་ཨ་ནེམ་ཅིག་ཡོད་མི་འདི་གིས་བཅའ་མར་གཏོགས་པར་བཏུབ་པས་ཟེར་བ་ཅིན་བཏུབ་པས། ད་རུང་ཁོང་གཞན་མི་ཚུ་གིས་སླབ་མིའི་ནང་ཤེས་ཚད་སྦོམ་ཡོད་མི་དང་ཆོས་རྒྱུགས་མཐར་འཁྱོལ་མི་འདི་གིས་འགོ་ཁྲིདཔ་འཇོན་ཐང་ཅན་ཅིག་ཨིན་པའི་གྲངས་སུ་མི་ཚུད་ཟེར་བཤད་ཅི། རྒཔོ་ལུ་12བཟོ་རུང་བཟོ། 15བཟོ་རུང་བཟོ། འདི་ང་བཅས་ར་གི་དུས་ཀྱི་འགྱུར་བ་ཅིག་འདི་འབོ་བས་ལགས། ཤེས་ཚད་འདི་དགོཔ་ཁག་ཆེ། ག་ར་ཨིན་ཊར་ནེཊ་ག་ར་ཆ་འཇོག་གནང་དགོ་པས། ཨོན་ལེབ་ཊོབ་ཅོག་ཅོག་དགོ་པས། ཨིན་པའི་གི་ནང་འདི་ཨིན་ལས་ཁལ་གཅིག་ཀི་ལཱསི་15 དང་16ལྟ་བུ་རྐྱངམ་གཅིག་གིས་ས་གནས་གཞུང་གི་འགོ་ཁྲིད་ཅོག་ཁ་ཟེར་བ་ཅིན་འདི་ལཱ་ཁག་ཅིག་འོང་མས། མི་སྡེ་ནང་ལས་ཕར་ལུ་མི་ག་ར་ཡོན་ཏན་མེད་མི་ཙང་ཙ་དང་འབྲེལ་བ་འཐབ་དགོ་པས། ཕུ་རིང་དྲགས་དགོ་པས། འགོ་ཁྲིདཔ་འདི་གི་ཁ་ཐུག་ལས་གུས་ཞབས་དང་བརྩི་བཀུར་ལེན་ཐངས་དགོ་པས། གོ་བ་སྤྲོད་ཚུགས་པའི་དགོ་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་ལུ་དབང་ཚད་ཕྱིར་སྤེལ་དང་འགན་འཁྲི་རྒྱ་སྐྱེད་འབད་ནི་ལུ་དམིགས་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་བསྐྱར་ཞིབ་འབད་ནུག། ཏེ་ལྷན་ཚོགས་འདི་དང་འཁྲིལ་བ་ཅིན་བརྟག་དཔྱད་ལམ་ལུགས་བསྐྱར་ཞིབ་འབད་མི་འདི་གིས་དེང་སང་འཕྲུལ་རིག་འགྱུར་བའི་གནས་སྟངས་དང་བསྟུན་བདག་སྐྱོང་དང་འགོ་ཁྲིད་པའི་རིག་རྩལ་སྲིད་བྱུས་དང་འཆར་གཞི་བརྩམ་ནི་དེ་བཟུམ་སྦེ་ར་མི་མང་ཞབས་ཏོག་ཡར་དྲག་གཏང་ཐབས་ལུ་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་རྫོང་ཁག་བཙག་འཐུ་འགོ་དཔོན་གྱིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་ལམ་ལུགས་འདི་ནང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་དབྱེ་ཞིབ་དང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་འབྲེལ་གཏོགས་བརྟག་དཔྱད་ཟེར་ཆོས་རྒྱུགས་ཀྱི་དབྱེ་བ་གཉིས་ཡོདཔ་ཨིན་མས། དེ་གིས་མི་ངོམ་ཚུ་གིས་ལྷག་ནི་དང་འབྲེལ་བ་འཐབ་ཐངས་གློག་རིག་དང་ཡོངས་འབྲེལ་རིག་རྩལ་དེ་བཟུམ་སྦེ་ར་དབྱེ་དཔྱད་དང་འབྲེལ་ཐག་བཅད་ནིའི་རིག་རྩལ་དེ་ལས་མི་མང་ཐོན་སྐྱེད་ཚུ་འཛིན་སྐྱོང་འཐབ་ཐངས་དང་ཞབས་ཏོག་བྱིན་ནིའི་རིག་རྩལ་ཚུ་དབྱེ་ཞིབ་འབད་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་རྒཔོ་དང་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཚུ་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་དབྱེ་ཞིབ་གནས་རིམ་དང་པའི་ལག་ཁྱེར་འདི་ཐོབ་དགོཔ་དང་ཁྲོམ་སྡེ་ཚོགས་པ་དང་སྤྱི་འོག་ཚོགས་པ་གི་དོན་ལུ་འབད་བ་ཅིན་གནས་རིམ་གཉིས་པའི་ལག་ཁྱེར་འདི་ཐོབ་དགོ་ཟེར་བཤད་ཅི། ཏེ་ད་ལྟོ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚོགས་པ་གི་དོན་ལུ་བཅའ་མར་གཏོགས་མི་ལུ་རྐྱངམ་ཅིག་གནས་རིམ་གཉིས་པའི་ལག་ཁྱེར་འདི་ཆོས་རྒྱུགས་བཀོད་མ་དགོ་པར་ཐོབ་ཚུགས་ཟེར་ཨིན་མས། ཨིན་རུང་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚུ་བརྩིས་ཏེ་རྒཔོ་དང་དམངས་མི་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་གནས་རིམ་དང་པའི་ལག་ཁྱེར་གྱི་དོན་ལས་བསྐྱར་ཞིབ་འབད་དེ་ཡོད་པའི་ཆོས་རྒྱུགས་འདི་བཀོད་དགོཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་དང་འདོད་ཅན་གྱི་མི་ངོམ་130་དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་འཐུས་མི་ཚུ་གིས་ཞུ་བ་འབད་མི་ཆོས་རྒྱུགས་འདི་དང་འབྲེལ་བའི་གནད་དོན་ཚུ་གུ་ལུ་བསྐྱར་ཞིབ་དང་ཞིབ་དཔྱད་གནང་དགོ་པའི་ཐད་ཁར་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་སློབ་དུས་ལས་འགོ་བཙུགས་ཀྲོང་གསར་ལུ་ཡོད་པའི་རིག་གཞུང་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་སློབ་སྦྱོང་ལས་རིམ་ཚུ་ལས་བརྟེན་རྒྱལ་ཁབ་གོང་འཕེལ་དང་བསྟུན་ཏེ་འབྲུག་པའི་ལམ་སྲོལ་དང་དེང་སང་འཕྲུལ་རིག་མཉམ་འདྲེས་འབད་ཚུགས་པ་གིས་མ་ཚད་ན་གཞོན་སློབ་ཕྲུག་ཚུ་ལུ་སྔར་སྲོལ་བཟང་པོའི་ཤེས་ཡོན་སྤེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྤྱི་ལོ་2023ལུ་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་འབད་ནི་འདི་མཚམས་འཇོག་འབད་མི་དང་བསྟུན་མི་མང་ཤོས་ཅིག་གིས་ར་མཐོ་རིམ་སློབ་གྲྭ་འདི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག་གི་ཐད་ཁར་ཚ་གྱང་ཚུ་བཤད་ཡོདཔ་ཨིན། ཨིན་རུང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གཞུང་དང་སྒེར་གྱི་ལས་སྡེ་དེ་བཟུམ་སྦེ་ར་གཞན་མི་འབྲེལ་ཡོད་ལས་སྡེ་ཚུ་གི་ཁྱད་ཆོས་ཚུ་དང་གཅིག་ཁར་སློབ་གྲྭའི་སློབ་སྦྱོང་ལས་རིམ་ཚུ་གཞི་བསྒྱུར་འབད་དེ་རྩ་བརྟན་བཟོ་ནི་གི་ཐད་ཁར་གྲོས་བསྟུན་མང་རབས་ཅིག་ར་འབད་ནུག། དེ་འབད་ནི་དེ་གིས་རྒྱལ་ཁབ་ཀྱི་ལམ་སྲོལ་དང་དེང་སང་འགྱུར་བ་གཉིས་མཉམ་འབྲེལ་བཟོ་ཚུགས་པའི་ཁེ་ཕན་ལུ་དམིགས་ཏེ་ད་རེས་མཐོ་རིམ་སློབ་གྲྭ་འདི་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་འདུག། དེ་ཡང་གཙུག་ལག་གཞི་རིམ་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་། གཙུག་ལག་གཞི་རིམ་བྱུང་རབས་དང་རྒྱལ་སྤྱིའི་ལས་འབྲེལ་སློབ་སྦྱོང་། དེ་བཟུམ་སྦེ་ར་གཙུག་ལག་གཞི་རིམ་འབྲུག་རིག་ཞིབ་འཇུག་དང་རྒྱལ་སྤྱིའི་ལྟ་ཕྱོགས་སློབ་སྦྱོང་། གཙུག་ལག་གཞི་རིམ་སྐད་ཡིག་དང་སྲོལ་རྒྱུན་སློབ་སྦྱོང་། དེ་ལས་གཙུག་ལག་གཞི་རིམ་ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་ཚུ་ཨིན་མས། ཏེ་མཐོ་རིམ་སློབ་གྲྭ་འདི་དང་འཁྲིལ་བ་ཅིན་སློབ་སྦྱོང་ལས་རིམ་གསརཔ་ཚུ་གིས་ཞིབ་འཚོལ་དང་འཕྲུལ་རིག་གི་ལྕོགས་གྲུབ་དེ་བཟུམ་སྦེ་ར་ད་རེས་ནངས་པའི་ལཱ་གཡོག་གི་གནས་སྟངས་དང་མཐུན་པའི་ལྕོགས་གྲུབ་གོང་འཕེལ་ལུ་གཙོ་རིམ་བཟུང་འོང་ཟེར་ཨིན་མས། འདི་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་ཨ་ནི་འདི་ཚུ་བསྒྱུར་བཅོས་འབད་དགོཔ་ད་ལུ་ད་གཙོ་བོ་འདི་ག་ཅི་ཨ་ནི་དགོ་ནི་མས་ཟེར་བ་ཅིན་ཀོན་ཊེམ་པོ་ར་རི་སི་ཊ་ཌིསི་ཟེར་སླབ་མས་སྨོ་ལགས། ཏེ་དེང་སང་གི་དགོས་མཁོ་དང་བསྟུན་པའི་གི་ཏེ་སློབ་སྦྱོང་འདི་ཚུ་ཕུལ་དགོ་ནི་འདི་གིས་ཏེ་གཙོ་བོ་འདི་དམིགས་གཏད་ཨ་ནི་གུ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ད་རེས་ཀྱི་ང་བཅས་ཀྱི་ཨིང་སྐད་ཀྱི་མིང་འདི་Trongsa College of Heritage and Contemporary Studies ཟེར། ཏེ་དུས་ཅི་སློབ་གྲྭ་འདི་ནང་སློབ་ཕྲུག་གསརཔ་125འཛུལ་ཞུགས་འབད་ནུག། ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་གཏོགས་ཏེ་གིས་སྦེ་ཏེ་ཨ་ནི་ཁྱད་ཆོས་འདི་ཚུ་བསྟན་ཏེ་གིས་སྦེ་དེ་ལས་ཏེ་ཁོང་གིས་ཕར་གསལ་བཤད་གནང་དགོ་རུང་ཡང་གནང་ཆོག་ཆོག། དེ་ལས་ཏེ་ཕར་ལུ་ལཱ་འབད་དགོ་རུང་ཡང་འབད་ཆོག་ཆོག། དེ་ལས་ཏེ་ད་ཨ་ནི་ཤུལ་ལས་འབད་བ་ཅིན་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་ཚུ་ཕྱིའི་རྒྱལ་ཁབ་ལས་ཕར་ལཱ་འབད་དེ་གིས་སྦེ་ཕྱིའི་རྒྱལ་ཁབ་ནང་ལས་ཕར་སྤེལ་ཚུགས་པའི་གི་ཏེ་ད་ཨ་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་སློབ་སྦྱོང་ལས་རིམ་གསརཔ་ཚུ་ལས་བརྟེན་མ་འོངས་རྒྱལ་ཁབ་གོང་འཕེལ་གྱི་རིམ་པ་དང་བསྟུན་སློབ་ཕྲུག་ཚུ་རིག་རྩལ་དང་ལྕོགས་གྲུབ་དང་ལྡནམ་སྦེ་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་སྡེ་གོང་འཕེལ་འགྱོ་བའི་སྒང་ཡོད་མི་དང་བསྟུན་ད་རེས་འཁོར་ལམ་དང་འབྲེལ་བའི་ལཱ་ཚུ་ལུ་གཙོ་རིམ་བཟུང་སྟེ་ཡོདཔ་ཨིན་མས། དེ་ཡང་ཤར་དང་ནུབ་ཀྱི་གཞུང་ལམ་གསརཔ་ལས་བརྟེན་གནམ་གྲུ་ཐང་དང་མཐུད་ཚུགས་པའི་ཁར་ཁག་ཆེ་བའི་གཞུང་ལམ་ཚུ་དང་མ་འོངས་པའི་གོང་འཕེལ་གྱི་ས་ཁོངས་ཚུ་དང་གཅིག་ཁར་ཡང་མཐུད་ཚུགས་ནི་ཨིན་མས། ད་རེས་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཤུགས་ལངམ་སྦེ་ག་ར་ཡོད་མི་དང་བསྟུན་ཕར་ཚུར་རྒྱུན་འབྲེལ་འཐབ་ནི་དང་དཔལ་འབྱོར་གྱི་ལས་སྣ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཨིན་རུང་མི་དང་ཚོང་ལཱ་དེ་ལས་མ་འོངས་པའི་གོང་འཕེལ་ཚུ་བརྩིས་ཏེ་ཁྲོམ་ཚོགས་གོང་འཕེལ་གྱི་དོན་ལས་གནམ་གྲུ་ཐང་གིས་མ་དོ་བར་འཁོར་ལམ་ཚུ་དགོཔ་འདི་ཡང་ཁག་ཆེ་ཤོས་ཅིག་ཨིན་མས། མ་གཞི་གནམ་གྲུ་ཐང་དང་དགེ་ལེགས་ཕུག་ཁྲོམ་གཉིས་ཐོན་མི་ལམ་འདི་གིས་མི་དང་རྒྱུན་འགྲུལ་འཐབ་མི་ཚུ་ལུ་ལྷན་ཐབས་བྱུང་སྟེ་ཡོད་རུང་དབང་འཛིན་ཚུ་གིས་མ་འོངས་པའི་དོན་ལུ་གྲ་སྒྲིག་ཚུ་འབད་བའི་བསྒང་ར་འདུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནམ་གྲུ་ཐང་གི་བྱང་ཁ་ཐུག་ལས་ཀི་ལོ་མི་ཊར་9་འབད་མི་ཤར་དང་ནུབ་ཀྱི་གཞུང་ལམ་གསརཔ་ཅིག་སེལ་ནི་གི་འཆར་གཞི་བརྩམས་ཏེ་ཡོདཔ་ཨིན་མས། ཏེ་གཞུང་ལམ་འདི་གིས་ཤར་ཁ་ཐུག་དགེ་ལེགས་ཕུག་དང་སྟག་རི་ཐང་གི་གཞུང་ལམ་དང་ནུབ་ཁ་ཐུག་ལུ་གསར་སྤང་གི་གཞུང་ལམ་དང་གཅིག་ཁར་མཐུད་ཚུགས་ནི་ཨིནམ་ལས་ཁྲོམ་ཚོགས་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་ཨིན་མས། ད་ལྟོ་ཚུན་ཚོད་བཀྲུ་ཡོད་དེ་ཡོདཔ་སྨོ་ལགས། བཀྲུ་ཡོད་དེ་འབད་རུང་ད་ག་རི་མངམ་མངམ་འགྱོ་ག་ལོ་ཨ་ཙི་ད་ད་རེས་ནངས་པ་དཀའ་ངལ་ཐོན་དོ། ད་ག་རི་འཇམ་མེ་འགྱོ་དོ། ད་ཨ་ནི་བཟུམ་སེལ་གནང་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་དཀའ་ངལ་སེལ་ནི་མས་ཟེར་ཞུ་དོ་ལགས། སྦོམ་བཟོ་དེ་ལས་ག་རི་ཚུ་དཀའ་ངལ་མེད་ཕར་ཚུར་རྒྱུན་འགྲུལ་འཐབ་པའི་སྒང་ལུ་ཏེ་ནཱ་ཊའུན་ནང་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་དོ་ལགས། ད་ལྟོ་སྟབས་མི་བདེ་བས་ཟེར་ཞུ་ནི་མེན་ལགས། སྟབས་བདེ་བདེ་ཨིན་རུང་ཡང་ཏེ་ལམ་ཨ་ཙི་ཅིག་ཏེ་སྦོམ་སྦེ་འདི་སྦོམ་སྦེ་ར་དགའ་བས་ཟེར་ལགས། ཏེ་ཨ་ནི་ག་ནཱ་སྦོམ་ཏེ་ལམ་འདི་ཚུ་སྦོམ་བཏོན་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ། ག་རི་བཏང་རུང་ཡང་ཏེ་གཅིག་གིས་གཅིག་ཨ་ནི་ཐུག་རྐྱེན་འབྱུང་ནི་གི་ཉེན་ཁ་འདི་ཨ་ནི་ག་ཅི་ལོ་ཕབ་ཚུགས་ནི་ཟེར་ཞུ་དོ་ལགས། ཏེ་དྲན་ཤེས་ཁྲོམ་ཚོགས་དབང་འཛིན་དང་འཁྲིལཝ་ད་ད་རེས་ཀྱི་གཞུང་ལམ་ནང་པའི་ཐ་དང་བིག་ཨའིལ་པོ་ལི་གཙང་ཆུ་གུ་ལས་ཟམ་སྦོམ་གཉིས་དང་ཟམ་ཆུང་ཀུ་བཞི་བརྩིས་ཏེ་འཁོར་ལམ་དང་འབྲེལ་བའི་ལཱ་ཚུ་ཚུད་འོང་ཟེར་བཤད་ཅི། དེ་དང་གཅིག་ཁར་ལཱ་ཚུ་ཡང་མགྱོགས་སུ་ཅིག་སྦེ་མཇུག་བསྡུ་ནི་གི་དོན་ལས་གོ་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན་མས། ཏེ་འཁོར་ལམ་སེལ་ནི་དང་ཟམ་རྐྱབ་ནི་དེ་ལས་བརྟག་དཔྱད་འབད་ནི་ཚུ་བརྩིས་ཏེ་ལཱ་གི་གོ་རིམ་ཚུ་ཡང་བཟོ་སྐྲུན་འབད་ནི་གི་འགོ་བཙུགས་པའི་ཉིནམ་ལས་ཟླཝ་16་གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ལཱ་གི་གོ་རིམ་གཉིས་ཆ་རའི་དོན་ལས་ཁྱད་ཚད་དང་ལྡན་པའི་ཁག་འབགཔ་ཚུ་ལུ་རིན་བསྡུར་འབད་དེ་ཡོདཔ་ཨིན་མས། ཏེ་ཤར་དང་ནུབ་ཀྱི་གཞུང་ལམ་འདི་གནམ་གྲུ་ཐང་དང་གཞུང་ལམ་གཙོ་བོ་ཚུ་བརྩིས་ཏེ་མ་འོངས་པའི་གོང་འཕེལ་གྱི་དོན་ལུ་མཐུན་འབྲེལ་གཙོ་བོ་ཅིག་ལུ་འགྱུར་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་སྦེ་འགོ་འདྲེན་འཐབ་མི་World Archery Asia President's Challenge Cup འདི་ནང་ལས་འབྲུག་པའི་རི་རྐྱལཔ་གི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ཏེ་འགྲན་བསྡུར་འདི་གིས་སྤྱི་ལོ་2026་ལོའི་ཨའི་ཅི་ན་གོ་ཡ་ཨེ་ཤི་ཡན་གེམསི་ཐེངས་20་པའི་དོན་ལུ་གྲ་སྒྲིག་འབད་ནིའི་གོ་སྐབས་ཅིག་ཡང་བཟོ་ཚུགས་ཏེ་འདུག། སྤྱི་ཟླ་བདུན་པའི་སྤྱི་ཚེས་29་ལས་ཁག་རྩ་ཚུན་འགོ་འདྲེན་འཐབ་མི་World Archery Asia President's Challenge Cup དང་མཉམ་འབྲེལ་སྦྱོང་བརྡར་ལས་རིམ་འདི་ནང་རྒྱལ་ཁབ་19་ལས་ལུས་རྩལཔ་66་གིས་བཅའ་མར་གཏོགས་ནུག། ཏེ་ཁོང་ལུས་རྩལཔ་ཚུ་གིས་རི་རྐྱལཔ་སྐྱེས་ལོ་18་མན་ཆད་ཀྱི་ཕོ་སྐྱེས་དང་ཨམ་སྲུའི་དབྱེ་ཁག་རི་རྐྱལཔ་ཕོ་སྐྱེས་དང་རི་རྐྱལཔ་ཨམ་སྲུའི་དབྱེ་ཁག་བཞི་ནང་དོ་འགྲན་འབད་ནུག། དེ་གི་ནང་ལས་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་རི་རྐྱལཔ་ཕོ་སྐྱེས་ཀྱི་དབྱེ་ཁག་ནང་ལས་མདའ་རྩེདཔ་དྲག་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་སྤ་རོ་ལས་སྐྱེས་ལོ་35་ལང་མི་ཀུན་ལེགས་ཀྱིས་གོ་སྐབས་སྐོར་ཐེངས་ནང་རྒྱལ་ཁབ་11་ལས་མདའ་རྩེདཔ་19་དང་གཅིག་ཁར་དོ་འགྲན་འབད་བའི་སྐབས་ཁུག་བསྡོམས་720་ལས་673་ཐོབ་ནུག། དེ་མ་ཚད་ཀུན་ལེགས་ཀྱིས་ཤུལ་མའི་སྐོར་ཐེངས་ཚུ་ནང་ཡང་དོ་འགྲན་ལེགས་ཤོམ་སྦེ་འབད་བའི་ཤུལ་མ་གསེར་གྱི་རྟགས་མ་ཐོབ་ཡོདཔ་ཨིན། ང་གི་ཊོབ་ཨར་ཅར་ཚུ་བང་ལ་དེཤ་འདུག་གོ་ལགས། ཨ་ནི་ཚུ་ལུ་ལེགས་ཤོམ་ཐོབ་དོ་དང་ཨེགསི་པི་རི་ཡེནསི་འདི་མངམ་ཐོབ་ཅི་ཟེར་ཞུ་དོ་ལགས། ཅིག་འདི་ད་ཨ་ནི་ནེགསིཊ་མནཐ་ད་ཨེ་ཤི་ཡན་གེམསི་གི་ཨ་ནི་པི་པ་རེ་ཤཱན་བཟུམ་ཅིག་ཡོད་དེ་ཨ་ནི་གི་ཨ་ཙི་ལེགས་ཤོམ་རེ་ཟེར་ཞུ་དོ། ཀོམ་པི་ཊི་ཤཱན་ནང་འདི་ད་ལྟོ་ལགས་ཨ་ནི་པི་རེ་སི་ཌེནཊ་ཀབ་ཟེར་མི་འོང་ལགས་ང་གིས། ཨ་ནི་འདི་ང་ད་ལྟོ་ཕརསཊ་ཊའིམ་ཨིན་ལགས། ཨ་ནི་ཨ་ནཱ་ལུ་གོལཌ་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། དེ་ནང་དོན་ལས་ད་ང་རའི་གི་ཊིམ་མེཊ་ཀོ་ཅེསི་ཁོང་གིས་གནམ་མེད་ས་མེད་སཔོརཊ་འབད་ལས་བརྟེན་ཏེ་ང་གིས་ཨ་ནི་ཐོབ་ཅི་ཟེར་ཞུ། ཏེ་ཀུན་ལེགས་ཀྱིས་རི་ཀརབ་མདའ་རྩེད་དེ་སྤྱི་ལོ་2013་ལས་ར་རྩེད་ནི་འགོ་བཙུགས་ཡོདཔ་ད་རྒྱལ་སྤྱི་གི་གནས་ཚད་ཁར་ཡང་དོ་འགྲན་ཚུ་འབད་ནུག། ཏེ་ཀུན་ལེགས་རྐྱངམ་གཅིག་མེན་པར་མདའ་རྩེདཔ་བསོད་ནམས་དཔལ་འབྱོར་གྱིས་ཡང་གོ་སྐབས་སྐོར་ཐེངས་ནང་སྐུགས་བསྡོམས་701་ལས་659་ཐོབ་སྟེ་ཨང་བཞི་པ་ཐོན་མི་དེ་རྒྱལ་སྤྱིའི་གནས་ཚད་ཁར་ཁོ་རའི་སྐུགས་དྲག་ཤོས་ཅིག་ཨིན་མས། དེ་བཟུམ་སྦེ་ར་བླམ་རྡོ་རྗེ་དང་ཚེ་རིང་སྒྲོལ་མ་སྐལ་བཟང་དབང་མཚོ་ལུ་ར་འབད་རུང་རྒྱལ་སྤྱིའི་གནས་ཚད་ཁར་དེ་སྦེ་བཅའ་མར་གཏོགས་ནི་ཐོབ་མི་དེ་གིས་ཉམས་མྱོང་མ་འདྲཝ་ཚུ་ཐོབ་སྟེ་འདུག། ཏེ་འབྲུག་མདའ་རྩེད་ཚོགས་པ་དང་འཁྲིལ་བ་ཅིན་ལས་རིམ་དེ་ལས་བརྟེན་དུས་ཅི་སྤྱི་ཟླ་9་པའི་སྤྱི་ཚེས་19་ལས་སྤྱི་ཟླ་10་པའི་སྤྱི་ཚེས་4་ཚུན་འགོ་འདྲེན་འཐབ་ནི་ཨིན་མི་2026་ལོའི་ཨའི་ཅི་ན་གོ་ཡ་ཨེ་ཤི་ཡན་གེམསི་ཐེངས་20་པའི་དོན་ལུ་གྲ་སྒྲིག་འབད་ནིའི་གོ་སྐབས་ཅིག་ཡང་བཟོ་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་སིང་ག་པོར་ལུ་ཚོང་འབྲེལ་འཐབ་ནིའི་དོན་ལུ་Taste Bhutan in Singapore ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། World Archery Asia President's Challenge Cup ཟེར་མི་མདའ་རྩེད་འགྲན་བསྡུར་དང་གྲུབ་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རིང་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་གློག་འགེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་21་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་གསོལ་ནི་དང་སྨན་སྦྱོར་ནི། བྱབས་ཁྲུས་ཞུ་ནི་དང་དགའ་སྟོན་རྟེན་འབྲེལ་རྩིས་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཤིང་དང་མེ་ཏོག་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་དང་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གྱོདམ་བཀལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་22་གཟའ་ཕུརཔ་ལུ་ཡང་དྲོ་པ་ཆུ་ཚོད་7:13་ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་གསོལ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི། ས་ཐག་རིང་སར་ལམ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་སྟོད་ནི་སྤོ་ནི། དྲག་པོའི་ལཱ་གི་རིགས་དང་ཁྱིམ་གསར་པའི་ནང་འཛུལ་ནི། ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་ཚུ་ལེགས་ཤོམ་ཡོད་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2:30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171237ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5་དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772818་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་02-32260000དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་7776 5248དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177281ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%དང་སྒེར་སྡེ་ཨིན་པ་ཅིན་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་1746872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་1712337ཀླད་ཀོར་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ང་བཅས་རའི་རྒྱལ་ས་ལྟེ་བ་ཐིམ་ཕུག་རྫོང་ཁག་གི་འོག་ལུ་རྒེད་འོག་བརྒྱད་ཡོད་པའི་གྲས་ལས་གཅིག་འདི་དགེ་བསྙེན་ཁ་རྒེད་འོག་འདི་ཨིན་མས། ཏེ་དགེ་བསྙེན་ཁ་རྒེད་འོག་འདི་ཐིམ་ཕུག་དང་ཆུ་འཛོམས་འགྱོ་ས་གི་གཞུང་ལམ་གྱི་ལྟག་ལུ་ཆགས་ཏེ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་ས་ཁོངས་འདི་ཡང་སི་ཀོ་ཡར་ཀི་ལོ་མི་ཊར་144ཡོདཔ་མ་ཚད་ས་ཁ་མཐོ་ཚད་ཡང་མི་ཊར་2023དང་4533གྱི་བར་ན་ཆགས་ཏེ་ཡོདཔ་ཨིན་མས། ཏེ་ཐིམ་ཕུག་རྫོང་ཁག་དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོདཔ་ཨིན་མས། ཏེ་དེ་ནང་ལུ་ཁྱིམ་གུང་ཡོད་མི་150་དང་གུང་མེད་མི་52་བརྩིས་ཏེ་ཡོངས་བསྡོམས་གུང་202་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་གི་མི་སེར་ཚུ་གི་འཚོ་བ་གཙོ་བོ་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་དོ་ཡོདཔ་ཨིན་མས། ཏེ་གཡུས་ཚན་ལ་ལུ་ནང་ལུ་འབད་བ་ཅིན་བྱ་མ་ཚུགསཔ་ལས་ཀར་དང་ནཱ་ཚོད་བསྲེ་གི་རིགས་ཚུ་ལས་བརྟེན་ཏེ་མི་སེར་ཁོང་ར་གི་འཚོ་སྐྱོང་ལེགས་ཤོམ་སྦེ་ར་འཐབ་ཚུགས་དོ་ཡོདཔ་ཨིན་མས། དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོད་པའི་གྲས་ལས་ལམ་ཐག་རིང་ཤོས་མཚོ་ཕྱེད་ཁ་སྤྱི་འོག་འདི་ཨིན་མས། ཏེ་མཚོ་ཕྱེད་ཁ་གི་སྤྱི་འོག་ནང་ལུ་འགྱོ་ནི་གི་དོན་ལུ་ཐིམ་ཕུག་ལས་སྣུམ་འཁོར་ནང་དུས་ཡུན་ཆུ་ཚོད་གཅིག་དང་ཕྱེད་ཀྱི་རིང་ལུ་ལམ་འགྲུལ་འབད་དགོ་དོ་ཡོདཔ་ཨིན་མས། ཏེ་གཡུས་འདི་ནང་ལུ་བྱ་མ་ཚུགསཔ་ལས་མི་སེར་ཚུ་གི་འཚོ་བ་གཙོ་བོ་ཀར་དང་ནཱ་བཀལ་བ་གི་ལཱ་ཚུ་འབད་དོ་ཡོདཔ་ཨིན་མས། འཚོ་བ་གཙོ་བོ་འདི་ར་ང་བཅས་ར་གི་ཏེ་ད་དང་ཕུ་ཕ་མེས་ངོ་བ་ལས་ར་ད་ཀར་དང་ནཱ་འདི་ལགས། ང་བཅས་ནཱ་ཡོད་འདི་གཙོ་བོ་ར། ཏེ་ད་ད་རེས་ནངས་པ་གི་ང་བཅས་ར་དུས་ཀྱི་འགྱུར་བ་འདི་འཕྲུལ་འདི་གིས་འབདཝ་ད་ཏེ་ད་ཨ་ནི་མོ་ཊར་གྱི་སེམས་ཟེར་ཅིག་བཏབ་ནི་འདུག། ཏེ་དེ་ལས་ད་ཀེ་བ་ཅིག་བཙུགས་འབདཝ་ད་ཏེ་དེ་ཁར་འབདཝ་ད་ཀེ་བ་འདི་མ་པ་ས་ལས་འདི་ལེགས་ཤོམ་ཡོད། ཡོད་འབདཝ་ད་ང་བཅས་ནཱ་ལས་མར་ལམ་གྱི་དཀའ་ངལ་ཡོད་ནི་འདི་གིས་ཏེ་ཀེ་བ་འདི་ང་བཅས་ར་གི་ས་བྱི་ས་ནི་གི་དོན་ལས་ཏེ་ཡོདཔ་ཅིག་དོ་ཀ་ཀོ་རེ་བཙུགས་སྦེ་ཏེ་ནཱ་བཙུགས་ནི་མེད་ལགས། ཏེ་ད་ད་རེས་ནངས་པ་རོགས་ཏེ་ད་ནཱ་ལས་གཞུང་བཀའ་དྲིན་ཆེ་འདི་གིས་སྦེ་ད་ལམ་འདི་ནང་འགོ་པ་ཏོ་ཧུབ་སྟོན་བཀལ་འབདཝ་ད་ད་ཡོདཔ་ཅིག་ད་གོང་མ་རེ་རེ་གིས་དོ་ཁལ་ཀ་ཀོ་རེ་30་དེ་རེ་བཙུགས་འབདཝ་ད་ཏེ་ད་དེ་རིང་རོགས་ཡོདཔ་ཅིག་དོ་80་90་ཡར་མཐོ་མི་གིས་100་ལྷགཔ་རེ་དམའ་མི་གིས་དམའ་ཤོས་ར་10། ད་ཨ་ནི་ཅིག་ད་ད་རེས་ནངས་པ་མར་ཕུན་ཚོགས་གླིང་བཙུགས་ཏེ་གིས་སྦེ་འབདཝ་ད་ཏེ་དང་པ་ར་ཀར་དང་ནཱ་འདི་གི་གྲོགས་རམ་འདི་ཀེ་བ་འདི་གིས་རྐྱབ། ཏེ་དེ་ལས་དེ་གུ་ལུ་ཏེ་ད་ང་བཅས་ར་གི་ཏེ་དང་པ་གཞུང་གི་བཀོད་སྒྲིག་གཉིས་པ་དཀོན་མཆོག་གི་ཐུགས་རྗེ་ལུ་བརྟེན་ཏེ་གིས་སྦེ་ཏེ་ཨ་ནི་ས་ངན་ཤོར་མི་འདི་ཏེ་དེ་རུ་དེ་གི་ཧིང་གི་ཅིག་ཏེ་ཆ་རོགས་ཅིག་ཁོ་གིས་འབད་འབདཝ་ད་ཏེ་ད་དེ་ཁར་ད་ཆེ་བའི་ད་ང་བཅས་ནཱ་ལས་ཀྱི་མི་འདི་ཚུ་ད་ག་ར་ད་ཡར་རྒྱས་འགྱོ་དོ་ལགས། ད་ད་རེས་འདི་ད་ཡར་རྒྱས་འདི་སོང་མི་ལོ་རྒྱུས་སླབ་མི་དགོ་ལགས་པ། ད་ནཱ་ལས་ལུ་གི་ངེ་ཁ་གཙང་ལས་ཁ་མཚོ་ཕྱེད་ཁ་འདི་ཚུ་ལྟོ་ཆུ་ཙང་ཙང་གི་ཟེར་མི་ལགས། དྲོ་པ་ཡང་ཕྱི་ཉི་མ་ཡང་ཕྱི། ཨ་ལུ་མེ་ལྕེ་ཡོད་རུང་ཡང་ཕྱི་དུ་ཁ་ལུ་ཅིག་བྱིན་མེད་པའི་ཏེ་ལྟོ་ཀི་རི་ཀི་མ་ཀི་མ་ཀི། ཏེ་ཅིག་བྱིན་ཏེ་དེ་ལས་ཏེ་ས་ངན་ཤོར་མི་ཐོན་ཚུན་ཚོད་ཅིག་ལུ་ཏེ་ད་ནཱ་ལས་ལུ་ང་བཅས་གི་ངེ་ཁ་ལུ་གཙང་ལས་ཁ་ཡར་འགྱོ་མཚོ་ཕྱེད་ཁ་ད་ཕྱི་ས་མེད་མི་ལགས། ད་ཉི་མ་ཡང་ལྟོ་ཕྱི་རུ་ཡང་ལྟོ་དྲོ་པ་ཡང་ལྟོ། ཏེ་ཆུམ་དང་དེ་ཚུ་ད་ནཱ་ལས་ཕར་ལ་བརྒལ་ཕར་དབང་འདུས་ལས་ར་སྟོན་དགོ་ལགས་ཕར་ལས་ཚུར། ཏེ་དེ་ར་བཟུམ་སྦེ་ང་བཅས་ར་ཕུན་ཚོགས་གླིང་ལས་སྟོན་མི་ལུ་ཡར་བ་ཛར་ཨེཕ་ཊོན་ལས་ཉོ་ཡི་ཟེར་ནི་དེ་ཁར་མིན་ནུག། ཨིན་ཅི་མིན་ཅི་ཏེ་ང་བཅས་ར་གིས་ཀ་ཏི་ཀུ་ཏི་རྐྱབ་སྟེ་གིས་ར་ཚོང་ཡོད་པ་ར་ཚུ་ར་བཙོང་། ཏེ་ཆུམ་འདི་ཨ་ནི་སྦེ་ར་བཏོན་ཏེ་ག་ཨ་ནི་སྦེ་ཟ་དགོ། ཏེ་ད་ད་ནངས་པ་ཆུམ་ཀེ་བ་མར་བཀལ་མར་ལས་ཆུམ་དང་ཚོད་ཏོ་མར་ཁུ་ཚྭ་འབོ་ཆུ་ནོར་བྱིན་ནི་གི་མི་གི་རྒྱགས་སྐལ་ཆུམ་ཏེ་ག་ར་མ་བཏུབ་པར་ད་མར་ལས་ཀེ་བ་མར་བཙུགས་མར་ལས་འབག་ནཱ་བཀལ་སྦེ། ཏེ་ད་ཀེ་བ་ད་དེམ་ཟེར་རུང་ད་དེ་ཅིག་ལས་བརྒལ་མིན་ནུག་ལགས། ཏེ་ད་ག་ར་འོ་དོ་དོ་བར་ཡོད་ད་ཆ་མཉམ་ར། ད་ཧེ་མ་འདི་འབད་བ་ཅིན་ང་བཅས་ནཱ་ག་རི་ལམ་མེད། དེ་ལས་མེ་མེད། དེ་ལས་ལམ་མེད་སྦེ་ད་ང་བཅས་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ད་རེས་ནངས་པ་ལུ་ང་བཅས་ནཱ་ལུ་ཏེ་མེ་ཡོད་ལམ་ཐོབ་ཞིནམ་ལས་ང་བཅས་གནམ་མེད་ས་མེད་ཡར་རྒྱས་སོང་ཡི་ལགས། དེ་ཁར་འབད་ཏེ་མེ་མེད་ས་འབད་ཁ་ལས་ང་བཅས་ཡར་གཡུས་ཁ་ལས་ཨ་ནི་རི་ཁ་ལས་བ་ཛར་བཅད་བ་ཛར་བཏེག་སྟེ་འབད་ཏེ་དེ་ཁར་ང་བཅས་ཟླཝ་10་ཉིན་རེ་ཚེས་10་ལས་མེ་ཧུ་ཚུ་འབདཝ་ད་བ་ཛར་གྱི་མེ་བཏེག་ལག་ནང་འབད་དགོ་ལགས། ད་འདི་ཏེ་གནམ་མེད་ས་མེད་ང་བཅས་ཡར་རྒྱས་ར་གནམ་མེད་ས་མེད་སོང་ཡི་ལགས། ང་བཅས་ཏེ་ནཱ་ང་བཅས་གན་རྒྱ་འོག་ལས་ཏེ་ནཱ་ཨ་ནི་སྦེ་ཏེ་ཡར་རྒྱས་གནམ་མེད་ས་མེད་སོང་ཡི་ལགས། ད་འདི་ཏེ། ཏེ་དགེ་བསྙེན་ཁ་གི་སྤྱི་འོག་ནང་ལུ་ཁྱིམ་གུང་19་དང་མི་རློབས་200་དེ་ཅིག་ཡོདཔ་ཨིན་མས། ཏེ་དེ་ཁ་གི་མི་སེར་ཚུ་གིས་བྱ་མ་ཚུགསཔ་ལས་ཀར་དང་ནཱ་ཀེ་བ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཚུ་ཏེ་ང་བཅས་ནཱ་ལུ་འདི་ད་ཀར་འདི་དང་ནཱ་འདི་ཏེ་ལགས་བསྡུ་ནི་ལས་ཧེ་མ་འདི་ཤུལ་འདི་དང་པོ་ཏེ་ད་ཀར་འདི་དང་ནཱ་འདི་རྐྱངམ་ཅིག་ལས་བརྒལ་བསྡུ་ནི་མིན་ནུག། ཧེ་མ་འབད་རུང་ག་ཅི་འབད་རུང་ག་ར་དཀའ་ངལ་ཆེ་ཏོག་ཏོ་སྦེ་ཏེ་བ་ཛར་ལས་ར་ཉོ་ཟ་དགོཔ་ཙང་ཙང་། ད་ར་ནི་ཏེ་ད་རྒྱལ་ཁབ་དང་འཁྲིལ་ཏེ་སྦེ་མི་ཡང་ལས་ཨ་ཙི་ཙི་ག་དེམ་ཟེར་བ་ཅིན་ཤ་མུ་ཅིག་ཐོན་ཤ་མུ་འདི་གི་ཐོན་ཁུངས་འདི་ཡོད། ཨ་ནི་གིས་སྦེ་ཨ་ཙི་ད་གནམ་མེད་ས་མེད་རྒྱལ་ཁབ་ཡར་རྒྱས་སོང་ཡི་ཟེར་ནི་ལགས་ག་ར། ཏེ་ག་ར་བ་ཛར་ལས་ཉོ་རུང་ཨ་ཙི་ཙི་ཤ་མུ་འདི་གིས་སྦེ་ཡར་རྒྱས་འདུག། དེ་ལས་ད་རེས་ནངས་པ་ཀེ་བ་ཅིག་བཙུགས། ཏེ་ཀེ་བ་འདི་གིས་གོང་ཚད་ཨོ་ཏོ་ཐོབ་འབདཝ་ད་ད་ཨ་ཙི་ཙི་ནཱ་ལུ་ང་བཅས་ལུ་ལེགས་ཤོམ་སོང་ཡི་ཟེར་ནི་ལགས། ཏེ་ལུང་པ་སོ་སོ་གི་གྲོ་ལུ་རང་སོའི་ལྷ་སྲོལ་མ་འདྲཝ་ཡོད་དོ་བཟུམ་སྦེ་རང་ཟླ་10་པའི་གི་ཚེས་15་ལུ་དགེ་བསྙེན་ཁ་སྤྱི་འོག་ནང་ལུ་ཡང་དགེ་བསྙེན་བོང་ཀོ་ཟེར་ལྷ་གསོལ་ནི་ཡོདཔ་ཨིན་མས། ཏེ་ཨ་ནི་གསོལ་དགོ་མི་དོན་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ནཱ་ལུ་ཏེ་ལོ་ཕྱུགས་རྟག་ཏུ་ལེགས་ནིའི་དོན་ལས་སྦེ་ལགས། ཏེ་ཨ་ནི་མ་འབད་བར་ལོ་གཅིག་ཉམས་འགྱོ་ད་པ་ཅིན་ཏེ་ང་བཅས་ནཱ་ལུ་ཏེ་མ་པ་ལས་ར་ཏེ་ད་གཡུས་ཁ་ལུ་ཚོགསཔ་ཟེར་རུང་ཀར་དང་ནཱ་ཅིག་སྦེ་མིན་ནུག་ཟེར་གི་ཏེ་ལེགས་ཤོམ་མེད། ཆུ་འབད་རུང་ཏེ་དཀའ་ངལ་ཐོན། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ཏེ་ཨ་ནི་ཕུད་ཁ་བཀལ་ཏེ་སྦེ་འབད་དགོཔ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཏེ་དགེ་བསྙེན་རྒེད་འོག་ནང་ལུ་སྤྱི་འོག་དྲུག་ཡོད་པའི་གྲས་ལས་གཅིག་ཟངས་གླིང་ཁ་སྤྱི་འོག་འདི་ཨིན་མས། ཏེ་ཟངས་གླིང་ཁ་གི་མི་སེར་ཚུ་གི་འཚོ་བ་གཙོ་བོ་ཧེ་མ་འབད་བ་ཅིན་ཀར་ལུ་བརྟེན་ཏེ་སྡོད་དོ་ཡོདཔ་ཨིན་རུང་ད་རེས་ནངས་པ་ཀེ་བ་དང་བེ་སུམ་ལུ་བརྟེན་ཏེ་ཚོང་འབྲེལ་འཐབ་དོ་ཡོདཔ་ཨིན་མས། དང་ཕུ་འབད་བ་ཅིན་ཏེ་ཀར་འདི་ར་རྐྱངམ་ཅིག་མས་ལགས། ཏེ་སྐབས་སུ་ཅིག་ཁ་ལས་ཏེ་ཨ་ཙི་རེ་ཨ་ནི་སྲནམ་བེ་སྲནམ་འདི་བཏབ། ཏེ་ཨ་ནི་ཨ་ཙི་ཚོང་འབྲེལ་རེ་འབད། འབད་འབད་ཏེ་ད་རེས་ནངས་པ་གཉིས་ཀྱི་ལ་ལུ་གིས་ད་ཏེ་ཨ་ནི་ཀེ་བ་འདི་སྔོན་མ་སྔོན་མ་ར་མིན་ནུག་ལགས། ཡུདཔ་ཅིག་གནམ་ལོ་2003་དེ་ཅིག་ལས་ཏེ་དེ་ལས་ཨ་ནི་ཀེ་བ་འདི་གུ་ཤུགས་བཏོན། ཏེ་ད་ཀེ་བ་འདི་གུ་ར་ཨིན་ལགས་ཤུགས་འདི། སྲནམ་འདི་དང་ཀེ་བ་འདི་གུ་ཀར་འདི་གནམ་མེད་ས་མེད་ར་མེད་ད་ལགས། ཏེ་ཟངས་གླིང་ཁ་གི་གཡུས་ཚན་འདི་ནང་ལུ་གཞན་གྱི་ཐད་ལས་དཀའ་ངལ་ག་ནི་མེད་དེ་ར་འབད་རུང་གནམ་བྱཱར་གྱི་སྐབས་ཀེ་བ་དང་ཚོད་བསྲེ་གི་རིགས་ཚུ་ཚོང་འབྲེལ་འཐབ་ནི་གི་དོན་ལུ་སོ་ནམ་ཞིང་ལམ་འདི་ཁ་ལས་སྣུམ་འཁོར་སྦོམ་མ་ཐོན་མི་ལུ་བརྟེན་ཏེ་མི་སེར་ལུ་དཀའ་ངལ་ཐོན་དོ་ཡོདཔ་ཨིན་མས། ཏེ་ནཱ་ལས་ཕར་ག་ལང་ཁ་ལྷོད་ལྷོད་ཏེ་མི་གིས་འབག་སྟེ་ད་ཨ་ནི་སྦེ་ལོ་ག་རི་ཨ་ནི་ཕོ་བྲང་ལས་ཡོད་མི་ཚུ་འབད་ཟེར་ང་བཅས་ཕོ་བྲང་ལས་མེད་མི་ཚུ་ཏེ་མི་གིས་འབག་སྟེ་ར་སྐྱེལ་དགོ་ལགས། ཏེ་རྒྱལ་ཁབ་ནམ་ནཱ་འདི་གིས་རང་རང་ལངམ་མས་ལགས། ག་ཅི་ར་འབད་རུང་ཏེ་ག་རི་ལམ་འདི་ཏེ་ག་ར་ཨ་ནི་ག་རི་ལམ་འདི་ཐ་ན་ཐང་ར་སྦུག་ཅིག་ར་ཟེར་ག་ར་ཨ་ནི་ར་སླབ་སྡོད་པས་ལགས། ད་ཨ་ནི་གཡུས་ཚན་ཅིག་འདི་ནང་འདི་ཏེ་རོགས་མར་ཕར་ཚུ་ཚུ་ག་རི་ལམ་མི་ལམ་ལྟ་ལས་ངོ་འབད་རུང་ཕྱིའུ་ག་ནི་མིན་ནུག། ཏེ་ང་བཅས་ཨ་ནི་སྒོ་ཅིག་འདི་ར་ཨིན་ལགས། ཏེ་དགེ་བསྙེན་རྒེད་འོག་གི་སྤྱི་འོག་ཅིག་འདི་ཝང་བར་མ་སྤྱི་འོག་འདི་མས། ཏེ་སྤྱི་འོག་འདི་ནང་ཁྱིམ་གུང་ཡོད་མི་36་དང་གུང་མེད་མི་26་བརྩིས་ཏེ་ཡོངས་བསྡོམས་ཁྱིམ་གུང་62་དེ་ཅིག་ཡོདཔ་ཨིན་མས། ཏེ་གཡུས་ཚན་འདི་ནང་འཚོ་བ་གཙོ་བོ་བྱ་ལཱ་འདི་འབད་དོ་ཡོདཔ་ཨིན་རུང་ད་རེས་ནངས་པ་མི་སེར་མང་ཤོས་ཅིག་ཚོད་བསྲེ་དང་ཨེ་པཱལ་གྱི་ལཱ་ལུ་གཙོ་བོ་བཏོན་ཏེ་སྦེ་འོང་འབབ་བཟོ་སྟེ་སྦེ་རང་མགོ་རང་འདྲོངས་སྦེ་སྡོད་ཚུགས་དོ་ཡོདཔ་ཨིན་མས། འདི་ཨེ་པཱལ་གྱི་ཚོང་སྒྱུར་འཐབ་སྟེ་གི་འབདཝ་ད་ང་བཅས་ར་གི་ད་ལོ་གཅིག་ལུ་ཚར་གཅིག་ར་མི་ཚུགས་སྨོ་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཏེ་ཨེ་པཱལ་འདི་ད་མངམ་དང་མང་ཧེང་དང་ཏེ་མང་ཧེང་ཁྱད་པར་ཅིག་འདུག་ཞུ་ནི་ལགས། ཏེ་མངམ་ཡོད་ཡང་བཟུམ་འབད་བ་ཅིན་ཏེ་ད་ཡོདཔ་ཅིག་ལོ་གཅིག་ལུ་ད་ཡོདཔ་ཅིག་ཨེ་པཱལ་200་300་དེ་ཅིག་ཡོད་པ་ཅིན་ཏེ་དེ་གིས་ཡོདཔ་ཅིག་ཏི་རུ་འབུམ་ཀ་ཀོ་ཅིག་ཐོབ་པས་ཞུ་ནི་ལགས། ད་ཨ་ནི་གིས་ད་ང་བཅས་ར་ལོ་གཅིག་ནང་གི་ཏེ་བཟའ་འཐུང་གི་རིགས་ད་ཏེ་དེ་ལས་དེ་ཚུ་འདི་དེ་གིས་ར་ཐོནམ་མས་ཟེར་ཞུ་ནི་ལགས། ཏེ་དེ་ལས་ཏེ་གཞན་མི་ལཱ་ཏེ་ཁྱིམ་སོ་ནམ་གྱི་ལས་བརྟེན་ཏེ་དེ་ལས་ད་རུང་ང་བཅས་ར་ནཱ་ཨིན་མ་དེ་ལས་ཀེ་བ་འདི་ཚུ་བཙུགས་ནི་ཡོད་ཟེར་ཞུ་ནི་ལགས། ད་ཨ་ནི་ཚུ་ལས་བརྟེན་ཏེ་གི་འབདཝ་ད་ཏེ་ང་བཅས་ར་ནཱ་བར་མ་འདི་གཡུས་ཚན་འདི་ཏེ་ད་ལྟོ་ཚུན་ཚོད་འདི་ང་བཅས་ར་གིས་ཏེ་རང་མགོ་འདི་རང་འདྲོངས་སྦེ་ར་ཏེ་སྡོད་ཚུགས་པས་ཟེར་ཞུ་ནི་ལགས། ཏེ་དེ་བཟུམ་སྦེ་དགེ་བསྙེན་རྒེད་འོག་གི་མི་སེར་ཚུ་གིས་འཚོ་བ་སོ་ནམ་གྱི་ལཱ་ལུ་བརྟེན་སྡོདཔ་ཨིན་རུང་ཟླཝ་དྲུག་པ་དང་བདུན་པའི་ནང་སངས་རྒྱས་ཤ་མོ་གི་ཚོང་སྒྱུར་འཐབ་སྟེ་སྦེ་མི་སེར་ཚུ་གི་འབབ་ཁུངས་ལེགས་ཤོམ་སྦེ་བཟོ་ཚུགས་དོ་ཡོདཔ་ཨིན་མས། ཤ་མོ་འདི་ང་བཅས་ཀྱི་ཨ་ནི་རུང་སངས་རྒྱས་ཤ་མོ་སྤུ་མི་ཆ་ཁྱབ་ཀྱིས་ཏེ་མ་ནི་ལེགས་ཤོམ་སྦེ་ཨོ་ཏོ་བཟོ་ཚུགས་པས། ཏེ་རུང་རྟག་བུ་ར་ནཱ་གཡུས་ཁར་སྡོད་སྐྱེ་སའི་ས་གོ་ཤེས། ང་བཅས་ར་རྟག་བུ་ར་སྤོ་སའི་ཨ་ནི་ས་གོ་ཤེས་མི་ཆ་ཁྱབ་ཀྱིས་མ་ནི་གནམ་མེད་ས་མེད་བཟོ་ཚུགས་པས། ཏེ་སངས་རྒྱས་ཤ་མོ་འདི་གིས་དགེ་བསྙེན་རྒེད་འོག་གི་མི་སེར་ཚུ་ལུ་དངུལ་གྱི་འོང་འབབ་ལེགས་ཤོམ་སྦེ་བཟོ་ཚུགསཔ་ལས་སོ་ནམ་ལྷན་ཁག་གིས་ཁོང་མི་སེར་ཚུ་ལུ་ཤ་མོ་ལས་བརྟེན་ཏེ་དངུལ་གྱི་འབབ་ཁུངས་ཚུ་རྒྱུན་མ་ཆད་པར་བཞག་ནི་ལུ་དམིགས་ཏེ་རྒྱལ་ཡོངས་ཤ་མོ་ལྟེ་བ་གིས་སྦེ་ཤ་མོ་སྤོག་ཐངས་དང་བདག་འཛིན་འབད་ཐངས་ཚུ་གི་སྐོར་ལས་སྦྱོང་བརྡར་ཚུ་ཡང་བྱིན་ཏེ་ཡོདཔ་ཨིན་མས། ང་བཅས་རའི་ཤ་མོ་ནི་འཐུ་ནི་གི་དུས་ཚོད་མ་རནམ་ཅིག་ཧེ་མ་ལས་ཏེ་ང་བཅས་ར་སེམས་རྟོགས་ཁ་སོ་ནམ་ཞིབ་འཚོལ་ལྟེ་བ་ལས་ཧ་ཏུ་ལས་ཏེ་ང་བཅས་ར་ནཱ་འོང་ལུ་རུང་མི་སེར་རྒེད་འོག་མི་སེར་པུ་ར་སྤྱིར་བཏང་ལུ་སྤུབས་ཏེ་སྦེ་ར་ང་བཅས་ར་ཧ་ཏུ་ལུ་ཏེ་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་ར་གནང་ནི་ཡོད་ལགས། སྦྱོང་བརྡར་ནང་ལུ་ཏེ་ང་བཅས་ར་ག་ལས་ཀྱི་ཤ་མོ་གི་རིགས་ཀྱི་སྲུང་སྐྱོབ་ཤ་མོ་འདི་ཚུ་འཐུ་ད་ལོ་ཤུལ་མ་ལས་ཀྱི་ང་བཅས་ར་བདག་འཛིན་འབད་བཞག་ཐངས། ཏེ་དེ་ཤ་མོ་འདི་ཚུ་འཐུ་འབགཔ་ད་དེ་ལས་འདི་དང་བསྟུན་མི་གི་ཏེ་ཤ་མོ་ཨ་ནི་ཆུ་ཤོག་ནང་ལུ་འདེབས་མ་མ་མ་ང་བཅས་ར་ཨ་ནི་བཱསི་ཀེཊ་ཇོ་ལ་རེ་གནང་ཡོད་པ་ལགས། ཏེ་ཨ་ནི་ཚུ་ནང་སྦེ་འབག་འོང་ནི་སྦེ། ཏེ་དེ་ལས་ང་བཅས་ར་ཁྱིམ་ནང་བཞགཔ་ད་ལུ་ཏེ་ནཱ་རྒེད་འོག་འོངམ་ད་ཨ་རྟག་ག་ལུ་སྦེ་ཆུ་ཤོག་ནང་འདེབས་འབག་མ་མ་འབག་པ་ཅིན་ཏེ་ཤ་མོ་ཨ་ཙི་མི་འབྱུང་མས་པ་ལགས། ད་ཨ་ནི་བཟུམ་གྱི་སྐོར་ལས་སྦེ་ད་སྦྱོང་བརྡར་མ་བཏུབ་བཏུབ་སྦེ་གནང་དགོ་ལགས། ཏེ་དགེ་བསྙེན་རྒེད་འོག་གི་སྤྱི་འོག་ཅིག་འདི་སྤྱི་རྒན་གྱི་སྤྱི་འོག་འདི་ཨིན་མས། ཏེ་སྤྱི་རྒན་གྱི་གཡུས་ཚན་ནང་ལུ་ཁྱིམ་གུང་12་དང་མི་རློབས་350་དེ་ཅིག་ཡོདཔ་ཨིན་མས། ཏེ་འདི་ཁར་གྱི་མི་སེར་ཚུ་གིས་ཡང་འཚོ་བ་གཙོ་བོ་བྱ་ལཱ་འདི་འབདཝ་མ་ཚད་གཡུས་འདི་ཁར་གཞུང་ལས་མཐུན་རྐྱེན་ཚུ་ག་ར་ཐོབ་སྟེ་ཡོདཔ་ཨིན་མས། ཏེ་སྤྱི་བཞི་སྤྱི་འོག་འདི་སྤྱི་བཞི་དགོན་པ་ལས་བརྟེན་ཏེ་མིང་ཡང་སྤྱི་བཞི་སྤྱི་འོག་ཟེར་ཐོབ་སྟེ་ཡོདཔ་ཨིན་མས། ད་གཙོ་བོ་ད་ཏེ་ད་སྔོན་གོང་ལས་ར་འབད་ཞུ་བ་ཅིན་དང་ཕུ་ར་འབདན་ང་བཅས་ར་སྤྱི་རྒན་གོང་མ་12་འདི་ཡར་ཨིན་མས་ལགས། སྤྱི་བཞི་དགོན་པ་ལགས། ཏེ་དགོན་པ་འབདཝ་ལས་སྤྱི་རྒན་ཟེར་ཏེ་རེ་སྤྱི་དཔོན་མིང་རེ་སྤྱི་རྒན་ཟེར་བཏགས་དགོ་མི་འདི་ཏེ་དང་ཕུ་ལས་ར་ཁོང་ཡར་ཏེ་སྤྱི་བཞི་པའི་གི་ཏེ་ཁེབས་སྦེ་ཏེ་དགོན་སྤྱི་བཞི་དགོན་པ་ཟེར་མི་གི་ཁེབས་བཀོ་སྦེ་ང་ལས་ཡར་འབུམ་ནས་བཟུང་དགོ་པས། འཆམ་རྐྱབ་དགོ་པས། དེ་ལས་ཕར་ཚུར་ང་བཅས་དམར་དུང་ཅིག་ལུ་ད་ཧོལ་ཕར་ལས་ཕར་བླམ་ར་ཕྱག་ཞུ་ག་ཤེད་འགྱོ་དགོ་པས། ད་ཨ་ནི་སྦེ་ང་བཅས་སྤྱི་བའི་གི་གྲབས་ཟེར་འབད་ནི་གི་ཏེ་ཁོང་དེ་རེ་སྤྱི་པའི་མི་རེ་སྤྱི་རྒྱན་ཟེར་སླབ་དགོ་མི་ལགས། ཨ་ནི་མས། ཏེ་ད་ང་ས་ཡང་སྐམ་བཞིན་མས་ལགས། ཡར་ལས་ཕར་ཀ་ཚུགས་ས་ཀ་ར་ནཱ་ཚུགས་ས་ཨིན་མས། ཏེ་སྐབས་ཅིག་ལས་ང་བཅས་ར་ནཱ་ཕར་གྱི་ས་ཏེ་ཐིམ་དང་ཕུ་དང་ཕུ་ར་འབད་རུང་ཏེ་མི་དྲག་མི་ཚུ་གིས་ནཱ་ཐིམ་ལུ་ཐིམ་ས་འདུག། ཕར་ཕར་ཐལ་ས་འདུག། ཏེ་སྐབས་ཅིག་ལས་ང་བཅས་ར་དབང་ཡོད་སྲོལ་ཡོད་ད་ཨ་ནི་མི་གིས་ཁྱད་ཐུག་ལ་གིས་འབད་མ་ཚུགས་ཞིནམ་ལས་ཏེ་ཕར་ས་ཕར་བསྒར་ནི་འདི་གིས་ཏེ་ཕར་ནཱ་ལུ་སྒར་ཕར་བཅག་ནཱ་གི་ཐིམ་གྱི་ས་པུ་ར་གཞུང་བཞེས་བཏང་སྟེ་བཞག་པའི་སྒང་ལས་དེ་ལས་ང་བཅས་སྤྱི་རྒྱན་གྱི་མི་ཚུ་གིས་ཏེ་གཞུང་ལུ་སྙན་སྦེ་ཞུ། ཏེ་རྒཔོ་ལུ་ཞུ། ཏེ་དེ་ཡར་ལས་མར་ཏེ་ས་རེ་ཏེ་སྐྱིད་སྡུག་སྦེ་ཞུ། ཏེ་ཨ་ནི་སྦེ་ཏེ་དེ་ལས་ཏེ་མགྱོནམ་འདི་ཡར་བཞག། ཁོང་ར་ག་ར་མར་ལས་མར་སྤུ། ཏེ་དེ་ལས་མགྱོནམ་ཡང་ཏེ་ད་རུང་ཡང་ང་བཅས་ར་གཞུང་གྲྭ་ཚང་གིས་རྩིས་བཞེས་ཞིནམ་ལས་ཏེ་ང་བཅས་ད་མགྱོནམ་ལུ་ག་ནི་འབད་མི་དགོ་ལགས། ཆུ་ཕོརཔ་གང་ར་དྲང་མི་དགོ། ཤིང་ཁུ་ཅིག་འཐུ་བསྐྱལ་མི་དགོ། ཏེ་ང་འབད་མགྱོནམ་ཤིང་འཐུ་བསྐྱལ་དགོ་ལགས། འབུམ་གནས་སྐབས་དང་ཕུ་ར་འབད་ཆུ་བ་བསྐྱལ་དགོ་པས་ལགས། ང་བཅས་ཤེསཔ་ཅིག་ང་འབད། ད་ཨ་ནི་ང་བཅས་སྤྱི་རྒྱན་ཟེར་མི་སོ་སོ་སྦེ་འགྱོ་དགོ་མི་ཁུངས་འདི་ཨ་ནི་སྦེ་ཨིན་མས་ལགས། ཏེ་ང་བཅས་རའི་འབྲུག་རྒྱལ་ཁབ་ནང་རྒྱལ་ཁབ་གོང་འཕེལ་དང་མི་སེར་འདྲ་མཉམ་བཟོ་ཐབས་ལུ་དམིགས་ཏེ་རྒེད་འོག་ཚུ་ནང་ལས་ཕར་གཞུང་ལས་སློབ་གྲྭ་མང་རབས་ཅིག་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་དགེ་བསྙེན་རྒེད་འོག་ནང་ལུ་ཡང་སྤྱི་ལོ་1999ལུ་གཞུང་ལས་མི་སྡེ་སློབ་གྲྭ་ཅིག་གཞི་བཙུགས་འབད་ནུག། ཏེ་སློབ་གྲྭའི་ས་ཁོངས་ཀྱི་སྟབས་མ་བདེཝ་ལས་བརྟེན་ཏེ་གཞུང་ལས་འབྲིང་རིམ་སློབ་གྲྭ་འོག་མ་གསརཔ་ཅིག་ད་ལྟོ་ཡོད་སའི་ས་ཁོངས་དེ་ནང་རྐྱབ་ཞིནམ་ལས་སྤྱི་ལོ་2002ལུ་ད་ལྟོ་ཡོད་མི་འབྲིང་རིམ་སློབ་གྲྭ་འོག་མ་ནང་སྤོ་བཤུད་འབད་ཡོདཔ་ཨིན་མས། ཏེ་དགེ་བསྙེན་འབྲིང་རིམ་སློབ་གྲྭ་འོག་མ་དེ་གཞུང་གི་ལྟོ་ཐོབ་སློབ་གྲྭ་སྦེ་ཡོད་མི་ལུ་བརྟེན་ཏེ་སློབ་གྲྭ་དེ་ནང་ཐིམ་ཕུག་རྫོང་ཁག་གི་རྒེད་འོག་གཞན་ཁ་ལས་ཡང་སློབ་ཕྲུག་ཨ་ལུ་དཔེ་ཆ་ལྷབ་མི་ཡོདཔ་ཨིན་མས། བརྒྱ་ཆ་ལས་བཅད་པ་ཅིན་བརྒྱ་ཆ་60དེ་ཅིག་གི་རྩིས་ང་བཅས་ནཱ་དགེ་བསྙེན་རྒེད་འོག་ནང་ལས་ར་འོང་ཟེར་ཞུ་ནི་ལགས། ཏེ་བརྒྱ་ཆ་40གི་རྩིས་དེ་ཅིག་ཏེ་ང་བཅས་ར་གི་ཐིམ་ཕུག་ནང་འཁོད་ཀྱི་ཏེ་སློབ་གྲྭ་འདི་ཚུ་ཐིམ་ཕུག་རྫོང་ཁག་གི་སློབ་གྲྭ་གི་ཁག་སོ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 ་ལས་ནཱ་བྱོན་མི་ཡོད་ཟེར་ཞུ་ནི། ཏེ་ནཱ་འོང་མི་ད་ག་ཏེ་ལས་སྨོ་ཟེར་བ་ཅིན་ང་བཅས་ར་ཅིག་ཚལ་ལུ་ནང་ལས་ཅིག་འོང་མི། དེ་ལས་ཧོང་ཚོ་གི་ཨ་ལུ་འདི་ཚུ་ཡང་ནཱ་འོང་མི། དེ་ལས་ཡང་ཀུ་ཤུ་ཅན་གྱི་ཨ་ལུ་འདི་ཚུ་ཡང་ནཱ་ཡོད་ཟེར་ཞུ་ནི་ལགས། ཏེ་གཞན་མི་ཁོང་སློབ་རིམ་དྲུག་པ་མཐར་འཁྱོལ་ཚརཝ་ཅིག་ནཱ་ལུ་བདུན་པ་དང་བརྒྱད་པ་ནང་ལུ་ནཱ་གཞུང་པ་སྦེ་སྡོད། དེ་ལས་ནཱ་ལས་སྦེ་ཚང་སྟེ་གིས་སྦེ་འགྱོ། ཨ་ནི་འབད་ནི་འདི་གིས་ཏེ་གཞན་ཁ་ལུ་གཞུང་པ་གི་ཏེ་སློབ་གྲྭ་མེད་ནི་འདི་གིས་ཏེ་ང་བཅས་རྫོང་ཁག་ནང་ལུ་ང་བཅས་གཞུང་པ་གི་ཏེ་ལྟོ་ཐོབ་མི་གི་སློབ་གྲྭ་ཏེ་ང་བཅས་དགེ་བསྙེན་ཁ་ལུ་རྐྱངམ་ཅིག་ཨིན་པས། ཏེ་ཨ་ནི་འབད་ནི་འདི་གིས་ཁོང་ནཱ་ལུ་འོང་མི་ཟེར་ཞུ་ནི་ལགས། ཏེ་དགེ་བསྙེན་རྒེད་འོག་ནང་སློབ་གྲྭ་གཅིག་ལས་མེད་དེ་འབད་རུང་རྒེད་འོག་དེ་ནང་གི་ཨ་ལུ་དེ་ཚུ་ལུ་ཆོས་ཡོན་ཏན་སྦྱང་ནི་ལུ་ཕན་སྦོམ་སྦེ་ར་ཐོགས་ཚུགས་ཏེ་ཡོད་ཟེར་བཤདཔ་ཨིན་མས། ཕན་ཐབས་ལེ་ཤ་ལེ་ཤ་ར་ཡོད་ལགས། ཕན་ཐབས་མེད་ག་ཅི་སྨོ་ཟེར་བ་ཅིན་ད་དང་ཕུ་ང་བཅས་ར་ནཱ་སློབ་གྲྭ་མེད་པའི་སྐབས་སུ་ལུ་ཏེ་ཕམ་འདི་ཚུ་སྐྱིད་སྡུག་ཚ། ཏེ་ང་བཅས་བཟུམ་ལུ་ཡོན་ཏན་ག་ནི་ཡང་མི་ཐོབ་པས་ལགས། ད་ནངས་པ་ཏེ་ང་བཅས་ར་གཞུང་གིས་ནཱ་ལུ་སློབ་གྲྭ་བཙུགས་འབད་ཞིནམ་ལས་ཏེ་ང་བཅས་ར་ཆེ་འབྲིང་ཆུང་གསུམ་ག་ར་ཏེ་ག་ར་བུ་ཚུ་ཡོན་ཏན་ཨ་ཙི་ལྟ་ཚུགས་པས་ཟེར་ཞུ་ནི། ཏེ་ང་གིས་འབད་བ་ཅིན་ཏེ་ང་བཅས་ཀྱི་ཚན་པ་འབདན་ད་ལྟ་ཕྱི་རུ་རྒྱལ་ཁབ་ནང་ནཱ་སྦེ་ཧ་ལམ་རང་ག་ནི་ཧ་མི་གོ་ཡ། བློ་ཅིག་ར་སླབ་རུང་བློ་སླབ་མི་ཤེས་པས། ཏེ་རོགས་ད་ད་རེས་ནངས་པ་ངེའི་བུ་ཚ་ཨ་ནེམ་ཅིག་ལས་ར་འགོ་བཟུང་རྩིས་རྐྱབ་ནི་ཁ་སླབ་ནི་གནམ་མེད་ས་མེད་ཕན་ཐབས་མས་ལགས། ཏེ་གཞན་ཁར་འབད་ནི་ང་བཅས་ནཱ་གི་རོགས་དྲག་དྲག་མ་འབད་ནི་བཏང་ཚུགས་པས་སྨོ་ལགས། ང་བཅས་ཕམ་ཉམ་ཆུང་གིས་བུ་ཚ་ཕར་དང་ཚུར་བཏང་མི་ཚུགས་པས། ཏེ་ཨ་ནཱ་འབད་ཧ་ལམ་རང་ཉམ་ཆུང་ཨིན་རུང་ཨིན་བཟངམ་ཨིན་རུང་ཨིན་ཏེ་འབད་ཚུགས་པས་ལགས། ཏེ་སྤྱི་ལོ་1996ལུ་མི་སེར་ཚུ་གིས་གསོ་བ་དང་འབྲེལ་བའི་དཀའ་ངལ་སེལ་ཐབས་ལུ་གསོ་བའི་ལྷན་ཁག་གི་ཡན་ལག་སྨན་ཁང་ཅིག་གཞི་བཙུགས་འབད་མི་དེ་གིས་དགེ་བསྙེན་རྒེད་འོག་གི་མི་སེར་ཚུ་ལུ་ཕན་སྦོམ་སྦེ་ར་ཐོགས་ཚུགས་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་ང་བཅས་ནཱ་སྨན་ཁང་མེད་པར་ང་བཅས་ཡར་གྱི་ད་ཁོང་མི་ཆོག་ཐག་རིང་ས་སྦེ་འགྱོ་དགོ་ཟེར་ཞུ་ནི་ལགས། ཏེ་ད་འདི་ནང་ང་བཅས་སྨན་ཁང་སྦོ་ལོགས་ཡོད་ནི་དེ་ང་བཅས་སློབ་ཕྲུག་ཚུ་ལུ་ཕན་ཐོགས་པས་ཟེར་ཞུ་ནི་ལགས། ང་བཅས་ཧེ་མ་འབད་བ་ཅིན་ཡར་གྱི་ད་འགྱོ་ནི་འབདཝ་ད་ཏེ་གནམ་མེད་ས་མེད་དཀའ་ངལ་ཡོད། ཏེ་ཁབ་རེ་རྐྱབ་ར་ཨ་ནི་ཚ་ཕྲེམ་ཕོག་རེ་ན་འབདཝ་ད་ཏེ་གནམ་མེད་ས་མེད་མ་ལ་བ་ནི་ཡར་འགྱོ་དགོ་པས། ཏེ་ནཱ་འདི་ཏེ་འཇམ་མས་ལགས། ད་ནི་ནཱ་འདི་ཕན་ཐོགས་སྦོམ་ཡོད་ལགས། ནཱ་ཡང་ང་བཅས་ནཱ་ཨིན་མས་ག་ཏེ། ཏེ་དགེ་བསྙེན་རྒཔོ་གིས་སླབ་དོ་བཟུམ་འབད་བ་ཅིན་དགེ་བསྙེན་རྒེད་འོག་གི་སྣུམ་འཁོར་ལམ་འདི་ལོ་30དེ་ཅིག་གི་ཧེ་མ་རྒྱ་གར་གཞུང་གིས་བསལ་ཡོདཔ་ཨིན་མས། ཏེ་ལམ་བསལ་དགོ་པའི་རྒྱུ་མཚན་དེ་ཡང་། ཏེ་ལམ་འདི་ང་བཅས་གཞུང་གིས་བཏོན་བཏོནམ་མེན་མས། རོགས་མར་ཨིན་དྲ་གཞུང་ཁོང་JCB གི་ཁ་ཐུག་ལས་ལྕགས་ཀུ་ལ་ལས་ཁོང་གིས་ས་ཅིག་བཏོན་ནི་གི་སྦེ་ད་ཨ་ནི་གི་གནས་སྐབས་ཀྱི་ལམ་ཅིག་ར་ཁོང་གིས་བསལ་སོང་མས་ལགས། ཏེ་ཨ་ནཱ་ལུ་ང་བཅས་ཀྱི་གནམ་ལོ་94དེ་ཅིག་གི་ནང་87དེ་ཅིག་ནང་ལུ་འདི་ཏེ་ཡུདཔ་ཅིག་ཁ་ལས་ལམ་འདི་རྒྱ་གར་གྱིས་བཀོ་བཞག། ང་བཅས་ར་མི་སེར་གྱིས་ ཏེ་ཡར་ལོང་མ་ཚུགས་པར་སྦེ་ཏེ་ད་ནོར་སེམས་ཅན་མ་ཐལཝ་བཟུམ་སྦེ་ཨ་ནི་སྦེ་གནམ་མེད་ས་མེད་ར་ཁ་རོག་ཡར་སོ་ཡི་ལགས། ག་རི་ཐལཝ་འདི་ཕར་སྦེ་བཞག། ད་ཨ་ནི་ལས་འགོ་བཟུང་སྟེ་གིས་སྦེ་ང་བཅས་ཀྱིས་འཆར་གཞི་བརྒྱད་པའི་ནང་ལས་ཏེ་མངའ་བདག་རིན་པོ་ཆེ་གིས་བཀའ་གནང་། རྒྱལ་གཉེར་ཁང་གི་ཟུར་ལམ་འདི་ཏེ་གཞུང་གིས་ལེགས་ཤོམ་སྦེ་བདག་འཛིན་འཐབ་དགོ་པའི་བཀའ་གནང་ཞིནམ་ལས་ཏེ་དེ་ལས་ཏེ་ཨ་ནཱ་ལས་རོགས་གཞུང་གིས་ང་བཅས་ར་གི་ཞབས་ཏོག་ལྷན་ཁག་གི་ཁ་ཐུག་ལས་སྦེ་བདག་འཛིན་འབད་ཏེ་ད་ལྟོ་ཀི་ལོ་མི་ཊར་དགུ་དང་པོའིནཊ་ 500 དེ་ཅིག་ཁོང་ཞབས་ཏོག་ལྷན་ཁག་གི་ཁ་ཐུག་ལས་སྦེ་བདག་འཛིན་འབད་ལགས། ཏེ་སེ་ང་བཅས་ར་ལམ་འདི་ཐབས་མ་ཆགཔ་ཅིག་གཞུང་གི་ཁ་ཐུག་ལས་ཨ་ནི་བཟུམ་སྦེ་ཏེ་ཡོད་ཟེར་ཞུ་ནི། ཏེ་དེ་ནང་ལས་སྦེ་འགོ་བཙུགས་ཏེ་གིས་སྦེ་ཏེ་ང་བཅས་ཀྱིས་གནམ་ལོ་ 2003 ལས་འགོ་བཙུགས་ཏེ་གིས་སྦེ་གནམ་ལོ་ 2004 ལས་འགོ་བཙུགས་ཏེ་གིས་སྦེ་གནམ་ལོ་ 2006 ནང་ལུ་ཏེ་གྲུབ་སྟེ་གིས་སྦེ་ཕཱམ་རོཌ་ཅིག་ང་བཅས་སོ་ནམ་ཞིང་ལམ་ཅིག་ཏེ་ཨ་ནི་གི་འཕྲོ་མཐུད་ལས་སྦེ་ཀི་ལོ་མི་ཊར་བཞི་དང་པོའིནཊ་ 350 ཏེ་ནཱ་ལས་འཕྲོ་མཐུད་སྦེ་ཟམ་ཐོག་ཟེར་མི་ནང་ལྷོད་ལྷོད་ཟེར་ཏེ་ཡོད་ཟེར་ཞུ་ནི། ཏེ་དགེ་བསྙེན་རྒེད་འོག་ནང་ལུ་སྣུམ་འཁོར་གྱི་ལམ་བསལ་ཏེ་ལོ་ངོ་མང་རབས་ཅིག་འགྱོ་དོ་ཡོདཔ་ཨིན་རུང་གནམ་བྱཱར་གྱི་སྐབས་ལུ་སྣུམ་འཁོར་ལམ་དེ་གིས་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཅིག་གི་རྒེད་འོག་ནང་ཚུ་རུང་གཡུས་སྒོ་ནང་ཚུ་རུང་འདྲ་ཡོད་ལགས། ཏེ་ད་ཨ་ནཱ་ལས་ཀྱི་ལམ་འདི་ཅིག་ཨ་ཙི་ཅིག་སྟབས་མ་བདེཝ་ཅིག་ཡོད་ལགས། ད་ལམ་འདི་ག་དེ་སྦེ་རྐྱབ་རུང་ཏེ་གནམ་དགུན་འདི་ཨ་ཙི་དྲག་པས། གནམ་བྱཱར་འབད་སྒང་ལས་འདི་ཨ་ནཱ་ལས་ཀྱི་ཏེ་ཆརཔ་རྐྱབ་ཨ་ནི་འབད་སྒང་ལས་ལམ་འདི་ཏེ་མང་ཤོས་ཅིག་གྱེན་སྦེ། ད་ཨ་ནཱ་ལས་ཆརཔ་རྐྱབ་དག་པ་ལོང་འབད་སྒང་ལས་ཏེ་ག་རི་འོང་མི་འོང་མི་གནམ་མེད་ས་མེད་དཀའ་ངལ། ཏེ་ང་བཅས་ར་གི་མི་སེར་འབད་རུང་ཏེ་མར་ལས་ལུ་ཏེ་ཅ་ལ་ཁག་ཆེཝ་དང་ཨ་ནི་ཚུ་བཟའ་འཐུང་དང་ཨ་ནི་ཚུ་གི་ཅ་ལ་འདི་ག་ཡང་ག་རི་ནང་བསྐྱལ་དགོཔ་འབདཝ་ད་ཏེ་ད་ང་བཅས་ཀྱི་ནང་ལུ་དཀའ་ངལ་འདི་ཨ་ནི་ལམ་འདི་ཅིག་ཡོད་ལགས། ཏེ་དགེ་བསྙེན་རྒེད་འོག་གི་མི་སེར་ཚུ་གིས་རེ་འདོད་ཟེར་རུང་ད་རེས་ནངས་པ་ང་བཅས་རའི་འབྲུག་རྒྱལ་ཁབ་ནང་ལུ་དམངས་གཙོ་གི་གཞུང་གཞི་བཙུགས་འབད་དེ་དུས་ཡུན་གནམ་མེད་ས་མེད་ཅིག་མ་འགྱོ་དེ་འབད་རུང་ཁོང་མི་སེར་ཡོངས་ལུ་ཡར་རྒྱས་གོང་འཕེལ་ཚུ་དགོས་མཁོ་དང་འཁྲིལ་ཏེ་གནང་མི་གི་རེ་བ་ཡོདཔ་ཨིན་མས། ང་བཅས་ར་སྤྱི་འོག་རྐྱངམ་ཅིག་ལུ་ཏེ་རེ་བ་ཡང་མེད། ང་བཅས་རྒེད་འོག་གཅིག་གི་ནང་ལུ་ཏེ་མར་ལས་ཡར་ཏེ་ཤར་གྱི་ལུ་ལས་ཡར་ཨིས་ཀུལ་ནང་ལྷོད་ལྷོད་ཅིག་རྩི་ནང་བཏང་། དེ་ནང་ལས་ནཱ་ལྷོད་ལྷོད་འདི་ཏེ་ད་ང་བཅས་ར་སོ་ལེ་ནི་མ་བཏུབ་སྦེ་ཏེ་གནང་ཚུགས་པ་ཅིན་ཏེ་ང་བཅས་ལུ་ཏེ་མི་སེར་གྱི་རེ་བ་རེ་ཏེ་རྫོགསཔ་ཟེར་རུང་ཏེ་ཨ་ནེམ་ཅིག་མས་ལགས། ཏེ་གཞོན་ནུ་མི་སེར་ཁ་ཐུག་ལས་ད་རེ་བ་སྦོམ་བསྐྱེད་པ་ད་ཡུདཔ་ཅིག་ཧ་ལམ་རོགས་ནཱ་ད་གཞུང་གིས་ཏེ་གྲུབ་འབྲས་སྟོན་འབད་དགོ་པས་འབད་ད་ཧེ་མ་དང་ཕྱད་པའི་ང་བཅས་ལུ་ཏེ་ད་མི་སེར་ལུ་གནམ་མེད་ས་མེད་སྐྱིད་སྡུག་སྦོམ་ད་གཟིགས་སོང་མས། ད་ང་བཅས་ར་ཅིག་ར་ནུ་གང་མི་ས་པ་ད་འབད་ནི་མེད་ལགས། ད་ག་ཅི་མི་འདི་འདོད་པ་ཚིམ་བཅུག་འབད་དགོ་པ་ལགས། ཕར་ཧ་ལམ་ཕྱི་དང་ཐིམ་ཅིག་སྦེ་ཏེ་ཡོད་ཅིག་ར་ཅིག་ལེན་དགོ་མནོ་ཅིག་ར་ལེན་དགོ་མནོ་ང་བཅས་མི་འདོད་པ་ལུ་ཐང་མེད་ལགས། ཏེ་ད་གཞན་རྣམས་རེ་བ་ཏེ་ད་གནམ་སྐྱེས་པ་ཏེ་ད་གཞུང་ཡང་ཁ་ཡི་ཁུ་ས་ལུ་མི་སེར་ཁ་ཡི་ཁུ་ས་ང་བཅས་རྐྱངམ་ཅིག་མེན་མས་ལགས། ཏེ་ག་ཏེ་གནང་དགོ་པས། ཏེ་ང་བཅས་རེ་བ་ཨ་ནི་ག་རི་ལམ་འདི་ར་ཨིན་ཟེར་སླབ་ཨིན། ང་བཅས་དགའ་བ་ལུ་ང་བཅས་ག་རི་ལམ་འདི་འབདན་ཏེ་ཨ་ནཱ་ཐང་ར་སྦུག་ཅིག་ད་དགའ་བོ་ཆོས་རྒྱལ་ཅིག་ཡར་ཞུ་སྟེ་གེ་ཟེར་སླབ་ཨིན། གཞན་རྣམས་འདི་ཏེ་ད་རེ་བ་བསྐྱེད་པ་ཏེ་རོགས་གཞུང་ཡང་གནམ་མེད་ས་མེད་ད་ག་ཏེ་ལུ་ཡང་ཏེ་གནང་དགོ་པས་ལགས། ཏེ་ང་བཅས་ཏེ་མནོ་བསམ་ར་མེད་ལགས། ཏེ་ཟ་ནི་འཐུང་ནི་ད་སྐྱེ་བ་དང་འདི་ཚུ་མ་ཚུགས་སྒང་ལས་ཏེ་ག་ར་འགྱོ་འགྱོ་སིང་སིང་ཨིན་ལགས། ཏེ་ད་གཞུང་གསརཔ་གིས་རྩིས་ལེན་འབད་སྒང་ལས་ཏེ་ད་གཞུང་གི་བ་ཇེཊ་དང་བཅས་འཁྲིལ་ཏེ་ད་མ་པ་མི་སེར་ཡར་ལུ་གི་ཏོག་ཏོ་སྐད་རྐྱབ་སྟེ་ར་ཡོད་ཟེར་སླབ་ནི་ཞུ་ནི་ཨིན་ལགས། ཏེ་ད་དེ་སྔ་ཁོང་བྱོན་མི་སྐབས་ལུ་ཁོང་གིས་ད་ཨ་ནི་སྦེ་གསུངས་སོ་པས། ད་ད་རེས་ག་ནི་འབད་ནི་མིན་ནུག། ག་ནི་གནང་ནི་མིན་ནུག་ཟེར། ཏེ་ད་ང་བཅས་ཨ་ཙི་རེ་ལམ་འགྲོ་ཧ་གོ། ཏེ་ད་ང་ར་ཏེ་ཚོགས་པ་ཅིག་འབད་སྒང་ལས་ཨ་ཙི་རེ་ཏེ་གཞུང་གི་ནང་ལུ་ཏེ་ད་ང་བཅས་ཉེ་ས་དང་འདྲ་ཉེ་ས་ག་ར་སྦེ་ཡོད་ག་ཨ་ཙི་ང་བཅས་ར་ཧ་གོ་ནི་འདི་གིས་ཏེ་ང་བཅས་ཀྱིས་ཏེ་ཁོང་ཏེ་མི་སེར་མནོ་མི་ཏེ་ཨ་ནི་སྦེ་ཚུ་ལུ་ཏེ་ང་བཅས་ཨ་ཙི་རེ་བཤད་དེ་ད་ཏེ་ད་གནང་མ་བཏུབ་ཅིག་ལས་ཁོང་ཧེམ་ནང་ལས་བཏོན་མི་འདི་བཏོན་གནང་ནི་མེན་མས། ཏེ་ཨ་ཙི་ཅིག་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་ང་བཅས་ལུ་འོང་ནི་གི་མ་དངུལ་ག་ནི་ཡང་མིན་ནུག། ཏེ་བཟོ་ནི་གི་ཐབས་ཤེས་ག་ནི་ཡང་མིན་ནུག། ཏེ་ག་ར་མར་ཕྱི་རྒྱལ་ཁབ་ལས་ཏེ་འོང་དགོ་པས། ཏེ་འོངམ་ད་ཏེ་མར་ལས་ག་དེ་སྦེ་བྱུང་ག་རང་གིས་བཞག་བཞག་མར་ལས་ལེན་ནི་མིན་ནུག་ཟེར་ཏེ་ང་བཅས་ཨ་ནི་སྦེ་ཏེ་ཞུ་སྟེ་ར་ཡོད་ཟེར་ཞུ་ནི་ལགས། ཏེ་ད་རེས་ནངས་པ་རྒྱལ་ཁབ་གོང་འཕེལ་ལས་བརྟེན་ཏེ་གཞུང་ལས་མཐུན་རྐྱེན་གློག་མེ་དང་ཆུ་ཕྲན་སོ་ནམ་ཞིང་ལམ་དེ་ལས་འཐུང་ཆུ་ཚུ་ལྷོད་དེ་ཡོདཔ་ཨིན་རུང་སྤྱི་འོག་ལ་ལུ་ནང་ལུ་འཐུང་ཆུ་མ་ལང་མི་གི་དཀའ་ངལ་ཡང་ཨ་ཙི་རེ་ཡོདཔ་ཨིན་མས། ཏེ་ད་འཐུང་ཆུ་འདི་མ་པ་གནམ་མེད་ས་མེད་ཅིག་སྟབས་མ་བདེཝ་འདི་མེད་ཞུ་ནི། ད་སྤྱི་འོག་འབད་བ་ཅིན་ཏེ་སྤྱི་འོག་མཚོ་སྤྱོད་ཁ་དགེ་བསྙེན་ཁ་ཟངས་ལེ་ཁ་སྤྱི་རྒྱུན་ཨ་ནེམ་ཅིག་ནང་འདི་ཏེ་ད་འཐུང་ཆུ་འདི་ང་བཅས་ཏེ་བརྒྱ་ཆ་ལས་ 100 ཐམ་པ་མ་བཏུབ་པར་བསྐྱལ་ཡོད་ཞུ་ནི་གཞུང་གི་ཁ་ཐུག་ལས། ཏེ་ད་མར་བང་མ་ཆུ་མདོ་གི་སྤྱི་འོག་དང་བང་མ་གི་སྤྱི་འོག་ནང་ལུ་ཨ་ཙི་ཙི་དཀའ་ངལ་ཡོད་ལགས། ཏེ་མ་པ་གཞུང་ལས་འདི་མཐུན་རྐྱེན་འདི་མ་བཏུབ་བཏུབ་པར་བསྐྱལ་ཏེ་ཡོད། དེ་འབདཝ་ད་ ཨ་ཙི་ང་བཅས་ཆུ་ཡི་རྐ་འདི་སྐམ། ཧེ་མ་ཡོད་མི་གི་ཆུ་ཡི་རྐ་འདི་སྐམ་ཞིནམ་ལས་ཏེ་ད་ཆུ་ཡི་རྐ་འདི་ཡོདཔ་ཅིག་ཡར་ཀི་ལོ་མི་ཊར་10གྱི་ས་ཁ་ལས་ལེན་ནི་ཡོད་ལགས། ཏེ་ཨ་ནི་འབདཝ་ད་ཁོང་ལུ་མཐུན་རྐྱེན་ཨ་ཙི་ཙི་ཆ་མ་ཚུགས་པར་ཏེ་ད་ཨ་ནི་མར་བར་མ་གི་སྤྱི་འོག་ནང་འདི་འཐུང་ཆུ་གི་དཀའ་ངལ་ཅིག་ཏེ་ངེས་པར་དུ་ཐོན་ནི་ཡོད། མ་པ་གཞུང་ལས་འདི་གནང་སྟེ་ཡོད་ཡོད་རུང་ར་ཨ་ཙི་ཙི་ད་ལྟོ་ལེགས་ཤོམ་ཅིག་ཁོང་ལུ་མཐུན་རྐྱེན་ཏེ་ལེགས་ཤོམ་ཅིག་ཆ་མ་ཚུགས་པར་ཡོད་ཟེར་ཞུ་ནི། ཏེ་ཧེ་མ་འབད་བ་ཅིན་དགེ་བསྙེན་ཁ་རྒེད་འོག་གི་མི་སེར་ཚུ་གིས་བྱ་སོ་གིན་སོ་སྦེ་སྡོད་པའི་གི་སྲོལ་ཡོད་དེ་ར་འབད་རུང་ད་རེས་ནངས་པ་རྒྱལ་ཁབ་གོང་འཕེལ་དང་གནམ་གཤིས་ཀྱི་འགྱུར་བ་ལས་བརྟེན་དེ་སྦེ་གཞིས་སྤོ་འགྱོ་ནི་གི་སྲོལ་མེདཔ་ཨིན་མས། ད་དང་ཕུ་ར་འབད་ནི་ཏེ་ང་བཅས་ཏེ་གཞིས་ཡར་ལུ་ཕར་ཐོནམ་མས་ལགས། ཐི་དབང་འདུས་ལུ་ཐོན་ཕར་སྤུ་ན་ཁ་ཐོན། ཏེ་ཕར་ཏེ་རང་གི་རོགས་ཀྱི་ས་རེ་རང་གི་ས་རེ་ཡོད་ཞིནམ་ལས་ཏེ་ཨ་ནི་ལས་ཕར་དགུན་ཕར་ཐོན། དགུན་ནང་སྡོད་མ་ཚུགས་ན་ག་ཅི་ཟེར་བ་ཅིན་དགུན་ནང་ང་བཅས་དར་དཀར་ལ་ཡི་གཙོ་བོ་སྦེ་བྱང་ནམ་ཆད་པ་ལགས། ད་ཨ་ནི་བྱང་ནམ་ཆད་ནི་འདི་གིས་ཏེ་ཕམ་རྒསཔ་དང་བུ་ཚ་ཚུ་གི་ཏེ་དོན་དུ་གི་སྦེ་ཏེ་ཕར་ལས་ཕར་ཐོན་སྡོདཔ་མས། ཏེ་ད་ན་ཧིང་གཞེས་ནིང་ལས་ད་ཡོདཔ་ཅིག་གནམ་ལོ་85དེ་ཅིག་ལས་ཏེ་ཕར་ཡང་ཐོན་ནི་མེད་ནཱ་ཡང་འོང་ནི་མེད། ཏེ་དེ་སྒང་ལས་ད་ང་བཅས་ར་ཏེ་ད་རྒྱལ་ཁབ་ཡར་རྒྱས་འགྱོ་བའི་སྒང་ལས་ཏེ་ང་བཅས་ར་འཕྲུལ་ཆས་ཀྱིས་ཨ་ནི་མར་མ་སྒང་ལས་ཏེ་ད་ས་དྲོད་ནི་ཡོདཔ་ཅིག་ཏེ་ཕར་ནཱ་དབྱེ་བ་མེད་ཞིནམ་ལས་ཏེ་རོགས་ཕར་གྱི་ཕར་ར་སྡོད་ནཱ་གི་ནཱ་ར་སྡོད་སྦེ། ཏེ་དེ་ནངས་པ་འབད་བ་ཅིན་ཏེ་ད་ང་བཅས་ནཱ་གི་ཏེ་སྡོད་མི་གཙོ་བོ་ཅིག་ཏེ་ང་བཅས་ར་ཏེ་ད་ཨ་ནི་ས་ད་སྤུ་ན་ཁ་གི་ས་ཨེ་ཀར་5དེ་ཅིག་ཡོདཔ་འདི་ཏེ་ང་བཅས་མར་བར་མ་ས་ཌི་སི་50དེ་ཅིག་དགའ་ཟེར་ཞུ་ནི། ཏེ་དང་ཕུ་འབད་བ་ཅིན་ས་འདི་དགའ་ཤོས་ཕར་སྦེ་རྩིསམ་མས་པ་ལགས། ཏེ་ང་བཅས་ནཱ་གི་ཐིམ་ཕུག་རྫོང་ཁག་གི་ང་བཅས་ནཱ་ལས་མར་གྱི་ས་སྐྱོ་ཤོས་མས་པ་ལགས། ཏེ་ལ་ཡི་གཙོ་བོ་སྦེ་ག་ནི་ཡང་མ་ཚོགས་པས་ལོ། ག་ཅི་བཏབ་རུང་ག་ནི་ཡང་བདག་གཅེས་མེད་པས་ལོ། དགུན་འབད་ཁྱེད་ཀྱི་ས་ཁ་བ་ཡི་ཤུགས་སྡོད་པས་ལོ་ཟེར། ཏེ་ད་དེ་ནངས་པ་འབད་སྒང་ལས་ཏེ་ང་བཅས་ར་གནམ་གཤིས་གནས་སྟངས་དང་འཁྲིལ་ཏེ་གིས་ཏེ་ང་བཅས་ནཱ་བར་མ་གི་ས་ཡང་ཏེ་ད་གོང་ཡོདཔ་ཅིག་ཏེ་ད་གོང་ལས་ཅིག་སོང་ད་ཡོདཔ་ཅིག་དེ་ལས་མར་ཁྲོམ་ལས་མར་ཁ་འབད་སྒང་ལས་ཏེ་ད་ཡོདཔ་ཅིག་ཡར་སྐྱ་གསུམ་ཐོན་ནཱ་ལས་སྐྱ་གཅིག་འདི་ཏེ་ཐོབ་ར་ཐོབ་པས་ཟེར་ཞུ་ནི་ཨིན་ལགས། དགེ་བསྙེན་རྒེད་འོག་གི་གཡུས་ཚན་ཚུ་ནང་ལས་ཕར་ཡང་ཡར་རྒྱས་འགྱོ་དོ་ཡོདཔ་ལས་བརྟེན་ཏེ་སྦེ་དེ་ཁར་གྱི་མི་སེར་ཚུ་གི་སྡོད་པའི་གི་གནས་སྟངས་དང་གཞན་ག་ཅི་གི་ཐད་ལས་འབད་རུང་སྟབས་བདེ་ཏོག་ཏོ་འགྱོ་དོ་ཡོདཔ་ཨིན་མས། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་དཔའ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.comནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765208དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བར་བསྐྱར་དཔྱད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177281ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལོའི་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་17406872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2གྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171237 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། དགོངས་རྫོགས་ཆེ་ལྡན་གྱི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་ལས་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། ག་ནི་བ་ཉེན་ཁ་ཆེ་བའི་ཞ་རྩི་གིས་ཨ་ལུའི་གཟུགས་ཁམས་ཡར་འཕེལ་བཏང་ནི་ལུ་གནོད་པ་སྦོམ་འབྱུངམ་ཨིན། ཞ་རྩི་འདི་རང་གི་ཁྱིམ་ནང་ལས་འབྱུང་སྲིདཔ་ལས་ཁྱིམ་ནང་གི་ཅ་ཆས་ཚུ་ག་ཅི་བཟུམ་ཨིན་ན་དང་ཞ་རྩི་ཚུ་ག་ཏེ་ལས་ཐོནམ་ཨིན་ན་བརྟག་དཔྱད་འབད་དགོ། ཨ་ལུ་གི་གཟུགས་ཁམས་འཕྲོད་བསྟེན་སྒྲིང་སྒྲིང་བཟོ་ནིའི་དོན་ལས་རང་གི་མཐའ་འཁོར་གནས་སྟངས་ཉེན་སྲུང་དང་ལྡནམ་སྦེ་བཟོ་གེ། འབྲུག་རྒྱང་བསྒྲགས་གཟིགས་མི་ཡོངས་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་སིང་ག་པོར་ལུ་ཚོང་འབྲེལ་འཐབ་ནིའི་དོན་ལུ་ཊེསཊ་བྷུ་ཊཱན་ཨིན་སིང་ག་པོར་ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། World Archery Asia President's Challenge Cup ཟེར་མི་མདའ་རྩེད་འགྲན་བསྡུར་དང་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་ལས་ཐོན་མི་ཧེ་ཟས་དང་ཡོངས་ང་གི་ཕྱེ་དེ་ལས་སྔོ་སྨན་དང་རང་བཞིན་གྱི་ཐོན་སྐྱེད་ཚུ་བརྩིས་ཏེ་སྦེ་ཉིན་ལྟར་གྱི་དགོས་མཁོ་ཡི་ཅ་ནམ་ཚུ་མགྱོགས་པ་ར་སིང་ག་པོར་ལུ་ཚོང་འབྲེལ་འཐབ་ནི་ཨིན་མས། དེ་ཡང་སོ་ནམ་དང་སྒོ་ནོར་ལྷན་ཁག་གི་འོག་ལུ་ཡོད་པའི་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་ད་རེས་ཐིམ་ཕུག་ལུ་སྦེ་ཊེསཊ་བྷུ་ཊཱན་ཨིན་སིང་ག་པོར་ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། ཏེ་ཐོན་སྐྱེད་ཚུ་ཡང་སིང་ག་པོར་ལུ་ཡོད་པའི་DIA ནེ་ཅུ་རལ་ཟེར་མི་ཚོང་ཁང་ནང་ལས་ཐོབ་ཚུགས་ནི་ཨིན་མས། ལས་ཁུངས་དེ་གིས་ལོ་ལྔ་འཆར་གཞི་13པའི་ནང་སོ་ནམ་གྱི་ཐོན་སྐྱེད་ཚུ་ཐའི་ལེནཌ་དང་སིང་ག་པོར་དེ་ལས་ཇ་པཱན་དང་མི་ཌལ་ཨིསཊ་རྒྱལ་ཁབ་ཚུ་ནང་ཚོང་འབྲེལ་འཐབ་ནི་གི་དམིགས་གཏད་བསྐྱེདཔ་ཨིན་མས། ད་རེས་འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་རྒྱ་གར་དང་བང་ལ་དེཤ་ལུ་ཕྱིར་ཚོང་འཐབ་དོ་ཡོདཔ་ཨིན་མས། ད་ནཱ་ལས་ཕར་ད་འབད་བ་ཅིན་ཏེ་ཊེསཊ་བྷུ་ཊཱན་ཟེར་མི་གི་ཏེ་བྲེནཌ་འདི་གི་ཐོག་ཁ་ལས་སྦེ་ཏེ་ང་བཅས་སིང་ག་པོར་ལུ་སོ་ནམ་གྱི་ཅ་ནམ་འདི་ཚུ་ཚོང་འབྲེལ་འཐབ་ནི་ཨིན་ཟེར་ཞུ་ནི་ཨིན། སོ་ནམ་ཚོང་འབྲེལ་དང་མཉམ་ལས་ལས་སྡེ་ལས་ཁུངས་ཀྱིས་ཏེ་ངོ་མ་ར་ཏེ་ཕྱིར་ཚོང་འཐབ་ནི་ལུ་ཏེ་གཙོ་བོ་བཏོན་དོ་ཟེར་ཞུ་ནི་ཨིན། ཏེ་རྒྱལ་ཁབ་འབད་བ་ཅིན་ཏེ་དང་པ་འདི་ཏེ་སིང་ག་པོར་དང་ཏེ་ཐའི་ལེནཌ། དེ་ལས་ཏེ་ང་བཅས་ད་ཡར་ཇ་པཱན་ལས་ཕར་ཡང་ཏེ་ཐབས་ལམ་འདི་ཚུ་ཆ་རོགས་འདི་ཚུ་འཚོལ་ཏེ་ཡར་གྱི་ལས་རིམ་འདི་ཚུ་ནང་ལུ་བཅའ་མར་གཏོགས་ནི་གི་ལས་རིམ་འདི་ཚུ་ག་ར་ད་རེས་འཆར་གཞི་13པ་ནང་ཡང་གནས་སྦེ་ཡོད་པས། སྤ་རོ་རྫོང་ཁག་ཤར་པ་འབྲིང་རིམ་སློབ་གྲྭ་གོང་མའི་སློབ་དཔོན་ཅིག་ལུ་ཧ་ལུགས་གྲངས་ཡོད་པའི་ཉེས་འཛུགས་བཀལ་ཏེ་འདུག། དེ་ཡང་ཁྲིམས་སྲུང་འགག་སྡེ་དང་འཁྲིལཝ་ད་སློབ་ཆེན་ཆོས་རྒྱུགས་ཀྱི་སྐབས་ལུ་སློབ་དཔོན་དེ་གིས་སྟོན་མི་ཆོས་ཚན་ནང་སྐུགས་ཉུང་སུ་ཐོབ་པའི་ཤུལ་མ་སློབ་ཕྲུག་ལེ་ཤ་ཅིག་ཆུ་དུང་གིས་དྲངས་ནུག་ཟེར་ཨིན་མས། ཏེ་གནད་དོན་དེ་ཡང་དུས་ཅི་སྤྱི་ཟླ་7པའི་སྤྱི་ཚེས་26གི་ཚེ་ཁྲིམས་སྲུང་འགག་སྡེ་ལུ་སྙན་ཞུ་འབད་ནུག། མ་གཞི་སློབ་དཔོན་དེ་ཁྲིམས་སྲུང་འགག་པ་གིས་བཟུང་ཡོད་རུང་ད་རེས་རྒྱབ་མི་བཙུགས་བཏང་ཡོདཔ་ཨིན་མས། ཏེ་གནད་དོན་དེ་གི་ཐད་ཁར་ཁྲིམས་སྲུང་འགག་སྡེ་གིས་ཞིབ་དཔྱད་ཚུ་འབད་ཚར་མི་དང་བསྟུན་ཁྲིམས་ཀྱི་འདུན་སར་ཕུལ་ཏེ་འདུག། དེ་དང་གཅིག་ཁར་སློབ་ཕྲུག་ཅིག་སློབ་གྲྭ་སོ་སོ་ཅིག་ནང་འཛུལ་ཞུགས་འབད་དེ་ཡོདཔ་ཨིན་མས། ས་གནས་གཞུང་གིས་བཙག་འཐུ་དེ་རན་མི་དང་བསྟུན་བསྐྱར་ཞིབ་འབད་དེ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་གི་ཐད་ཁར་བསམ་འཆར་མ་འདྲཝ་ཚུ་བཀོད་དེ་ཡོདཔ་ཨིན་མས། དེ་ཡང་འཕྲལ་ཁམས་སྤྱི་ཁང་ཚོགས་མི་ཆུ་ཁ་རྫོང་ཁག་ཚོགས་འདུ་གི་སྐབས་ལུ་ས་གནས་གཞུང་གི་འགོ་ཁྲིདཔ་ཚུ་གིས་དང་འདོད་ཅན་གྱི་མི་ངོམ་ཚུ་གི་དོན་ལུ་ཤེས་ཡོན་གྱི་ཚད་གཞི་ཅིག་དགོ་པའི་ཞུ་བ་ཚུ་འབད་ནུག། དེ་གིས་མ་དོ་བར་ཁོང་ལ་ལུ་ཅིག་གིས་ཧེ་མ་ལས་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་དེ་མཐར་འཁྱོལ་མི་ཉམས་མྱོང་ཅན་གྱི་མི་ངོམ་ཚུ་ལོག་སྟེ་ར་ཆོས་རྒྱུགས་བཀོད་དགོ་མི་གི་ཐད་ཁར་ཡང་དྲི་བ་ཚུ་བཀོད་ནུག། ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ས་གནས་ཀྱི་འགོ་ཁྲིདཔ་ལ་ལུ་ཅིག་གིས་འབད་བ་ཅིན་དང་འདོད་ཅན་གྱི་མི་ངོམ་ཚུ་གི་དོན་ལས་ཤེས་ཡོན་གྱི་ཚད་གཞི་ཅིག་བཟོ་མི་འདི་སྟབས་བདེ་ཏོག་ཏོ་འོང་ནི་མས་ཟེར་བཤད་ཅི། དེ་འབད་ནི་དེ་གིས་ཁོང་གིས་སླབ་མིའི་ནང་ལོ་ལྔའི་ནང་འཁོད་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་ལོག་ཅི་ར་འགོ་འདྲེན་འཐབ་མི་དགོ་ནི་མས་ཟེར་ཨིན་མས། ད་རུང་འཐུས་མི་ལ་ལུ་ཅིག་གིས་འབད་བ་ཅིན་ཧེ་མ་ལས་མཐར་འཁྱོལ་མི་མི་ངོམ་ཚུ་ག་ཅི་སྦེ་ཆོས་རྒྱུགས་འདི་ལོག་སྟེ་ར་བཀོད་དགོཔ་ཨིན་ན་ཟེར་བའི་དྲི་བ་ཚུ་ཡང་ཞུ་ནུག། གཏན་འཁེལ་སློབ་གླིང་བརྒྱད་པ་འབད་རུང་བཅུ་ཐམ་འབད་རུང་ཅིག་གཏན་འཁེལ་བཟོ་ད་པ་ཅིན་ང་ལུ་ཨིན་ཅི་ཏེ་སློབ་གླིང་དང་པ་གཉིས་པ་ལ་ཕར་བཅའ་མར་གཏོགས་དོ་མིན་འདུག། ཨིན་ཅི་མིན་ཅི་དེ་ནང་འཛུལ་ཏེ་གི་སྦེ་སློབ་གླིང་བརྒྱད་པ་དང་བཅུ་ཐམ་ད་མེད་ད་ཅིག་ཁར་ལུ་ཨ་ནི་འགྲན་བསྡུར་འབད་དགོཔ་མིན་འདུག་པ་ལགས། ཅིག་ག་ཅི་སྨོ་ཟེར་བ་ཅིན་ལོ་རྒྱུས་ཅིག་ག་ཅི་ཡོད་ཟེར་བ་ཅིན་ལག་ཁྱེར་ཟེར་ག་ལ་ལག་ཁྱེར་འདི་ཅིག་ལུ་བཞག་དགོ་པ་ལགས། ཕྱོགས་མཐའ་མེད་ལག་ཁྱེར་འབད་རུང་ཕྱོགས་མཐའ་ཚང་ད་ལག་ཁྱེར་ཅིག་བ་ལྷག་མི་ཐོབ། ཧེ་མ་ཚར་གཅིག་མི་ཚེ་གཅིག་ནང་ལུ་ལག་ཁྱེར་ཅིག་གནང་ཚརཝ་ད་ད་རེས་ལག་ཁྱེར་འདི་ཏེ་ཕྱིར་བཏོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་འབྲི་ལྷག་ཤེས་ཡོན་དང་ལག་ཁྱེར་ཡོད་མི་རིགས་ཀྱིས་ཏེ་ཕན་ཐོགས་ད་ལྟོ་ཚུན་ཚོད་ཏེ་དེ་སྦེ་ར་ཕན་ཐོགས་ཏེ་ཨིན་ཏེ་ར་མི་ཚེ་གཅིག་ཏེ་ང་བཅས་ར་ཤེས་ཡོན་ཅིག་བཟོ་དགོཔ་འདྲཝ་ཅིག་འབད་བ་ཅིན་མ་འོངས་པར་ཤེས་ཡོན་སློབ་གླིང་ལྔ་པ་ཡང་ན་དྲུག་པ་ཡང་ན་བརྒྱད་པ་ཟེར་བཟོ་དགོཔ་འདྲཝ་ཅིག་འབད་བ་ཅིན་བཅའ་མར་གཏོགས་མི་འདི་ཚུ་ལུ་སྟབས་བདེ་ཏོག་ཏོ་འགྱོ་ནི་མས། དེ་བཟུམ་སྦེ་ང་བཅས་ར་ལྷན་ཁག་ཡང་ལྷན་ཚོགས་འབད་དེ་ཚུ་གི་ནང་ལུ་ང་བཅས་ར་ཆོས་རྒྱུགས་ལེན་དགོཔ་མིན་ནུག། ལོ་ལྔ་ཁ་ར་ལོ་ལྔ་གི་རྒྱབ་ལས་ཆོས་རྒྱུགས་ལེན་དགོཔ་ཡང་མིན་ནུག། ཁོ་ར་གི་ཤེས་ཚད་ཡོད། ཤེས་ཚད་ཨ་ནེམ་ཅིག་ཡོད་མི་འདི་གིས་བཅའ་མར་གཏོགས་པར་བཏུབ་པས་ཟེར་བ་ཅིན་བཏུབ་པས། ད་རུང་ཁོང་གཞན་མི་ཚུ་གིས་སླབ་མིའི་ནང་ཤེས་ཚད་སྦོམ་ཡོད་མི་དང་ཆོས་རྒྱུགས་མཐར་འཁྱོལ་མི་འདི་གིས་འགོ་ཁྲིདཔ་འཇོན་ཐང་ཅན་ཅིག་ཨིན་པའི་གྲངས་སུ་མི་ཚུད་ཟེར་བཤད་ཅི། གབ་ལུ་12བཟོ་རུང་བཟོ། 15བཟོ་རུང་བཟོ། འདི་ང་བཅས་ར་གི་དུས་ཀྱི་འགྱུར་བ་འཁྲིལ་ཏེ་འབོ་བས་ལགས། ཤེས་ཚད་འདི་དགོཔ་ཁག་ཆེ། ག་ར་ཨིན་ཊར་ནེཊ་ག་ར་ཆ་འཇོག་གནང་དགོ་པས། ཨོན་ལེབ་ཊོབ་ཅོག་ཅོག་དགོ་པས། ཨིན་པའི་གི་ནང་དེ་ཨིན་རུང་ཁལ་གཅིག་ཀི་ལཱསི་ 15 དང་16ལྟ་བུ་རྐྱངམ་གཅིག་གིས་ས་གནས་གཞུང་གི་འགོ་ཁྲིད་ཅོག་ཁ་ཟེར་བ་ཅིན་དེ་ལཱ་ཁག་ཅིག་འོང་མས། མི་སྡེ་ནང་ལས་ཕར་ལུ་མི་ག་ར་ཡོན་ཏན་མེད་མི་ཙང་ཙ་དང་འབྲེལ་བ་འཐབ་དགོ་པས། ཕུགས་རིང་དྲགས་དགོ་པས། འགོ་ཁྲིདཔ་འདི་གི་ཁ་ཐུག་ལས་གུས་ཞབས་དང་བརྩི་བཀུར་ལེན་ཐངས་དགོ་པས། གོ་བ་སྤྲོད་ཚུགསཔ་སྦེ་དགོ་པས། ཏེ་འབྲུག་གི་བཙག་འཐུ་ལྷན་ཚོགས་ཀྱིས་ས་གནས་གཞུང་ལུ་དབང་ཚད་ཕྱིར་སྤེལ་དང་འགན་འཁྲི་རྒྱ་སྐྱེད་འབད་ནི་ལུ་དམིགས་ཏེ་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་འདི་བསྐྱར་ཞིབ་འབད་ནུག། ཏེ་ལྷན་ཚོགས་འདི་དང་འཁྲིལ་བ་ཅིན་བརྟག་དཔྱད་ལམ་ལུགས་བསྐྱར་ཞིབ་འབད་མི་འདི་གིས་དེང་སང་འཕྲུལ་རིག་འགྱུར་བའི་གནས་སྟངས་དང་བསྟུན་བདག་སྐྱོང་དང་འགོ་ཁྲིད་པའི་རིག་རྩལ་སྲིད་བྱུས་དང་འཆར་གཞི་བརྩམ་ནི་དེ་བཟུམ་སྦེ་ར་མི་མང་ཞབས་ཏོག་ཡར་དྲག་གཏང་ཐབས་ལུ་ཕན་ཐོགས་འབྱུང་འོང་ཟེར་ཨིན་མས། ཏེ་རྫོང་ཁག་བཙག་འཐུ་འགོ་དཔོན་གྱིས་འབད་བ་ཅིན་བསྐྱར་ཞིབ་འབད་དེ་ཡོད་པའི་ལམ་ལུགས་འདི་ནང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་དབྱེ་ཞིབ་དང་བྱ་སྒོ་འཐབ་ཚུགས་པའི་ལྕོགས་གྲུབ་འབྲེལ་གཏོགས་བརྟག་དཔྱད་ཟེར་ཆོས་རྒྱུགས་ཀྱི་དབྱེ་བ་གཉིས་ཡོདཔ་ཨིན་མས། དེ་གིས་མི་ངོམ་ཚུ་གིས་ལྷག་ནི་དང་འབྲེལ་བ་འཐབ་ཐངས་གློག་རིག་དང་ཡོངས་འབྲེལ་རིག་རྩལ་དེ་བཟུམ་སྦེ་ར་དབྱེ་དཔྱད་དང་འབྲེལ་ཐག་བཅད་ནིའི་རིག་རྩལ་དེ་ལས་མི་མང་ཐོན་སྐྱེད་ཚུ་འཛིན་སྐྱོང་འཐབ་ཐངས་དང་ཞབས་ཏོག་བྱིན་ནིའི་རིག་རྩལ་ཚུ་དབྱེ་ཞིབ་འབད་ཚུགས་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་རྒཔོ་དང་དམངས་མི་དེ་ལས་ཁྲོམ་སྡེ་ངོ་ཚབ་ཚུ་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་དབྱེ་ཞིབ་གནས་རིམ་དང་པའི་ལག་ཁྱེར་འདི་ཐོབ་དགོཔ་དང་ཁྲོམ་སྡེ་ཚོགས་པ་དང་སྤྱི་འོག་ཚོགས་པ་གི་དོན་ལུ་འབད་བ་ཅིན་གནས་རིམ་གཉིས་པའི་ལག་ཁྱེར་འདི་ཐོབ་དགོ་ཟེར་བཤད་ཅི། ཏེ་ད་ལྟོ་ཡོད་པའི་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚོགས་པ་གི་དོན་ལུ་བཅའ་མར་གཏོགས་མི་ལུ་རྐྱངམ་ཅིག་གནས་རིམ་གཉིས་པའི་ལག་ཁྱེར་འདི་ཆོས་རྒྱུགས་བཀོད་མ་དགོ་པར་ཐོབ་ཚུགས་ཟེར་ཨིན་མས། ཨིན་རུང་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་ལག་ཁྱེར་འཆང་མི་ཚུ་བརྩིས་ཏེ་རྒཔོ་དང་དམངས་མི་གི་དོན་ལུ་བཅའ་མར་གཏོགས་མི་ཚུ་འབད་བ་ཅིན་གནས་རིམ་དང་པའི་ལག་ཁྱེར་གྱི་དོན་ལས་བསྐྱར་ཞིབ་འབད་དེ་ཡོད་པའི་ཆོས་རྒྱུགས་འདི་བཀོད་དགོཔ་ཨིན་མས། ཏེ་ཆུ་ཁ་ལུ་འབད་བ་ཅིན་འབྲི་ལྷག་ཤེས་ཡོན་དང་རིག་རྩལ་བརྟག་དཔྱད་ཆོས་རྒྱུགས་ཀྱི་དོན་ལུ་དང་འདོད་ཅན་གྱི་མི་ངོམ་130་དེ་ཅིག་གིས་ཐོ་བཀོད་འབད་དེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་འབྲུག་གི་བཙག་འཐུ་ལྷན་ཚོགས་ལུ་འཐུས་མི་ཚུ་གིས་ཞུ་བ་འབད་མི་ཆོས་རྒྱུགས་འདི་དང་འབྲེལ་བའི་གནད་དོན་ཚུ་གུ་ལུ་བསྐྱར་ཞིབ་དང་ཞིབ་དཔྱད་གནང་དགོ་པའི་ཐད་ཁར་ཡི་གུ་ཅིག་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཆུ་ཁ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རིས་ཀྱི་སློབ་དུས་ལས་འགོ་བཙུགས་ཀྲོང་གསར་ལུ་ཡོད་པའི་རིག་གཞུང་མཐོ་རིམ་སློབ་གྲྭ་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་ཡོདཔ་ཨིན་མས། ཏེ་སློབ་སྦྱོང་ལས་རིམ་ཚུ་ལས་བརྟེན་རྒྱལ་ཁབ་གོང་འཕེལ་དང་བསྟུན་ཏེ་འབྲུག་པའི་ལམ་སྲོལ་དང་དེང་སང་འཕྲུལ་རིག་མཉམ་འདྲེས་འབད་ཚུགས་པ་གིས་མ་ཚད་ན་གཞོན་སློབ་ཕྲུག་ཚུ་ལུ་སྔར་སྲོལ་བཟང་པོའི་ཤེས་ཡོན་སྤེལ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། སྤྱི་ལོ་2023ལུ་སློབ་གྲྭ་འདི་ནང་སློབ་ཕྲུག་འཛུལ་ཞུགས་འབད་ནི་འདི་མཚམས་འཇོག་འབད་མི་དང་བསྟུན་མི་མང་ཤོས་ཅིག་གིས་ར་མཐོ་རིམ་སློབ་གྲྭ་འདི་ཡུན་བརྟན་སྦེ་ག་དེ་སྦེ་གནས་ཚུགས་ག་གི་ཐད་ཁར་ཚ་གྱང་ཚུ་བཤད་ཡོདཔ་ཨིན། ཨིན་རུང་འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གཞུང་དང་སྒེར་གྱི་ལས་སྡེ་དེ་བཟུམ་སྦེ་ར་གཞན་མི་འབྲེལ་ཡོད་ལས་སྡེ་ཚུ་གི་ཁྱད་ཆོས་ཚུ་དང་གཅིག་ཁར་སློབ་གྲྭའི་སློབ་སྦྱོང་ལས་རིམ་ཚུ་གཞི་བསྒྱུར་འབད་དེ་རྩ་བརྟན་བཟོ་ནི་གི་ཐད་ཁར་གྲོས་བསྟུན་མང་རབས་ཅིག་ར་འབད་ནུག། དེ་འབད་ནི་དེ་གིས་རྒྱལ་ཁབ་ཀྱི་ལམ་སྲོལ་དང་དེང་སང་འགྱུར་བ་གཉིས་མཉམ་འབྲེལ་བཟོ་ཚུགས་པའི་ཁེ་ཕན་ལུ་དམིགས་ཏེ་ད་རེས་མཐོ་རིམ་སློབ་གྲྭ་འདི་ནང་སློབ་སྦྱོང་ལས་རིམ་གསརཔ་ལྔ་གཞི་བཙུགས་འབད་དེ་འདུག། དེ་ཡང་གཙུག་ལག་གཞི་རིམ་སེམས་ཁམས་རིག་པ་དང་དྲན་ཤེས་སློབ་སྦྱོང་། གཙུག་ལག་གཞི་རིམ་བྱུང་རབས་དང་རྒྱལ་སྤྱིའི་ལས་འབྲེལ་སློབ་སྦྱོང་། དེ་བཟུམ་སྦེ་ར་གཙུག་ལག་གཞི་རིམ་འབྲུག་རིག་ཞིབ་འཇུག་དང་རྒྱལ་སྤྱིའི་ལྟ་ཕྱོགས་སློབ་སྦྱོང་། གཙུག་ལག་གཞི་རིམ་སྐད་ཡིག་དང་སྲོལ་རྒྱུན་སློབ་སྦྱོང་། དེ་ལས་གཙུག་ལག་གཞི་རིམ་ལམ་སྲོལ་གསར་གཏོད་དང་ཚོང་རིག་གསར་སྐྲུན་ཚུ་ཨིན་མས། ཏེ་མཐོ་རིམ་སློབ་གྲྭ་འདི་དང་འཁྲིལ་བ་ཅིན་སློབ་སྦྱོང་ལས་རིམ་གསརཔ་ཚུ་གིས་ཞིབ་འཚོལ་དང་འཕྲུལ་རིག་གི་ལྕོགས་གྲུབ་དེ་བཟུམ་སྦེ་ར་ད་རེས་ནངས་པའི་ལཱ་གཡོག་གི་གནས་སྟངས་དང་མཐུན་པའི་ལྕོགས་གྲུབ་གོང་འཕེལ་ལུ་གཙོ་རིམ་བཟུང་འོང་ཟེར་ཨིན་མས། འདི་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་ཨ་ནི་འདི་ཚུ་བསྒྱུར་བཅོས་འབད་དགོཔ་ད་ལུ་ད་གཙོ་བོ་འདི་ག་ཅི་ཨ་ནི་དགོ་ནི་མས་ཟེར་བ་ཅིན་ཀོན་ཊེམ་པོ་ར་རི་སི་ཊ་ཌིས་ཟེར་སླབ་མས་སྨོ་ལགས། ཏེ་དེང་སང་གི་དགོས་མཁོ་དང་བསྟུན་པའི་གི་ཏེ་སློབ་སྦྱོང་འདི་ཚུ་ཕུལ་དགོ་ནི་འདི་གིས་ཏེ་གཙོ་བོ་འདི་དམིགས་གཏད་ཨ་ནི་གུ་བསྐྱེད་དེ་གིས་སྦེ་ཏེ་ང་བཅས་ཀྱིས་ག་ཅི་འབད་ཡི་ཟེར་བ་ཅིན་ད་རེས་ཀྱི་ང་བཅས་ཀྱི་ཨིང་སྐད་ཀྱི་མིང་འདི་Trongsa College of Heritage and Contemporary Studies ཟེར། ཏེ་དུས་ཅི་སློབ་གྲྭ་འདི་ནང་སློབ་ཕྲུག་གསརཔ་125འཛུལ་ཞུགས་འབད་ནུག། ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་གཏོགས་ཏེ་གིས་སྦེ་ཏེ་ཨ་ནི་ཁྱད་ཆོས་འདི་ཚུ་བསྟན་ཏེ་གིས་སྦེ་དེ་ལས་ཏེ་ཁོང་གིས་ཕར་གསལ་བཤད་གནང་དགོ་རུང་ཡང་གནང་ཆོག་ཆོག། དེ་ལས་ཏེ་ཕར་ལུ་ལཱ་འབད་དགོ་རུང་ཡང་འབད་ཆོག་ཆོག། དེ་ལས་ཏེ་ད་ཨ་ནི་ཤུལ་ལས་འབད་བ་ཅིན་ཨ་ནི་སློབ་ཕྲུག་འདི་ཚུ་གིས་ང་བཅས་ཀྱི་འབྲུག་རྒྱལ་ཁབ་ཀྱི་ལམ་སྲོལ་འདི་ཚུ་ཕྱིའི་རྒྱལ་ཁབ་ལས་ཕར་ལཱ་འབད་དེ་གིས་སྦེ་ཕྱིའི་རྒྱལ་ཁབ་ནང་ལས་ཕར་སྤེལ་ཚུགས་པའི་གི་ཏེ་ཨ་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། ཏེ་སློབ་སྦྱོང་ལས་རིམ་གསརཔ་ཚུ་ལས་བརྟེན་མ་འོངས་རྒྱལ་ཁབ་གོང་འཕེལ་གྱི་རིམ་པ་དང་བསྟུན་སློབ་ཕྲུག་ཚུ་རིག་རྩལ་དང་ལྕོགས་གྲུབ་དང་ལྡནམ་སྦེ་བཟོ་ཚུགས་པའི་དམིགས་གཏད་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཀྲོང་གསར་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་དྲན་ཤེས་ཁྲོམ་སྡེ་གོང་འཕེལ་འགྱོ་བའི་སྒང་ཡོད་མི་དང་བསྟུན་ད་རེས་འཁོར་ལམ་དང་འབྲེལ་བའི་ལཱ་ཚུ་ལུ་གཙོ་རིམ་བཟུང་སྟེ་ཡོདཔ་ཨིན་མས། དེ་ཡང་ཤར་དང་ནུབ་ཀྱི་གཞུང་ལམ་གསརཔ་ལས་བརྟེན་གནམ་གྲུ་ཐང་དང་མཐུད་ཚུགས་པའི་ཁར་ཁག་ཆེ་བའི་གཞུང་ལམ་ཚུ་དང་མ་འོངས་པའི་གོང་འཕེལ་གྱི་ས་ཁོངས་ཚུ་དང་གཅིག་ཁར་ཡང་མཐུད་ཚུགས་ནི་མས། ད་རེས་རྒྱལ་སྤྱིའི་གནམ་གྲུ་ཐང་རྐྱབ་ནི་གི་ལཱ་ཚུ་ཤུགས་ལངམ་སྦེ་ག་ར་ཡོད་མི་དང་བསྟུན་ཕར་ཚུར་རྒྱུན་འགྲུལ་འཐབ་ནི་དང་དཔལ་འབྱོར་གྱི་ལས་སྣ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། ཨིན་རུང་མི་དང་ཚོང་ལཱ་དེ་ལས་མ་འོངས་པའི་གོང་འཕེལ་ཚུ་བརྩིས་ཏེ་ ཁྲོམ་ཚོགས་གོང་འཕེལ་གྱི་དོན་ལས་གནམ་གྲུ་ཐང་གིས་མ་དོ་བར་འཁོར་ལམ་ཚུ་དགོཔ་འདི་ཡང་ཁག་ཆེ་ཤོས་ཅིག་ཨིན་མས། མ་གཞི་གནམ་གྲུ་ཐང་དང་དགེ་ལེགས་ཕུག་ཁྲོམ་གཉིས་ཐོན་མི་ལམ་འདི་གིས་མི་དང་རྒྱུན་འགྲུལ་འཐབ་མི་ཚུ་ལུ་ལྷན་ཐབས་བྱུང་སྟེ་ཡོད་རུང་དབང་འཛིན་ཚུ་གིས་མ་འོངས་པའི་དོན་ལུ་གྲ་སྒྲིག་ཚུ་འབད་བའི་བསྒང་ར་འདུག། དེ་ཡང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་གནམ་གྲུ་ཐང་གི་བྱང་ཁ་ཐུག་ལས་ཀི་ལོ་མི་ཊར་9འབད་མི་ཤར་དང་ནུབ་ཀྱི་གཞུང་ལམ་གསརཔ་ཅིག་སེལ་ནི་གི་འཆར་གཞི་བརྩམས་དོ་ཡོདཔ་ཨིན་མས། ཏེ་གཞུང་ལམ་འདི་གིས་ཤར་ཁ་ཐུག་དགེ་ལེགས་ཕུག་དང་སྟག་རི་ཐང་གི་གཞུང་ལམ་དང་ནུབ་ཁ་ཐུག་ལུ་གསར་སྤང་གི་གཞུང་ལམ་དང་གཅིག་ཁར་མཐུད་ཚུགས་ནི་ཨིནམ་ལས་ཁྲོམ་ཚོགས་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབྱུང་ནི་ཨིན་མས། ད་ལྟོ་ཚུན་ཚོད་ཀྲུ་ཝེ་འདི་ཡོདཔ་སྨོ་ལགས། ཀྲུ་ཝེ་ཡོད་དེ་འབད་རུང་ད་ག་རི་མངམ་མངམ་འགྱོ་ག་ལུ་ཨ་ཙི་ད་ད་རེས་ནངས་པ་དཀའ་ངལ་ཐོན་དོ། ད་ག་རི་འཇམ་མེ་འགྱོ་དོ། ད་ཨ་ནི་བཟུམ་སེལ་གནང་པ་ཅིན་ང་བཅས་མི་སེར་ལུ་གནམ་མེད་ས་མེད་དཀའ་ངལ་སེལ་ནི་མས་ཟེར་ཞུ་དོ་ལགས། སྦོམ་བཟོ་དེ་ལས་ག་རི་ཚུ་དཀའ་ངལ་མེད་ཕར་ཚུར་རྒྱུན་འགྲུལ་འཐབ་པའི་སྒང་ལུ་ཏེ་ནཱ་ཊའུན་ནང་གནམ་མེད་ས་མེད་ཁེ་ཕན་འབྱུང་ནི་མས་ཟེར་ཞུ་དོ་ལགས། ད་ལྟོ་སྟབས་མི་བདེ་བས་ཟེར་ཞུ་ནི་མེན་ལགས། སྟབས་བདེ་བདེ་ཨིན་ན་ཡང་ཏེ་ལམ་ཨ་ཙི་ཅིག་ཏེ་སྦོམ་སྦེ་འདི་སྦོམ་སྦེ་ར་དགའ་བས་ཟེར་ན་ཏེ་ཨ་ནི་ག་ནཱ་སྦོམ་ཏེ་ལམ་འདི་ཚུ་སྦོམ་བཏོན་འབདཝ་ད་ལུ་ཏེ་གནམ་མེད་ས་མེད་སྟབས་བདེ་ཏོག་ཏོ། ག་རི་བཏང་རུང་ཡང་ཏེ་ཅིག་ཅིག་ཨ་ནི་ཐུགས་རྐྱེན་འབྱུང་ནི་གི་ཉེན་ཁ་འདི་ཨ་ནི་ག་ཅི་ལུ་ཕབ་ཚུགས་ནི་ཟེར་ཞུ་དོ་ལགས། ཏེ་དྲན་ཤེས་ཁྲོམ་ཚོགས་དབང་འཛིན་དང་འཁྲིལཝ་ད་ད་རེས་ཀྱི་གཞུང་ལམ་ནང་པའི་ཐ་དང་བིག་ཨའིལ་པོ་ལི་གཙང་ཆུ་གུ་ལས་ཟམ་སྦོམ་གཉིས་དང་ཟམ་ཆུང་ཀུ་བཞི་བརྩིས་ཏེ་འཁོར་ལམ་དང་འབྲེལ་བའི་ལཱ་ཚུ་ཚུད་འོང་ཟེར་བཤད་ཅི། དེ་དང་གཅིག་ཁར་ལཱ་ཚུ་ཡང་མགྱོགས་སུ་ཅིག་སྦེ་མཇུག་བསྡུ་ནི་གི་དོན་ལས་གོ་རིམ་གཉིས་སྦེ་འགོ་འདྲེན་འཐབ་ནི་ཨིན་མས། ཏེ་འཁོར་ལམ་སེལ་ནི་དང་ཟམ་རྐྱབ་ནི་དེ་ལས་བརྟག་དཔྱད་འབད་ནི་ཚུ་བརྩིས་ཏེ་ལཱ་གི་གོ་རིམ་ཚུ་ཡང་བཟོ་སྐྲུན་འབད་ནི་གི་འགོ་བཙུགས་པའི་ཉིནམ་ལས་ཟླཝ་16གི་ནང་འཁོད་མཇུག་བསྡུ་ཚུགས་པའི་རེ་བ་འདུག། ད་རེས་ལཱ་གི་གོ་རིམ་གཉིས་ཆ་རའི་དོན་ལས་ཁྱད་ཚད་དང་ལྡན་པའི་ཁག་འབགཔ་ཚུ་ལུ་རིན་བསྡུར་འབད་དེ་ཡོདཔ་ཨིན་མས། ཏེ་ཤར་དང་ནུབ་ཀྱི་གཞུང་ལམ་འདི་གནམ་གྲུ་ཐང་དང་གཞུང་ལམ་གཙོ་བོ་ཚུ་བརྩིས་ཏེ་མ་འོངས་པའི་གོང་འཕེལ་གྱི་དོན་ལུ་མཐུན་འབྲེལ་གཙོ་བོ་ཅིག་ལུ་འགྱུར་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དགེ་ལེགས་ཕུག་ལས་པ་སངས་རྡོ་རྗེ་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། བང་ལ་དེཤ་གི་རྒྱལ་ས་ཌཱ་ཀ་ལུ་སྦེ་འགོ་འདྲེན་འཐབ་མི་World Archery Asia President's Challenge Cup འདི་ནང་ལས་འབྲུག་པའི་རི་རྐྱལཔ་གི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ཏེ་འགྲན་བསྡུར་འདི་གིས་སྤྱི་ལོ་2016ལོའི་ཨའི་ཅི་ན་གོ་ཡ་ཨེ་ཤི་ཡན་གེམསི་ཐེངས་20པའི་དོན་ལུ་གྲ་སྒྲིག་འབད་ནི་གོ་སྐབས་ཅིག་ཡང་བཟོ་ཚུགས་ཏེ་འདུག། སྤྱི་ཟླ་བདུན་པའི་སྤྱི་ཚེས་29ལས་ཁ་ཙ་ཚུན་འགོ་འདྲེན་འཐབ་མི་World Archery Asia President's Challenge Cup དང་མཉམ་འབྲེལ་སྦྱོང་བརྡར་ལས་རིམ་འདི་ནང་རྒྱལ་ཁབ་19ལས་ལུས་རྩལཔ་66གིས་བཅའ་མར་གཏོགས་ནུག། ཏེ་ཁོང་ལུས་རྩལཔ་ཚུ་གིས་རི་རྐྱལཔ་སྐྱེས་ལོ་18མན་ཆད་ཀྱི་ཕོ་སྐྱེས་དང་ཨམ་སྲུའི་དབྱེ་ཁག་རི་རྐྱལཔ་ཕོ་སྐྱེས་དང་རི་རྐྱལཔ་ཨམ་སྲུའི་དབྱེ་ཁག་བཞི་ནང་དོ་འགྲན་འབད་ནུག། དེ་གི་ནང་ལས་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་རི་རྐྱལཔ་ཕོ་སྐྱེས་ཀྱི་དབྱེ་ཁག་ནང་ལས་མདའ་རྩེདཔ་དྲག་ཤོས་ཅིག་སྦེ་ཐོན་ཏེ་འདུག། དེ་ཡང་སྤ་རོ་ལས་སྐྱེས་ལོ་35ལང་མི་ཀུན་ལེགས་ཀྱིས་གོ་སྐབས་སྐོར་ཐེངས་ནང་རྒྱལ་ཁབ་11ལས་མདའ་རྩེདཔ་19དང་གཅིག་ཁར་དོ་འགྲན་འབད་བའི་སྐབས་ཁུག་བསྡོམས་720ལས་673ཐོབ་ནུག། དེ་མ་ཚད་ཀུན་ལེགས་ཀྱིས་ཤུལ་མའི་སྐོར་ཐེངས་ཚུ་ནང་ཡང་དོ་འགྲན་ལེགས་ཤོམ་སྦེ་འབད་བའི་ཤུལ་མ་གསེར་གྱི་རྟགས་མ་ཐོབ་ཡོདཔ་ཨིན། ང་གིས་ཊོབ་ཨར་ཅི་རི་བང་ལ་དེ་ཤི་འདུག་གོ་ལགས། འདི་ཅིག་ལུ་ལེགས་ཤོམ་ཐོབ་ད་ཨེགསི་པི་རི་ཡེནསི་འདི་མངམ་ཐོབ་ཅི་ཟེར་ཞུ་དོ་ལགས། ཅིག་འདི་ད་ཨ་ནི་ནེགསིཊ་མནཐ་ད་ཨེ་ཤི་ཡན་གེམསི་གི་ཨ་ནི་པི་པ་རེ་ཤཱན་བཟུམ་ཅིག་སྦེ་ཏེ་ཨ་ནི་གི་ཨ་ཙི་ལེགས་ཤོམ་རེ་ཟེར་ཞུ་དོ། ཨ་ནི་ཀོམ་པི་ཊི་ཤཱན་ནང་ཏེ་ད་ལྟོ་ང་ཨ་ནི་པི་རེ་སི་ཌེནཊ་ཀབ་ཟེར་མི་འོང་ལགས་ང་གིས། ཨ་ནི་ང་ད་ལྟོ་ཕརསཊ་ཊའིམ་ཨིན་ལགས། ཨ་ནི་ཨ་ནཱ་ལུ་གོལཌ་ཐོབ་པའི་གནམ་མེད་ས་མེད་སེམས་དགའ་ཡི་ལགས། ཏེ་ནཱ་ཏེ་ནི་ལས་ད་ང་རའི་གི་ཊིམ་མེཊ་ཀོ་ཅེསི་ཁོང་གིས་གནམ་མེད་ས་མེད་ས་པོརཊ་འབད་ས་པོརཊ་འབད་ལས་བརྟེན་ཏེ་ང་གིས་ཐོབ་ཅི་ཟེར་ཞུ། ཏེ་ཀུན་ལེགས་ཀྱིས་རི་ཀརབ་མདའ་རྩེད་དེ་སྤྱི་ལོ་2013ལས་ར་རྩེད་ནི་འགོ་བཙུགས་ཡོདཔ་ད་རྒྱལ་སྤྱི་གི་གནས་ཚད་ཁར་ཡང་དོ་འགྲན་ཚུ་འབད་ནུག། ཏེ་ཀུན་ལེགས་རྐྱངམ་གཅིག་མེན་པར་མདའ་རྩེདཔ་བསོད་ནམས་དཔལ་འབྱོར་གྱིས་ཡང་གོ་སྐབས་སྐོར་ཐེངས་ནང་སྐུགས་བསྡོམས་720ལས་659ཐོབ་སྟེ་ཨང་བཞི་པ་ཐོན་མི་དེ་རྒྱལ་སྤྱིའི་གནས་ཚད་ཁར་ཁོ་རའི་སྐུགས་དྲག་ཤོས་ཅིག་ཨིན་མས། དེ་བཟུམ་སྦེ་ར་བླམ་རྡོ་རྗེ་དང་ཚེ་རིང་སྒྲོལ་མ་སྐལ་བཟང་དབང་མཚོ་ལུ་ར་འབད་རུང་རྒྱལ་སྤྱིའི་གནས་ཚད་ཁར་དེ་སྦེ་བཅའ་མར་གཏོགས་ནི་ཐོབ་མི་དེ་གིས་ཉམས་མྱོང་མ་འདྲཝ་ཚུ་ཐོབ་སྟེ་འདུག། ཏེ་འབྲུག་མདའ་རྩེད་ཚོགས་པ་དང་འཁྲིལ་བ་ཅིན་ལས་རིམ་དེ་ལས་བརྟེན་དུས་ཅི་སྤྱི་ཟླ་9པའི་སྤྱི་ཚེས་19ལས་སྤྱི་ཟླ་10པའི་སྤྱི་ཚེས་4ཚུན་འགོ་འདྲེན་འཐབ་ནི་ཨིན་མི་2026ལོའི་ཨའི་ཅི་ན་གོ་ཡ་ཨེ་ཤི་ཡན་གེམསི་ཐེངས་20པའི་དོན་ལུ་གྲ་སྒྲིག་འབད་ནིའི་གོ་སྐབས་ཅིག་ཡང་བཟོ་ཚུགས་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཀརྨ་དབང་འདུས་ཀྱི་གནས་ཚུལ་དེ་འཇམ་དབྱངས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་གཙོ་དོན་ཚུ་ལོག་སྟེ་ར་ཞུ་གེ། འབྲུག་པའི་སོ་ནམ་གྱི་ཐོན་སྐྱེད་ཚུ་སིང་ག་པོར་ལུ་ཚོང་འབྲེལ་འཐབ་ནིའི་དོན་ལུ་Taste Bhutan in Singapore ཟེར་མི་ཚོང་རྟགས་འདི་སྒོ་འབྱེད་འབད་ནུག། World Archery Asia President's Challenge Cup ཟེར་མི་མདའ་རྩེད་འགྲན་བསྡུར་ནང་འབྲུག་པའི་མདའ་རྩེདཔ་ཀུན་ལེགས་ཚེ་རིང་གིས་གསེར་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་ལྷོ་ཕྱོགས་ཀྱི་ས་གནས་ཁག་ཚུ་ནང་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་ས་གནས་ཁག་ཚུ་ནང་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་ནངས་པ་དང་གནངས་ཚེ་གི་གཟའ་སྐར་ཚུ་ཞུ་གེ། ནངས་པ་རང་ཟླ་དྲུག་པའི་21་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་གསོལ་ནི་དང་སྨན་སྦྱོར་ནི། བྱ་ཁྲུས་ཞུ་ནི་དང་དགའ་སྟོན་རྟེན་འབྲེལ་རྩིས་ནི། གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི། ཤིང་དང་མེ་ཏོག་བཙུགས་ནི་དང་ཁྱིམ་གསར་པའི་ནང་འཛུལ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི། ཁྱིམ་ཐོག་བཀབ་ནི་དང་ཚན་རིག་གི་སློབ་སྦྱོང་འགོ་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ལེགས་པའི་བསྟུན་གྲོས་འབད་ནི་དང་གྱོདམ་བཀལ་ལེན་འབད་ནི་ཚུ་མི་བཏུབ་པས། ཏེ་ནངས་པ་གཟའ་ལྷག་པའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དྲུག་པའི་22་གཟའ་ཕུརཔ་ལུ་ཡང་དྲོ་པ་ཆུ་ཚོད་7:13་ལས་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་ལྷ་གསོལ་ནི་དང་རིག་གནས་ཡིག་རྩིས་ལྷབ་ནི། ས་ཐག་རིང་སར་ལམ་འགྲུལ་འབད་ནི་དང་གོ་གནས་གསརཔ་བསྐོ་ནི། ཁྱིམ་ཐོག་བཀབ་ནི་དང་སྟོད་ནི་སྤོ་ནི། དྲག་པོའི་ལཱ་གི་རིགས་དང་ཁྱིམ་གསར་པའི་ནང་འཛུལ་ནི། ཁྲལ་དང་དངུལ་བསྡུ་འབད་དགོ་པའི་གི་ལཱ་ཚུ་ལེགས་ཤོམ་ཡོད་རུང་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་གནངས་ཚེ་གཟའ་ཕུར་བུའི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་དུམ་གྲ་ཅིག་ལས་རྫོང་ཁག་ཁལ་གཅིག་གི་གནམ་བཟང་ངན་དང་ལྷན་ཁག་དང་ལས་ཁུངས་ལས་སྡེ་ཁག་ལས་ལྷོད་པའི་ཁྱབ་བསྒྲགས་དང་གསལ་བསྒྲགས་དེ་ལས་ལས་རིམ་ཚུ་གོ་རིམ་སྦེ་གཟིགས་ཚུགས། བཀའ་དྲིན་ཆེ། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱི་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་7་ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་77860522་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་procurementbbs.bt@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་15་ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254་དང་77765208་དེ་ལས་17961144་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་འབྱུང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བར་བསྐྱར་དཔྱད་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་177281ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872དང་ཡང་ཅིན་ksingye@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17123370ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་20232600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་17123370ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་23226000ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026་དང་2027་ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་སོ་ལར་ཝ་ཊར་ཧི་ཊིང་སིས་ཊེམ་བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་70%་དང་སྒེར་སྡེ་ཨིན་པ་ཅིན་50%་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་40%་དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8་པའི་སྤྱི་ཚེས་10་གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174་6872་དང་ཡང་ཅིན་ ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་8་པའི་སྤྱི་ཚེས་15་ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254་དང་77765208་དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་ག་དེམ་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཡོད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8་པའི་སྤྱི་ཚེས་13་ཉིནམ་ཆུ་ཚོད་12་ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་དང་སྐར་མ་30་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.tender.bt ནང་ལུ་གཟིགས་ནི་དང་ཡང་ཅིན་1772818་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026་དང་2027་ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་8་པའི་སྤྱི་ཚེས་18་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11་ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600་དང་ཡང་ན་ procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་8་པའི་སྤྱི་ཚེས་7་ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་དང་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ཉན་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱིས་ཉེན་ཁ་མི་འབག་ཟེར་ཨིན་མས། ལགས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་འཕྲལ་གྱི་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ད་རེས་འཕྲལ་གྱི་ལས་རིམ་འདི་ནང་ལུ་དོན་ཚན་འདི་འབད་བ་ཅིན་ག་ནི་བ་ཁག་ཆེ་ཏོག་ཏོ་ཅིག་ཡོད་ཟེར་ཞུ་ནི། ཏེ་དེ་སྦེ་ཞུ་དགོ་མི་འདི་ད་རེས་ནངས་པ་ང་བཅས་ར་འཛམ་གླིང་གཅིག་གྱུར་གྱི་དུས་ཨིན་པས་ཟེར་ཞུ་ནི་ལགས། རྒྱལ་ཁབ་གཅིག་གྱུར་གྱི་དུས་ཨིན་པས། གོང་འཕེལ་འགྱོ་བའི་སྒང་ཨིན་པས། དེ་བཟུམ་སྦེ་མི་སྡེ་དང་གཅིག་དེ་ཚུ་འབད་དེ་འབད་སྲིད་བྱུས་རེ་ཡར་རྒྱས་འགྱོ་བའི་གི་དུས་ཚོད་ཅིག་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ག་ར་གིས་ཐུགས་ཁར་དྲན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་མི་སྡེ་དང་གཅིག་དང་འབྲེལ་བའི་གི་སི་ཀེམ་ཟེར་སླབ་ཨིན་པས་ལགས། ཏེ་མགུ་སྐོར་རྐྱབ་མི་ལེ་ཤ་ར་ཐོན་དེས་ཟེར་མི་འདི་ཏེ་ང་བཅས་ར་མི་སེར་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ད་རེས་ཀྱི་དོན་ཚན་འདི་ང་བཅས་ར་ག་དེམ་ཅིག་སྦེ་མི་སྡེ་དང་གཅིག་དེ་ཚུ་ནང་ལས་ཕར་རང་ལུ་མགུ་སྐོར་རྐྱབ་མི་རེ་ཐོནམ་འདྲཝ་ཅིག་འབད་བ་ཅིན་རང་གི་ཁ་ཐུག་ལས་ཕྱག་འགན་འདི་ཚུ་བསྣམ་དགོཔ་ག་ཅི་ཡོད་ག། དེ་བཟུམ་སྦེ་འབྲེལ་ཡོད་ལས་སྡེ་འདི་ཚུ་ལུ་སྙན་ཞུ་འབད་དགོཔ་ག་དེ་སྦེ་ཡོད་ག། ང་བཅས་རའི་རྒྱལ་ཁབ་ཀྱི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ག་དེམ་ཅིག་གུ་ལྷོད་དེ་ཡོད་ག། འདི་གུ་གཞི་བཞག་སྟེ་གིས་སྦེ་ཏེ་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི། ད་རེས་ལས་རིམ་ནང་ལུ་མགྱོནམ་འདི་འབདཝ་འདྲཝ་ཅིག་འབད་བ་ཅིན་བཀའ་ཁྲིམས་བཀོད་འཛིན་ལས་ཏེ་ཡོངས་ཁྱབ་མདོ་ཆེན་ངོ་ཚབ་ཀརྨ་རྡོ་རྗེ་ཁོ་ར་ནཱ་ལུ་བཞུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་ ད་དང་པ་ར་ནཱ་གིས་ཨ་ནི་ཅིག་ལགས། ད་ང་བཅས་ར་གཡོ་སྒྱུ་དང་མགུ་སྐོར་མི་སྡེ་བརྡ་བརྒྱུད་ཀྱི་ཐོག་ལས་རྐྱབ་མི་འདི་གསརཔ་མེན་པས་ལགས། ཏེ་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པས། འཛམ་གླིང་རྒྱལ་ཁབ་ག་ཏེ་ནང་ལུ་ཡང་འདི་གནམ་མེད་ས་མེད་ཚ་གྱང་ཅན་ཅིག་སྦེ་ཐོན་ཏེ་སྦེ་འདུག་ལགས། ཨིན་རུང་ཡང་ཏེ་ང་བཅས་རའི་རྒྱལ་ཁབ་ནང་ལུ་མི་སྡེ་བརྡ་བརྒྱུད་འདི་དར་ཁྱབ་འགྱོ་སྟེ་གི་སྦེ་ག་མ་འགྱོ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་མི་སྡེ་བརྡ་བརྒྱུད་ནང་ལུ་མགུ་སྐོར་རྐྱབ་མི་གི་གནས་སྟངས་འདི་འབདཝ་འདྲཝ་ཅིག་འབད་བ་ཅིན་ད་ལྟོ་ང་བཅས་རྒྱལ་ཁབ་ནང་ལུ་གནས་ཚད་ག་དེམ་ཅིག་གུ་ལྷོད་དེ་ཡོད་གོ་ལགས། ལགས་བཀའ་དྲིན་ཆེ་ལགས། ཏེ་ད་མ་པ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་མགུ་སྐོར་གྱི་ལས་སྣ་འདི་ད་ཐོན་ཏེ་སྦེ་ལོ་ལེ་ཤ་ཡར་སོ་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་ང་བཅས་ར་ལུ་བྱུང་འབདཝ་ད་ལུ་ང་བཅས་ར་གི་མི་སེར་ཚུ་ལུ་བྱུང་འབདཝ་ད་ལུ་ཏེ་ད་དེ་གི་སྔོན་འགོག་འབད་ནི་གི་ཐབས་ཤེས་འདི་ཏེ་གཙོ་བོ་ར་གོ་བརྡ་གི་ལས་རིམ་འདི་ཨིན་པས། ཏེ་ཨ་ནི་བཟུམ་གྱི་སྟབས་མ་བདེཝ་བྱུངམ་ད་ར་ཏེ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་ཕུལ་དང་ཕུལ་བཞིན་དུ་ཡོད་ཟེར་ཞུ་ནི་ཨིན་ལགས། ད་ད་རིས་བཟུམ་ཅིག་འབད་དེ་འབད་རུང་ཏེ་ད་ང་བཅས་ཀྱིས་ཏེ་མི་སེར་ལུ་ཕནམ་ཅིག་ཡོད་པ་ཅིན་ཟེར་མནོ་སྟེ་སྦེ་ཏེ་ཁག་ཆེ་བའི་གི་གཏམ་ཡང་བསྐྱར་ཟེར་བའི་དཔེ་ཅིག་འདུག། ཏེ་ཨ་ནི་བཟུམ་སྦེ་ར་ཏེ་ད་རིས་ཏེ་ཡང་བསྐྱར་དུ་ད་རུང་ལོག་ནཱ་ང་བཅས་ར་ཏེ་འབྲུག་རྒྱང་བསྒྲགས་ལས་འཛིན་གྱི་ནང་ལུ་བཅར་ཏེ་སྦེ་ཏེ་དེ་བཟུམ་གྱི་ལས་རིམ་ཅིག་བརྩམ་ནི་གི་གོ་སྐབས་ཐོབ་འབདཝ་ད་ལུ་ཏེ་དེ་གིས་ང་བཅས་ལུ་ཡང་ཕན་ཐོགས་པ་གིས་མ་ཚད་ལྷག་པར་དུ་ང་བཅས་ར་མི་སེར་ལུ་ཏེ་དེ་བཟུམ་གྱི་སྟབས་མ་བདེཝ་ལས་སྔོན་འགོག་འབད་ནི་ལུ་ཏེ་གནམ་མེད་ས་མེད་ཕན་ཐོགས་འོང་ཟེར་མནོཝ་མས་ཟེར་ཞུ་ནི་ཨིན་ལགས། ད་ང་བཅས་རའི་རྒྱལ་ཁབ་ནང་ཡང་ཏེ་ད་གཞན་རྒྱལ་ཁབ་ནང་བཟུམ་སྦེ་ར་ཏེ་དེ་བཟུམ་གྱི་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་བྱུང་བའི་གི་ཏེ་མགུ་སྐོར་དང་གཡོ་སྒྱུ་གི་ལས་སྣ་འདི་ཚུ་ཡང་ཏེ་ད་ལེ་ཤ་ར་བྱུང་དོ་ཟེར་ཞུ་ནི་ཨིན་ལགས། ད་ང་བཅས་ར་གིས་ག་དེམ་ཅིག་ཤེས་ས་ཨིན། ཏེ་སྔོན་མ་འབད་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་རྣམ་པ་སྣ་ཚོགས་ཡོད་པའི་ནང་ལས་ཏེ་གོ་ལོ་བཱལ་ཨི་ཀོ་མརསི་ཟེར་ཀྲའུཌ་ཝན་ཟེར་དེ་བཟུམ་སྦེ་ཀྲོལ་ཝིན་ལོ་ཟེར་དེ་ལས་པུཊ་ཟེར་དེ་ལས་ཀིའུ་ནེཊ་ལོ་ཟེར་ལ་སོགས་པ་གི་ཏེ་ད་རྣམ་པ་སྣ་ཚོགས་ཏེ་ང་བཅས་ནང་ལུ་བྱུང་ཡི་ཟེར་ཞུ་ནི་ཨིན་ལགས། ད་ད་རིས་ནངས་པ་བཟུམ་ཅིག་འབད་བ་ཅིན་ཏེ་ད་འདི་ཚུ་ར་འདི་ཏེ་ད་ཧེ་མ་བཟུམ་སྦེ་ར་ཏེ་ནཱ་ལུ་ལག་ལེན་འཐབ་སྟེ་སྦེ་མིན་ནུག། ཏེ་ཨིན་དེ་འབད་རུང་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་མགུ་སྐོར་གྱི་ལས་སྣ་ལག་ལེན་འཐབ་མི་འདི་ཏེ་ད་སོར་ཏེ་སྦེ་འགྱོཝ་ཨིན་ན་ཡང་ཅིན་དེ་གིས་ར་ཏེ་ད་མི་འདི་ཚུ་འགྱུར་བཅོས་རྐྱབ་སྟེ་སྦེ་འབདཝ་ཨིན་ན་ཏེ་འདི་ཚུ་ཡང་ང་བཅས་ཀྱིས་གཏན་འཁེལ་སྦེ་ཤེས་པ་ལུ་ལཱ་ཁག་འདུག་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་གྱི་ཏེ་ད་གཡོ་སྒྱུ་མགུ་སྐོར་འབད་མི་མང་ཤོས་ཅིག་ཏེ་ང་བཅས་ར་ས་མཚམས་བརྒལ་ཏེ་སྦེ་ཏེ་ཕྱི་རྒྱལ་ཁབ་ལས་ཨིན་དོ་བཟུམ་ཅིག་ཡོད་པའི་གི་ཏེ་གནས་སྟངས་ཡང་འདུག་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་ཏེ་2024ལུ་ཏེ་ད་ཨ་ནི་བཟུམ་གྱི་གཡོ་སྒྱུ་གི་ལས་སྣ་156ཐོན་ནུག། ཏེ་དེ་མང་ཤོས་ཅིག་ཏེ་ང་བཅས་ར་ཐོ་བཀོད་འདི་ནཱ་ཏེ་ཐིམ་ཕུག་ཏེ་འབྲུག་གི་འགག་སྡེ་ཡིག་ཚང་ཏེ་ད་ནཱ་ཌི་བི་ཞཱན་11ནང་ལུ་ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་ཨིན་ལགས། མང་ཤོས་ར་ཐོ་བཀོད་ནཱ་བྱུངམ་མས། ཏེ་2025ལུ་འབད་བ་ཅིན་ཏེ་79ཏེ་ཨ་ནེ་སྦེ་ཐོ་བཀོད་བྱུང་ནུག་ཟེར་ཞུ་ནི་ཨིན་ལགས། ཏེ་2024ནང་ལུ་ཏེ་མ་དངུལ་འབད་བ་ཅིན་ཏེ་ཡོདཔ་ཅིག་ས་ཡ་22དེ་ཅིག་ཏེ་དེ་ནང་ལུ་ཏེ་ད་ལག་ལེན་འཐབ་ནུག་ཟེར་ཞུ་ནི་ཨིན། ཏེ་དེ་ནང་ལས་རུང་རྒྱལ་གཞུང་འབྲུག་གི་འགག་སྡེ་གི་ཁ་ཐུག་ལས་ཏེ་ཕྱག་ལཱ་ཚུ་མ་བཏུབ་བཏུབ་སྦེ་གནང་སྟེ་སྦེ་ཏེ་ས་ཡ་10དེ་ཅིག་ཏེ་རུང་ཉམས་རྒུདཔ་ལུ་ཏེ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། དེ་བཟུམ་སྦེ་2025ལུ་ཏེ་ད་ས་ཡ་45དེ་ཅིག་ཏེ་མ་དངུལ་ཨ་ནེ་ཅིག་ཏེ་ད་གཡོ་སྒྱུ་མགུ་སྐོར་ནང་ལུ་ལག་ལེན་འཐབ་པའི་གི་ནང་ལས་ཏེ་ས་ཡ་16དེ་ཅིག་ཏེ་ཉམས་རྒུདཔ་ལུ་ལོག་སྤྲོད་ཚུགས་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་ག་དེ་སྦེ་ར་འབད་དེ་གིས་འབད་ས་ཅིག་རུང་ཏེ་ད་ཏི་རུ་འདི་ཚར་གཅིག་རང་གིས་རོགས་ལུ་སྤྲོད་ཚར་བའི་སྒང་ལས་ཏེ་ལོག་ཚུར་ཐོབ་ནི་འདི་གནམ་མེད་ས་མེད་ལཱ་ཁག་ཨིན་པས་ཟེར་ཞུ་ནི་ཨིན་ལགས། རྩིས་ཞིབ་ནང་ཐུག་སྟེ་འབད་རུང་ཏེ་འདི་རྩིས་ཞིབ་འཇམ་ཏོང་ཏོ་སྦེ་ཕྱེ་ཚུགས་པའི་གི་གནས་སྟངས་ཡང་མེན་པས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ཚུ་གི་ཁ་ཐུག་ལས་ར་ཏེ་རིགཔ་བསྒྲིམ་ནི་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལགས། ད་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཅིག་ག་ཅི་ཁག་ཆེ་ཟེར་བ་ཅིན་ང་བཅས་རའི་རྒྱལ་ཁབ་ནང་ལུ་རྐྱངམ་ཅིག་མེན་པར་ད་ཅི་ཞུ་དོ་བཟུམ་སྦེ་རྒྱལ་ཁབ་སོ་སོ་ནང་ལས་ཕར་འབད་དེ་འབད་ས་ཅིག་རུང་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་འདི་ཏེ་གནམ་མེད་ས་མེད་གནད་དོན་ཚབས་ཆེན་ཅིག་སྦེ་དེ་སྦེ་ཐོན་ཏེ་འདུག་པ་ལགས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་ཡང་ད་ཨ་ནི་བཟུམ་གྱི་གནས་སྟངས་ཅིག་ཤར་འབདཝ་ད་ལུ་འདི་ནང་ལུ་མགུ་སྐོར་རྐྱབ་མི་གི་སྡེ་ཚན་ཡང་མ་འདྲཝ་སྦེ་འདུག། མགུ་སྐོར་རྐྱབ་ཐངས་ཡང་མ་འདྲཝ་སྦེ་འདུག་ལགས། ལ་ལུ་ཅིག་གིས་དངུལ་འབྲེལ་གྱི་ཐོག་ལས་སྦེ་མགུ་སྐོར་རྐྱབ་མས། ལ་ལུ་ཅིག་གིས་ཏེ་ལཱ་གཡོག་འདི་ཚུ་བྱིན་གེ་ཟེར་ཤོབ་རྐྱབ་སྟེ་གིས་སྦེ་མགུ་སྐོར་རྐྱབ་ཨིན་པས། ལ་ལུ་གིས་ཁྱིམ་འདི་ཚུ་ཡོད་ཟེར་སླབ་སྟེ་གིས་སྦེ་མགུ་སྐོར་རྐྱབ་ཐངས་མ་འདྲཝ་ལེ་ཤ་འདུག་པ་ལགས། ད་ཨ་ནི་འབདཝ་ད་ད་ལྟོ་གི་གནས་སྟངས་ལུ་གཞི་བཞག་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་འདི་ཚུ་གིས་མཁྱེན་དགོཔ་ཁག་ཆེ། ག་ཅི་གི་ཐོག་ལུ་ར་མགུ་སྐོར་རྐྱབ་མི་ཐོནམ་མས་གོ་ལགས་གནད་དོན། ལགས། ད་ང་བཅས་ར་འགུལ་འཕྲིན་ལག་ལེན་མ་འཐབ་མི་ག་ཡང་མིན་ནུག། ད་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་མི་སྡེ་བརྡ་བརྒྱུད་བརྒྱུད་དེ་སྦེ་ཏེ་གཡོ་སྒྱུ་མགུ་སྐོར་རྐྱབ་ནི་གི་ཏེ་ཉེན་ཁ་འདི་ཏེ་ཁྱབ་ཆེ་དྲགས་སྦེ་ར་འདུག་ཟེར་ཞུ་ནི་ཨིན། ཏེ་རུང་ཨ་ནི་བཟུམ་གྱི་ལས་སྣ་ནང་ལུ་ཏེ་ ཏེ་བཅའ་མར་གཏོགས་མི་གི་ཉེས་འགེལ་པ་འདི་ཚུ་གི་དོན་ལས་ཏེ་ང་བཅས་ག་ར་གིས་འགུལ་འཕྲིན་འདི་ལག་ལེན་འཐབ་པའི་སྒང་ལས་ཏེ་ཁོང་གི་དོན་ལུ་འདི་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཡར་སོ་ཡི། ད་ཨ་ནི་འབདཝ་ད་ལུ་ཏེ་ང་བཅས་ར་འགུལ་འཕྲིན་ལག་ལེན་འཐབ་མི་ག་ར་འབད་རུང་རེག་དྲིམ་དགོཔ་འདུག། ཏེ་ད་ང་བཅས་ར་རྒྱལ་ཁབ་ནང་ལུ་ཏེ་ད་དེ་བཟུམ་གྱི་ཏེ་གཡོ་སྒྱུ་མགུ་སྐོར་གྱི་ལས་སྣ་རྣམ་པ་སྣ་ཚོགས་ཡོད་པའི་གི་ནང་ལས་ཏེ་ད་རེས་ནངས་པ་དུམ་གྲ་ཅིག་ཏེ་ང་བཅས་ལུ་སྙན་ཞུ་ཐོབ་མི་གི་ཏེ་ལས་སྣ་འདི་ཚུ་བཟུམ་ཅིག་འབད་བ་ཅིན་ཏེ་ད་རེས་ཅིག་འདི་ང་བཅས་ར་ཊིཀ་ཊོག་ཤོབ་ཟེར། ཏེ་ཨ་ནི་གི་ལག་ལེན་འཐབ་ཐངས་འདི་ཏེ་མ་པ་ཁོང་ར་ཏེ་རྫུན་པ་ཅིག་འབད་དེ་གི་ར་འབད་ས་ཅི་རུང་ཏེ་ངོ་མ་ཨིནམ་བཟོ་ནི་གི་དོན་ལས་ཏེ་རོགས་གཞན་རྒྱལ་ཁབ་ནང་ཡོད་པའི་གི་ཏེ་ཨི་ཀོ་མརསི་གི་ལག་ཁྱེར་འདི་ཚུ་ལག་ལེན་འཐབ་སྟེ་སྦེ་དཔེར་ན་འབད་བ་ཅིན་Global Fashion and Lifestyle E-commerce ཟེར་ཏེ་ཨ་ནི་བཟུམ་གྱི་ཏེ་ཆོག་ཐམ་འདི་ཚུ་ལག་ལེན་འཐབ། ཏེ་དེ་བཟུམ་སྦེ་ང་བཅས་TikTok Shopping Company Limited གིས་ཏེ་ངོ་སྦྱོར་འབད་ཡོད་པའི་གི་ལག་ཁྱེར་འདི་ཚུ་ཡང་སྟོན་ཏེ་སྦེ་ཏེ་ང་བཅས་མི་སེར་འདི་ཚུ་ཏེ་བདེན་འཛིན་རིག་ནི་གི་དོན་ལུ་ཏེ་ཐབས་ཤེས་རྣམ་པ་སྣ་ཚོགས་ཨ་ནེ་སྦེ་སྟོན་ཏེ་སྦེ་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་དེ་ཏེ་ད་ང་བཅས་ར་ཏེ་ཨིནསི་ཊ་གརམ་དང་ཕེསི་བུཀ་གི་ཐོག་ལས་སྦེ་ཏེ་ལངས་རྒྱུ་འདི་ཏེ་ང་བཅས་ཊེ་ལི་གརམ་གྱི་ཏེ་གུ་རུབ་ཅིག་ནང་ལུ་ཏེ་ག་ར་འཛུལ་ཞུགས་འབད་བཅུག་སྟེ་འབད་ཞིན་ན་ཏེ་ཨ་ནི་ཊེ་ལི་གརམ་གྱི་སྡེ་ཚན་ནང་ལུ་འཛུལ་ཞུགས་འབད་ཚར་བའི་གི་རྗེས་སུ་ལུ་ཏེ་ད་ཁྱོད་ར་མ་རྩ་གཞི་བཙུགས་ཏེ་ཨ་ནེམ་ཅིག་བཙུགས་འདྲཝ་ཅིག་འབད་བ་ཅིན་འབུམ་གཉིས་བཙུགས་པ་ཅིན་ཏེ་ལྟག་མ་འབུམ་བཞི་ཐོབ་ཟེར་བའི་གི་ཏེ་ཨ་ནི་བཟུམ་གྱི་མགུ་སྐོར་རྐྱབ་སྟེ་སྦེ་ཏེ་མི་སེར་འདི་ཚུ་ཡང་ཨིན་ར་ཨིནམ་འདྲས་ཟེར། ཏེ་ད་དེ་སྦེ་ཨིན་ར་ཨིནམ་འདྲས་ཟེར་མནོ་བའི་གི་དོན་དག་འདི་ཏེ་ད་ཡོད་མི་སྡེ་ཚན་ནང་ལུ་ཡོད་མི་གི་ཏེ་ཁོང་ར་སྡེ་ཚན་བཟོ་སྟེ་སྦེ་ཡོད་མི་ཚུ་གི་ཁ་ཐུག་ལས་ཏེ་ཨེ་ཨའི་གིས་བཟོ་སྟེ་སྦེ་དེ་ལས་ང་བཅས་ར་ཨེམ་བོབ་ཀྱི་འབད་རུང་འདྲ་ཨེམ་པེ་གི་འབད་རུང་འདྲ་ཊི་པེ་གི་འབད་རུང་འདྲ་ཨ་ནི་འདི་ཚུ་གི་ཏེ་ད་ཏི་རུ་ཐོབ་ཡོད་པའི་གི་ཏེ་ཨེ་ཨའི་གིས་སྦེ་བཟོ་སྟེ་སྦེ་སི་ཀི་རིན་ཤོཊ་འདི་ཚུ་ཏེ་ད་རེས་ནངས་པ་འཇམ་ཏོང་ཏོ་སྦེ་བཟོ་ཚུགས་པས་ལགས། ད་ཨ་ནི་འདི་ཚུ་ཕར་སྡེ་ཚན་ནང་བཏང་སྟེ་དེ་ལས་ལ་ལུ་གིས་ཏི་རུ་ཐོབ་པའི་གི་དགའ་བ་འདི་ཚུ་སྐྱེས་འབདཝ་ད་ལུ་ཏེ་ཨིན་ར་ཨིནམ་འདྲས་ཟེར་ཏེ་འབད་བའི་སྒང་ལས་ཏེ་དེ་ནང་ལུ་ཏེ་ཏི་རུ་མ་རྩ་འདི་ཚུ་བཙུགས་ཏེ་ལྟག་མ་ལངས་རྒྱུ་ཏེ་རང་གི་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཏེ་ཏི་རུ་འདི་ཁྱོད་རའི་གི་ཏི་རུ་འདི་དང་ཏེ་ཁེབ་ས་འདི་ལོག་དགོ་པ་ཅིན་ཏེ་ད་རུང་ར་ཏི་རུ་ཨ་ནེམ་ཅིག་བཙུགས་ཤིག་ཟེར་འབདཝ་ད་ལུ་ཏེ་མི་འདི་ཚུ་གི་ཁ་ཐུག་ལས་ཡ་ད་ང་རའི་ཏི་རུ་འདི་ལོག་ཐོབ་ཅི་ཡོད་པ་ཅིན་ཟེར་དེ་ལས་བཙུགས་ཅི་ར་ད་ཡུདཔ་ཅིག་ཁ་ལས་ཏེ་འབུམ་ལྔ་དང་དྲུག་གུ་ལས་ཕར་བཤལ། ཏེ་རང་གི་ཏི་རུ་འདི་ཚུར་ཐོབ་ནི་ར་མེད། ཏེ་ད་མཇུག་མཇུག་ད་འབུམ་གསུམ་བཙུགས་ཤིག། དེ་ལས་འབདན་ད་ཁྱོད་ཀྱི་ཁེབ་ས་དང་སྦྲགས་ཏེ་སྦེ་ལོག་སྤྲོད་འོང་ཟེར་བའི་གི་ལོ་རྒྱུས་འདི་ཚུ་སླབ་འབདཝ་ད་ང་བཅས་མི་ག་ར་སེམས་འཚབ་འཚུབ་བཟོ། ཏེ་རང་གི་ཏི་རུ་འདི་ལོག་ཐོབ་པའི་གི་རེ་བ་བསྐྱེད་དེ་སྦེ་ཏེ་ཏི་རུ་འདི་བཙུགས་ཅི་ར་ད་ཨིན་ག་ལས་ཏེ་དེ་ལས་ཏི་རུ་འདི་ཡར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 ་འགྱོ་སྦེ་སྦེ་ཏེ་མ་པ་ལངས་རྒྱུ་འདི་ཏི་རུ་ཚུར་ཐོབ་ནི་མེན་མས་ཟེར་ཞུ་ནི་སྦེ་ཨིན། ཏེ་མགུ་སྐོར་འདི་ཨ་ནི་སྦེ་རྐྱབ་མས་ཟེར། ད་ཨ་ནི་ཅོག་ར་འཐདཔ་སྦེ་ཏེ་ད་ད་རེས་ནངས་པ་ཅིག་ང་བཅས་ནང་ལུ་སྙན་ཞུ་ལྷོད་འབད་མི་འདི་གི་སྡེ་ཚན་འདི་བལྟ་སྟེ་འབདཝ་ད་ལུ་དེ་གི་མིང་འདི་ཏེ་ཨེ་ཇེནཊ་ཧེ་ནེ་རེ་ཟེར་ཏེ་ཨ་ནི་སྦེ་བཀོད་དེ་སྦེ་འདུག། ཏེ་མ་པ་མིང་གི་ཐད་ཁར་འདི་མཚན་གནས་ཀྱི་ཐད་ཁར་འདི་འགྱུར་བཅོས་རྐྱབ་ཅི་རྐྱབ་ཅི་སྦེ་སྡོདཔ་མས། ཏེ་ཁོང་གིས་ཏེ་ཚར་གཅིག་འདི་ང་བཅས་ར་བསྟན་གྱི་ལས་ཁུངས་ཏེ་ང་བཅས་ར་Department of Trade གི་མཚན་འདི་ཚུ་ཡང་ལག་ལེན་འཐབ། དེ་ལས་ང་བཅས་ར་འབྲུག་རྒྱུ་ནོར་གཞི་བཟུང་གི་མཚན་འདི་ཚུ་ཡང་ལག་ལེན་འཐབ་སྟེ་སྦེ་ཏེ་གཙོ་བོ་ར་ཏེ་ངོ་མ་ཨིན་མི་གི་བརྡ་མཚོན་སྟོན་ནི་གི་དོན་ལུ་ཏེ་མི་མགུ་སྐོར་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཁར་ལུ་ང་བཅས་ཁག་ཆེ་ཤོས་ཅིག་མི་སེར་གྱིས་མཁྱེན་དགོཔ་འདི་ག་ཅི་འདུག་ཟེར་ཞུ་འདྲཝ་ཅིག་འབད་བ་ཅིན་ཁོང་ཨ་ནི་ཉེས་འགེལ་པ་འདི་ཚུ་ལུ་རྒྱབ་སྐྱོར་འབད་མི་འདི་ང་བཅས་ར་འབྲུགཔ་ཨིན་མས་ཟེར་ཞུ་ནི་སྦེ་ཨིན། འབྲུགཔ་ཨིན་དགོ་མི་འདི་ང་བཅས་ཀྱི་ཊིཀ་ཊོག་ཤོབ་དང་གཅིག་ཁར་ཏེ་རིགས་འགྲེ་བའི་གི་ཏེ་ཞིབ་དཔྱད་རྐྱབ་འབདཝ་ད་ལུ་ཏེ་འབྲུག་པའི་གི་ཨེ་ཀའུནཊ་བརྒྱད་ཐོན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཨེ་ཀའུནཊ་བརྒྱད་འདི་ཏེ་ད་ག་ར་གླ་ཁར་བཏང་བཏངམ་བཟུམ་ཅིག་སྦེ་ཏེ་ང་བཅས་ཀྱིས་འདི་དེ་སྦེ་ར་ཚོར་ཡི་ཟེར་ཞུ་ནི་སྦེ་ཨིན་ལགས། ཨེ་ཇེནཊ་ཧེ་ནེ་རེ་ནང་བཟུམ་ཅིག་འབད་རུང་ཏེ་ང་བཅས་ཀྱིས་ཞིབ་དཔྱད་རྐྱབ་བལྟ་འབདཝ་ད་ལུ་ཏེ་དེ་ནང་ལུ་འབྲུག་པའི་གི་ཏེ་ད་དངུལ་ཁང་གི་རྩིས་ཁྲ་ཅིག་བཏགས་བཟུམ་ཅིག། ཏེ་ནི་ཡར་འབོ་སྟེ་སྦེ་ཏེ་རྩིས་ཁྲ་བཏང་བའི་སྒང་ལས་ཁོ་གིས་འབད་རུང་ད་རུང་རྩིས་ཁྲ་གསུམ་བཞི་དེ་ཅིག་ནང་ལུ་ཏི་རུ་བཙུགས་ཏེ་སྦེ་བཏང་ནུག་ལགས། ད་ཨ་ནི་རྩིས་ཁྲ་བཞི་དེ་ཅིག་ད་ང་བཅས་ཁོང་ལུ་སླབ་འབད་བའི་ཨིན། ཏེ་ཁྱེད་འདི་ཚུ་ཏེ་ད་ཁྱེད་ག་ར་ཏེ་ཨ་ནི་ཉེས་འགེལ་པ་འདི་གི་བྱ་རོགས་ཨིན་མས་ཟེར། མ་པ་ཨིན་ནི་འདི་ཁྱེད་ཀྱི་ཁེ་ཕན་ཅིག་ལུ་བལྟ་སྟེ་སྦེ་ཏེ་གླ་ཁར་བཏངམ་ཨིན་མས་ཟེར། ཡོདཔ་ཅིག་བརྒྱ་ཆ་10་དེ་ཅིག་བཞག་ཆོག་ཟེར་བའི་གི་ལོ་རྒྱུས་ཨིན་པས་ལགས། ད་ཕར་ནང་ལུ་ཏི་རུ་ག་དེམ་ཅིག་ར་ཏེ་དངུལ་འདི་ཕར་བཙུགས་ཏེ་འབད་རུང་ཏེ་དེ་ནང་ལས་ལོག་བཏང་དགོ་པས་པ། བཏང་ནི་འདི་རང་གི་ནང་བཞག་ནི་འདི་མིན་ནུག། ཞབས་ཏོག་ལུ་བརྒྱ་ཆ་10་འདི་བཏོག་བཞག་པའི་ཤུལ་ཏེ་རང་གི་ཁེབ་ས་སྦེ་བཞག་སྦེ་སྦེ་དེ་ལས་ཏི་རུ་གཞན་རྣམས་འདི་ལོག་བཏང་དགོ་པས། ཏེ་བཏངམ་ད་ལུ་ཡང་ཏེ་དེ་ལས་རྩིས་ཁྲ་རྣམ་པ་སྣ་ཚོགས་མ་འདྲཝ་མ་འདྲཝ་ནང་ལུ་ཕར་བཏང་། ཏེ་ཨ་ནི་རྩིས་ཁྲ་འདི་ཚུ་ག་ར་ཏེ་ཨ་ནི་ཏེ་ཉེས་འགེལ་པ་འདི་གིས་སྤྱོད་འབདཝ་ད་ལུ་ཏེ་ལངས་རྒྱུ་ཏེ་ང་བཅས་ཀྱིས་ཨ་ནེ་སྦེ་ཕར་དབྱེ་ཞིབ་རྐྱབ་བལྟ་འབདཝ་ད་ལུ་ཏེ་མ་དངུལ་འདི་ཏེ་ང་བཅས་ར་གི་ཏེ་མར་ས་མཚམས་ཀྱི་ཁྲོམ་ཁ་ལས་སྦེ་ཏེ་ཨེ་ཊི་ཨེམ་བརྒྱུད་དེ་སྦེ་ཏི་རུ་བཏོན་འབག་ཞིནམ་སྦེ་ཏེ་དེ་ལས་ས་མཚམས་བརྒལ་ཏེ་སྦེ་དེ་ལས་ཏི་རུ་འདི་ཕྱི་རྒྱལ་ཁར་བཏངམ་མས་ཟེར། ཨ་ནི་འབདཝ་ད་ལུ་ཏེ་ང་བཅས་ཨ་ནི་ཁར་ལུ་ཏེ་ང་བཅས་ར་གི་ཏེ་ད་ དངུལ་ཁང་གི་རྩིས་ཁྲ་ཏེ་གླ་ཁར་བཏང་མི་འདི་ཚུ་ཏེ་ག་ར་ཏེ་ཨ་ནི་ཉེས་འགེལ་པ་འདི་གིས་བྱ་རོགས་བཟུམ་ཅིག་སྦེ་ང་གིས་འདི་ཨ་ནེ་སྦེ་ཚོར་ཡི་ཟེར། ཏེ་རོགས་ཀྱིས་ལཱ་འདི་མ་བཏུབ་བཏུབ་སྦེ་འབད། དེ་འབདཝ་ད་ཕར་ཁྲིམས་ལུ་ཐུག་པའི་སྒང་ལས་ཏེ་ཨ་ནི་ཏེ་ད་དངུལ་འབྲེལ་གྱི་རྩིས་ཁྲ་ཏེ་ད་ཕར་ལག་ལེན་འཐབ་མི་འདི་ལུ་ཏེ་ཉེས་འཛུགས་འདི་དེ་ལུ་ཕོག་ནི་འབདཝ་ད་ལུ་ཏེ་ནེམ་ཁེབ་ས་ཆམ་ཆིམ་ཅིག་གི་ཞོར་ལས་སྦེ་ཏེ་རང་རྡོག་རྩ་བཙུགས་ཏེ་སྦེ་འབད་མི་ལེ་ཤ་འདུག། ད་ཨ་ནི་འདི་ཚུ་ལུ་ཏེ་ད་རེས་ང་བཅས་དམིགས་བསལ་སྦེ་ར་ཞུ་དགོ་ནི་ཨིན་པས། ཏེ་རང་གི་དངུལ་ཁང་གི་རྩིས་ཁྲ་འདི་འབད་བ་ཅིན་མ་དང་སྤུ་ལས་ར་ཏེ་རོགས་ལུ་གླ་ཁར་བཏང་མ་ད་ན་ལྟ་མ་རྡོག་རྩ་ཚུདཔ་དང་ཆ་ར་ཚུད་འོང་ཟེར་ཨ་ནི་ཅིག་ཞུ་ནི་ཨིན་ལགས། ལགས་སོ་ལགས། ད་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་ཨ་ནི་བཟུམ་གྱི་གཡོ་སྒྱུ་དང་མགུ་སྐོར་འདི་ཚུ་ཐོན་འབདཝ་ད་འདི་མི་སེར་འདི་ཚུ་གིས་འདི་བཟུམ་ཅིག་ཡོད་ཟེར་མི་འདི་མཁྱེན་ར་མཁྱེན་ལགས། འདི་བཟུམ་སྦེ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་འབད་དེ་འབད་ས་ཅིག་རུང་གནད་དོན་འདི་གི་སྐོར་ལས་གནས་ཚུལ་འདི་ཚུ་ཐོནམ་ཐོན་ས་ར་འདུག། འདི་བཟུམ་སྦེ་རོགས་འདི་དང་འབྲེལ་བའི་གི་ཕྱག་ལཱ་གནང་མི་འདི་ཚུ་གིས་འབད་དེ་འབད་ས་ཅིག་རུང་ནཱ་གིས་ཞུ་དོ་བཟུམ་སྦེ་གོ་བ་བརྡ་སྤྲོད་འདི་ཚུ་སྤེལཝ་འབད་ས་ར་འདུག་པ་ལགས། ཨིན་དེ་འབད་ས་ཅིག་རུང་མགུ་སྐོར་ནང་ཚུད་མི་འདི་ཚུ་ཚུདཔ་ཚུད་ས་ར་ཐོན་ཡར་འགྱོཝ་མས་ལགས། ད་ཨ་ནི་འབདཝ་ད་བར་ན་ལས་སྟབས་མ་བདེཝ་ཅིག་ཡོད་དོ་བཟུམ་སྦེ་ཨ་ནི་འདི་ག་ཅི་ལས་བརྟེན་ཏེ་བཟུམ་སྦེ་ཚོར་ག། ཡང་ཅིན་མི་སེར་ཁོང་ར་གིས་ར་འཐུས་ཤོར་དོ་ཡོདཔ་ཨིན་ན། ཡང་ཅིན་ང་བཅས་ར་དཔལ་ལྡན་འབྲུག་པའི་གི་ཁྲིམས་ཀྱི་ཁ་ཐུག་ལས་ཅིག་འཐུས་ཤོར་དོ་ཨིན་ན། ཡང་ཅིན་འབྲེལ་ལས་སྡེ་ནང་ལུ་ཕྱག་ལཱ་གནང་མི་འདི་ཚུ་གིས་འཐུས་ཤོར་དོ་ཨིན་ན་ཟེར་མི་གི་ཐུགས་ལུ་དོགས་པ་བཞེས་ཏེ་སྦེ་བཞུགས་མི་ལེ་ཤ་ར་འདུག་ལགས། ཨ་ནི་ཅིག་ག་དེ་སྦེ་ཐུགས་བཞེད་གནངམ་མས་གོ་ལགས། ལགས་སོ། ཏེ་མ་པ་ང་བཅས་ཀྱིས་གོ་བརྡ་ག་དེ་ཅིག་ར་འབད་དེ་གིས་འབད་ས་ཅིག་རུང་ཏེ་སྒོ་རེ་རེ་བཞིན་དུ་ལུ་ང་བཅས་ཀྱིས་ལྷོད་མི་ཚུགས་པས་ཟེར་ཞུ་ནི་སྦེ་ཨིན། ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་བར་མི་ལྷོད་པས་ཟེར་ཞུ་ནི་སྦེ་ཨིན་ལགས། སྤྱིར་བཏང་གི་གོ་བ་བརྡ་སྤྲོད་འདི་ང་བཅས་ཀྱིས་འབད་དང་འབད་བཞིན་དུ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་གྱི་སྟབས་མ་བདེཝ་འདི་ཏེ་བྱུང་སྟེ་ར་སྡོད་དགོ་མི་འདི་གི་དམིགས་དོན་འདི་ངོ་མ་འདི་ར་ཏེ་དེ་ནང་ལུ་མ་དངུལ་གྱི་ཁེ་ཕན་འདི་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ག་ར་འབད་རུང་ཏེ་ད་ང་བཅས་དུས་ཡུན་ཐུང་ཀུ་ཅིག་གི་ནང་འཁོད་ནང་ལུ་ཏེ་མ་དངུལ་གྱི་ཁེབ་ས་འདི་འབོར་ཆེ་ཏོག་ཏོ་སྦེ་ཐོབ་ནི་ཅིག་ཡོད་པ་ཅིན་ཏེ་ང་བཅས་མ་དགའ་མི་ག་ཡང་མེད་ཟེར། ཨ་ནི་འབདཝ་ད་ལུ་ཏེ་རོགས་ཕར་ཁོང་ར་གི་ཉེས་འགེལ་པ་འདི་ཚུ་ཁ་ཐུག་ལས་ཏེ་རོགས་འབད་ཐངས་གནམ་མེད་ས་མེད་མ་འདྲཝ་སྦེ་འདུག་ལགས། ཁོང་གིས་མི་འདི་ཚུ་ལུ་སེམས་ག་དེ་སྦེ་ཧུར་ན་ག་དེ་སྦེ་ན་འདི་ཚུ་མ་འདྲཝ་སྦེ་ཡོདཔ་ལས་བརྟེན་ཏེ་སྦེ་ཏེ་ད་ལ་ལུ་གིས་ཏེ་ཤེས་ཏེ་འབད་རུང་ཏེ་ད་མ་དངུལ་གྱི་ཁེབ་ས་ལུ་བལྟ་སྟེ་སྦེ་ཏེ་ཨ་ནི་སྦེ་འབད་འགྱོ་མི་འདུག་ཟེར་ཞུ་ནི་སྦེ་ཨིན་ལགས། ད་དཔེར་ན་ལུ་ཏེ་ད་དང་ཞག་ཅིག་ཁར་ལུ་ཏེ་ད་མར་ལྷོ་མཚམས་ཀྱི་རྫོང་ཁག་ཅིག་ནང་ལུ་ཏེ་ཏི་རུ་སྐྱི་བ་སྤྲོད་པའི་གི་ཏེ་མགུ་སྐོར་ཅིག་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། དེ་ག་དེ་སྦེ་སྨོ་ཟེར་བ་ཅིན་ཏེ་ཁོང་ར་སྡེ་ཚན་བཟོ་སྦེ་སྦེ་ཏེ་ཏི་རུ་སྐྱི་གནང་ཟེར། ཁྱེད་ལུ་སྐྱི་ཨ་ནེ་ཅིག་ཐོབ་ཟེར། ཏེ་འགོ་བཙུགསཔ་ད་ལུ་སྐྱི་དུམ་གྲ་རེ་ཏེ་བྱིན་ཅི་སྨོ་ནི་ཨིན་པས། ཏེ་སྐྱི་འདི་བྱིནམ་ད་ལུ་དེ་ལས་གནམ་མེད་ས་མེད་གནས་ཚུལ་ཁྱབ་སྤེལ་འགྱོ། ཏེ་གནས་ཚུལ་འདི་ཁྱབ་སྤེལ་འགྱོ་བའི་སྒང་ལས་ཏེ་རོགས་ཨ་ནི་མི་འདི་ལུ་ཏི་རུ་སྐྱི་བྱིན་པ་ཅིན་འབདན་ཏེ་སྐྱི་འདི་དུས་ཡུན་ཐུང་ཀུ་ཅིག་ནང་ལུ་ར་ཏེ་ང་བཅས་འབོར་ཆེ་ཏོག་ཏོ་སྦེ་བྱིནམ་མས་ཟེར་བའི་གི་ཏེ་ནི་དར་ཁྱབ་འགྱོ་བའི་སྒང་ལས་ཏེ་མི་ལེ་ཤ་ཅིག་གིས་ར་ཁོ་ལུ་ཏི་རུ་སྐྱི་བྱིན་ད་ནུག་ལགས། ཏེ་ཏི་རུ་འདི་སྐྱི་བྱིན་མི་གི་མཐའ་མ་ལུ་ཏེ་ལྟ་མ་ལང་འགྱོ། ཏེ་རང་གི་ངོ་བོ་འདི་མེད་སྐྱི་འདི་མེད་སྦེ་སྦེ་ཏེ་ཨ་ནི་སྦེ་མི་མགུ་སྐོར་རྐྱབ་མི་ཏེ་ག་ར་ང་བཅས་ར་ཊེ་ལི་གརམ་གྱི་ཏེ་ད་མི་སྡེ་བརྡ་བརྒྱུད་དེ་སྦེ་ཨ་ནི་བཟུམ་འབདཝ་འདུག་ཟེར་ཞུ་ནི་སྦེ་ཨིན་ལགས། ད་ཁྲིམས་ཀྱི་ཁ་ཐུག་ལས་ཏེ་ད་མ་པ་ཁྲིམས་འདི་ཏེ་ད་གཡོ་སྒྱུ་མགུ་སྐོར་གྱི་ཁྲིམས་སྦེ་ཏེ་ང་བཅས་ར་ཉེས་འགེལ་ནང་ལུ་ཁྲིམས་དེབ་ནང་ལུ་གསལ་རི་རི་སྦེ་འདུག། ཏེ་ལ་ལུ་ཅིག་ང་བཅས་ཀྱིས་དེ་དང་འཁྲིལ་ཏེ་སྦེ་ལག་ལེན་འཐབ་བཏུབ་པས། ཏེ་ལ་ལུ་ཅིག་ཏེ་མ་རྩ་གཞི་བཙུགས་དང་ཏེ་དེ་ནང་ལུ་ཏེ་བཅའ་མར་རང་གིས་དྲང་དྲང་གཏོགས་དཔ་ལས་བརྟེན་ཏེ་སྦེ་ཏེ་དེ་གཡོ་སྒྱུ་མགུ་སྐོར་གྱི་གྲངས་སུ་ཚུད་ག་སྨོ་ཟེར་བའི་གི་ཏེ་ད་ང་བཅས་ར་ཁྲིམས་ཀྱི་ཁ་ཐུག་ལས་འབདཝ་ད་ལུ་དེ་བཟུམ་གྱི་དྲི་བ་འདི་ཚུ་ཡང་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། འཇམ་ཏོང་ཏོ་སྦེ་ཏེ་ད་རིས་གང་ཐོབ་ས་གང་དང་རྡོ་ཐོབ་ས་ཐོབ་སྦེ་རྩིས་ཞིབ་ཕྱེ་སྟེ་སྦེ་ཏེ་ག་ར་ལུ་ཏེ་ཏི་རུ་འདི་ཕར་ལོག་སྤྲོད་ནི་འདི་ཏེ་གནམ་མེད་ས་མེད་ཀྱི་ཏེ་ད་གདོང་ལེན་འདུག་ཟེར་ཞུ་ནི་སྦེ། ལགས། ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ནང་ལུ་ཏེ་ཉེས་འགེལ་གྱི་ལཱ་གཅིག་བ་གཅིག་ཁག་ཆེ་ཏོག་ཏོ་དམར་བསད་ཀྱི་དེ་ལས་སྨྱོ་རྫས་ཀྱི་དེ་ཚུ་འོང་སྡོད་པའི་གི་ནམ་དུས་ལུ་ཏེ་ཨ་ནི་རང་གི་མགུ་འབག་ཐབས་འཚོལ་འཚོལ་གྱི་ཏེ་རྩིས་གཞི་དེ་ཚུ་ཡང་ཕྱེ་དགོཔ་འབདཝ་ད་ལུ་ཏེ་ཁྲིམས་བསྟར་སྤྱོད་འབད་མི་གིས་ཏེ་འབད་ཚར་བའི་གི་ཐབས་མིན་ནུག་ཟེར་ཞུ་ནི་སྦེ་ལགས། ཉིནམ་ཨ་རྟག་ར་ཏེ་དེ་བཟུམ་གྱི་སྙན་ཞུ་འོང་པའི་སྒང་ལས། ད་དེ་སྦེ་ཨིནམ་ད་ལུ་ཏེ་མ་དང་སྤུ་ལས་ར་ང་བཅས་ར་མི་སེར་ལུ་རྒྱབ་སྐྱོར་མེདཔ་སྦེ་མི་སེར་དེ་བཟུམ་མའི་གི་སྟབས་མ་བདེཝ་བྱུངམ་ད་ལུ་ཏེ་བཀོ་བཞག་པའི་གི་རྟགས་མཚན་འདི་རྩ་ལས་ར་མེན། རྩ་འདི་གྱེན་དོ། ཏེ་སྔོན་མ་རུ་མ་དངུལ་འབད་རུང་ཏེ་ཡོདཔ་ཅིག་བརྒྱ་ཆ་50ལང་མ་ལངམ་ཅིག་ཏེ་ལོག་ལེན་ཏེ་སྦེ་ཉམས་རྒུདཔ་ལུ་སྤྲོད་ནུག། ཏི་རུ་འདི་མང་ཤོས་ས་མཚམས་བརྒལ་འགྱོ་བའི་སྒང་ལས་ཏེ་ཏི་རུ་ལོག་ལེན་པ་ལུ་ལཱ་ཁག་འདུག། ཏེ་ཐོབ་ཚུགསཔ་ཅིག་ཏེ་ང་བཅས་ཀྱི་ཨེ་ཀའུནཊ་འདི་ཚུ་དུས་དང་དུས་སུ་ལུ་ཏེ་ང་བཅས་ཀྱིས་ཕི་རིཛ་འབད་དེ་སྦེ་ཏེ་ཏི་རུ་འདི་བདག་འཛིན་འབད་ནི་གི་དོན་ལུ་ཏེ་ང་བཅས་ཁ་ཐུག་ལས་ཏེ་ད་ང་བཅས་སྡེ་ཚན་ཅིག་ར་བཟོ་སྟེ་སྦེ་ང་བཅས་ར་རྒྱལ་གཞུང་འབྲུག་གི་འགག་སྡེ་ཏེ་དེ་བཟུམ་སྦེ་ཏེ་ད་ང་བཅས་ རྒྱ་གཞུང་དངུལ་ལས་དབང་འཛིན་ཨ་ནི་འདི་ཚུ་གི་ཏེ་སྡེ་ཚན་བཟོ་སྟེ་སྦེ་དུས་དང་དུས་སུ་རིཡལ་ཊའིམ་ཟེར་སྨོ་ལགས། ཨ་ནཱ་ལུ་ཏེ་ང་བཅས་ཀྱིས་ཨེ་ཀའུནཊ་ཕི་རིཛ་འབད་ཚུགས་པའི་ཨ་ནི་བཟུམ་གྱི་ཐབས་ཤེས་གནས་སྐབས་མ་འདྲཝ་བཏོན། ཞལ་འཛོམས་ནང་ཁར་ཡང་ཏེ་ལན་ཐེངས་གཉིས་གཉིས་གསུམ་གསུམ་གནང་སྟེ་སྦེ་ཏེ་ང་བཅས་མི་སེར་གྱི་དོན་ལུ་དེ་སྦེ་ཕྱག་ལཱ་འདི་ཏེ་གནང་དང་གནང་བཞིན་པ་ར་ཡོད། ཨིན་དེ་འབད་རུང་ཏེ་ད་ཅི་ཞུ་དོ་བཟུམ་སྦེ་ཨིན། མ་དངུལ་གྱི་ཁེབ་ས་ཟེར་ང་ལས་ང་བཅས་ག་ར་ཏེ་དུམ་གྲ་ཅིག་སེམས་ཏེ་འདོད་པའི་དབང་ལུ་ཐལ་ཏེ་སྦེ་ཏེ་ཨ་ནེ་སྦེ་འབད་འགྱོ་མི་འདི་དེ་ལས་བརྟེན་ཏེ་སྦེ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཅི་འདི་ང་བཅས་ར་ཨ་ནི་བཟུམ་གྱི་སྐྱོན་འདི་ག་ལུ་བྱུང་ག་ལགས་ཞུ་མི་ཤེས་པས་སྨོ་ལགས། ཏེ་དང་ཕུ་སླབ་ས་ལུ་འདུག་ང་བཅས་ར་སྐྱོན་ཟེར་ག་ལས་བ་ང་ཀྲིང་ཀྲིང་དོ་སྦེ་མི་འོང་པས། ད་ཨ་ནི་སྦེ་འབདཝ་ད་ལུ་ག་དེམ་ཅིག་སྦེ་ཨ་ནི་མི་སེར་འདི་ཚུ་ལུ་ཨ་ནི་བཟུམ་གྱི་གཡོ་སྒྱུ་དང་བཞེས་སྒོ་ནང་ལུ་ཚུད་དེ་གིས་སྦེ་རང་གི་རྩིས་ཁྲ་ནང་ལུ་དངུལ་འདི་ཚུ་བཏོག་འབག་ཡར་སོངམ་འདྲཝ་ཅིག་འབད་བ་ཅིན་མང་ཤོས་ཀྱིས་བཅའ་བསྡུ་འཐབ། རང་གི་ཕམ་སྤུན་ཆ་ལྟ་རྟོག་ས་འདི་ཚུ་ལུ་ཏེ་བརྒྱུད་འཕྲིན་འདི་ཚུ་བཏང་སྟེ་སྦེ་བྲིས་དོ་མས་པ་ལགས། ད་ཨ་ནི་འབདཝ་ད་ཁོང་གིས་ཨ་ནི་བཟུམ་ང་མགུ་སྐོར་རྐྱབ་ད་ནུག་ཟེར་མི་འདི་མཁྱེནམ་ཅིག་ཕྱག་ལཱ་དང་པ་ར་མཛད་དགོཔ་ཅིག་ག་ཅི་ཡོད་གོ་ལགས། ཨ་ནི་ཏི་རུ་འདི་ཚུ་འབད་རུང་ཡང་འདྲ་ཡང་ཅིན་ཁོང་གིས་ཤོར་མི་གི་རྒྱུ་དངོས་འདི་ལོག་ཐོབ་ནི་གི་དོན་ལས་ཡང་ཅིན་གནང་བ་འབད་རུང་ཡང་ག་ལུ་བསྐྱལ་དགོཔ་ཅིག་ཡོད་ག། ཡང་ཅིན་ཏེ་འདི་ནང་ལུ་ཁོང་ར་གི་ཁ་ཐུག་ལས་འབད་དགོཔ་བཅའ་དགོཔ་འདི་ཚུ་ག་ཅི་ར་ཡོད་ལགས། ཁག་ཆེ་དྲགས་ལགས། ལགས། ད་ཨ་ནི་བཟུམ་གྱི་གནས་སྟངས་གུ་ཐུགཔ་འདྲཝ་ཅིག་འབད་བ་ཅིན་ཏེ་འདི་ཧམ་པ་གཉིས་སྦེ་འགྱོཝ་མས། ལགས། ད་དཔེར་ན་རྒྱན་ཤོག་རྒྱལ་སྲིད་ཟེར་བའི་གི་ཏེ་ཤོབ་རྐྱབ་སྟེ་སྦེ་ཏེ་ད་རྒྱན་ཤོག་འདི་ཁྱོད་ཀྱིས་འབུམ་བརྒྱད་རྒྱལ་སོ་ནུག། ཏེ་ཨ་ནི་འབུམ་བརྒྱད་ཡར་བཏང་ནི་གི་དོན་ལུ་ཏེ་ང་བཅས་ནཱ་ཏེ་བདག་སྐྱོང་གི་ཏེ་དངུལ་འབྲེལ་གྱི་ཏེ་ད་ཨ་ནེམ་གནང་བ་འདི་ཚུ་ཞུ་དགོ། ད་ཨ་ནི་ལེ་ཤ་ཡོད་པས། ཏེ་ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་འབུམ་གཉིས་བཏང་ཟེར་འབདཝ་ད་ལུ་ཏེ་ཏི་རུ་འདི་རང་གིས་ར་བཏང་དགོ་པས་པ། ད་ཏི་རུ་འདི་འབུམ་གཉིས་རང་གིས་བཏང་ཚརཝ་ད་ལུ་ཉིནམ་གཉིས་གཉིས་གསུམ་གསུམ་འགྱོ་རུང་འབུམ་བརྒྱད་དེ་ལྷོད་ནི་མེད། རང་གི་འབུམ་གཉིས་དེ་ལྷོད་ནི་མེད་པའི་སྒང་ལས་ཏེ་དེ་སྒང་ལུ་སྙན་ཞུ་འབག་འོངམ་མས་པ་ལགས། དེ་སྒང་ལས་ཕྱིས་ར་ཕྱིསཔ་མས་ཟེར་ཞུ་ནི་སྦེ། དེ་སྒང་ལས་རུང་ཏི་རུ་འདི་བཏོན་འབག་དགོ་འབག་ཚརཝ་མས། ད་ཨ་ནི་བཟུམ་འབདཝ་ད་ལུ་འདི་ཏེ་མི་སེར་གྱིས་འབད་རུང་ཏེ་རང་གིས་ཕར་ཏི་རུ་འདི་བཙུགས་ཚར་བའི་གི་མཐའ་མ་ལུ་ཉིནམ་གཅིག་གཉིས་ཅིག་སྒུག་དགོ་ཟེར་ཏེ་ཁོང་ར་ཐུགས་བསམ་ཨ་ནེ་སྦེ་བཞེས་ཏེ་སྦེ་ཞུཝ་ལས་བརྟེན་ཏེ་སྦེ་ཏེ་འདི་སྙན་ཞུ་འདི་ཕྱིས་ར་ཕྱིསཔ་མས་ཟེར་ཞུ་ནི། གནས་སྟངས་ཀྱིས་ར་ཕྱིས་འགྱོ་དགོ་ནི་མས་པ། ཏེ་ལམ་ལུགས་ཀྱིས་ར་ཁོ་གི་ཉེས་འགེལ་གྱི་ལམ་ལུགས་ལས་བརྟེན་ཏེ་སྦེ་ར། ཏེ་ད་ལྟོ་ནཱ་ང་བཅས་ར་ཊིཀ་ཊོཀ་ཤོབ་དང་ཨེ་ཇེནཊ་ཧེ་ནི་རེ་བཟུམ་ཅིག་འབད་རུང་མ་རྩ་འདི་རང་གིས་བཙུགསཔ་མས་པ། ད་མ་རྩ་འདི་རང་གིས་བཙུགསཔ་ད་ལུ་ཉིནམ་གསུམ་བཞི་དེ་ཅིག་འདི་སྒུགཔ་མས་པ། མ་རྩ་བཙུགས་མི་འདི་གིས་ཏེ་དུས་ཚོད་ལས་འདི་ཐོན་ནི་ཡོད་ཀྱི་རེ་བ་འདི་ཁོང་ལུ་མིན་འདུག་པ། ཏེ་ཉིནམ་གསུམ་དང་བཞི་གི་ནང་འཁོད་ལུ་ཏེ་ཏི་རུ་འདི་བཏོན་དགོཔ་བཏོན་ཚརཝ་མས། ཨ་ནི་སྒང་ལས་ཏི་རུ་ཐོབ་ནི་འདི་ལཱ་ཁག་འདུག། དེ་སྦེ་ཨིནམ་ད་ལུ་ད་རུང་ཅིག་ང་བཅས་ར་ཨ་ནི་OTP ནམ་བར་ཟེར། ཏེ་ཨ་ནི་གི་ཐོག་ལས་སྦེ་ཏེ་གཡོ་སྒྱུ་མགུ་སྐོར་བཏང་མི་ཅིག་འདུག་པ། ད་ཨ་ནི་འབད་བ་ཅིན་ཏེ་རང་གི་SMS འདི་ལྷོདཔ་ཅིག་རུང་ཕར་གཡོ་སྒྱུ་འབད་མི་འདི་གིས་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་མས་པ། ད་ཨ་ནི་མེ་སེཇ་འདི་ལོག་བཏང་ཟེར་སླབ་ད་ལུ་མེ་སེཇ་འདི་ལོག་ཕར་ད་ཏེ་ད་རང་ཏི་རུ་ཅིག་ཐོབ་ནི་དྲན་ནུག་ཚ་ངེས་བཏོན་ཕར་བཏང་ཚརཝ་ད་ལུ་ཏེ་ཨ་ནི་OTP ནམ་བར་འདི་རོགས་ཀྱི་ལག་པར་ཚུད་དེ་སྦེ་ཏེ་རང་གི་ཏེ་དངུལ་ཁང་གི་ཏེ་ད་ཨེམ་བོབ་འབད་རུང་འདྲ་ཨེམ་པེ་འབད་རུང་འདྲ་ག་ཅི་ར་འབད་རུང་འདི་ཁོ་གི་ལག་པར་ཚུདཔ་ཅིག་ཏེ་རོགས་ཁོ་གིས་ཏི་རུ་བཏོན་འབགཔ་མས་པ། ཏེ་འབགཔ་ད་ལུ་རང་SMS ཐོན་འོང་མས། ཏེ་ཏི་རུ་བཏོན་འབག་ཟེར་ཟེར། ཏེ་ད་ཅི་ཕར་བྱིན་མི་OTP ནམ་བར་འདི་མེ་སེཇ་འདི་ག་ཅི་ཨིན་ན་མ་ཤེས་པར་རང་གིས་བཏང་ད་དེ་འབད་རུང་ཏི་རུ་འདི་བཏོན་འགྱོཝ་ད་ལུ་རང་གིས་ཤེས་པ། ཨ་ནི་ཤེསཔ་ད་ལུ་དུས་འཕྲལ་ལས་རང་གི་ཏེ་ཉེ་འདབས་ཀྱི་རྒྱལ་གཞུང་འབྲུག་གི་དགའ་བདེ་གི་ཡིག་ཚང་ནང་སྙན་ཞུ་འབད་ད་པ་ཅིན་ཏེ་ཏི་རུ་འདི་ང་བཅས་ཀྱིས་དུས་འཕྲལ་ལས་ཕར་ཏེ་ད་དངུལ་ཁང་དང་གཅིག་ཁར་ཁ་སླབ་སྟེ་སྦེ་དུས་འཕྲལ་ལས་བཀག་སྟེ་སྦེ་ཏེ་ཏི་རུ་འདི་ལོག་ཐོབ་ནི་གི་གོ་སྐབས་ཅིག་ཡོད་ཟེར་ཞུ་ནི་སྦེ་ཨིན། གཙོ་བོ་ར་དུས་དང་དུས་སུ་སྙན་ཞུ་འབད་ནི་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ལགས། ད་མི་སེར་ལ་ལུ་ཅིག་གིས་ག་དེ་སྦེ་ཐུགས་བཞེད་གནང་སྟེ་སྦེ་བཞུགས་ནུག་ཟེར་བ་ཅིན་ག་དེམ་ཅིག་སྦེ་ཨ་ནི་བཟུམ་མགུ་སྐོར་ནང་ཚུད་དེ་སྦེ་ཟེར་ཅི་རུང་ཁོང་གིས་སྙན་ཞུ་འབད་བ་ཅིན་ཁོང་ར་ནང་ལྟོ་ས་ཚུད་འོང་ཟེར། ཏེ་ལ་ལུ་ཅིག་རང་ངོ་ཚ་ནི་མས་ཟེར། ཨ་ནི་བཟུམ་གྱི་ཐུགས་བཞེད་གནང་སྟེ་གིས་སྦེ་ལ་ལུ་གིས་རང་ལུ་ཨ་ནི་བཟུམ་གྱི་སྟབས་མ་བདེཝ་ཐོན། མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་སི་ཀེམ་ཟེར་མགུ་སྐོར་རྐྱབ་མི་ཐོན་ཏེ་སྦེ་དེ་སྦེ་ཟེར་ཅི་རུང་འབྲེལ་ཡོད་ལས་སྡེ་འདི་ཚུ་ལུ་ཁོང་གིས་སྙན་ཞུ་མ་འབད་བར་བཞག་མི་འབྱུང་སྲིད་ནི་མས་པ་ལགས། ད་ཨ་ནི་འབདཝ་ད་ཨ་ནི་འདི་ཚུ་སྙན་ཞུ་མ་འབད་བར་བཞག་དཔ་འདྲཝ་ཅིག་འབད་བ་ཅིན་འདི་གི་ནང་ལས་ཕར་ཨ་ནི་བཟུམ་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་མགུ་སྐོར་རྐྱབ་མི་འདི་ཚུ་རྩ་མེད་བཏང་ནི་གི་དོན་ལས་ག་དེ་སྦེ་འདི་གིས་ལཱ་ཁག་བཏང་ནི་མས་གོ་ལགས། ཨ་ནི་གིས་ག་དེམ་ཅིག་སྦེ་སྙན་ཞུ་མ་འབད་བར་བཞགཔ་འདྲཝ་ཅིག་འབད་བ་ཅིན་ལགས། ད་མ་པ་ང་བཅས་ར་ཉམས་རྒུདཔ་འདི་ཚུ་གི་ཁ་ཐུག་ལས་ཏེ་ལུང་པ་ལུ་ཁྲིམས་ཡོད། ཏེ་དེ་བཟུམ་གྱི་སྟབས་མ་བདེཝ་ཏེ་ག་ལུ་ཡང་འབྱུང་སྲིད་ནི་ཨིན་པས། ཏེ་སྟབས་མ་བདེཝ་བྱུང་མི་གི་ནམ་དུས་ལུ་ཏེ་རང་ངོ་ཚ་བའི་ལོ་གཡང་ཚ་བའི་ལོ་ཟེར་མ་སྡོད་མ་བཞུགས་པར་ཞིནམ་ད་ཏེ་དུས་དང་དུས་སུ་སྙན་ཞུ་འབདཝ་འདྲཝ་ཅིག་འབད་བ་ཅིན་ཏེ་དེ་མི་འདི་ག་ཅི་ཕུང་བའི་སྒང་ལས་དུ་པ་འདི་ཐོན་ར་ཐོན་དགོ་པ་ལགས། དུ་པ་འདི་ག་ཅི་ཐོན་མི་སྒང་ལས་ཏེ་དུ་པ་འདི་འཇོམས་ནི་གི་དོན་ལུ་འཆར་གཞི་ཅིག་སྒྲིག་ར་སྒྲིག་དགོ་པ་ལགས། ཨ་ནི་འབདཝ་ད་སྙན་ཞུ་འབད་མི་གིས་འབད་བསྟར་སྤྱོད་འབད་མི་གིས་འབད་འབདཝ་ད་ལུ་ང་བཅས་ར་སྤྱི་རུབ་ཀྱི་ཐོག་ལས་སྦེ་ཏེ་ཨ་ནི་བཟུམ་གྱི་ཉེས་འགེལ་འདི་ང་བཅས་ཀྱིས་ཏེ་བཀག་ཐབས་འབད་ནི་ལུ་ཕན་ཐོགས་ནི་མས་ཟེར། ཨ་ནི་འབདཝ་ད་དེ་བཟུམ་གྱི་ཉམས་རྒུདཔ་འདི་ཚུ་གིས་ཏེ་ང་བཅས་ར་རང་འབད་ས་ཏེ་ད་ད་རིས་ ཏེ་དེ་བཟུམ་གྱི་སྟབས་མ་བདེཝ་ནང་ཚུད་ཅི། ཏེ་ནཱ་ལས་ཕར་ཏེ་གཞན་དང་གཞན་མི་སྟབས་མ་བདེཝ་མི་ཚུད་ནི་གི་དོན་ལུ་ཏེ་ཁོང་རའི་ཁ་ཐུག་ལས་སྙན་ཞུ་འབད་དགོ་པའི་ཁར་ལུ་གོ་བརྡ་འདི་ཚུ་ཡང་ག་དེ་དྲག་དྲག་སྤེལ་གནང་པ་ཅིན་ཏེ་དེ་གིས་འདི་ང་བཅས་སྤྱི་རུབ་ཀྱི་ཐོག་ལས་སྦེ་ཏེ་དང་ལེན་འབད་ནི་ནང་ལུ་ཏེ་ཕན་ཐོགས་ར་ཐོགས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨ་ནི་ཅིག་ཞུ་གེ་ལགས། ད་མ་པ་ནཱ་གིས་ཏེ་འདི་ནང་ལུ་གཡོ་སྒྱུ་དང་མགུ་སྐོར་འདི་ཚུ་ག་དེ་སྦེ་རྐྱབ་ཨིན་ན། རྐྱབ་ད་ལུ་ག་ལུ་སྙན་ཞུ་འབད་དགོཔ་ཨིན་ན། ཏེ་མི་རང་རང་སོ་གི་ཕྱག་འགན་འདི་ཚུ་བསྣམ་དགོཔ་ག་དེ་སྦེ་ཡོདཔ་ཨིན་ན། ཏེ་འདི་ཚུ་མི་སེར་ལུ་མ་བཏུབ་བཏུབ་སྦེ་གསལ་གནང་སྟེ་ལགས། ད་ནཱ་ལུ་མཇུག་ཅིག་གོ་སྐབས་ཕུལ་ཞིནམ་ལས་ག་དེམ་ཅིག་སྦེ་ཨ་ནི་གཡོ་སྒྱུ་དང་མགུ་སྐོར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་རྐྱབ་མི་འདི་ཚུ་རྩ་མེད་གཏང་དགོཔ་འདྲཝ་ཅིག་འབད་བ་ཅིན་ཁག་ཆེ་ཏོག་ཏོ་ཅིག་ག་ཅི་མི་སེར་འདི་ཚུ་གིས་ཐུགས་ཁར་བསྣམ་དགོཔ་ཡོད། ཨ་ནི་མཇུག་གོ་སྐབས་ཅིག་ཕུལ་གེ་ལགས། ལགས། བཀའ་དྲིན་ཆེ་ལགས། ད་མ་པ་ང་བཅས་ར་ཏེ་ད་འབྲུག་པའི་གི་མི་སེར་ག་ར་ལུ་ཏེ་ང་བཅས་ར་ལས་སྡེ་ཁ་ཐུག་ལས་ཏེ་ཅ་གཅིག་འབདཝ་ལས་འདི་ཏེ་ནཱ་བུ་ང་བཅས་ཅ་བརྒྱ་གཅིག་འབདཝ་ལས་འདི་ནཱ་བུ་གི་ཅ་གཅིག་ཟེར་མི་འདི་གིས་འདི་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་སྦེ་ཨིན་ལགས། ད་གཙོ་བོ་ར་ང་བཅས་མི་སེར་གྱི་ཁ་ཐུག་ལས་རིགཔ་སྒྲིམ་ནི་འདི་ར་ཨིན་མས་ཟེར་ཞུ་ནི་སྦེ་ཨིན། ད་འགུལ་འཕྲིན་ཏེ་ད་མོ་བཱའིལ་ཅིག་ལག་ལེན་འཐབ་ནི་ཡོད་པའི་སྒང་ལས་ཏེ་དེ་བཟུམ་གྱི་ཏེ་ལས་སྣ་ནང་བཅའ་མར་གཏོགས་མི་ཏེ་ད་བསམ་གྱིས་མི་ཁྱབ་པ་འདུག། ཏེ་རང་རིགཔ་སྒྲིམ་དགོཔ་འདུག་ཟེར། དེ་ནང་དེ་ཉིད་ལས་ཏེ་ད་ཅི་ཞུ་དོ་བཟུམ་སྦེ་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་ཏེ་ང་བཅས་ར་གི་རྩིས་ཁྲ་བེངཀ་ཨེ་ཀའུནཊ་འདི་ཏེ་རྩ་དང་སྤུ་ལས་ར་ལཱ་ཁག་བཏང་མ་ད་གནང་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལཱ་ཁག་བཏང་པ་ཅིན་འབདན་ཏེ་ལྟ་མ་རྒྱལ་འདི་རོགས་ཀྱིས་བཟའ་ཏེ་ཁྲིམས་འདི་རང་ལུ་ཕོག་ནི་གི་ཉེན་ཁ་འདི་ཏེ་ངེས་པར་དུ་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ། ལགས། ད་ད་རེས་ཀྱི་ལས་རིམ་ནང་ལུ་ཏེ་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་འདི་ཚུ་གིས་ང་བཅས་ར་མི་སྡེ་བརྡ་བརྒྱུད་འདི་ཚུ་ནང་ལས་ཕར་གཡོ་སྒྱུ་དང་མགུ་སྐོར་རྐྱབ་མི་ག་དེ་སྦེ་ཐོན་དོ་ག། འདི་ཚུ་རྩ་མེད་གཏང་དགོཔ་འདྲཝ་ཅིག་འབད་བ་ཅིན་ཏེ་དང་ཕུ་སླབ་སྲོལ་ཡོད་འདུག་ལགས། མཛུབ་མོ་གཅིག་གིས་གནམ་མི་བཏེག། མེང་གེ་གཅིག་གིས་མཚོ་མི་སྐམ་ཟེར། ཏེ་གཙོ་བོ་ར་ང་བཅས་ར་གཞུང་དང་མི་སེར་གཉིས་ཕྱག་མཐུད་དེ་གིས་སྦེ་ཕྱག་ལཱ་གནང་དགོཔ་ཁག་ཆེ་ཟེར། འདི་གི་ནང་ལས་ང་བཅས་ར་མི་སེར་རང་རང་གི་ཏེ་ཕྱག་འགན་འདི་ཚུ་བསྣམས་ཞིནམ་ལས་རང་ལུ་ཡོད་པའི་གི་རྒྱུ་དངོས་འདི་ཚུ་ཏེ་རང་ལུ་བདག་དབང་དུ་རང་གིས་བདག་འཛིན་འབད་དགོཔ་འདི་ཁག་ཆེ་ཟེར་མི་འདི་ཏེ་ག་ར་གིས་ཐུགས་ཁར་བསྣམས་བསྣམསམ་འོང་མནོ་བའི་རེ་བ་དང་གཅིག་ཁར་ཏེ་ནཱ་ལས་རིམ་ནང་ལུ་ནཱ་གིས་གྲལ་ཁར་གཏོགས་གནང་མི་འདི་ལུ་སེམས་ཀྱི་གཏིང་ལས་ར་དགའ་ཚོར་ཡོད། ད་རེས་ཤུལ་མའི་གི་བདུན་ཕྲག་ནང་ལས་རིམ་ཕུལཝ་དང་གཅིག་ཁར་ག་ར་དང་གཅིག་ཁར་སྐུ་ཁམས་བཟང་སྦེ་མཇལ་ཚུགས་པའི་རེ་བ་ཡོད། བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་མོང་སྒར་ལུ་ཚོང་མགྲོན་ཞབས་ཏོག་འབྲེལ་སྟེགས་ཉམས་བཅོས་དང་ཚོང་མགྲོན་པའི་ཆབ་གསང་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་8པའི་སྤྱི་ཚེས་7ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་171237ཀླད་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་www.tender.bt ནང་ལུ་གཟིགས་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་8པའི་སྤྱི་ཚེས་5དྲོ་པ་ཆུ་ཚོད་10ལས་འབྲུག་རྒྱང་བསྒྲགས་ལས་འཛིན་ཡིག་ཚང་ལྟེ་བའི་ས་ཁོངས་ནང་ལུ་གློག་ཤུགས་སྣུམ་འཁོར་དང་ཨོ་བི་ཝེན་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་ཚུ་གིས་བཅའ་མར་གཏོགས་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་02322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་སྟོང་ཕྲག་10རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་3མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་NDI ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་NDI ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1དང་2ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ནུས་ཤུགས་དང་རང་བཞིན་ཐོན་སྐྱེད་ལྷན་ཁག་ནུས་ཤུགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2026དང་2027ལུ་རྒྱ་གར་གཞུང་གིས་མ་དངུལ་རྒྱབ་སྐྱོར་འབད་མི་དང་བསྟུན་Solar Water Heating System བཙུགས་ཏེ་གིས་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། ལས་འགུལ་ནང་ལུ་མི་མང་ལས་སྡེ་ཨིན་པ་ཅིན་བརྒྱ་ཆ་70དང་སྒེར་སྡེ་ཨིན་པ་ཅིན་བརྒྱ་ཆ་50་དེ་ལས་ཚོང་འབྲེལ་ལས་སྡེ་ཨིན་པ་ཅིན་བརྒྱ་ཆ་40དེ་ཅིག་ཕབ་ཆག་གི་ཞབས་ཏོག་བྱིན་ནི་ཟེར་མས། ཞུ་ཡིག་འབྲི་ཤོག་ཚུ་གཤམ་ལུ་བཀོད་དེ་ཡོད་པའི་ཁ་བྱང་ནང་ལས་ཕབ་ལེན་འབད་དེ་སྤྱི་ཟླ་8པའི་སྤྱི་ཚེས་10གྱི་ནང་འཁོད་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་174006872དང་ཡང་ཅིན་ksangay@moenr.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་སོ་ནམ་དང་ཐོན་སྐྱེད་བཟོ་གྲྭ་ཚད་འཛིན་གྱིས་ཨེ་པཱལ་འཛུགས་སྐྱོང་འབད་མི་དང་མི་མང་ཡོངས་ལུ་གསལ་བསྒྲགས་འབད་མི་ནང་བཟོ་གྲྭ་ཁང་ནང་ལུ་ཨེ་པཱལ་མཁོ་སྒྲུབ་འབད་ནི་འདི་སྤྱི་ཟླ་བརྒྱད་པའི་སྤྱི་ཚེས་15ལས་འགོ་བཙུགས་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་གི་ཨེ་པཱལ་ཚུ་བཟོ་གྲྭ་ཁང་ནང་ལུ་བཙོང་ནི་གི་དོན་ལུ་17679254དང་77765220དེ་ལས་17961144ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། དེ་ཡང་བཟོ་གྲྭ་ཁང་ནང་ལུ་ཨེ་པཱལ་གྱི་ཐོན་སྐྱེད་ལེན་ནི་གི་དུས་ཚོད་ཚུ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་འབྲེལ་ཡོད་ཡོངས་ཀྱིས་ཧེ་མ་ལས་ཐོ་བཀོད་འབད་དགོ་ཟེར་ཨིནམ་ད་གལ་སྲིད་ཅིག་སྦེ་ཐོ་བཀོད་མ་འབད་བར་ཡོད་པ་ཅིན་ཐོ་བཀོད་འབད་ཡོད་མི་སོ་ནམ་པ་ཚུ་ལུ་ཞབས་ཏོག་དེ་སྤྲོད་ཚར་བའི་ཤུལ་ལས་རྐྱངམ་ཅིག་གོ་སྐབས་བྱིན་འོང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་སྤ་རོ་ཁྲོམ་ཁ་ལུ་ཡོད་པའི་འབྲེལ་བ་འཐབ་སའི་ལྟེ་བ་བསྐྱར་བཅོས་འབད་ནི་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་བརྒྱད་པའི་སྤྱི་ཚེས་13ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་1772810ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྩིས་ལོ་2026དང་2027ལོའི་ཡིག་འབྲི་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི་ཨིན། རིན་བསྡུར་ཡིག་ཆ་ཚུ་སྤྱི་ཟླ་བརྒྱད་པའི་སྤྱི་ཚེས་18དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་ཏེ་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་ཀླད་ཀོར་2322600དང་ཡང་ན་procurementbbs.bt@gmail.com ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ཆུ་ཁ་རྫོང་ཁག་བདག་སྐྱོང་ཕུན་ཚོགས་གླིང་ཁྲོམ་སྡེ་རྒྱ་སྐྱེད་ལས་རིམ་གྱིས་གསལ་བསྒྲགས་འབད་མི་ནང་འབྲེལ་ཡོད་ལྟ་བཤལ་ལས་སྡེ་ཆོག་ཐམ་ཆང་མི་ལྟ་བཤལ་ལམ་སྟོན་པ་ཚུ་ཕུན་ཚོགས་གླིང་ལུ་སྦེ་སྤྱི་ཟླ་བརྒྱད་པའི་སྤྱི་ཚེས་7ལུ་ཚོགས་ནི་ཨིན་མི་གོ་བསྡུར་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། ཞལ་འཛོམས་འདི་ལྟ་བཤལ་ཡར་དྲག་གཏང་ཐབས་ལུ་མི་ལ་རས་པ་ལྷ་ཁང་དང་པ་ཆུ་ཨི་ཀོ་ཊུ་རི་ཛམ་ཧར་ཝེསཊ་ཕེསི་ཊི་ཝཱལ་ནང་ལུ་ལྟ་བཤལ་པ་ཚུ་འོང་ནིའི་སྐོར་ལས་ཚོགས་ནི་ཨིནམ་ལས་ག་ར་གིས་མཉམ་འབྲེལ་འབད་དེ་ཞལ་འཛོམས་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། གྲྭ་ཚང་ལྷན་ཚོགས་ཡིག་ཚང་གིས་གསལ་བསྒྲགས་འབད་མི་ནང་བོདྷ་ག་ཡ་ལུ་ཡོད་པའི་འབྲུག་པའི་ལྷ་ཁང་གི་མགྲོན་ཁྱིམ་འདི་ཉམས་བཅོས་རྒྱ་ཆེཝ་སྦེ་ར་འབད་དོ་ཡོདཔ་ལས་ཤུལ་ལས་ཁྱབ་བསྒྲགས་མ་འབད་ཚུན་ཞབས་ཏོག་ཚུ་ཕུལ་མི་ཚུགས་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་གནས་སྐོརཔ་དགེ་སློང་དང་ཨ་ནེ་མི་སེར་ཚུ་བོདྷ་ག་ཡ་ལུ་བྱོན་པ་ཅིན་སྡོད་སའི་ས་གོ་ཚུ་ཧེ་མ་ལས་བདེ་སྒྲིག་བཟོ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་གྲྭ་ཚང་ལྷན་ཚོགས་དྲུང་ཆེན་ཡིག་ཚང་དང་གཅིག་ཁར་7780522ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གཉིས་པ་གིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུ་འབེལ་བའི་དུས་སུ་དུས་དང་དུས་སུ་ཆུ་མཛོད་ཁང་ནང་ལས་ཆུ་བཤལ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཆུའི་མཐའམ་བདའ་འགྱོ་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་ཤུལ་ལས་བྱ་སྟབས་མ་བདེཝ་རེ་ཐོན་པ་ཅིན་སྤུ་ན་གཙང་ཆུ་གློག་མེ་ལས་འགུལ་གྱི་ཉེན་ཁ་མེད་པ་ཟེར་ཨིན་མས། ཝའི་བུམོ། ཁྱོད་ཀྱི་སྐྱེས་འདི་གིས་ཁྱོད་ཀྱི་སླབ་མི་འདི་ཧིང་སངས་ས་ཅིག་མི་གོ་ཨེ། དང་པ་ར་ཁྱོད་ཀྱི་སྐྱེས་འདི་ཨ་ཙི་མ་ཕམ་མི་མེན་ན། ཝའི། ཁ་འཐེན་གྱི་ལས་རིམ་འདི་རྒྱང་བསྒྲགས་རྐྱངམ་ཅིག་ནང་མེན་པར་རྒྱང་མཐོང་ནང་ལས་འགོ་འདྲེན་འཐབ་ནི་ཨིན་པས། འདི་འབདཝ་ལས་ཁྱོད་ཀྱི་ཁ་འཐེན་འདི་ང་ལས་བརྒྱུད་དེ་བཏང་ནི་མེན་པར་ཁ་འཐེན་གྱི་ལས་རིམ་ནང་བཏང་པ་ཅིན་ག་དེ་སྦེ་འོང་ནི་མས། ཁོ་ཉན་ཏེ་ཡོདཔ་འདྲཝ་ཅིག་འབད་བ་ཅིན་གོ་དོ་འོང་པ་ཏེ། ཝའི། ད་འབདན་ངེའི་ཨའི་ཕོན་འདི་གཡོག་བཀོལ་དགོ་ནི་མེན་མས། ད་ངེའི་ཁ་འཐེན་འདི་འབད་བ་ཅིན་ག་ས་ལ་མི་ཕྱག་ཞུ་སྟེ་ཡོད་པའི་ངེའི་སེང་གེ་འདི་ས་གནས་ག་ཏེ་ར་ཡོད་རུང་ཕྲན་འགྱོ་ར་ང་ཕྱད་པར་ཤོག་ཟེར་སླབ་ནི་སྦེ་ཨིན། ག་ཅི་སྦེ་ཟེར་བ་ཅིན་ཨ་པ་གིས་ང་ཁྱིམ་ནང་ལས་བདའ་བཏང་སྟེ་ང་ར་ད་ལྟོ་འབད་བ་ཅིན་མོ་ཆུ་གི་མཐའ་མ་ལུ་ཁྱོད་ལུ་ར་སྒུག་སྡོད་ཡི་ཟེར། ཝའི། ངེའི་དགའ་ལེམ་འདི་ཨ་ནི་ཨཔ་ཏོ་ལུ་པ་ས་འདི་གིས་ཁྱིམ་ནང་ལས་བཏོན་བཏང་དོ་འོང་ནི་མས། ང་ཚང་ཡོད་དོན་མ་འགྱོ་དགོ་ཡ་ཁོ་རེ། སེང་གེ་བོསི། ཏེ་ནཱ་མར་བྱོནམ་ད་ལུ་ང་བི་ཛ་ཐོབ་ནུག་ཟེར་ཨའི་ལུ་གསུངས་གནང་མས་ལགས། ཁྱོད་ར་ཁ་འཐེན་རེ་བཏང་ནི་ཡོད་པ་ཅིན་རྒྱང་མཐོང་གི་ཁ་འཐེན་གྱི་ལས་རིམ་ནང་ལུ་ཁ་འཐེན་བཏང་མི་དེ། ང་ཆབ་སུ་ཅིག་འགྱོ་དགོ་པས་ང་། སེང་གེ་བོསི། སེང་གེ་བོསི། དོན་ཅིག་ཕྲན་ཨང་དྲན་འདི། དོན་ཅིག་ཕྲན་ཨང་དྲན་འདི། ཏེ་བརྒྱུད་འཕྲིན་ཨང་གྲངས་འདི་འབད་བ་ཅིན་ 02323955དང་ 02323866གི་ཐོག་ལས་འབྲེལ་བ་འཐབ་ཚུགས། ཏེ་ལས་རིམ་འདི་སྤྱི་ཟླ་8པའི་སྤྱི་ཚེས་4ལས་འགོ་བཙུགས་ཏེ་གི་སྦེ་གཟའ་ལྷག་པའི་ཕྱི་རུ་ཆུ་ཚོད་3ལས་5ཚུན་ཚོད་དུས་ཡུན་ཆུ་ཚོད་2ཀྱི་རིང་ལུ་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་ལགས། ཏེ་ལས་རིམ་འདི་ཁ་ཏོན་དང་ཐུགས་སྤྲོ་བའི་ལས་རིམ་རྐྱངམ་ཅིག་འདྲས་ས། ཏེ་ལས་རིམ་འདི་ཁ་ཏོན་དང་ཐུགས་སྤྲོ་བའི་ལས་རིམ་རྐྱངམ་ཅིག་མེན་པར་ ཀུན་ལུ་ཕན་མི་ཀུན་བཟང་ཤེས་ཡོན་གྱི་ལས་རིམ་ཚུ་དྲི་བ་དྲིས་ལན་གྱི་ཐོག་ལས་ག་ནི་བ་སྤྲོ་བ་ཆེ་ཏོག་ཏོ་སྦེ་ཕུལ་འོང་ཟེར་ཞུ་ནི། ཏེ་ལས་རིམ་ནང་ལུ་གྲལ་ཁར་གཏོགས་གནང་མནོ་བའི་ རེ་བ་དང་སྨོན་ལམ་སྦོམ་ཡོད་ཟེར་ཞུ་གེ་ལགས། ཁྱོད་རའི་ཨ་ལུ་ལུ་ཉེན་ཁ་ཆེ་ཤོས་འདི་ནད་རྟགས་མ་སྟོན་པའི་ནད་གཞི་གི་རིགས་འདི་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། དེ་འབདཝ་ལས་ཁྱོད་ཀྱིས་ཁྱོད་རའི་མ་ཤེས་པའི་ཉེན་ཁ་ཅན་གྱི་ཞ་རྩི་གི་དུག་རྫས་འདི་ལས་ཁྱོད་རའི་བཟའ་ཚང་ཚུ་སྲུང་སྐྱོབ་མཛད་གནང་། སྐུ་གཟུགས་བཟང་པོ་ལགས, and a very warm welcome to the English News Bulletin of the BBS. I'm Thinley Yangchen Dorji. Let's take a look at our headlines. Bhutanese agri products set for Singapore market. Bhutanese archer wins gold in Dhaka. Now the details. Daily essentials such as chili paste, turmeric powder, ready-to-cook meals, wellness products, and other natural products made in Bhutan will soon enter the Singaporean market. The Department of Agricultural Marketing and Cooperatives, DAMC, under the Ministry of Agriculture and Livestock, launched the Taste Bhutan in Singapore brand in Thimphu today. Dia Natural, a Singapore-based wellness product shop, will help the brand access the Singaporean market. Under the 13th Five-Year Plan, the department is targeting Thailand, Singapore, Japan, and the Middle East as export markets for Bhutanese agricultural products, in addition to India and Bangladesh. This is very significant because until now we didn't have any dedicated brand which can bring together all the agri-produce in the Singaporean market. DAMC, in collaboration with many development partners, especially JICA, have been exploring for markets in Singapore and Thailand. And now we are also looking at Japan to take part in some of the events in Japan. And most importantly, for Singapore and Thailand, we are going all out to support, to really help and collaborate with our marketing partners in these countries so that we can take our agri-food products to these markets. A teacher from Shaba Higher Secondary School has been charged with child battery following allegations of corporal punishment involving several students. The incident was reported to the police on the 26th of July 2026 after students who scored low marks in the teacher's subject during the midterm examination were allegedly punished. Police said the students were hit with a rubber pipe. The teacher was apprehended by the police and has since been granted bail. Police have completed the investigation and submitted the charge sheet to court. One student has been relocated to another school. As the country prepares for the local government elections, the revised functional literacy test is drawing mixed reaction. During the Chhukha Dzongkhag Tshogdu, local leaders called for a minimum educational qualification for candidates. Others questioned why experienced candidates who had already passed the functional literacy test must sit for it again. ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ་ད། Some local leaders said setting a minimum educational qualification for aspiring local government candidates would be more convenient. They said it would also reduce the need for the Election Commission to conduct the functional literacy test every 5 years. Some members also questioned why candidates who had already obtained an FLT certificate were required to sit for the test again. གཏན་འཁེལ་ སློབ་གླིང་བརྒྱད་པ་སྦེ། It will be convenient if a certain qualification standard is set, like class 8 or 10. If such a standard is introduced and I do not qualify, I simply will not contest because I know I am not eligible. Another concern is that the certificate we earned earlier is of no value now, as we have to sit for the test again to obtain a new certificate. We are not happy about this because once a certificate is issued, it should not lose its validity. ལག་ཁྱེར་འདི་ཏེ་ཕྱིར་བཏོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་དེ་ཡང་ཤེས་ཡོན་ལག་ཁྱེར་ཡོད་མི་རིགས་ཀྱི་We respect the fact that education and certification requirements for candidates are beneficial and have served their purpose so far. However, setting a qualification standard would be more convenient for those contesting the elections. It would also ease the Commission's burden of having to conduct similar tests every 5 years. Others said educational qualifications and competency tests alone do not guarantee effective leadership. Certain qualification standards are important, especially with changing times, as most work is now done online using computers. However, having a degree alone does not necessarily make an effective local government leader. A leader must also be able to work closely with villagers, remain active, be willing to serve at any time, earn people's trust, and communicate effectively. The Election Commission revised the functional literacy test, citing greater decentralization and expanded responsibilities of local governments. According to the Commission, the revised assessment is intended to ensure aspiring local leaders possess the administrative, leadership, policy, planning, and public service delivery skills needed to serve increasingly digital communities. The Dzongkhag election officer explained that the revised test has two components, the functional competency assessment and the functional competency engagement. Together, they assess candidates' reading, communication, computational, analytical, and digital skills, as well as their ability to make decisions, manage public resources, and deliver local services effectively. He said that candidates contesting the posts of Gup, Mangmi, and Thromde Ngotsap must obtain a Level 1 competency certificate. Those contesting the posts of Thromde Tshogpa and Chiwog Tshogpa require a Level 2 certificate. Existing FLT certificate holders contesting only for Tshogpa will be issued a Level 2 certificate without sitting for another test. However, candidates contesting for Gup and Mangmi, including those who already hold an FLT certificate, must take the revised test to obtain a Level 1 certificate. In Chukha, nearly 130 individuals have registered for the functional literacy and possession of skills test so far. The Dzongkhag Tshogdu has decided to write to the Election Commission of Bhutan, requesting it to review the concerns raised by members regarding the revised testing requirements. For Kildem in Chukha, this is Deki Lhazom for BBS News. A college that once struggled with declining enrollment is taking a new approach to remain relevant. The College of Language and Culture Studies in Trongsa has been renamed Trongsa College of Heritage and Contemporary Studies and introduced five new academic programs. The college says the new courses respond to changing career demands while continuing to preserve Bhutan's cultural knowledge. In 2023, the College of Language and Culture Studies suspended new admissions, raising concerns about the future of the institution. The Royal University of Bhutan carried out consultations with experts, government agencies, private sector representatives, and other stakeholders to review the college's academic direction. The university then restructured the college and introduced five new 4-year undergraduate programs. The new programs include Language and Heritage Studies, History and Global Affairs, Cultural Innovation and Entrepreneurship, Buddhist Psychology and Mindfulness, and Bhutan Studies and Global Perspectives. The college says the programs prepare graduates for careers in areas of diplomacy, public policy, education, journalism, and research to cultural tourism, entrepreneurship, mental health, and international development. དུས་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་། As time changes and society modernizes, our courses also need to evolve. We need to offer contemporary studies that equip students with the knowledge and skills to secure employment while continuing to preserve Bhutan's cultural heritage. It is this new academic direction that has led us to rename this institution as Trongsa College of Heritage and Contemporary Studies. Heritage and Contemporary Studies. The college enrolled 125 students this academic year. ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར་གཏོགས། They can participate in conferences and seminars outside the country. With the knowledge and expertise they gain, they will be better equipped to contribute professionally and pursue employment opportunities abroad. At the same time, these programs prepare our students to share Bhutan's culture and heritage wherever they work. སྤེལ་ཚུགས་པའི་གི་ཏེ་ད་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། While the college has repositioned itself with a new academic focus, it remains to see if the restructuring and the new programs can equip graduates with the skills the country needs and ensure the institution's long-term sustainability. For Trinley Dorji in Trongsa, Passah, BBS News. Trongsa College of Heritage and Contemporary Studies, moving ahead with time. Well done. As Gelephu Mindfulness City continues to take shape, attention is turning to the roads that'll keep the city moving. A new east-west highway is set to improve access to the airport while linking key highways and future development zones across Gelephu. From above, the scale of Gelephu's transformation is becoming visible. The new international airport is taking shape, bringing with it expectations of increased movement, more visitors, and greater economic activity. But an airport alone cannot move a growing city. It needs a road network that can connect people, businesses, and future developments. Today, the road connecting the airport and Gelephu town continues to serve commuters and residents. But with more development coming to the city, authorities are preparing for the traffic of tomorrow. The Gelephu Mindfulness City Authority is planning a new east-west highway, a nearly 9-kilometer corridor that will run north of the airport. It will connect the Gelephu Tarethang Highway in the east with the old Sarbang Highway in the west, creating a key link for the growing city. The construction of new roads is a positive development and comes at the right time. With the GMC growing and more vehicles expected on the roads, improved connectivity will benefit everyone. The existing road from the airport to town is not poor in condition, but it is narrow and has limited space. Wider roads will make travel safer, reduce risk of accidents, and provide smoother movement for everyone. As per GMCA, the planned highway will include two major bridges over the Paitha and Big Aipoli rivers, four smaller bridges, drainage structures, and underground utility ducts for future services. To speed up construction, the project has been divided into two packages. Each package is expected to be completed within 16 months after construction begins, covering everything from site preparation and earthworks to bridge works, road construction, testing, and commissioning. For now, the Gelephu Mindfulness City Authority has already invited expressions of interest from eligible contractors for both construction packages. Once complete, the East-West Highway is expected to become a major transport link connecting the airport, highways, and future development areas, while supporting the long-term growth of Gelephu Mindfulness City. For Pasang Dorji and Karma Wangdi in Gelephu, Sonam Yuden for BBS News. And now in some sports news, Bhutan's recurve archery team delivered an encouraging performance at the World Archery Asia President's Challenge Cup in Dhaka, Bangladesh, with Kinley Tshering winning the gold medal. The tournament held alongside the World Archery Asia Joint Training Program, provided valuable international competition and preparation for the team's campaign at the 20th Asian Games, Aichi, Nagoya 2026. The World Archery Asia President's Challenge Cup and Joint Training Program brought together 66 athletes from 19 countries in Dhaka, Bangladesh, from 29th July for 5 days. Athletes competed in four categories: recurve under 18 boys, under 18 girls, recurve men, and recurve women. Bhutan's Kinley Tsering emerged as the standout performer in the recurve men's division. Competing against 19 other archers from 11 countries, he topped the qualification round with an impressive score of 673 out of 720 points. The 35-year-old archer from Paro carried his strong form into the elimination rounds and secured the gold medal for Bhutan. Most of the top archers were from Bangladesh, so I gained a lot of experience competing against them. With the Asian Games coming up next month, this competition was also good preparation for me. This was my first time competing in this event, and I'm very happy to have won the gold medal. I was able to achieve this because of the support I received from my coach and my team members. Kinley has been competing in recurve archery since 2013 and has represented Bhutan in several international competitions. Sonam Penjo achieved a new international personal best score of 659 out of 720 points and finished fourth in the qualification round. Meanwhile, Lam Dorji, Tsering Dema and Kezang Om gained valuable international exposure and competitive experience through both the tournament and the joint training program. According to the Bhutan Archery Federation, the training camp formed part of the team's preparations for the 20th Asian Games Aichi Nagoya 2026, which will be held in Japan from 19th September to 4th October this year. Kinley's gold medal winning performance provides a major boost to Bhutan's preparations as the country's recurve archers continue to raise their standards on the international stage. With a gold medal, a personal best performance, and valuable international experience gained by the entire team, Bhutan's recurve archers have returned from Dhaka with renewed confidence as they prepare for future international competitions. For Karma Wangdi, this is Sonam Wangdi for BBS News. A big congratulations to Kinley Tsering. Thank you for making us proud in Bhutan. A reminder of the headlines. Bhutanese agri products set for Singapore market. Bhutanese archer wins gold in Dhaka. And in the weather forecast brought to us by the National Centre for Hydrology and Meteorology, well, you can expect mostly cloudy to cloudy weather with light to moderate rainfall over the country. And in southern parts of the country, you can expect heavy rainfall. And that is for the next 3 days. You can also expect thunderstorms at isolated places during this period. So do take care of yourself. On behalf of the team bringing you the news and programs, thank you very much for joining us. And before I sign off, please do look at our website, www.bbs.bt, for news and updates. And you can also follow and like us on the various social media platforms. So please do check us out there. Thank you for being with us ལགས། The Trasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya guest house will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Trasa Lhentshog Secretariat at 77890522. The Chhukha Dzongkhag Administration, under the Phuentsholing Thromde Enhancement Program, cordially invites the travel agents, licensed guides and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchhu Taba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility, in compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨིན་ཌི་ཡ་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨིན་ཌི་ཡ་ཨེཔ་དེ་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་དེ་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The morning begins early in the mountains, as it typically does, but there is a noticeable enthusiasm among the Layaps, the indigenous habitants, with only a few days left until the 7th Royal Highland Festival. The iconic black Layap tents known as cha are set up, and the stunning Langothang is the center stage once again. From the household level to the community and beyond, all abled members contribute towards this event. The administrative team, the Layap community members, and the participants of other highland communities are seen working tirelessly for the event. རྒྱལ་འཛིན་ལྷ་ཁང་དགའ་སྟོན་ཐེངས་བདུན་པ་གི་དོན་ལུ་ཏེ་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་ང་བཅས་ཁ་ཙ་ཏ་རིག་10ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་10ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་རྒེད་འོག་གཅིག་གི་མི་སེར་སྤྱི་འོག་ལྔ་ལས་མི་སེར་གུང་པ་རེ་རེ་བཞིན་དུ་གི་སྦེ་ཏེ་ཆ་རོགས་འབད། ཏེ་ད་ང་བཅས་ར་རྒེད་འོག་དང་རྫོང་ཁག་གི་གནམ་མེད་ས་མེད་ཅིག་ཧ་མ་གོ་མི་གི་ཏེ་ལམ་ལུགས་མ་ཤེས་མི་ཚུ་འབད་བ་ཅིན་རྫོང་ཁག་བདག་སྐྱོང་གི་ཧོང་ཏོ་ལས་ཏེ་སྲིད་གཞུང་གི་དབང་གིས་འགོ་འདྲེན་འཐབ་སྦེ་ཏེ་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ཏེ་འདི་ནང་ང་བཅས་ར་ད་ད་རིས་བཟུམ་ཅིག་འབད་བ་ཅིན་རིམ་གྱིས་ཏེ་གཡུས་ཁ་གི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་རྒྱུགས་བཀལ་ནི་གི་བཟུམ་ཅིག་ཏེ་ད་རིས་ཨིན་པས་ལགས། རི་ཧར་སལ་ཟེར་ཨིན་པས། ཏེ་འདི་ད་ད་རིས་ཀྱི་ལས་རིམ་འདི་ནང་ཏེ་ང་བཅས་ག་ར་ཏེ་ས་ས་འདི་དེ་སྦེ་ག་ར་གྲ་སྒྲིག་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཏེ་ད་གནམ་ས་གནས་སྟངས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་གནང་འབདཝ་ད་ཏེ་དུས་ཅི་གི་ལྷ་ཁང་དགའ་སྟོན་ཐེངས་བདུན་པ་འདི་ཏེ་ད་ཧེ་མ་ལས་ཏེ་དུས་ཅི་ལྷགཔ་སྦེ་བརྩི་སྲུང་ཞུ་ཚུགས་ནི་གི་རེ་བ་དང་སྨོན་ལམ་ཏེ་ང་བཅས་ཡོད་ཟེར་ཞུ་ནི་ལགས། As local and foreign tourists arrive in great numbers, final preparations are coming together. On the day of the festival, all guests are embraced with warm porridge served by the Desuups, whose steadfast spirit of volunteerism inspires admiration in every Bhutanese heart. With a history believed to date back to the time of the Buddha, Chibdrel, a Bhutanese ceremonial welcome procession, leads all programs, setting an auspicious tone for the event that follows. The 7th Royal Highland Festival is graced by His Majesty Druk Gyalpo Jigme Khesar Namgyel Wangchuck, the King of Bhutan. and accompanied by the Prime Minister, Lieutenant General Chief Operations Officer of the Royal Bhutan Army, the opposition leader, along with ministers, foreign dignitaries, and other senior officials. The festival is launched by the Marchang offering. The verses for the Marchang ceremony were composed by Kunkhyen Pema Karpo in the 16th century. Marchang ceremony is an offering of changphu, first share of wine, to invoke the glorious teacher, the four assemblages of deities, the dakas and dakinis of the three realms, the dwellers of charnel grounds, guardians of directions, the local guardians, and asking them to remove all obstacles so that the work may be accomplished successfully. After the Marchang is offered, it is followed by the offering of the national flag of Bhutan. The offering of the flag symbolizes victory over all negative forces and increases fortune and luck for the people. During the Royal Highland Festival, the cultural dance programs always begins with the Layabs presenting their traditional bilwa gift offering and with Aule. This beautiful segment features singing a poetic composition that honors the loyalty and respect the Layabs showed to Zhabdrung Ngawang Namgyal during his journey to Bhutan. It is a profound moment that captures the essence of local traditions and the deep-rooted values of the Layabs. His Majesty graciously engaged with the attendees The procession features animals adorned in vibrant colors and decorations, guided by their owners as they descend the hill, effectively showcasing the finest livestock of each highlander. It also represents the arrival of highlanders from different regions to the festival. During the two-day festival, the welcoming environment provides everyone with the opportunity to engage meaningfully with the rich cultures represented by each highland community. Guests have the privilege of witnessing traditional dances and exploring stalls showcasing unique products. The Highlander community is made up of wonderful people from different regions of Haa, Bumthang, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Each area brings its own unique culture and traditions to the mix, making the festival a colorful and exciting celebration for everyone involved. Throughout both days of the festival, attendees are offered tokha, complimentary lunch, embodying the spirit of community and shared celebration. It's incredibly heartwarming to witness Layap children singing and dancing to hit songs sung by popular Bhutanese singer-songwriters. It's a beautiful celebration of both tradition and modern influence, creating a warm atmosphere where everyone can feel seen and appreciated. The entertainment programs at the festival play a vital role in both preserving the rich traditions of the Highlanders and welcoming new influences that resonate with the community. The festival featured several stalls focused on supporting highland communities through sustainable practices, traditional crafts, and innovative ideas too. While sharing the Highlanders' rich culture, it is also an opportunity for them to reap benefits at the same time. The festival provides an additional source of income for the Layaps through homestays, shops, and use of their horses as porters. Locally produced goods are also sold during the festival, helping promote the preservation of unique heritage. There were tents where school students shared their innovative ideas, emphasizing projects that drive sustainability and enhance community well-being. My name is Ashika Gurung. I'm currently studying at YHS, Yangchhiwe Higher Secondary School. So we came all the way from Thimphu to here to showcase our prototypes. So our prototypes will basically just help highlanders. So we got two prototypes. One is Hydro Gardener, another one is microclimate monitoring system. Hydro Gardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. The water out here is directly extracted from the mountains and all, and it's not clean. So with the help of our product, it will make the water clean and it will be drinkable. My name is Tashi Yugal Norbu, and I am from Mothithang Higher Secondary School. And the reason we are here is to display two of our projects that we believe could benefit the Layups here la. We have two projects, voila. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. And regarding the smart dustbin, as we know that one of the leading causes for climate change is pollution, and one of the main contributors of pollution is obviously waste management issues. So to help segregation of waste so that we can easily recycle and reuse materials, we've made a dustbin that has a AI system that will detect what kind of waste it is and put it in the respective bin so that we can easily identify what is what and then divide it, and we can hand it over to the greener way la. Innovative ideas must always be accompanied by the preservation of one's culture, and the Layap students demonstrated this. ངའི་མིང་འདི་པདྨ་ལྷ་མོ་ཨིན། ཏེ་ང་ལ་ཡ་འབྲིང་རིམ་བར་མ་སློབ་གྲྭ་ནང་སློབ་རིམ་དགུ་པ་ནང་འབད་ཞིནམ་ལས་ལྷབ་ཨིན། ཏེ་ང་ར་གི་ངོམ་པ་འདི་འབད་བ་ཅིན་ལ་ཡ་པ་ཞི་ལས་ཨིན་ཟེར་ཞུ་ནི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ངེའི་མིང་འདི་རྡོ་རྗེ་རིན་ཟེར་སླབ་ཨིན་ལགས། ང་ར་ནི་སློབ་རིམ་དགུ་པ་ནང་ལུ་འབད་ཞིནམ་ལས་ལྷབ་དོ་ལགས། ཨ་ནི་ལ་ཡ་སློབ་གྲྭ་ལྟེ་བ་ནང་ལུ་ལགས། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེས་མི་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་ཨ་ནི་ཞྭམོ་འཐགཔ་ད་ཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་འདྲས་ལགས། ཨ་ནི་སྤྲོ་བ་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཟེར་ཞུ་ནི་ལགས། ད་ང་བཅས་ར་ཨ་ནི་ལ་ཡ་གི་མི་སྡེ་ནང་ལུ་ད་ཞྭམོ་འཐག་མི་ང་བཅས་ལ་ཞྭམོ་འདི་ད་ང་བཅས་ལ་ཡ་གི་ཀལ་ཅར་བཟུམ་ཅིག་སྨོ་ལགས། མ་མཁྱེན་པ་འདི་མིན་འདུག་པས། ཏེ་ང་བཅས་ཀལ་ཅར་ཉམས་འགྱོ་ནི་མས། ད་ཨ་ནི་བཟུམ་སྦེ་ད་འཐག་ཤེས་མི་འདི་གཉིས་ར་ཨིན་ལགས། ང་བཅས་ས་གི་སླབ་དོ་བཟུམ་སྦེ་ད་ཨ་ནི་རྒན་གྱི་ཐེ་ཚོམ་འདི་ནམ་ཤེས་འོང་ག་མི་ཤེས་པས་ལགས། ཏེ་ད་ཨ་ནི་འབད་ནི་འདི་ད་ཁོང་ཚུ་ལུ་ཡོད་མི་གི་ཨ་ནི་རིག་རྩལ་ཚུ་ང་བཅས་ལུ་ཐོབ་ཚུགས་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ཀྱིས་ད་མ་འོངས་པ་ཨ་ནི་ཞྭམོ་འདི་ང་བཅས་ཀྱི་ཞྭམོ་འདི་ཉམས་མ་འགྱོ་བར་ཨ་ནི་དེ་བཟུམ་སྦེ་ར་སྡོད་འོང་ཟེར་མནོ་བའི་གི་སྡོད་འོང་ཟེར་མནོཝ་མས་ལགས། With all the prizes designed to aid the community members. The Highlanders took part in many fun competitions. Events included nag milking, pillow fights, pole climbing, horse racing, and contests for strong men and women. These activities highlighted the skills and strength of the participants and added to the festive atmosphere. There were also categories to showcase the best animals, featuring yaks, horses, and dogs. This provided a fantastic platform for highlanders to proudly display their prized possessions. Attendees joined in the fun with fan favorite games such as tug of war and three-legged races as well. The participants of the 2024 Snowman Race were formally introduced during the festival and received a gracious welcome from His Majesty the King. The Snowman Race is one of the world's toughest and high-altitude ultra-marathon, running through 175 kilometers of Himalayan wilderness. It aspires to bring the world's attention to climate change. Along with the festival, the annual 25-kilometer Laya Run also takes place. During the festival, it was also announced that $200,000 in funding has been allocated through COMDEX Phase 4, a UNDP-led initiative for Bhutan's highland communities. Phase 4 aims to strengthen Bhutan's highland communities and ecosystems against climate change impacts. The Royal Highland Festival creates a valuable cultural exchange and highlights the distinctive heritage and spirit of the highland people. By participating in the festival, attendees support the local economy and help foster a sustainable community, making the festival an event that truly enriches both visitors and residents alike. As the animal parade climbs the hill, a mix of feelings fills the air. Each step back to their home reminds everyone of the fun and laughter from the festival. And for those who are left behind, sing and dance to the tune of Tashi Lebe, marking an end to the festival, aspiring good fortune and success to all, wishing to meet one another in good health again. The Trasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya Guest House will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns, and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Dratshang Lhentshog Secretariat at 7789 0522. The Chhukha Dzongkhag Administration, under the Phuentsholing Thromde Enhancement Program, cordially invites the travel agents, licensed guides and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Dzongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchu Taba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10,000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལུ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་གཅིག་དང་གཉིས་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo and a very warm welcome to the English News Bulletin of the BBS. I'm Thinley Yangchen Dorji. Let's take a look at our headlines. Bhutanese agri products set for Singapore market. Bhutanese archer wins gold in Dhaka. Now the details. Daily essentials such as chili paste, turmeric powder, ready-to-cook meals, wellness products, and other natural products made in Bhutan will soon enter the Singaporean market. The Department of Agricultural Marketing and Cooperatives, DAMC, under the Ministry of Agriculture and Livestock, launched the Taste Bhutan in Singapore brand in Thimphu today. Dia Natural, a Singapore-based wellness product shop, will help the brand access the Singaporean market. Under the 13th Five-Year Plan, the department is targeting Thailand, Singapore, Japan, and the Middle East as export markets for Bhutanese agricultural products, in addition to India and Bangladesh. This is very significant because until now we didn't have any dedicated brand which can bring together all the agri-produce in the Singaporean market. DAMC, in collaboration with many development partners, especially JICA, have been exploring for markets in Singapore and Thailand. And now we are also looking at Japan to take part in some of the events in Japan. And most importantly, for Singapore and Thailand, we are going all out to support, to really help and collaborate with our marketing partners in these countries so that we can take our agri-food products to these markets. A teacher from Shaba Higher Secondary School has been charged with child battery following allegations of corporal punishment involving several students. The incident was reported to the police on the 26th of July 2026 after students who scored low marks in the teacher's subject during the midterm examination were allegedly punished. Police said the students were hit with a rubber pipe. The teacher was apprehended by the police and has since been granted bail. Police have completed the investigation and submitted the charge sheet to court. One student has been relocated to another school. As the country prepares for the local government elections, the revised functional literacy test is drawing mixed reaction. During the Chhukha Dzongkhag Tshogdu, local leaders called for a minimum educational qualification for candidates. Others questioned why experienced candidates who had already passed the functional literacy test must sit for it again. ང་བཅས་ར་མ་པ་མ་གཞི་གི་མི་སྡེ་ཁ་སོ་ཏེ། Some local leaders said setting a minimum educational qualification for aspiring local government candidates would be more convenient. They said it would also reduce the need for the Election Commission to conduct the functional literacy test every 5 years. Some members also questioned why candidates who had already obtained an FLT certificate were required to sit for the test again. གཏན་འཁེལ་ སློབ་གླིང་བརྒྱད་པ་སྦེ། It will be convenient if a certain qualification standard is set, like class 8 or 10. If such a standard is introduced and I do not qualify, I simply will not contest because I know I am not eligible. Another concern is that the certificate we earned earlier is of no value now, as we have to sit for the test again to obtain a new certificate. We are not happy about this because once a certificate is issued, it should not lose its validity. ལག་ཁྱེར་འདི་ཏེ་ཕྱིར་བཏོན་འདི་ག་ཅི་ཏེ་འབད་དགོཔ་ཨིན་ན། ང་བཅས་ར་དེ་ཡང་ཤེས་ཡོན་ལག་ཁྱེར་ཡོད་མི་རིགས་ཀྱི་We respect the fact that education and certification requirements for candidates are beneficial and have served their purpose so far. However, setting a qualification standard would be more convenient for those contesting the elections. It would also ease the Commission's burden of having to conduct similar tests every 5 years. Others said educational qualifications and competency tests alone do not guarantee effective leadership. Certain qualification standards are important, especially with changing times, as most work is now done online using computers. However, having a degree alone does not necessarily make an effective local government leader. A leader must also be able to work closely with villagers, remain active, be willing to serve at any time, earn people's trust, and communicate effectively. The Election Commission revised the functional literacy test, citing greater decentralization and expanded responsibilities of local governments. According to the Commission, the revised assessment is intended to ensure aspiring local leaders possess the administrative, leadership, policy, planning, and public service delivery skills needed to serve increasingly digital communities. The Dzongkhag election officer explained that the revised test has two components, the functional competency assessment and the functional competency engagement. Together, they assess candidates' reading, communication, computational, analytical, and digital skills, as well as their ability to make decisions, manage public resources, and deliver local services effectively. He said that candidates contesting the posts of Gup, Mangmi, and Thromde Ngotsap must obtain a Level 1 competency certificate. Those contesting the posts of Thromde Tshogpa and Chiwog Tshogpa require a Level 2 certificate. Existing FLT certificate holders contesting only for Tshogpa will be issued a Level 2 certificate without sitting for another test. However, candidates contesting for Gup and Mangmi, including those who already hold an FLT certificate, must take the revised test to obtain a Level 1 certificate. In Chukha, nearly 130 individuals have registered for the functional literacy and possession of skills test so far. The Dzongkhag Tshogdu has decided to write to the Election Commission of Bhutan, requesting it to review the concerns raised by members regarding the revised testing requirements. For Kildem in Chukha, this is Deki Lhazom for BBS News. A college that once struggled with declining enrollment is taking a new approach to remain relevant. The College of Language and Culture Studies in Trongsa has been renamed Trongsa College of Heritage and Contemporary Studies and introduced five new academic programs. The college says the new courses respond to changing career demands while continuing to preserve Bhutan's cultural knowledge. In 2023, the College of Language and Culture Studies suspended new admissions, raising concerns about the future of the institution. The Royal University of Bhutan carried out consultations with experts, government agencies, private sector representatives, and other stakeholders to review the college's academic direction. The university then restructured the college and introduced five new 4-year undergraduate programs. The new programs include Language and Heritage Studies, History and Global Affairs, Cultural Innovation and Entrepreneurship, Buddhist Psychology and Mindfulness, and Bhutan Studies and Global Perspectives. The college says the programs prepare graduates for careers in areas of diplomacy, public policy, education, journalism, and research to cultural tourism, entrepreneurship, mental health, and international development. དུས་དང་བསྟུན་པའི་གི་ཏེ་ང་བཅས་ཀྱི་ལམ་སྲོལ་དང་། As time changes and society modernizes, our courses also need to evolve. We need to offer contemporary studies that equip students with the knowledge and skills to secure employment while continuing to preserve Bhutan's cultural heritage. It is this new academic direction that has led us to rename this institution as Trongsa College of Heritage and Contemporary Studies. Heritage and Contemporary Studies. The college enrolled 125 students this academic year. ཕྱིའི་རྒྱལ་ཁབ་ཀྱི་ནང་ལས་ཕར་ཞལ་འཛོམས་དང་གྲོས་བསྡུར་གྱི་ནང་ལས་ཕར་བཅའ་མར། They can participate in conferences and seminars outside the country. With the knowledge and expertise they gain, they will be better equipped to contribute professionally and pursue employment opportunities abroad. At the same time, these programs prepare our students to share Bhutan's culture and heritage wherever they work. སྤེལ་ཚུགས་པའི་གི་ཏེ་ད་ནི་སློབ་སྦྱོང་ལས་རིམ་བརྩམས་ཏེ་ཡོད་ཟེར་ཞུ་ནི་ལགས། While the college has repositioned itself with a new academic focus, it remains to see if the restructuring and the new programs can equip graduates with the skills the country needs and ensure the institution's long-term sustainability. For Trinley Dorji in Trongsa, Passah, BBS News. Trongsa College of Heritage and Contemporary Studies, moving ahead with time. Well done. As Gelephu Mindfulness City continues to take shape, attention is turning to the roads that'll keep the city moving. A new east-west highway is set to improve access to the airport while linking key highways and future development zones across Gelephu. From above, the scale of Gelephu's transformation is becoming visible. The new international airport is taking shape, bringing with it expectations of increased movement, more visitors, and greater economic activity. But an airport alone cannot move a growing city. It needs a road network that can connect people, businesses, and future developments. Today, the road connecting the airport and Gelephu town continues to serve commuters and residents. But with more development coming to the city, authorities are preparing for the traffic of tomorrow. The Gelephu Mindfulness City Authority is planning a new east-west highway, a nearly 9-kilometer corridor that will run north of the airport. It will connect the Gelephu-Tarethang Highway in the east with the old Sarbang Highway in the west, creating a key link for the growing city. The construction of new roads is a positive development and comes at the right time. With the GMC growing and more vehicles expected on the roads, improved connectivity will benefit everyone. The existing road from the airport to town is not poor in condition, but it is narrow and has limited space. Wider roads will make travel safer, reduce risk of accidents, and provide smoother movement for everyone. As per GMCA, the planned highway will include two major bridges over the Paitha and Big Aipoli rivers, four smaller bridges, drainage structures, and underground utility ducts for future services. To speed up construction, the project has been divided into two packages. Each package is expected to be completed within 16 months after construction begins, covering everything from site preparation and earthworks to bridge works, road construction, testing, and commissioning. For now, the Gelephu Mindfulness City Authority has already invited expressions of interest from eligible contractors for both construction packages. Once complete, the East-West Highway is expected to become a major transport link connecting the airport, highways, and future development areas, while supporting the long-term growth of Gelephu Mindfulness City. For Pasang Dorji and Karma Wangdi in Gelephu, Sonam Yuden for BBS News. And now in some sports news, Bhutan's recurve archery team delivered an encouraging performance at the World Archery Asia President's Challenge Cup in Dhaka, Bangladesh, with Kinley Tshering winning the gold medal. The tournament, held alongside the World Archery Asia Joint Training Program, provided valuable international competition and preparation for the team's campaign at the 20th Asian Games, Aichi, Nagoya 2026. The World Archery Asia President's Challenge Cup and Joint Training Program brought together 66 athletes from 19 countries in Dhaka, Bangladesh, from 29th July for 5 days. Athletes competed in four categories: recurve under 18 boys, under 18 girls, recurve men, and recurve women. Bhutan's Kinley Tsering emerged as the standout performer in the recurve men's division. Competing against 19 other archers from 11 countries, he topped the qualification round with an impressive score of 673 out of 720 points. The 35-year-old archer from Paro carried his strong form into the elimination rounds and secured the gold medal for Bhutan. Most of the top archers were from Bangladesh, so I gained a lot of experience competing against them. With the Asian Games coming up next month, this competition was also good preparation for me. This was my first time competing in this event, and I'm very happy to have won the gold medal. I was able to achieve this because of the support I received from my coach and my team members. Kinley has been competing in recurve archery since 2013 and has represented Bhutan in several international competitions. Sonam Penjor achieved a new international personal best score of 659 out of 720 points and finished fourth in the qualification round. Meanwhile, Lam Dorji, Tsering Dema and Kezang Om gained valuable international exposure and competitive experience through both the tournament and the joint training program. According to the Bhutan Archery Federation, the training camp formed part of the team's preparations for the 20th Asian Games Aichi Nagoya 2026, which will be held in Japan from 19th September to 4th October this year. Kinley's gold medal winning performance provides a major boost to Bhutan's preparations as the country's recurve archers continue to raise their standards on the international stage. With a gold medal, a personal best performance, and valuable international experience gained by the entire team, Bhutan's recurve archers have returned from Dhaka with renewed confidence as they prepare for future international competitions. For Karma Wangdi, this is Sonam Wangdi for BBS News. A big congratulations to Kinley Tsering. Thank you for making us proud in Bhutan. A reminder of the headlines. Bhutanese agri-products set for Singapore market. Bhutanese archer wins gold in Dhaka. And in the weather forecast brought to us by the National Centre for Hydrology and Meteorology, well, you can expect mostly cloudy to cloudy weather with light to moderate rainfall over the country. And in southern parts of the country, you can expect heavy rainfall. And that is for the next 3 days. You can also expect thunderstorms at isolated places during this period. So do take care of yourself. On behalf of the team bringing you the news and programs, thank you very much for joining us. And before I sign off, please do look at our website, www.bbs.bt, for news and updates. And you can also follow and like us on the various social media platforms. So please do check us out there. Thank you for being with us ལགས། The Drasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya Guest House will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns, and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Drasa Lhentshog Secretariat at 77890522. The Chhukha Dzongkhag Administration, under the Phuentsholing Thromde Enhancement Program, cordially invites the travel agents, licensed guides, and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Testing Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Jongkhar. Tender documents must be submitted within 10th August 2026 before 12:30 PM, and it will be opened on the same day at 2:30 PM at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 PM at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchutaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals, and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 PM at the Civil Office, Thimphu. For details, please visit www.tender.bt or call 17123370. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility in compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེལ་མི་དང་དེ་བ་ལྷག་པའི་སྐྱེལ་མི་ག་ར་ལུ་སེ་ར་ཏི་རུ་10000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་ཀི་ལོ་3་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་སྒུག་ཤིག། ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ་ཡོད། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་དེ་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་ཀྱི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The morning begins early in the mountains, as it typically does, but there is a noticeable enthusiasm among the Layaps, the indigenous habitants, with only a few days left until the seventh Royal Highland Festival. The iconic black Layap tents known as cha are set up, and the stunning Langothang is the center stage once again. From the household level to the community and beyond, all abled members contribute towards this event. The administrative team, the Layap community members, and the participants of other highland communities are seen working tirelessly for the event. རྒྱལ་འཛིན་ལ་དགའ་དགའ་སྟོན་ཐེངས་བདུན་པ་གི་དོན་ལུ་ཏེ་བཅའ་སྒྲིག་བཟུམ་ཅིག་འབད་བ་ཅིན་ཏེ་ང་བཅས་ཁ་ཙ་ཏ་རིག་10་ལས་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་10་ལས་འགོ་བཙུགས་ཏེ་གི་སྦེ་ཏེ་ང་བཅས་ར་རྒེད་འོག་གཅིག་གི་མི་སེར་སྤྱི་འོག་ལྔ་ལས་མི་སེར་གུང་པ་རེ་རེ་བཞིན་དུ་གི་སྦེ་ཏེ་ཆ་རོགས་འབད། ཏེ་ད་ང་བཅས་ར་རྒེད་འོག་དང་རྫོང་ཁག་གི་གནམ་མེད་ས་མེད་ཅིག་ཧ་མ་གོ་མི་གི་ཏེ་ལམ་ལུགས་མ་ཤེས་མི་ཚུ་འབད་བ་ཅིན་རྫོང་ཁག་བདག་སྐྱོང་གི་ཧོང་ཐོག་ལས་ཏེ་སོ་སོ་གི་དབང་གིས་འགོ་འདྲེན་འཐབ་སྦེ་ཏེ་བཅའ་སྒྲིག་ཚུ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་འདི་ནང་ང་བཅས་ར་ད་ད་རིས་བཟུམ་ཅིག་འབད་བ་ཅིན་རིམ་གྱིས་ཏེ་ད་གཡུས་ཁ་གི་ལུགས་སྲོལ་བཟུམ་ཅིག་འབད་བ་ཅིན་ཏེ་རྒྱུགས་བཀལ་ནི་གི་བཟུམ་ཅིག་ཏེ་ད་རིས་ཨིན་པས་ལགས། རི་ཧར་སལ་ཟེར་ཨིན་པས། ཏེ་འདི་ད་ད་རིས་ཀྱི་ལས་རིམ་འདི་ནང་ཏེ་ང་བཅས་ག་ར་ཏེ་ས་ས་དི་དི་སྦེ་ག་ར་གྲ་སྒྲིག་ཡར་སོ་ཟེར་ཞུ་ནི་ལགས། ཏེ་ད་ང་བཅས་ར་ནཱ་བཟུམ་ཅིག་འབད་བ་ཅིན་ཏེ་ད་གནམ་ས་གནས་སྟངས་ཀྱིས་གནམ་མེད་ས་མེད་ལེགས་ཤོམ་སྦེ་རྒྱབ་སྐྱོར་གནང་འབདཝ་ད་ཏེ་དུས་ཅི་གི་ལ་དགའ་དགའ་སྟོན་ཐེངས་བདུན་པ་འདི་ཏེ་ད་ཧེ་མ་ལས་ཏེ་དུས་ཅི་ལྷགཔ་སྦེ་བརྩི་སྲུང་ཞུ་ཚུགས་ནི་གི་རེ་བ་དང་སྨོན་ལམ་ཏེ་ང་བཅས་ཡོད་ཟེར་ཞུ་ནི་ལགས། As local and foreign tourists arrive in great numbers, final preparations are coming together. On the day of the festival, all guests are embraced with warm porridge served by the Desuups, whose steadfast spirit of volunteerism inspires admiration in every Bhutanese heart. With a history believed to date back to the time of the Buddha, Chibdrel, a Bhutanese ceremonial welcome procession, leads all programs, setting an auspicious tone for the event that follows. The seventh Royal Highland Festival is graced by His Majesty Druk Gyalpo Jigme Khesar Namgyel Wangchuck, the King of Bhutan. and accompanied by the Prime Minister, Lieutenant General Chief Operations Officer of the Royal Bhutan Army, the opposition leader, along with ministers, foreign dignitaries, and other senior officials. The festival is launched by the Marchang offering. The verses for the Marchang ceremony were composed by Kunkhyen Pema Karpo in the 16th century. Marchang ceremony is an offering of changphu, first share of wine, to invoke the glorious teacher, the four assemblages of deities, the dakas and dakinis of the three realms, the dwellers of charnel grounds, guardians of directions, the local guardians, and asking them to remove all obstacles so that the work may be accomplished successfully. After the Marchang is offered, it is followed by the offering of the national flag of Bhutan. The offering of the flag symbolizes victory over all negative forces and increases fortune and luck for the people. During the Royal Highland Festival, the cultural dance programs always begins with the Layobs presenting their traditional bilwa gift offering and with Ole. This beautiful segment features singing a poetic composition that honors the loyalty and respect the Layobs showed to Zhabdrung Ngawang Namgyal during his journey to Bhutan. It is a profound moment that captures the essence of local traditions and the deep-rooted values of the Layobs. His Majesty graciously engaged with the attendees The procession features animals adorned in vibrant colors and decorations, guided by their owners as they descend the hill, effectively showcasing the finest livestock of each highlander. It also represents the arrival of highlanders from different regions to the festival. During the two-day festival, the welcoming environment provides everyone with the opportunity to engage meaningfully with the rich cultures represented by each highland community. Guests have the privilege of witnessing traditional dances, and exploring stalls showcasing unique products. The Highlander community is made up of wonderful people from different regions of Haa, Bumthang, Gasa, Lhuentse, Paro, Thimphu, Trashigang, Trashiyangtse, Trongsa, and Wangdue Phodrang. Each area brings its own unique culture and traditions to the mix, making the festival a colorful and exciting celebration for everyone involved. Throughout both days of the festival, attendees are offered tokha, complimentary lunch, embodying the spirit of community and shared celebration. It's incredibly heartwarming to witness Layap children singing and dancing to hit songs sung by popular Bhutanese singer-songwriters. It's a beautiful celebration of both tradition and modern influence, creating a warm atmosphere where everyone can feel seen and appreciated. The entertainment programs at the festival play a vital role in both preserving the rich traditions of the Highlanders and welcoming new influences that resonate with the community. The festival featured several stalls focused on supporting highland communities through sustainable practices, traditional crafts, and innovative ideas too. While sharing the Highlanders' rich culture, it is also an opportunity for them to reap benefits at the same time. The festival provides an additional source of income for the Layaps through homestays, shops, and use of their horses as porters. Locally produced goods are also sold during the festival, helping promote the preservation of unique heritage. There were tents where school students shared their innovative ideas, emphasizing projects that drive sustainability and enhance community well-being. My name is Ashika Gurung. I'm currently studying at YTS, Yangchuli Higher Secondary School. So we came all the way from Thimphu to here to showcase our prototypes. So our prototypes will basically just help highlanders. So we got two prototypes. One is hydrogardener, another one is microclimate monitoring system. Hydrogardener, it is also known as water harvesting system, which will harvest the water from the moist air. Other, we have microclimate monitoring system, which will help in agriculture fields. The water out here is directly extracted from the mountains and all, and it's not clean. So with the help of our product, it will make the water clean and it will be drinkable. My name is Tashi Yugal Norbu, and I am from Muthethang Higher Secondary School. And the reason we are here is to display two of our projects that we believe could benefit the Layap Serla. We have two projects, voila. One is a smart agriculture system or a smart greenhouse. We've implemented this for the purpose that in colder regions such as Laya or any highland regions, there is an issue of the temperature, and crops cannot grow properly in these kind of situations and these kind of environments. So to help them have year-round cultivation and variety of crops, we wanted to implement our smart greenhouse that has multiple sensors and an automatic watering system. And regarding the smart dustbin, as we know that one of the leading causes for climate change is pollution, and one of the main contributors of pollution is obviously waste management issues. So to help segregation of waste so that we can easily recycle and reuse materials, we've made a dustbin that has a AI system that will detect what kind of waste it is and put it in the respective bin so that we can easily identify what is what and then divide it, and we can hand it over to the Greener Way la. Innovative ideas must always be accompanied by the preservation of one's culture, and the Layap students demonstrated this. ངའི་མིང་འདི་པདྨ་ལྷ་མོ་ཨིན། ཏེ་ང་ལ་ཡ་འབྲིང་རིམ་བར་མ་སློབ་གྲྭ་ནང་སློབ་རིམ་དགུ་པ་ནང་འབད་ཞིནམ་ལྷབ་ཨིན། ཏེ་ང་ར་ཨིན་ངོ་མ་འདི་འབད་བ་ཅིན་ལ་ཡ་པ་ཞི་ལས་ཨིན་ཟེར་ཞུ་ནི། ད་ང་ཞྭམོ་འཐག་ནི་གི་གཙོ་བོ་འོང་དགོ་པའི་དོན་དག་ངོ་མ་འདི་ར་ང་བཅས་ཞྭམོ་འདི་ལས་བརྟེན་ཏེ་ང་བཅས་ལ་ཡ་གི་ལམ་སྲོལ་འདི་གནམ་མེད་ས་མེད་ཡར་འདུག་ཟེར་ཕྱི་གླིངཔ་དེ་ལས་ང་བཅས་རྒྱལ་ཁབ་ནང་ར་གནམ་མེད་ས་མེད་མིང་གཏམ་ཐོན་ཏེ་ཡོད་ལགས། དེ་འབདཝ་ད་ང་བཅས་ཀྱི་མི་སྡེ་ནང་ལུ་ཞྭམོ་འཐག་ཤེས་མི་མི་གཉིས་རྐྱངམ་ཅིག་འབདཝ་ལས་ང་ར་མ་འོངས་པ་ཨ་ནི་ཞྭམོ་ཟེར་བའི་མིང་འདི་ཆད་འགྱོ་ནི་མས་ཟེར་ང་ར་ཚ་གྱང་ཅིག་འབག་སྦེ་ཨ་ནཱ་ལས་ང་ཞྭམོ་འཐག་ནི་འདི་གཙོ་བོ་འོང་ཡི་ཟེར་ཞུ་ནི། ངེའི་མིང་འདི་རྡོ་རྗེ་འོད་རིང་ཟེར་སླབ་ཨིན་ལགས། ང་ར་ནི་སློབ་རིམ་དགུ་པ་ནང་ལུ་འབད་ཞིནམ་ལྷབ་དོ་ལགས། ཨ་ནི་ལ་ཡ་སློབ་གྲྭ་ལྟེ་བ་ནང་ལུ་ལགས། ཞྭམོ་འཐགཔ་ད་སྤྲོ་བ་འདི་འདུག་ཞུ་ནི་ཨིན་ལགས། ག་ཅི་སྦེ་ཟེར་བ་ཅིན་ཨ་ནི་ནང་ལུ་ཌི་ཛའིན་དང་ཨ་ནི་བཟུམ་ལེ་ཤ་མ་འདྲཝ་རང་གིས་མ་ཤེསཔ་ཚུ་ལེ་ཤ་ལྷབ་ནི་འདུག་ལགས། དེ་ལས་ཨ་ནི་ཞྭམོ་འཐགཔ་ད་ཅིག་འདི་ང་བཅས་རའི་ཀལ་ཅར་འབད་ནི་འདི་ཨིནམ་འདྲ་ལགས། ཨ་ནི་སྤྲོ་བ་འདི་ལུ་གནམ་མེད་ས་མེད་སེམས་ཀྱི་གཏིང་ལས་ར་ཨ་ནི་ངལ་རངས་དང་ཨ་ཙི་ལྷབ་དགོ་མནོ་བའི་སེམས་ཅིག་འོང་འདུག་ཞུ་ནི་ལགས། ད་ང་བཅས་ར་ཨ་ནི་ལ་ཡ་གི་མི་སྡེ་ནང་ལུ་ད་ཞྭམོ་འཐག་མི་ང་བཅས་ལ་ཞྭམོ་འདི་ད་ང་བཅས་ལ་ཡ་གི་ཀལ་ཅར་བཟུམ་ཅིག་སྨོ་ལགས། མ་མཁྱེན་པ་འདི་མི་བཏུབ་པས། ཏེ་ང་བཅས་ཀལ་ཅར་ཉམས་འགྱོ་ནི་མས། ད་ཨ་ནི་བཟུམ་སྦེ་ད་འཐག་ཤེས་མི་འདི་གཉིས་ར་ཨིན་ལགས། ང་བཅས་ས་གི་སླབ་དོ་བཟུམ་སྦེ་ད་ཨ་ནི་རྒན་གྱི་ཐེ་ཚོམ་འདི་ནམ་ཤི་འོང་ག་མི་ཤེས་པས་ལགས། ཏེ་ད་ཨ་ནི་འབད་ནི་འདི་ད་ཁོང་ཚུ་ལུ་ཡོད་མི་གི་ཨ་ནི་རིག་རྩལ་ཚུ་ང་བཅས་ལུ་ཐོབ་ཚུགས་ནི་འདི་གནམ་མེད་ས་མེད་སེམས་དགའ་ཡི་ལགས། ད་ང་བཅས་ཀྱིས་ད་མ་འོངས་པ་ཨ་ནི་ཞྭ་མོ་འདི་ང་བཅས་ཀྱི་ཞྭམོ་འདི་ཉམས་མ་འགྱོ་བར་ཨ་ནི་དེ་བཟུམ་སྦེ་ར་སྡོད་འོང་ཟེར་མནོ་བའི་གི་སྡོད་འོང་ཟེར་མནོཝ་མས་ལགས། With all the prizes designed to aid the community members. The Highlanders took part in many fun competitions. Events included nag milking, pillow fights, pole climbing, horse racing, and contests for strong men and women. These activities highlighted the skills and strength of the participants and added to the festive atmosphere. There were also categories to showcase the best animals, featuring yaks, horses, and dogs. This provided a fantastic platform for highlanders to proudly display their prized possessions. Attendees joined in the fun with fan favorite games such as tug of war and three-legged races as well. The participants of the 2024 Snowman Race were formally introduced during the festival and received a gracious welcome from His Majesty the King. The Snowman Race is one of the world's toughest and high-altitude ultra-marathon, running through 175 kilometers of Himalayan wilderness. It aspires to bring the world's attention to climate change. Along with the festival, the annual 25-kilometer Laya Run also takes place. During the festival, it was also announced that $200,000 in funding has been allocated through COMDEX Phase 4, a UNDP-led initiative for Bhutan's highland communities. Phase 4 aims to strengthen Bhutan's highland communities and ecosystems against climate change impacts. The Royal Highland Festival creates a valuable cultural exchange and highlights the distinctive heritage and spirit of the highland people. By participating in the festival, attendees support the local economy and help foster a sustainable community, making the festival an event that truly enriches both visitors and residents alike. As the animal parade climbs the hill, a mix of feelings fills the air. Each step back to their home reminds everyone of the fun and laughter from the festival. And for those who are left behind, sing and dance to the tune of Tashi Lebe, marking an end to the festival, aspiring good fortune and success to all, wishing to meet one another in good health again. The Drasa Lhentshog Secretariat notifies all concerned that the guest house accommodation at the Royal Bhutan Monastery Bodh Gaya Guest House will not be available with immediate effect until further notice due to extensive renovation and construction works currently being carried out. Therefore, all pilgrims, monks, nuns, and members of the public planning to visit Bodh Gaya are kindly requested to make alternative accommodation arrangements during this period. For any inquiry, you may contact Drasa Lhentshog Secretariat at 7789 0522. The Chhukha Dzongkhag administration, under the Phuentsholing Thromde Enhancement Program, cordially invites the travel agents, licensed guides and tour operators to attend the sensitization meeting scheduled on 7th August 2026 at Phuentsholing. The meeting is being convened as an immediate preparation to operationalize the SOP for the regulatory sandbox strategy for PTEP in connection with the extension of tourism destinations to Milarepa Lhakhang and the Pachhu Ecotourism Harvest Festival under 24 hours SDF waiver. Your presence and active participation will be highly appreciated as we work together to ensure smooth implementation of this initiative. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. The National Pension and Provident Fund invites sealed bids from eligible bidders for repair and maintenance of civil works in NPPF housing complex at NPPF complex, Samrup Jongkhar. Tender documents must be submitted within 10th August 2026 before 12:30 p.m. and it will be opened on the same day at 2:30 p.m. at the NPPF Regional Office, Phuentsholing. Detailed bidding documents can be downloaded from www.nppf.org.bt or from CDB website, www.cdb.gov.bt. For any inquiry, please visit nppf.org.bt or contact the regional office at rop.head@nppf.org.bt or call 17120258. The Bhutan Telecom Limited invites e-tenders from small class contractors for the revamping of Paro Town Counter under Paro PC. Interested bidders are requested to submit their tenders online by 13th of August 2026 before 12 noon, and it will be opened on the same day at 2:30 p.m. at the Chubachu Headquarters Civil Office, Thimphu. For details, please log on to www.tender.bt or call 17728180. The Bhutan Agro Industries Limited, Wangchutaba, informs the general public and apple growers that starting August 15th, 2026, they will begin the procurement of apples for the current season. Interested individuals are encouraged to register in advance by contacting at 17679254 or 77765208 or 17961144. The registration is carried out to schedule apple intake at their facility. Please kindly note that priority will be given to registered individuals and unregistered individuals may be accommodated only after registered participants have been served. The Bhutan Telecom Limited invites e-tenders for the customer counter revamp and customer toilet construction at Mongar PC. Interested bidders are requested to submit their tenders online by August 7, 2026 before 12 noon. The tenders will be opened on the same day at 2:30 p.m. at the Civil Office, Thimphu. For details, please visit www.tender.bt or call 17123370. The Department of Energy, Ministry of Energy and Natural Resources invites applications from interested public institutions, private households and commercial establishments for the installation of solar water heating systems under the financial year 2026-2027 cost-sharing project supported by the Government of India, PTA. The project aims to promote the adoption of clean, renewable and energy-efficient water heating technologies through a cost-sharing mechanism with subsidy support of 70% for public institutions, 50% for private households and 40% for commercial establishments. Solar water heating systems with capacities ranging from 300 liters per day to 1000 LPD are eligible under the project, subject to technical feasibility and compliance with the project guidelines. Interested applicants may download the application form and project guidelines from the link given below and submit the duly completed application form to the Department of Energy on or before 10th August 2026. For further information or clarification, please contact the project focal person at 17406872 or email ksingay@moenr.gov.bt during office hours. གཅིག་གཉིས་གསུམ། ཧེ། ཨ་ལོ་ཨའི་ག་ར་གི་དོན་ལུ་ཧ་ལས་སི་སི་གི་གནས་ཚུལ་ཅིག་ཨིན་པས། ཨ་ལོ་གསུམ་པ་སྐྱེས་མི་དང་དེ་བ་ལྷག་པའི་སྐྱེས་མི་ག་ར་ལུ་སེ་ར་ཏི་རུ་10,000་རེ་འདུག། ང་བཅས་ར་གཞུང་གི་ཁ་ཐུག་ལས་ཨ་ལོ་གསུམ་པ་འདི་སྐྱེས་ལོ་གསུམ་མ་ལངམ་ཚུན་ཚོད་ཟླ་རིམ་བཞིན་དུ་དངུལ་ཀྲམ་10000་རེ་གནང་ནི་ཨིན་པས། དེ་འབདཝ་ད་ཨ་ཙི་ཀུ་ཤི་ཁྱོད་ཨའི་ཚུ་ལུ་བེངཀ་ཨེ་ཀའུནཊ་ཡོད་ག་ཏེ། མེད་པ་ཅིན་ཁྱོད་དེ་སྐོར་ལས་ནཱ་སྡོད་མི་དགོ། བྷུ་ཊཱན་ཨེན་ཌི་ཨའི་ཨེཔ་གི་ཁ་ཐུག་ལས་ཨ་ནི་བཟུམ་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བཟོ་སྟེ། ཁྱོད་ར་དུས་ཚོད་ལས་ར་བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། ང་གིས་ཁྱོད་ལུ་སྟོན་བྱིན་གེ་མས། Visit banking website and click on Create Account with Bhutan NDI. Then click OK. Click on Open Bhutan NDI Wallet here and then share your information. ཏེ་ཨ་ནེམ་ཅིག་འཇམ་ཏོང་ཏོ་ཡོད་ཟེར་ཨིན་པས་ག། ཨ་ནི་ཚུ་སྣང་མེད་སྦེ་བཞག་ནི་མི་འོང་། བྷུ་ཊཱན་ཨེན་ཌི་ཨའི་ཨེཔ་འདི་ལག་ལེན་འཐབ་ཞིནམ་ལས་དུས་ཡུན་སྐར་མ་1་དང་2་གི་ནང་ན་ར་ཁྱོད་རའི་བེངཀ་ཨེ་ཀའུནཊ་འདི་སྒོ་ཕྱེ་ཚུགས། The Bhutan Broadcasting Service will be auctioning electric car and OB van on 5th of August 2026 from 10 a.m. onwards. Interested and qualified bidders are requested to participate in the bidding, and for more details, please call 02322600 during office hours. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years.